ལགས་སོ་ལགས། འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ད་རེས་ལས་རིམ་ཕུལ་མི་འདི་ཚུ་གི་གྲལ་ཁ་ལས་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ད་ནཱ་ལས་མར་ཕྱི་རུ་ཆུ་ཚོད་6་གི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་རིམ་པ་སྒྲིག་སྟེ་སྦེ་རྒྱང་བསྒྲགས་ཞུ་གེ། འདི་ཚུ་གི་གྲལ་ཁ་ལས་དང་པ་ར་གནས་ཚུལ་ཞུ་གེ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་ཞུ་གེ། ད་རེས་ཐིམ་ཕུག་ལུ་སྦེ་སློབ་ཕྲུག་དྲུག་ལུ་མི་དབང་རྒྱལ་སྲས་རྩེ་གི་གསོལ་རས་དེ་བྱིན་ཡོདཔ་ཨིན་པས། དེ་གསོལ་རས་དེ་གི་དོན་ལས་འབྲིང་རིམ་སློབ་གྲྭ་བར་མ་དང་སློབ་གྲྭ་གོང་མའི་གི་སློབ་ཕྲུག་3800ལྷགཔ་ཅིག་གིས་དོ་འགྲན་འབད་ཡོདཔ་ད་ཁོང་ཆ་ཁྱབ་ཀྱི་མཆོང་རྒྱུག་དེ་ན་ཧིང་སྤྱི་ཟླ་11པའི་སྤྱི་ཚེས་1ལུ་ཡོངས་འབྲེལ་ནང་སྦེ་བཀོད་ཡོདཔ་ཨིན་པས། སློབ་གྲྭ་ཆེ་བ་གི་དབྱེ་ཁག་ནང་སྤ་རོ་ལུ་ཡོད་པའི་ཀརྨ་ཤེས་ཡོན་གཙུག་སྡེ་ནང་ལས་དམ་ཆོས་བསྟན་འཛིན་གྱིས་ཨང་དང་པ་ཐོན་ཡོདཔ་ཨིན་མས། དེ་བཟུམ་སྦེ་དབང་འདུས་ཕོ་བྲང་བསམ་གཏན་སྒང་འབྲིང་རིམ་སློབ་གྲྭ་གོང་མ་ནང་ལས་ཀརྨ་གཡུ་སྒྲོན་གྱིས་ཨང་གཉིས་པ་དང་སྡེབ་སྲིད་སློབ་གྲྭ་ཆེ་བའི་སློབ་ཕྲུག་པདྨ་གཡུ་རྒྱལ་གྱིས་ཨང་གསུམ་པ་ཐོན་ནུག། སོ་ཨ་ནི་གསོལ་རས་འདི་ཐོབ་སྦེ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། ཏེ་ནཱ་ལས་ཕར་ད་ར་འབད་རུང་ཨ་ནི་བཟུམ་གྱི་ལས་རིམ་འདི་ཚུ་ཡོད་པ་ཅིན་སེམས་བརྩོན་ཤུགས་བསྐྱེད་དེ་གིས་སྦེ་ག་དེ་དྲག་དྲག་བཅའ་མར་གཏོགས་ནི་དང་རྩིས་དང་འབྲེལ་བ་ཡོད་མི་འདི་ཚུ་མ་པ་ལས་བཀོ་མི་བཞག་ཟེར་ཞུ་ནི་ལགས། དེ་ལས་འབྲིང་རིམ་སློབ་གྲྭ་བར་མའི་དབྱེ་ཁག་ནང་ཕུན་ཚོགས་གླིང་འབྲིང་རིམ་སློབ་གྲྭ་གོང་མའི་སློབ་ཕྲུག་སུ་ཇཱ་ན་དུད་རཱཇ་གིས་ཨང་དང་པ་ཐོན་ཡོདཔ་ཨིན་མས། ཏེ་མགར་ས་རྫོང་ཁག་ནང་ཡོད་པའི་སྤྱི་གཞུང་འབྲིང་རིམ་སློབ་གྲྭ་གོང་མ་ནང་ལས་ཚེ་རིང་རྒྱལ་མཚན་གྱིས་ཨང་གཉིས་པ་ཐོན་ཡོདཔ་ད་བསམ་གྲུབ་ལྗོངས་མཁར་ལུ་ཡོད་པའི་ཇོ་མོ་གཙང་ཁ་འབྲིང་རིམ་སློབ་གྲྭ་བར་མའི་སློབ་ཕྲུག་ཀུན་བཟང་ཆོས་སྒྲོན་གྱིས་ཨང་གསུམ་པ་ཐོན་ཏེ་འདུག། དེ་བཟུམ་མའི་གསོལ་རས་ཐོབ་སྟེ་གནམ་མེད་ས་མེད་སེམས་དགའ་ཡི་ལགས། ཏེ་ད་ལས་ཕར་འབད་རུང་རྩིས་དང་འབྲེལ་བ་ཡོད་མི་འདི་ཚུ་བརྩོན་ཤུགས་བསྐྱེད་སྦེ་ལྷབ་ནི་ཨིན་ལགས། ཏེ་ཨང་དང་པ་ཐོན་མི་ལུ་གསོལ་རས་དངུལ་ཀྲམ་520000དང་ཨང་གཉིས་པ་ལུ་དངུལ་ཀྲམ་100000དེ་ལས་ཨང་གསུམ་པ་ཐོན་མི་ལུ་དངུལ་ཀྲམ་75,000བྱིན་ནུག། འགོ་དཔོན་ཚུ་དང་འཁྲིལ་བ་ཅིན་འགྲན་བསྡུར་འདི་ནང་གྲལ་ཁར་གཏོགས་མི་གི་གྱངས་ཁ་འདི་ཧེ་མའི་ལོ་ཚུ་དང་ཕྱདཔ་ད་དུས་ཅི་མཐོ་ཤོས་ཅིག་འོང་ཡི་ཟེར་བཤད་ཅི། ཏེ་མི་དབང་རྒྱལ་སྲས་རྩིས་ཀྱི་འགྲན་བསྡུར་འདི་ཡང་ཤེས་རིག་གི་ལམ་ལུགས་དང་རྩིས་ཀྱི་ཆོས་ཚན་ཡར་དྲག་གཏང་ནི་དང་སློབ་ཕྲུག་ཚུ་ལུ་རྩིས་ཀྱི་ཆོས་ཚན་ལྷབ་ནི་ནང་སེམས་ཤུགས་བྱིན་ནི་གི་དོན་ལས་སྤྱི་ལོ་2022ལུ་འགོ་བཙུགས་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། ལས་སྡེ་དང་བཟོ་རིག་གི་མཐོ་རིམ་སློབ་གྲྭ་ཁག་དེ་ཚུ་ནང་ལས་བཟོ་རིག་འགོ་དཔོན་དང་ལེགས་སྦྱར་བ་18ཀྱིས་སྦེ་ཇ་པཱན་ལུ་སྦེ་ས་ཆ་དང་རྩི་ས་དེ་ལས་ལྕགས་ཀྱི་ལཱ་དང་སྤུས་ཚད་དང་ཉེན་སྲུང་གི་གནས་ཚད་དེ་ཚུ་ནང་ལུ་མཁས་མཆོག་གི་སྦྱོང་བརྡར་དེ་ཚུ་འབད་ནི་ཨིན་མས། ཏེ་ཁོང་ཆ་ཁྱབ་ཡང་ཤོག་ཐེངས་གཉིས་སྦེ་བཏང་ནི་ཨིནམ་ད་ཤོག་ཐེངས་དང་པ་དེ་ཟླཝ་དྲུག་གི་ནང་འཁོད་ལུ་འགྱོ་ཚུགས་པའི་རེ་བ་ཡོདཔ་ཨིན་པས། ཏེ་དེ་སྒང་ཁོང་སྡེ་ཚན་རེ་གིས་སྦྱོང་བརྡར་དེ་ཚུ་ཉིནམ་10དེ་ཅིག་གི་རིང་ལུ་འབད་ནི་ཨིན་མས། ཏེ་འགོ་དཔོན་དེ་ཚུ་དང་འཁྲིལཝ་ད་ལུ་སྦྱོང་བརྡར་འབད་མི་དེ་ཚུ་ལོག་རྒྱལ་ཁབ་ནང་ལྷོད་པའི་གི་ཤུལ་ལུ་སྦྱོང་བརྡར་གྱི་ལག་དེབ་དང་ལམ་སྟོན་དེ་ལས་གཞན་མི་ཡིག་ཆ་དེ་ཚུ་བརྩམ་ནི་གི་དོན་ལས་ཇ་པཱན་རྒྱལ་སྤྱིའི་མཉམ་འབྲེལ་ལས་སྡེ་གི་མཁས་མཆོག་དེ་ཚུ་དང་གཅིག་ཁར་ལུ་ལཱ་འབད་འོང་ཟེར་བཤད་ཅི། ཏེ་སྦྱོང་བརྡར་དེ་ཇ་པཱན་རྒྱལ་སྤྱིའི་མཉམ་འབྲེལ་ལས་སྡེ་གིས་རྒྱབ་སྐྱོར་འབད་དེ་སྦེ་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་ཏེ་འགོ་འདྲེན་འཐབ་ཡོད་མི་གི་བཟོ་སྐྲུན་ལས་སྡེ་ནང་ལུ་མི་སྟོབས་གོང་འཕེལ་གྱི་ལམ་ལུགས་ཟེར་མི་གི་ལོ་ལྔའི་ལས་འགུལ་གྱི་ཆ་ཤས་ཅིག་ཨིན་མས། ཏེ་ལས་འགུལ་དེ་བཟོ་སྐྲུན་ལས་སྡེ་ནང་ལུ་མཁས་རིག་གི་སྦྱོང་བརྡར་དེ་ཚུ་བྱིན་ཏེ་སྦེ་ལས་མི་གི་སྤུས་ཚད་ཡར་དྲག་གཏང་ནི་དང་ཕྱིའི་ལས་མི་དེ་ཚུ་ལུ་རེ་དགོཔ་ཐོན་ཡོད་མི་དེ་མར་ཕབ་འབད་ནི་གི་དོན་ལས་སྦེ་འགོ་འདྲེན་འཐབ་དོ་ཡོདཔ་ཨིན་པས། མི་དབང་རྒྱལ་སྲས་རང་ལུགས་མདའ་རྩེད་འགྲན་བསྡུར་དེ་ད་རིས་ལས་ཐིམ་ཕུག་ལྕང་གླིང་མའི་ཐང་ནང་ལུ་རྐྱབ་ནི་འགོ་བཙུགས་ཡོདཔ་ད་ཏེ་དེ་མི་དབང་རྒྱལ་སྲས་མཆོག་དགུང་ལོ་9བཞེས་ཡོད་པའི་གི་འཁྲུངས་སྐར་དུས་སྟོན་བརྩི་སྲུང་ཞུ་ནི་གི་དོན་ལས་སྦེ་ཨིན་པས། ཏེ་དེ་དང་གཅིག་ཁར་རྒྱལ་ཁབ་ནང་ལུ་རང་ལུགས་ཀྱི་མདའ་རྩེད་དེ་ཡར་དྲག་གཏང་ནི་དང་ན་གཞོན་དེ་ཚུ་གིས་རང་ལུགས་མདའ་རྩེད་འགྲན་བསྡུར་གྱི་སྐོར་ལས་ལེགས་ཤོམ་སྦེ་ཧ་གོ་བཅུག་ནི་གི་དོན་ལས་འགྲན་བསྡུར་དེ་ནང་ལུ་ལོ་60ཡན་ཆད་འབད་མི་གི་ཐིམ་ཕུག་ཨ་རྒས་ཟེར་མི་སྡེ་ཚན་ཅིག་གིས་གྲལ་ཁར་གཏོགས་དོ་ཡོདཔ་ཨིན་པས། ཏེ་མདའ་རྩེད་འགྲན་བསྡུར་འདི་ནང་ལུ་རྒྱལ་ཁབ་ནང་འཁོད་ལས་སྡེ་ཚན་བསྡོམས་ཀྱིས་18ཀྱིས་དོ་འགྲན་འབད་དོ་ཡོདཔ་ད་མཐའ་དཔྱད་འགྲན་བསྡུར་འདི་ཤུལ་མའི་གི་ཟླཝ་ནང་ལུ་རྩེ་ནི་ཨིན་མས། ཐིམ་ཕུག་ཨ་རྒས་ཟེར་མི་སྡེ་ཚན་ནང་མདའ་རྩེདཔ་རྒྱལ་ཤོས་ར་སྤ་རོ་ལུ་ལོ་75ལང་མི་རྒྱལམོ་རྡོ་རྗེ་ཨིན་མས། ཁོ་གིས་མདའ་འདི་ལོ་ངོ་30ལྷགཔ་ཅིག་གི་ཧེ་མ་ལས་རྐྱབ་ནི་འགོ་བཙུགས་ཡོདཔ་ད་ད་རེས་ཁོ་གིས་འགྲན་བསྡུར་འདི་ནང་གྲལ་ཁར་གཏོགས་དགོ་མི་འདི་ཡང་རྒྱལ་ཁ་ཐོབ་ནིའི་དོན་ལུ་མེན་པར་མདའ་རྩེདཔ་གཞོན་སྐྱེས་ཚུ་ལུ་རང་ལུ་མདའ་རྩེད་ཀྱི་སྐོར་ལས་ཁོ་ར་གིས་ག་ཤེས་གུ་ཤེས་ཅིག་སླབ་བྱིན་ནི་གི་དོན་ལུ་ཨིན་ཟེར་བཤད་ཅི། ད་ཅི་རྒན་ཤོས་ཚུ་གིས་ཏེ་བཅའ་མར་གཏོགས་ཏེ་གིས་སྦེ་ཁོང་གཞོན་སྐྱེས་ཚུ་ལུ་མདའ་འཆམ་རྐྱབ་ནི་ག་རེ་ཕྱེད་རེ་རྐྱབ་པ་ཅིན་ཕྱེད་རེ་གིས་ག་རེ་སྦེ་ཏེ་འཆམ་རྐྱབ་དགོཔ་ཨིན་ན། རྡོ་རྗེ་རྐྱབ་པ་ཅིན་རྡོ་རྗེ་གི་འཆམ་འདི་ག་རེ་སྦེ་རྐྱབ་དགོཔ་ཨིན་ན། ཆུ་མདའ་གཏོར་བ་ཅིན་ཆུ་མདའ་གི་འདི་ག་རེ་སྦེ་རྐྱབ་དགོཔ་ཨིན་ན། ད་ཨ་ནི་ག་ར་ང་བཅས་ཀྱིས་ཏེ་ཁོང་གཞོན་སྐྱེས་ཚུ་ལུ་སྟོན་ནི་གི་དོན་ལས་ཏེ་ཨ་ནཱ་བཅའ་མར་གཏོགས་བཏུབ་ཨིན་ཟེར་ཞུ་ནི་ལགས། ད་རུང་འགྲན་བསྡུར་འདི་ནང་གྲལ་ཁར་གཏོགས་མི་རྒྱལ་ཤོས་ཅིག་སྤ་རོ་ལས་ལོ་71ལང་མི་སངས་རྒྱས་ཨིན་མས། ཏེ་ཨ་རྒས་སངས་རྒྱས་ཀྱིས་སླབ་མིའི་ནང་ཁོ་གི་ཨ་པ་གིས་ལོ་95ཚུན་ཚོད་ར་མདའ་རྐྱབ་སྡོད་མི་ཅིག་འབདཝ་ལས་ཁོ་ར་ཡང་མདའ་རྩེད་ལུ་སྤྲོ་བ་དང་དང་འདོད་བསྐྱེད་ནི་འགོ་བཙུགས་ཡི་ཟེར་བཤད་ཅི། མདའ་རྩེད་ཀྱི་འགྲན་བསྡུར་འབད་དགོ་མི་ནི་ཏེ་ང་རའི་གི་ཕ་མའི་སྐབས་ལས་ར་ལགས། ཏེ་གཞུང་མདའ་རྐྱབ་མི་སྦེ་ཏེ་དཔོན་གྱི་ཕྱག་ཞུ་སྟེ་ར་ཏེ་མདའ་རྐྱབ་མི་ཅིག་ཨིན་ལགས། ཏེ་ཨ་ནི་འབདཝ་ལས་ང་བཅས་ཀྱིས་མདའ་ནི་སྤྲོ་བ་ཡོད་པས་ལགས། ད་རེས་ང་བཅས་རའི་གི་ཨ་ནི་གི་ཏེ་ལམ་ལུགས་སྲོལ་ནི་མ་ཉམས་ཅིག་སྦེ་ལགས། ཏེ་ཕོ་ཉ་མི་ལུ་སྤྲོ་བ་གིས་སྦེ་ལགས། ཏེ་མངའ་བདག་རིན་པོ་ཆེ་ཡབ་སྲས་ཚུ་གི་བཀའ་དྲིན་ལས་ལགས། ཏེ་ཨ་ནེ་ཅིག་བཞུགས་ནི་མི་ཁོ་གི་བཀའ་དྲིན་ཨིན་ལགས། ཏེ་ང་བཅས་ཀྱིས་ཏེ་ཨ་ནི་ཉམས་མ་སོང་ཅིག་སྦེ་ཏེ་སྤྲོ་བ་བསྟན་ཏེ་གིས་ལགས། ཏེ་རྐྱབ་ཨིན་ལགས། ཏེ་ཐིམ་ཕུག་ཨ་རྒས་ཟེར་མི་སྡེ་ཚན་འདི་སྤྱི་ལོ་2016ལུ་གཞི་བཙུགས་འབད་དེ་ཡོདཔ་ད་སྡེ་ཚན་འདི་ཡང་རང་ལུགས་ཀྱི་མདའ་རྩེད་འདི་ཉམས་སྲུང་འབད་ནི་དང་གཞོན་སྐྱེས་ཚུ་ལུ་རང་ལུགས་མདའ་རྩེད་ཀྱི་ལོ་རྒྱུས་ཚུ་བཤད་བྱིན་ནི་གི་དོན་ལུ་གཞི་བཙུགས་འབད་ཡི་ཟེར་ཨིན་མས། ཅིག་ཨ་རྒས་འདི་ཚུ་བཅའ་མར་གཏོགས་དགོ་མི་འདི་ར་དམིགས་ཡུལ་འདི་ར་ཏེ་དམ་དམ་ང་བཅས་ར་ཏེ་ད་མ་འོངས་པ་གི་ཏེ་འབྲུག་གི་གྲུབ་པ་ཏེ་རྒྱལ་སྲས་རིན་པོ་ཆེ་འདི་ཨིན་མས་ལགས། ད་རྒས་ནི་ཅིག་ནི་ད་མེན་ལགས། ང་བཅས་ཀྱི་མ་འོངས་པ་ལུ་ང་བཅས་ར་ན་གཞོན་ཨ་ལུ་ཚུ་ལུ་ཏེ་ད་གནམ་མེད་ས་མེད་རྒས་ཤིང་རྒསཔ་དང་ཕུའི་ལམ་ལུགས་སྟོན་མ་ཚུགས་རུང་ཚུལ་མ་ཡམ་ཅིག་འཆམ་རྐྱབ་ཐངས་ཅིག་འབད་རུང་དེ་ལས་ཨ་ཙི་རེ་ཏེ་ང་བཅས་སྟོན་བྱིན་གེ་ཟེར་ལམ་ལུགས་ཅིག་ཟེར་ང་བཅས་ཨ་ནི་སྦེ་བཅའ་མར་གཏོགས་མི་ད་ཨ་ནི་ཨིན་ཟེར་ཞུ་དོ་ལགས། ཏེ་མི་དབང་རྒྱལ་སྲས་རང་ལུགས་མདའ་རྩེད་འགྲན་བསྡུར་ནང་ལས་རྒྱལ་ཁ་ཐོབ་མི་སྡེ་ཚན་འདི་ལུ་གསེར་རིན་དངུལ་ཀྲམ་1,095,000དང་ཨང་གཉིས་པ་ལུ་གསེར་རིན་དངུལ་ཀྲམ་1,069,000ཐོབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ཐིམ་ཕུག་འབྲུག་གི་རྒྱང་བསྒྲགས་ཁྲི་ཁང་འདི་ནང་ལས་ཕྱི་རུ་ཆུ་ཚོད་6གི་གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་ད་ཅིག་ཁར་འཕྲོ་མཐུད་དེ་གིས་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་སྤུབས་ནི་བཟུམ་ཅིག་ཡོདཔ་ཨིན་པས། ཏེ་དེ་ད་ཅི་ཁ་ལུ་ནུབ་དང་བྱང་དེ་ལས་དབུས་ཕྱོགས་ཀྱི་ས་གནས་འདི་ཚུ་ནང་ལུ་རླུང་ཤུགས་སྦེ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། ད་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་རྒྱང་བསྒྲགས་ཞུ་གེ། ནངས་པ་རང་ཟླ་12པའི་ཚེས་9གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་གོ་གནས་གསར་བསྐོ་འབད་ནི་དང་ཁྱིམ་གསརཔ་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལྷ་པའི་བསྟུན་གྲོས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་གཤིན་པོ་གི་མོ་རྩིས་བལྟ་ནི་འདི་ཚུ་མི་བཏུབ་པས། དེ་ཉིནམ་འདི་ཁ་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་12པའི་ཚེས་10གཟའ་སྤེནམ་ལུ་དྲོ་པ་ཆུ་ཚོད་6དང་སྐར་མ་25ལས་འགོ་བཙུགས་གཟའ་སྐར་འཕྲོད་སྦྱོར་འདི་ཚུ་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་དབང་བསྐུར་འབད་ནི་ཕྱྭ་འགུགས་གཡང་ལེན་འབད་ནི་དང་དེ་བཟུམ་སྦེ་གོ་གནས་གསར་བསྐོ་འབད་ནི་ལྷ་པའི་བསྟུན་གྲོས་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གོང་མའི་ཞབས་སར་བཅར་ནི་དང་རིག་གནས་ཡིག་རྩིས་ལྷབ་ནི་འདི་ཚུ་ལེགས་ཤོམ་འདུག། ཨིན་རུང་ཏེ་ལོ་ནག་ཕོགཔ་ལས་སྒྲིབ་བྱེད་མཛད་གནང་དགོཔ་འདི་ཁག་ཆེ་དྲགས་ཅིག་ཨིན་པས་ཟེར་ཞུ་ནི། དེ་བཟུམ་སྦེ་ཏེ་སྒོ་ནོར་དང་ས་གཞི་དེ་བཟུམ་སྦེ་རྒྱུ་ནོར་ཕྱི་ཁར་བཙོང་ནི་འདི་ཚུ་ཡང་མི་བཏུབ་པས། དེ་ཉིནམ་འདི་ཁ་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་དེ་ལས་ཕྱི་རུ་ཆུ་ཚོད་6དང་སྐར་མ་25ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། ཐིམ་ཕུག་འབྲུག་གི་རྒྱང་བསྒྲགས་ཁྲི་ཁང་འདི་ནང་ལས་ཕྱི་རུ་ཆུ་ཚོད་6གི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། འབྲུག་གི་བཙག་འཐུ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མའི་དོན་ཚན་577པ་དང་579ཅན་མ་དང་འཁྲིལ་ཆུ་ཁ་རྫོང་ཁག་སྐྱབས་ཆ་རྒེད་འོག་གི་རྒཔོ་ཚེ་བརྟན་སོང་ཡོད་མི་དོན་ལུ་དེ་མིན་བཙག་འཐུ་འགོ་འདྲེན་འཐབ་ནི་ཨིན་པའི་བརྡ་འཕྲིན་སྤེལཝ་ཨིན་མས། དེ་མིན་བཙག་འཐུའི་ཚོགས་རྒྱན་ཉིནམ་འདི་སྤྱི་ཟླ་གསུམ་པའི་སྤྱི་ཚེས་5ལུ་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་དང་འདོད་ཅན་གྱི་འདེམས་ངོ་དང་གོང་འཁོད་རྒེད་འོག་ནང་ཐོབ་སྐལ་གྲུབ་པའི་ཚོགས་རྒྱན་བཙུགས་མི་ཚུ་གིས་དེ་མིན་བཙག་འཐུ་འགོ་འདྲེན་འཐབ་ནི་གི་དོན་ལུ་ངོས་ལེན་འགོ་དཔོན་སྦེ་བསྐོ་བཞག་གནང་ཡོད་མི་ཆུ་ཁ་རྫོང་ཁག་གི་བཙག་འཐུ་འགོ་དཔོན་དང་གཅིག་ཁར་འབྲེལ་བ་མཛད་གནང་ཟེར་ཨིན་མས། སྐུ་གཟུགས་བཟང་པོ་ལགས། ནཱ་བུ་ལུ་བློ་ཁ་ཆེ་ཏོག་ཏོ་ཅིག་སླབ་ནི་ཡོད་ཟེར་ཞུ་ནི་ལགས། ང་བཅས་ར་རྒྱལ་ཁབ་ནང་ལུ་ན་གཞོན་ལཱ་གཡོག་མ་ཐོབ་མི་བརྒྱ་ཆ་ལས་17.7 དེ་ཅིག་འདུག་ཟེར་ཀུན་གསལ་གསར་ཤོག་ནང་ལུ་བཀོད་དེ་འདུག་ཟེར་ཞུ་ནི། དེ་ཚུ་དཀའ་ངལ་སེལ་ནི་གི་དོན་ལུ་གཞུང་གི་ཁ་ཐུག་ལས་འཆར་གཞི་ལེ་ཤ་ཡོད་པའི་ཁར་ལུ་ལྟ་བཤལ་ལས་སྡེ་ནང་བཟུམ་ཅིག་འབད་བ་ཅིན་ལྟ་བཤལ་གྱི་གཞི་རྟེན་མཁོ་ཆས་ཡར་རྒྱས་གཏང་ནི་དང་ལོ་ལྟར་བཞིན་དུ་ལྟ་བཤལ་གྱི་གྱངས་ཁ་འབུམ་གསུམ་གུ་བཀལ་ནི་གི་ཁས་བླངས་འདུག་ཟེར་ཞུ་ནི། 2017གྱི་ལོ་ལུ་འབད་བ་ཅིན་ལྟ་བཤལ་པ་གི་གྱངས་ཁ་འདི་འབུམ་གཉིས་དང་སྟོང་ཕྲག་40འོང་ནུག་ཟེར་ཞུ་ནི་ལགས། དེ་ལས་ནད་ཡམས་ཀོ་བིཌ་ལས་བརྟེན་ཏེ་གིས་སྦེ་ལྟ་བཤལ་གྱི་ཚོང་འབྲེལ་འདི་མར་བབས་ཡར་སོ་ནུག་ཟེར་ཞུ་ནི། 2023ནང་འབད་བ་ཅིན་ལྟ་བཤལ་པ་གི་གྱངས་ཁ་འབུམ་གཅིག་དང་སྟོང་ཕྲག་གསུམ། 2024ནང་འབད་བ་ཅིན་ལྟ་བཤལ་པ་གི་གྱངས་ཁ་འབུམ་གཅིག་དང་སྟོང་ཕྲག་40འོང་ནུག་ཟེར་ཞུ་ནི་ལགས། གཞུང་གི་འཆར་གཞི་དང་ལྟ་བཤལ་པ་གི་གྱངས་ཁ་ཡར་སེང་འགྱོ་ས་ལུ་བལྟ་བ་ཅིན་ང་བཅས་ར་ལྟ་བཤལ་གྱི་ཚོང་འབྲེལ་འདི་ཧེ་མ་བ་ལྷག་སྦེ་ལེགས་ཤོམ་འགྱོ་ནི་མས་ཟེར་ཞུ་ནི། ཨ་ནི་འབད་ནི་འདི་གིས་ང་བཅས་Education for Institute of Skills Development གི་ཁ་ཐུག་ལས་ཟླ་ངོ་གསུམ་གྱི་རིང་ལུ་Cultural Tour Guide ལྟ་བཤལ་པ་གི་ལམ་སྟོན་གྱི་སྦྱོང་བརྡར་འདི་བཅུག་པ་ར་བྱིན་ནི་ཨིན་ཟེར་ཞུ་ནི། དེ་དང་གཅིག་ཁར་ཕྱི་རྒྱལ་ཁབ་ཀྱི་ཁ་སྐད་ཅའི་ནིས་དང་སི་པེ་ནིཤ་འདི་ཚུ་རིན་མེད་སྟོང་པ་སྦེ་སྦྱོང་བརྡར་བྱིན་ནི་ཨིན་ཟེར་ཞུ་ནི། ས་སྟོང་ཚད་གཅིག་ལས་བརྒལ་མི་ཚ་གྱང་བཏོན་ཏེ་གིས་སྦེ་ཐོ་བཀོད་མཛད་གནང་ཟེར་ཞུ་ནི། བཀྲ་ཤིས་གློག་འཕྲུལ་སེམ་སུང་བྷུ་ཊཱན་གྱིས་སྤྱི་ཟླ་གཉིས་པའི་སྤྱི་ཚེས་14ལུ་ S25 སི་རིསི་གསར་བཏོན་འབད་ནི་ཟེར་ཨིནམ་ད་ཚོང་མགྲོན་པ་ཚུ་གིས་སྤྱི་ཚེས་13གྱི་ནང་འཁོད་མཁོ་མངགས་འབད་དེ་S25 ཨལ་ཊ་ལུ་དངུལ་ཀྲམ་སྟོང་ཕྲག་10དང་S25 དང་S25 པ་ལཱསི་ལུ་སྟོང་ཕྲག་ལྔ་མར་ཕབ་འབད་དེ་བཀྲ་ཤིས་ཨི་ལེག་ཊོ་ནིགསི་དང་བཀྲ་ཤིས་རྒྱུ་ཅན་ཚལ་འབྲུག་རྒྱུ་ཅན་ཚལ་དེ་ལས་རྒྱལ་ཁབ་ནང་འཁོད་ཀྱི་ངོས་འཛིན་ཅན་གྱི་ཚོང་པ་ཚུ་ལས་ཐོབ་ཚུགས་ཟེར་མས། ཞུ་འདོད་ཡོད་མི་ཚུ་གིས་77812900 དང་www.tashielectronics.com ནང་ལུ་འབྲེལ་བ་འཐབ་གནང་ཟེར་མས། ཚོང་དོན་སོ་ནམ་དང་འཚོ་ཐབས་ཡར་སེང་ལས་རིམ་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་མི་ནི་པ་ཝར་ཊི་ལར་བཀྲམ་སྤེལ་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.carlep.gov.bt ནང་ལས་ཕབ་ལེན་འབད་ཚུགས་ཟེར་ཨིན་མས། ཏེ་རིན་བསྡུར་ཡིག་ཆ་ཚུ་ཚོང་དོན་སོ་ནམ་དང་འཚོ་ཐབས་ཡར་སེང་ལས་རིམ་མོང་སྒར་ཝེང་མཁར་ལུ་ཡོད་པའི་ལས་རིམ་འཛིན་སྐྱོང་ཡིག་ཚང་ནང་ལུ་སྤྱི་ཟླ་གཉིས་པའི་སྤྱི་ཚེས་25ཉིན་མ་ཆུ་ཚོད་2ཀྱི་ནང་འཁོད་བཙུགས་གནང་ཟེར་ཨིནམ་ད་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་24646466དང་17546756ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་ཧེ་ཇོ་རྒྱ་གར་གཞུང་ཚབ་ཡིག་ཚང་གི་ཉེ་འདབས་ལུ་ཡོད་པའི་པི་ཊི་ཨི་ཚོང་ལས་ཁང་ནང་སློབ་གྲྭའི་ཀི་དེབ་ཀི་ལཱསི་མེཊ་ཚུ་བརྒྱ་ཆ་25མར་ཕབ་འབད་དེ་བཙོང་དོ་ཟེར་ཨིནམ་ད་དེ་དང་གཅིག་ཁར་ཏེ་ཅ་ཆས་ཁག་གཉིས་དེ་ཅིག་སྟོང་པ་སྦེ་བྱིན་ནི་ཨིནམ་ལས་ཚོང་མགྲོན་པ་ཚུ་གིས་ཁེ་ཕན་ཅན་གྱི་ཞབས་ཏོག་བཞེས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་17607684ནང་ལུ་འབྲེལ་བ་མཛད་གནང་ཟེར་མས། བི་ཊི་ཌི་ལྟ་བཤལ་གྱིས་སྤྱི་ཟླ་གཉིས་པའི་སྤྱི་ཚེས་19ལས་ཉིན་གྲངས་10གྱི་རིང་མཁའ་འགྲུལ་གྱི་ཐོག་ལས་འཐུས་དངུལ་ཀྲམ་སྟོང་ཕྲག་45སྦེ་ནེ་པཱལ་གྱི་གནས་ཆེན་བྲག་ཕུག་མ་རུ་ཏི་ཀ་དང་ལུམ་བི་ནི་སྟག་མོ་ལུས་སྦྱིན་དེ་ལས་གཞན་མི་ཉེ་འདབས་ཀྱི་གནས་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། ཁ་གསལ་གྱི་དོན་ལུ་17334744དང་77614958ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། ཕུན་ཚོགས་གླིང་རྩེད་རིགས་ཚོགས་པ་དང་བཀྲ་ཤིས་ཚོང་ལས་སྡེ་ཚན་གཉིས་མཉམ་འབྲེལ་གྱི་ཐོག་ལས་རང་ལུགས་མདའ་ཤོག་གི་ཐོག་སྤྱི་ཟླ་གཉིས་པའི་སྤྱི་ཚེས་21ལས་དྲག་ཤོས་ཨུ་རྒྱན་རྡོ་རྗེ་རྗེས་དྲན་གྱི་མདའ་རྩེད་འགྲན་བསྡུར་ཐེངས་15པ་དེ་འགོ་འདྲེན་འཐབ་ནི་ཟེར་མས། སྤྲོ་བ་ཡོད་མི་སྡེ་ཚན་ཚུ་གིས་འཐུས་དངུལ་ཀྲམ་སྟོང་ཕྲག་20བཙུགས་ཏེ་སྤྱི་ཟླ་གཉིས་པའི་སྤྱི་ཚེས་17གྱི་ཉིན་མ་ཆུ་ཚོད་3གྱི་ནང་འཁོད་ཐོ་བཀོད་འབད་གནང་ཟེར་མས། ཁ་གསལ་གྱི་དོན་ལུ་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མེ་ཏོག་ལྟ་བཤལ་གྱིས་གསལ་བསྒྲགས་འབད་མི་ནང་ལུ་ཉིནམ་བདུན་གྱི་རིང་སྲི་ལང་ཀ་དང་ཉིནམ་བརྒྱད་ཀྱི་རིང་ལྷོ་ཕྱོགས་དཔལ་གྱི་རི་དང་ཨ་ཇན་ཏ་མུམ་བཱའི་ལུ་གྲུབ་ཐོབ་84དང་རྒྱ་མཚོ་སྦུག་ལུ་རྒྱན་དྲུག་མཆོག་གཉིས་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། མཁའ་འགྲུལ་གྱི་ཐོག་ལས་བག་གྲོ་ར་ལས་ལྷོ་ཕྱོགས་དཔལ་གྱི་རི་དང་ལྷོ་ཕྱོགས་དཔལ་གྱི་རི་ལས་ཨ་ཇན་ཏ་མུམ་བཱའི་ལས་བག་གྲོ་ར་གི་ཞབས་ཏོག་ཚུ་ཕུལ་དོ་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་ཟ་ཁང་ནང་ཨིནམ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་གཉིས་པའི་གི་སྤྱི་ཚེས་11ལས་ཉིན་གྲངས་10གྱི་རིང་བཱསི་ཀྱི་ཐོག་ལས་ནེ་པཱལ་གྱི་གནས་རྩ་ཅན་བྲག་ཕུག་མ་ར་ཊི་ཀ་དང་ལུམ་བི་ནི་འཕགས་པ་ཤིང་ཀུན་མཆོད་རྟེན་བྱ་རུང་ཁ་ཤོར་དང་སྟག་མོ་ལུས་སྦྱིན་ལ་སོགས་པ་ཚུ་དང་གཞན་ཡང་དེའི་ཉེ་འདབས་ཀྱི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། བྱོན་འདོད་ཡོད་མི་ཚུ་གིས་1777202ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་2པའི་སྤྱི་ཚེས་7གྱི་དྲོ་པ་ཆུ་ཚོད་10ལས་ཡིག་ཚང་མཁོ་ཆས་དང་གློག་རིག་མཁོ་ཆས་ནང་ཆས་པར་ཆས་རྒྱང་བསྒྲགས་ཁང་མཁོ་ཆས་རྒྱང་འཕྲིན་མཁོ་ཆས་དེ་ལས་རེ་ཌིའོ་གི་མཁོ་ཆས་ཚུ་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་པའི་རིན་བསྡུར་པ་ཚུ་གིས་ཐོ་བཀོད་མཛད་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་17697562དང་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ལྷ་མོའི་རྫིང་ཁ་དྲུང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་དྲུང་ཁག་གི་ལོ་ལྟར་ཚེས་བཅུ་འདི་རང་ཟླ་12པའི་ཚེས་13ལས་15སྤྱི་ཟླ་2པའི་སྤྱི་ཚེས་10ལས་12ཚུན་ཉིན་གྲངས་གསུམ་གྱི་རིང་མི་མང་ཡོངས་ལུ་བྱིན་རླབས་ཅན་གྱི་འཆམ་མཇལ་ཁ་དང་ཚེས་བཅུའི་ཉིནམ་མཇུག་ལུ་གུ་རུ་མཚན་བརྒྱད་ཀྱི་མཐོང་གྲོལ་མཇལ་ཁ་གནང་སྟེ་གྲོལ་གནང་ནི་ཟེར་མས། དེ་འབདཝ་ལས་གོང་འཁོད་ཉིན་གྲངས་གསུམ་གྱི་རིང་ལུ་ལྷ་མོའི་རྫིང་ཁ་དྲུང་ཁག་འོག་གི་གཞུང་གི་ཡིག་ཚང་དང་ལས་ཁུངས་ལས་སྡེ་དེ་ལས་ས་གནས་གཞུང་གི་ཡིག་ཚང་ག་ར་ཚེས་བཅུའི་ངལ་གསོ་སྦེ་བཞག་ནི་ཨིནམ་ལས་དད་ཅན་ཡོངས་ཚེས་བཅུ་མཇལ་བར་བྱོན་གནང་ཟེར་མས། དེ་དང་གཅིག་ཁར་མི་སེར་ཚུ་གིས་ཚེས་བཅུའི་སྐབས་ལུ་ཤོ་སྟག་སི་རྩེདམོ་གི་རིགས་ཚུ་རྩ་ལས་བཙུགས་མི་ཆོག་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་Digital Audio Recording Device དང་Rechargeable Pencil Battery བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་2པའི་སྤྱི་ཚེས་18དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ཐིམ་ཕུག་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་མཁོ་སྒྲུབ་སྡེ་ཚན་ནང་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་སྤྲོ་བ་ཡོད་མི་ཚུ་གིས་རྒྱང་མཐོང་དངོས་མཐོང་སྤྲོ་བ་གི་ལས་རིམ་འགོ་འདྲེན་འཐབ་ནི་གི་དང་འདོད་ཡི་གུ་ཚུ་བཙུགས་གནང་ཟེར་ཨིན་མས། དང་འདོད་ཡི་གུ་ཚུ་འབྲུག་རྒྱང་བསྒྲགས་ལས་འཛིན་གྱི་བཀོད་ཁྱབ་གཙོ་འཛིན་འགོ་དཔོན་ལུ་ཡིག་ཚང་གི་དུས་ཚོད་ཁར་ལུ་སྤྱི་ཟླ་2པའི་གི་སྤྱི་ཚེས་17གྱི་ནང་འཁོད་ལུ་བཙུགས་དགོཔ་ད་ཡི་གུ་ནང་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོད་པའི་ཁ་ཚིག་གྱེན་ལན་གུ་གནས་དགོ་ཟེར་ཨིན་མས། སྐུ་གཟུགས་བཟང་པོ་ལགས། ད་རིས་ཀྱི་ཟླཝ་ནང་ང་བཅས་རའི་མི་དབང་མངའ་བདག་རིན་པོ་ཆེ་མཆོག་དགུང་ལོ་45བཞེས་པའི་གི་ཉིནམ་དང་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་དབང་ཕྱུག་མཆོག་དགུང་ལོ་9བཞེས་པའི་འཁྲུངས་སྐར་དེ་ལས་ལོ་གསར་གྱི་ཉིནམ་དང་འབྲེལ་ཏེ་དམིགས་བསལ་གྱི་ལས་རིམ་ཚུ་ཕུལ་ནི་ཨིན་ལགས། དེ་ཡང་Crash Course Art History གི་ལས་རིམ་ནང་AI གིས་བཟོ་ཡོད་པའི་གི་སྒྱུ་རྩལ་དང་དེ་གི་ཁག་ཆེ་ཧིང་དེ་ལས་འཚོ་གཞེས་ཀྱི་འབྱུང་ཁུངས་ཚུ་གི་སྐོར་ལས་མཁྱེན་ཚུགས། སྤྱི་ཟླ་2པའི་སྤྱི་ཚེས་5ཨ་རྟག་ར་རེས་གཟའ་མིག་དམར་ལས་སྤེནམ་ཚུན་ཕྱི་རུ་ཆུ་ཚོད་5ལུ་གཟིགས་ཚུགས། མེ་ལོ་ཌི་ཤིཔ་ཟེར་བའི་གི་ལས་རིམ་The Secret History of Moon ནང་ཟླཝ་གི་འབྱུང་ཁུངས་དང་གསང་བ་ཚུ་གི་སྐོར་ལས་མཁྱེན་ཚུགས། སྤྱི་ཟླ་2པའི་སྤྱི་ཚེས་24ཕྱི་རུ་ཆུ་ཚོད་7ལུ་གཟིགས་ཚུགས། ཟླ་མཇུག་ར་Sustainable Finance for Tiger Landscapes Conference གི་ལེའུ་མཐའ་མ་ནང་ཀྲོང་གསར་རྫོང་ཁག་འོག་གི་ནུབ་བལ་རྒེད་འོག་གི་རྒཔོ་ཨམ་པདྨ་ལྷ་མོ་གི་སྒོ་འབྱེད་ཀྱི་གསལ་བཤད་འདི་ཕུལ་ནི་ཨིན། འདི་ནང་ལུང་ཕྱོགས་ནང་སྟག་དང་གཅིག་ཁར་སྡོད་པའི་སྐབས་གཞན་དང་མ་འདྲ་བའི་གདོང་ལེན་དང་རི་དྭགས་སེམས་ཅན་དང་མི་སྡེ་གཉིས་ཆ་ར་ལུ་སྐྱེ་ལྡན་རིམ་ལུགས་འདྲ་མཉམ་བཟོ་ནི་གི་དོན་ལུ་འཕྲོ་མཐུད་དེ་ར་བརྩོན་ཤུགས་བསྐྱེད་དེ་འབད་ཡོད་མི་ཚུ་གཟིགས་ཚུགས། སྤྱི་ཟླ་2པའི་སྤྱི་ཚེས་28ཕྱི་རུ་ཆུ་ཚོད་8ལུ་གཟིགས་གནང་། ལས་རིམ་ཚུ་གི་སྐོར་ལས་ཁ་གསལ་སྦེ་མཁྱེན་ནི་གི་དོན་ལུ་རྒྱང་མཐོང་གསུམ་པའི་མི་སྡེ་བརྡ་བརྒྱུད་Facebook, Instagram དེ་ལས་YouTube ནང་གཟིགས་གནང་། རྒྱང་མཐོང་གསུམ་པའི་ཐོག་ལས་ཡོན་ཏན་གསརཔ་སྦྱང་བརྩོན་འབད་གནང་། ལགས་སོ། ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ད་སྤྱིར་བཏང་གཟའ་སྐར་གྱི་སྐོར་ལས་དང་ཏེ་དེ་གི་ནང་ལས་ཏེ་དུས་ཅི་ཏེ་རང་ལུགས་གནམ་ལོ་ཤིང་མོ་སྦྲུལ་ལོ་འདི་ཏེ་ལོ་ནག་ཆེ་བ་ཕོགཔ་ཨིནམ་ལས་བརྟེན་ཏེ་གིས་སྦེ་ད་འདི་ནང་ལུ་ང་བཅས་ར་རྩིས་ཀྱི་ཁ་ཐུག་ལས་འབད་བ་ཅིན་ད་ལོ་ནག་དང་དེ་གི་བཟློག་ཐབས་ཚུ་ཏེ་ག་དེ་སྦེ་ར་ཡོད་ག་ཏེ་དོན་ཚན་འདི་གུ་གཞི་བཞག་སྟེ་གིས་སྦེ་ཏེ་ང་བཅས་ཀྱིས་ནཱ་ལས་མར་དྲི་ལན་གྱི་ལས་རིམ་ཅིག་རྒྱང་བསྒྲགས་ཞུ་གེ་ཟེར་ཞུ་ནི་ཨིན་ལགས། ད་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་པ་ཅིག་གནང་མི་འདི་ཏེ་སྤང་རི་ཟམ་པ་ཏེ་དགེ་ལྡན་རྩིས་གཞུང་མཐོ་རིམ་སློབ་གྲྭ་ནང་ལས་ཏེ་སློབ་དབུ་འཛིན་འོགམ་བསོད་ནམས་རིན་ཆེན་ནཱ་ལུ་བྱོན་ཏེ་གིས་སྦེ་ཡོད་ཟེར་ཞུ་ནི་ལགས། ད་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་གནང་མི་འདི་ལུ་ཏེ་ང་བཅས་ཁ་ཐུག་ལས་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ད་དྲི་བ་ཟེར་རུང་དང་པ་ར་ཨ་ནི་ཞུ་དགོ་པས་ལགས། ད་ད་རིས་ང་བཅས་ར་ཏེ་གཟའ་སྐར་བཟང་ངན་དང་འཁྲིལ་ཏེ་གིས་སྦེ་ལགས། ད་འདི་ནང་ལུ་ཅིག་ག་ཅི་འདུག་ཟེར་བ་ཅིན་ད་ལཱ་འབད་བ་ཅིན་ཁེ་ཕན་ཅིག་ག་ཅི་ཡོད་ག་ཟེར་མི་ཅིག་ལགས། ད་ག་དེམ་ཅིག་སྦེ་འདི་ནང་ལུ་ང་བཅས་ཀྱིས་ད་གཟའ་སྐར་ལུ་ཏེ་མ་བལྟ་བར་སྦེ་འདི་ནང་ལུ་གནམ་མེད་ས་མེད་མ་གནས་པར་སྦེ་ལཱ་འབད་བ་ཅིན་དེ་ལས་བརྟེན་ཏེ་གིས་སྦེ་གནོད་པ་ཅིག་ག་ཅི་བྱུང་ག་ཟེར་མི་ཅིག་ལགས། ལགས་སོ་ལགས། ད་དང་པ་ར་ད་ང་བཅས་ར་འབྲུག་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་ཏེ་ང་བཅས་ར་ཏེ་ཡར་སྤང་རི་ཟམ་པ་རྩིས་གཞུང་སློབ་གྲྭ་དང་དེ་བཟུམ་སྦེ་ང་བཅས་གཞུང་གི་ཏེ་གྲྭ་ཚང་གི་ཏེ་ངོ་ཚབ་སྦེ་ཏེ་ད་རིས་ང་གིས་ནཱ་ལས་མར་ཏེ་ང་བཅས་ར་ལོ་ནག་དང་འབྲེལ་བའི་གི་ད་ལོ་རྒྱུས་དང་དེ་བཟུམ་སྦེ་ཏེ་ད་ང་བཅས་ར་གཟའ་སྐར་བཟང་ངན་དང་འབྲེལ་བའི་གི་ལོ་རྒྱུས་ཚུ་གི་སྐོར་ལས་གོ་བ་གསལ་ཞིབ་ཕུལ་ནི་གི་གོ་སྐབས་གནང་མི་འདི་ལུ་ཏེ་ད་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ལགས། ཏེ་སྤྱིར་བཏང་ད་ང་བཅས་ར་གཟའ་སྐར་གྱི་རིགས་ཚུ་ད་ལྟ་བ་ཅིན་ཕན་པ་དང་མ་བལྟ་བ་ཅིན་གནོད་པ་ཟེར་ད་དེ་སྦེ་གསུངམ་མས། ད་འདི་ཚུ་ཏེ་ང་བཅས་ར་ད་གཟའ་སྐར་ཟེར་མི་ཚུ་ཡང་ཏེ་ང་བཅས་ར་སྤྱིར་བཏང་ད་འདི་ཚུ་རྟིང་མའི་རྟིང་ལས་བྱུང་བྱུངམ་མེན་པར་ང་བཅས་ར་ཧེ་མ་ད་སངས་རྒྱས་བཅོམ་ལྡན་འདས་ཀྱིས་ཆོས་གསུངས་པའི་སྐབས་ལས་ར་ད་ང་བཅས་ར་གཟའ་སྐར་གྱི་གཟའ་དང་སྐར་མའི་གི་རྣམ་གཞག་ད་ཕྱི་རོལ་དུ་གཟའ་དང་སྐར་མའི་གི་རྣམ་གཞག་ནང་རང་གི་ལུས་གནས་རྩ་འཁོར་གྱི་ནང་དུ་གཟའ་དང་སྐར་མའི་གི་རྣམ་གཞག་རྒྱུ་ཚུལ་འདི་ཚུ་རྒྱས་ཤིང་རྒྱས་པ་སྦེ་ང་བཅས་ར་སངས་རྒྱས་ཀྱི་ད་ང་བཅས་ར་རྒྱུད་སྡེ་ཚུ་ནང་ལུ་ད་དེ་སྦེ་གསུངས་ཏེ་ཡོད། ལྷག་པར་དུ་ཡང་ད་ང་བཅས་ར་སངས་རྒྱས་བཅོམ་ལྡན་འདས་ཀྱིས་ཆོས་འཁོར་རིམ་པ་གསུམ་བསྐོར་བའི་གི་ནང་ལས་ཆོས་འཁོར་ཐ་མ་ད་ང་བཅས་ར་ལེགས་པར་རྣམ་པར་ཕྱེ་བའི་ཆོས་ཀྱི་འཁོར་ལོ་བསྐོར་བའི་གི་གསུངས་མི་གི་གནས་སྐབས་ནང་ལུ་ཡང་ད་ང་བཅས་ར་སངས་རྒྱས་བཅོམ་ལྡན་འདས་ཀྱི་ཞལ་ཆེམས་བཟུམ་ཅིག་སྦེ་ད་ང་བཅས་ར་རྩིས་ཀྱི་དཔེ་འདི་གི་འཁོར་ལོ་གི་དགོངས་དོན་རྩིས་ཀྱི་ལྡེམ་འདི་ད་ང་བཅས་ཞལ་ཆེམས་བཟུམ་ཅིག་སྦེ་གསུངས་གསུངསམ་ཨིན་པས་ཟེར་ཞུ་ནི་ཨིན་ལགས། དེ་ཡང་གཙོ་བོ་ད་ང་བཅས་ར་མི་གི་ད་ང་བཅས་ར་ལ་ལུ་ད་བཀའ་དང་པ་བདེན་པ་བཞིའི་ཆོས་ཀྱི་འཁོར་ལོ་དང་བཀའ་བར་པ་ད་མཚན་ཉིད་མེད་པའི་ཆོས་ཀྱི་འཁོར་ལོ་ཁོང་གིས་བསྡུ་མ་ཚུགས་མི་ཚུ་ད་ང་བཅས་ར་རྩིས་ཀྱི་ཐོག་ལས་སྦེ་ད་བཟང་ངན་བསྟན་ཏེ་གི་སྦེ་ད་ཨ་ནི་སྦེ་བསྡུ་བའི་གི་ཐབས་ལུ་དགོངས་ཏེ་གི་སྦེ་དེ་སྦེ་གསུངས་གསུངསམ་ཨིན་པས་ཟེར། ད་ཕྱི་འབད་བ་ཅིན་ནམ་མཁའ་ལུ་གཟའ་སྐར་གནས་ཚུལ་ནང་རང་གི་ལུས་གནས་རྩ་འཁོར་ནང་གཟའ་གནས་ཚུལ་ཚུ་ཨ་ནི་སྦེ་ཡོད་ཟེར། ད་འདི་གི་འཁོར་ལོ་ཚུ་ནང་ལུ་རྒྱས་ཤིང་རྒྱས་པ་སྦེ་གསུངས་ཡོད་པ་ལས་བརྟེན་ཏེ་གི་སྦེ་འདི་གི་རྗེས་སུ་འབྲངས་ཏེ་གི་སྦེ་ད་ང་བཅས་ར་ད་རེས་གཟའ་སྐར་རྩི་ཚུལ་བྱུང་མི་དེ་ཡང་དེ་ལས་བརྟེན་ཏེ་བྱུང་བྱུངམ་ཨིན་པས་ཟེར་ཞུ་ནི། ད་ཨ་ནི་གཟའ་སྐར་འདི་ང་བཅས་ར་ད་ག་ཅི་སྨོ་ཟེར་བ་ཅིན་ད་མ་བརྩི་བ་ཅིན་ད་སྐྱོན་ག་ཅི་ཡོད་ག་ཟེར་བ་ཅིན་སྤྱིར་བཏང་ང་བཅས་ར་མི་འདི་གཟའ་དང་སྐར་མའི་གི་རྣམ་གཞག་ལུ་བརྟེན་ཏེ་སྡོད་དོ་འབད་འབད་ནི་དེ་གིས་ད་རང་གི་གཟུགས་ཁ་ལུ་ཡང་གཟའ་དང་སྐར་མའི་གི་རྣམ་གཞག་ག་ར་ཚང་སྟེ་ཡོད་ལགས། ད་རང་གིས་མ་ཐོབ་སྨོ། ད་ནང་ན་མ་ཐོབ་ལས་བརྟེན་ཏེ་གི་ཕྱིའི་ནམ་མཁའ་ལུ་གཟའ་དང་སྐར་མའི་གི་གནས་ཚུལ་འདི་ཚུ་ད་གཏན་ལ་ཕབ་སྟེ་གི་སྦེ་ང་བཅས་ས་རིས་ཀྱི་རི་མོ་གི་ལམ་ལས་བརྟེན་ཏེ་གི་སྦེ་གཟའ་ཨ་ནི་ཡང་ཕོགཔ་མས་སྐར་མ་ཨ་ནི་ཕོགཔ་མས་ཟེར་མི་འདི་ད་རང་གིས་ད་ཕར་འཕྲོད་སྦྱོར་འདི་ཚུ་སྟོན་ཏེ་གི་སྦེ་ད་བརྩིཝ་ད་ལུ་ཕྱི་ཁ་གི་གཟའ་སྐར་རྐྱངམ་ཅིག་མེན་པར་ནང་གི་རང་གི་ལུས་ཀྱི་འབྱུང་བ་བཞི་ལུ་ཡང་གནམ་མེད་ས་མེད་ཕན་པ་ཡོད་པས། ཏེ་འདི་མ་བརྩིཝ་འདྲཝ་ཅིག་འབད་བ་ཅིན་ནང་ན་གི་འབྱུང་བཞི་ཚུ་ཡང་འཁྲུགས་ཏེ་གི་སྦེ་ད་རེས་ནངས་པ་ང་བཅས་ར་འདོད་ཆགས་ཞེ་སྡང་གཏི་མུག་ང་རྒྱལ་འདི་ཚུ་ཡར་འཕེལ་མི་འདི་ཡང་གཙོ་བོ་ནང་ན་གི་གཟའ་དང་སྐར་མའི་གི་རྣམ་གཞག་འདི་ཚུ་འཁྲུགས་པ་ལས་བརྟེན་ཏེ་སྦེ་དེ་སྦེ་འབྱུངམ་ཨིན་ཟེར་ཞུ་ནི་ལགས། ཏེ་ང་བཅས་ར་རྩིས་ཀྱི་གཞུང་ཚུ་ནང་ལས་ཏེ་རྒྱུད་པའི་ཞལ་ལུང་མན་ངག་ཡི་གེར་སྤེལ། དེ་ཡང་རྩིས་ཀྱི་ཡོན་ཏན་མ་བརྩིས་སྐྱོན་ཟེར། གཟའ་སྐར་བརྩིས་པས་བྱེད་སྒོ་ཐམས་ཅད་གྲུབ་ཟེར། ད་ཨ་ནི་ལྟ་བ་ཅིན་ཏེ་ཕན་པ་འདི་ད་ང་བཅས་ར་སྤྱིར་བཏང་གི་ད་ང་བཅས་ར་གཟའ་སྐར་འདི་བརྩིཝ་འདྲཝ་ཅིག་འབད་བ་ཅིན་ཏེ་ལཱ་འབད་ས་ཅིག་ག་ར་ཐམས་ཅད་འགྲུབ་པའི་ཨ་ནི། ལགས། འགྲུབ་མི་འདི་ག་ཅི་ལས་བརྟེན་འགྲུབ་སྨོ་ཟེར་བ་ཅིན་ཕྱི་ནམ་མཁའ་གི་གཟའ་སྐར་འདི་ལས་བརྟེན་ཏེ་གི་སྦེ་ནང་ན་རང་གི་ལུས་གནས་རྩ་འཁོར་གྱི་ནང་དུ་འདོད་ཆགས་ཀྱི་གཉེན་པོ་ཞེ་སྡང་གཏི་མུག་འདི་ཚུ་ག་ར་ཏེ་ཞི་སྟེ་གི་སྦེ་ད་འདི་ལས་བརྟེན་ཏེ་གི་སྦེ་ཏེ་ང་བཅས་ར་རང་གི་བྱ་བ་ལམ་འགྲོ་འབད་དེ་ར་འབད་ས་ཅིག་རུང་འགྲུབ་འགྱོ་མི་ཅིག་ད་ང་བཅས་ཨ་ནི་ཨིན་ཟེར། ད་ལྟོ་ད་ལས་རྒྱུ་འབྲས་དང་འབྲེལ་བ་ཡོད་པས། དེ་སྦེ་ད་གཟའ་སྐར་འདི་བརྩིཝ་འདྲཝ་ཅིག་འབད་བ་ཅིན་ད་རང་གི་ལས་དང་ལས་རྒྱུ་འབྲས་དང་གཅིག་ཁར་ཡང་ད་འབྲེལ་བ་སྦོམ་སྦེ་ར་ཡོད་ཟེར། ད་ལྷག་པར་དུ་ད་ང་བཅས་ར་ད་སྔོན་གྱི་དུས་ལུ་འབད་བ་ཅིན་གཟའ་དང་སྐར་མའི་རྣམ་གཞག་ཟེར་མི་ཚུ་ད་ནམ་མཁའ་ལུ་དེ་སྦེ་མཐོང་ནི་མེད་ཟེར་སྨོ་པ་ལགས། ད་བསྐལ་པ་བཟང་པོའི་བསྐལ་པ་རྫོགས་ལྡན་གྱི་སྐབས་ལུ་ད་དེ་ནང་ང་བཅས་ར་གཟའ་སྐར་འདི་ག་དེ་སྦེ་བྱུངམ་སྨོ་ཟེར་བ་ཅིན་ང་བཅས་ར་མི་གི་ལས་དང་ཉོན་མོངས་པ་འདི་ཚུ་ཤུགས་ཆེ་སུ་ཆེ་སུ་འགྱོཝ་ད་ད་ང་བཅས་ར་ནང་ན་གི་གཟུགས་ཀྱི་ཏེ་འོད་མདངས་འདི་ཚུ་ཡང་ཏེ་ཉམས། ད་འདི་བཟུམ་སྦེ་ནང་ན་གི་རང་གི་ད་བསོད་ནམས་འདི་ཚུ་ཡང་འགྲིབ་སྟེ་གི་སྦེ་ཏེ་ཨ་ནི་སྦེ་ཏེ་ཕྱི་ནམ་མཁའ་ལུ་གཟའ་ཉི་མ་ལོ་ཟླ་བ་ལ་སོགས་པ་ཏེ་ཨ་ནི་སྦེ་བྱུང་བྱུངམ་ཨིན་ཟེར། ཧེ་མ་གི་བསྐལ་པ་བཟང་པོའི་གི་སྐབས་ལུ་འབད་བ་ཅིན་མི་འདི་ཚུ་ཡང་ཏེ་རང་གི་ད་འོད་འདི་ཚུ་ཡང་རང་ལུས་ལས་འཕྲོས་ཏེ་གི་སྦེ་དེ་སྦེ་བྱུངམ་ཨིན་ཟེར། དེ་བཟུམ་སྦེ་ཉི་མ་དང་ཟླཝ་འདི་ཚུ་ཡང་ཏེ་རང་གི་ནང་ཁམས་དཀར་དམར་གཉིས་ལས་འཕྲོས་ཏེ་གི་སྦེ་ད་མི་དགོ་ཟེར་ད་ཨ་ནི་སྦེ་བཤདཔ་ཨིན་པས། ཏེ་ལོག་སྟེ་མར་ཏེ་ཨ་ནི་ཚུ་འགྲིབ་སྟེ་གི་སྦེ་ཏེ་རིམ་པ་བཞིན་དུ་འགྲིབ་སྟེ་འོངམ་ད་དེ་ལས་གནམ་མེད་ས་མེད་མུན་པ་ལུ་འགྱོ། མུན་པ་ལུ་འགྱོ་ཞིནམ་ལས་དེ་ལས་གནམ་མེད་ས་མེད་མི་འདི་ཚུ་ག་ཅི་འབད་ན་མ་ཤེས་པར་ད་ཨ་ནི་སྦེ་སྡོདཔ་ད་ལུ་དེ་ལས་ད་རང་གི་མི་གི་རང་སྲིད་ལས་དང་སྐལ་བ་ཅིག་གིས་སྦེ་ཏེ་ཉིནམ་ཅིག་ད་ཨ་ནི་སྦེ་ཐོན་ཐོནམ་ཨིན་ཟེར་མས་ལགས། ད་ཉིནམ་ཐལ་ཁོ་ཁོ་ཡོད་མི་འདི་ད་ཨ་ནི་ཐོན་ཏེ་གི་སྦེ་ད་འབདན་ནུབ་མོ་མུན་པ་མེན་པའི་ཉི་མ་ཡར་སོ་ཟེར། ད་ཨ་ནི་འབད་ནི་འདི་གིས་ནམ་མཁའ་གི་ཐལ་ཁོ་ཁོ་ད་ཉི་མ་ཤར་མི་འདི་ཉིནམ་འདི་ལུ་ཉི་མ་ཟེར་སླབ་དགོ་མི་རྒྱུ་མཚན་ཨ་ནི་ཟེར། དེ་ལས་ཉིནམ་འདི་ཕར་འཛུལ་ཏེ་གི་སྦེ་ལོག་བདེན་པའི་ཉིནམ་འདི་ཕར་འཛུལ་ཏེ་གི་སྦེ་ད་རུང་ཚར་གཅིག་ཕྱི་རུ་ཡར་སོཔ་མས་ལགས། མུན་པ་ལུ་ད་རུང་ལོག་མུན་པ་ལུ་ཡར་སོཝ་ད་དེ་ལས་ཕར་ལས་མར་ད་རུང་ལྕགས་གོ་གོ་ཅིག་ཐོན་ཡི་ཟེར་མས་ལགས། ད་ཨ་ནི་འདི་ཟླཝ་ཟེར། ད་ལྟོ་ང་བཅས་གཟའ་ལ་ད་ཟླ་ཟེར་མི་འདི་ངོ་མ་འདི་ཆ་རོགས་ཅིག་ལུ་སླབ་མས་ལགས། ད་ཨ་ནི་ཉིནམ་འདི་གི་ཆ་རོགས་ཨིན་པས་ཟེར། ཡ་ད་ཨ་ནི་འདི་ད་ཅི་ཕར་ལས་མར་འཛུལ་མི་འདི་གི་ཆ་རོགས་ཨིན་པས་ཟེར། ད་ཨ་ནི་ལུ་ཁོ་ད་འདོད་རྒྱལ་སྦེ་ཏེ་ཟླ་བ་ཨིན་པས་ཟེར། ཏེ་ཨ་ནི་ཟླ་བ་ཟེར་མི་འདི་ང་བཅས་ཆ་རོགས་ཅིག་ལུ་སླབ་མས། ཉིནམ་གི་ཆ་རུ་ཅིག་ལུ་ཟླ་བ། ད་ཨ་ནི་འབད་ནི་ཟླ་བ་ཟེར་ཏེ་དེ་སྦེ་ད་དེ་ལས་རིམ་པ་བཞིན་དུ་ང་བཅས་ར་ད་གཟའ་དེ་ལས་མིག་དམར་ལྷག་པ་ཕུར་བུ་ལ་སོགས་རིམ་པ་བཞིན་དུ་སྐྱེ། དེ་ལས་སྐར་མའི་གི་རྣམ་གཞག་འདི་ཚུ་ཡང་སྐྱེ་སྟེ་གི་སྦེ་དེ་ལས་ཨ་ནཱ་ལས་བརྟེན་ཏེ་གི་སྦེ་ཏེ་ཕྱི་རོལ་གྱི་ནམ་མཁའ་གི་གཟའ་སྐར་འདི་ཚུ་ལུ་བརྟེན་དགོ་མི་འདི་རྒྱུ་ཨ་ནཱ་ལས་བརྟེན་ཏེ་ཏེ་ང་བཅས་ར་དེ་སྦེ་བྱུང་བྱུངམ་ཨིན་པས་ཟེར་ཞུ་ནི་ལགས། དེ་མ་ཚད་ང་བཅས་ར་གི་དུས་ཚོད་སྙིགས་མ་སྙིགས་མ་འགྱོཝ་ད་ལུ་ད་རུང་འདི་ཚུ་གི་ཡང་འཕྲོད་སྦྱོར་འདི་ཚུ་ཡང་ཏེ་ལེགས་ཤོམ་སྦེ་མ་ཤེསཔ་འདྲཝ་ཅིག་འབད་བ་ཅིན་དེ་གིས་ད་རུང་གནོད་པ་སྦོམ་ཡོད། སྔ་ཕྱི་ཐ་མ་འདི་ལ་ནི་དེ་དག་གི་ནི་ནུས་པ་ཡོད་ཟེར། ད་སྔ་ཕྱི་ཐ་མ་ད་དུས་མ་སྙིགས་མ་སྙིགས་མ་ལུ་འགྱོ་བའི་གི་གནས་སྐབས་ནང་ལུ་གཟའ་སྐར་འདི་ཚུ་ནུས་པ་ཆེ་རུ་ཆེ་རུ་འགྱོ་ཡི། དེ་ལས་མི་གི་འདོད་ཆགས་ཞེ་སྡང་གཏི་མུག་འདི་ཚུ་ཡང་ཆེ་རུ་ཆེ་རུ་འགྱོ་ཡི། ད་ཨ་ནི་སྒང་ལས་ཏེ་ང་བཅས་ར་བསྐལ་པ་ནུབ་པའི་གི་རྟགས་ཨིན་ཟེར། ད་ང་བཅས་ར་བསྐལ་པ་འདི་ནུབ་དགོ་པ་ཅིན་དང་པ་ར་གཟའ་དང་སྐར་མའི་རྣམ་གཞག་ཚུ་ནུབ་དགོ། ད་ཨ་ནི་བཤདཔ་ཨིན་པས་ཟེར་ཞུ་ནི། ཨ་ནི་འབད་ནི་གཟའ་སྐར་བརྟག་དང་མ་བརྟག་གི་ཁྱད་པར། འཕྲོད་སྦྱོར་འདི་ཚུ་ད་ལེགས་ཤོམ་བརྟག་དང་མ་བརྟག་གི་ཁྱད་པར། ང་བཅས་ར་ད་ལྟོ་འཇིག་རྟེན་གྱི་ཁམས་འདི་ཡུན་རིངམོ་སྦེ་གནས་དགོ་པ་ཅིན་ཅིག་གཟའ་སྐར་བརྟག་པའི་གི་ཏེ་ཕན་པ་འདི་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ལགས་སོ་ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་དྲི་བ་འཕྲོ་མཐུད་དེ་ཅིག་ཨ་ནི་ཞུ་དགོ་པས་ལགས། ད་ང་བཅས་ར་རང་ལུགས་ཀྱི་ཐོག་ལས་སྦེ་འདི་ནང་ལུ་ཏེ་ལོ་གསརཔ་འདི་ནམ་རྩིཝ་ཨིན་ན་ཟེར་མི་ཅིག་ཞུ་དགོ་པས་ལགས། ད་འདི་ཡང་ག་དེ་སྦེ་སྨོ་ཟེར་བ་ཅིན་ད་ང་བཅས་ར་ཤར་ཕྱོགསཔ་འདི་ཚུ་གི་ཁ་ཐུག་ལས་འབད་བ་ཅིན་ད་ང་བཅས་ར་12པའི་གི་ལོ་གསར་ནང་ལུ་ལོ་གསརཔ་ཨིན་ཟེར། ཏེ་ཧཱ་དང་སྤ་རོ་ནང་ལས་ཕར་བཟུམ་ཅིག་འབད་བ་ཅིན་ཏེ་ལོ་འབག་དང་འདི་ཚུ་དུས་སྟོན་རྩི་བའི་གི་ནམ་དུས་ལས་འགོ་བཙུགས་ཏེ་གི་སྦེ་ལོ་གསརཔ་ཟེར་རྩིཝ་ཨིན་མས་ལགས། ད་རིས་ང་བཅས་ར་གི་ན་གཞོན་འདི་ཚུ་གིས་ཏེ་ག་དེ་སྦེ་རྩིཝ་སྨོ་ཟེར་བ་ཅིན་ད་ང་བཅས་ར་ནིའུ་ཡར་ཟེར་ད་དབྱིན་ཟླ་དང་པ་ལས་འགོ་བཙུགས་ཏེ་གི་སྦེ་ད་འདི་ནང་ལུ་ང་བཅས་ར་གི་ལོ་གསརཔ་ཟེར་ཏེ་དེ་སྦེ་རྩིཝ་མས། ད་ཨ་ནི་འབདཝ་ད་ལུ་ངོ་མ་ངོ་མ་ད་རང་ལུགས་ཀྱི་ཐོག་ལས་འབད་བ་ཅིན་ཏེ་ང་བཅས་ར་གི་ལོ་གསརཔ་འདི་ནམ་ལས་རྩི་ནི་འགོ་བཙུགསཔ་སྨོ་ཟེར་མི་ཅིག་ལགས། ལགས་སོ་ལགས། གནམ་མེད་ས་མེད་དྲི་བ་ཁག་ཆེ་ཏོག་ཏོ་ཅིག་མས་ལགས། ད་ད་རེས་ནངས་པའི་གི་དུས་ཚོད་ནང་ལུ་ག་ཅི་ར་འབད་རུང་གཅིག་གྱུར་གྱི་དུས་ཚོད་ནང་ལུ་ག་ར་གཅིག་སྦེ་འོང་དགོཔ་འདི་གནམ་མེད་ས་མེད་གལ་ཆེ་ཏོག་ཏོ་ཨིན་པས། ད་ཨ་ནི་འབདཝ་ད་ང་བཅས་ར་གི་ད་ལོ་གསར་གྱི་རྣམ་གཞག་འདི་ཚུ་ཡང་ད་ཁག་གཉིས་གསུམ་དེ་ཅིག་སྦེ་དེ་སྦེ་ཐོན་ཏེ་འདུག་ལགས། ནཱ་གིས་གསུངས་དོ་བཟུམ་སྦེ་ད་ཟླཝ་11ནང་ལུ་གཅིག་འདུག། ཟླཝ་12ནང་ལུ་གཅིག་ཐོནམ་མས། དེ་ལས་ཟླཝ་དང་པའི་ནང་ལུ་གཅིག་ཐོནམ་མས། དེ་ལས་རྩིས་ཀྱི་སྐར་རྩིས་ཀྱི་ལུགས་ལས་འབད་བ་ཅིན་ཟླཝ་གསུམ་པ་ཡང་ད་རུང་ད་ལོ་གསར་སྦེ་དེ་སྦེ་བཞག་ནི་ཡོད་ཟེར་ཞུ་ནི་ལགས། ད་ཏེ་འདི་ར་འབད་ཟེར་རུང་ད་ངོ་མ་ཁག་ཆེ་ཤོས་འདི་ད་ང་བཅས་རྩིས་ཀྱི་ཁ་ཐུག་ལས་འབད་བ་ཅིན་ལོ་གསརཔ་འདི་ནམ་རྩིཝ་སྨོ་ཟེར་བ་ཅིན་ཟླཝ་11པའི་ཚེས་1ལས་འགོ་བཙུགས་ཏེ་གི་སྦེ་དེ་སྦེ་རྩིཝ་ཨིན་ཟེར་ཞུ་ནི་ལགས། ད་ང་བཅས་རྩིས་ཀྱི་གཞུང་ནང་ལས་ཧོར་ལུགས་ཟླ་བ་11པ་དཔྱིད་ཟླ་ར་བ་རྟག་ཏུ་འདོད། ལོ་གསར་ཚེས་པ་1ནས་འཛིན་ཟེར། ད་ཨ་ནི་ལོ་གསར་འདི་ཟླཝ་11པའི་ཚེས་1ལས་ད་ང་བཅས་ཀྱི་ད་མི་ཤི་དེ་བཟུམ་སྦེ་ཨ་ལུ་སྐྱེས་ད་ག་ཅི་ར་འབད་དེ་ར་འབད་ཟེར་རུང་རྩིས་འཕྲོ་འདི་གནམ་ལོ་གསརཔ་འདི་ད་ཨ་ནི་ཟླཝ་11པའི་ཚེས་1ལུ་ད་ཨ་ལུ་སྐྱེཝ་འདྲཝ་ཅིག་འབད་བ་ཅིན་ཨ་ནི་གནམ་ལོ་གསརཔ་སྦེ་དེ་སྦེ་རྩིས་ཨ་ནི་སྦེ་བཏབ་ཨིན། ལགས། འདི་ང་བཅས་ནཱ་རྐྱངམ་ཅིག་མེན་ལགས། ད་རུང་བོད་ཀྱི་རྩིས་གཞུང་ཁ་ཐུག་ལས་བོད་ཀྱི་རྩིསཔ་ཚུ་གིས་དེ་སྦེ་ར་རྩིས་འོང་། ཟླཝ་11པའི་ཚེས་1ལས་ར་རྩིས་འོང་ལགས། ལགས། ད་ཨ་ནི་ད་ང་བཅས་ཟླཝ་ད་12པའི་གི་ནང་ལས་འབད་བ་ཅིན་ཟླཝ་11པའི་འདི་ང་བཅས་ནག་རྩིས་ཀྱི་ལུགས་ལས་ད་སྤྱིར་བཏང་ང་བཅས་ར་ལོ་བྱི་བ་གླང་སྟག་ཟེར་རྩིས་དགོཔ་རྩིས་མི་འདི་རྣམ་གཞག་འདི་ད་ང་བཅས་ཡོངས་གྲགས་སྦེ་ཡོདཔ་ལགས། ལགས། ད་ཨ་ནི་གི་ལྟར་དུ་འབད་བ་ཅིན་ཟླཝ་11འདི་ཏེ་ད་དེ་ར་འབད་རུང་ཟླཝ་11པའི་ཚེས་1ལས་ར་དེ་སྦེ་རྩིས་དགོ་ཟེར་ཞུ་ནི་ལགས། ལགས། ད་ང་བཅས་གནམ་ལོ་གི་ཁམས་འདི་ཡང་ད་དཔེར་ན་ད་རེས་ད་ཧེ་མ་གི་གནམ་ལོ་ཤིང་སྨོ་ལགས། ལགས། ཏེ་ད་ཧེ་མ་གི་འདི་གནམ་ལོ་ཤིང་མ་ཆུ་ཆུ་བཟུམ་ཅིག་ཨིན་པ་ཅིན་ད་ཨ་ནི་ཤིང་འདི་ཟླཝ་10པའི་གི་ཚེས་ག་ཅི་ལོ་30ལས་རྫོགས་པས་ལགས། ལགས། དེ་ལས་ཚེས་1ལས་གནམ་ལོ་ཁམས་འདི་ཆུ་སྦེ་ད་ཨ་ནི་སྦེ་སོང་སྟེ་གནམ་ལོ་འདི་གསརཔ་སྦེ་དེ་སྦེ་སྐྱེ་ནི་ཡོད་ཟེར་ཞུ་ནི། དེ་ལས་ཟླཝ་12འདི་ད་ང་བཅས་ར་སྤྱིར་བཏང་དགོངས་འདུས་རྩིས་གཞུང་གི་ལྟར་དུ་ལུ་ད་དེ་སྦེ་ག་ཅི་ལོ་ལོ་གསར་སྦེ་དེ་སྦེ་བཞགཔ་ཨིན་པས། དེ་ད་གནམ་མེད་ས་མེད་ཁྱབ་ཆེ་བ་གནམ་མེད་ས་མེད་ཅིག་མེད་ཟེར་ཞུ་ནི་ལགས། ལགས། ཏེ་ད་སྤྱིར་བཏང་དེ་ཡང་ད་ལ་ལུ་གིས་ང་བཅས་ར་སྤུ་ན་ཁ་གི་ད་ང་བཅས་ར་རྫོང་ནང་གི་གཉེན་ལེ་ཚན་དང་དེ་བཟུམ་སྦེ་འབུལ་བ་ཕུལ་གྱི་སྔ་སེ་འབུལ་བ་ཕུལ་གྱི་ལོ་གསར་སྦེ་རྩིསཔ་མས། དེ་འབདཝ་ད་ད་ང་བཅས་ཀྱི་ལོ་དང་འཁྲིལ་བ་ཅིན་ཏེ་ལོ་གསར་ངོ་མ་འདི་ཟླཝ་12ནང་ཡང་མི་ཕོགཔ་ཟེར་ཞུ་ནི། ལགས། དེ་ལས་ཟླཝ་དང་པ་འདི་ཡང་ད་ང་བཅས་གནམ་མེད་ས་མེད་ཡོངས་གྲགས་ཡར་སོ་ནུག་ལགས་ཨ་ནི་ཚུ། ལགས། གནམ་མེད་ས་མེད་ཨ་ནི་བདེན་པའི་ཡར་སོ་ནུག། ཏེ་ཟླཝ་དང་པ་འདི་ཡང་ཏེ་ཧོར་ཟླ་དང་པ་ཟེར་གོ་ནུག། ད་ང་བཅས་ར་ཡང་བོད་འདི་ད་ཧོར་གྱི་ད་ཁམས་མི་ཉག་དང་ཧོར་ཇིང་གིར་གྱི་རྒྱལ་པོ་འཐབ་སྟེ་གི་སྦེ་ད་ཁམས་མི་ཉག་གི་རྒྱལ་པོ་ལས་ཧོར་ཇིང་གིར་གྱི་རྒྱལཔོ་འདི་གིས་ད་རྒྱལ་ཁ་ཐོབ་པའི་གི་ལོ་གསར་སྦེ་གནམ་མེད་ས་མེད་རྩིས་ཞིནམ་རྒྱས་ཤིང་རྒྱས་སྦེ་ཞུ་ནུག་པ་ལགས། ཞུ་ནུག་པ་ལགས། ད་ཨ་ནཱ་ལས་བརྟེན་ཏེ་གི་སྦེ་ཏེ་ཁོ་ཤུལ་ཨ་ནི་ལས་བརྟེན་ཏེ་གི་སྦེ་ཏེ་ད་ཧོར་ཟླ་དང་པའི་ཚེས་1ལུ་ཟླཝ་དང་པའི་ལོ་གསར་ཟེར་ཨ་ནི་ཏེ་ལ་ལུ་གིས་རྒྱལ་པོའི་ལོ་གསར་ཟེར་སླབ་མས། རྒྱལ་པོའི་ལོ་གསར་ཟེར་མི་འདི་ང་བཅས་ར་གི་རྒྱལཔོ་མེན་པ་ལགས། རོགས་ཧོར་ཇིང་གིར་གྱི་རྒྱལ་པོའི་ལོ་གསར་མས། ལགས། ད་ཨ་ནི་འབདཝ་ད་ད་དེ་ཡང་གནམ་མེད་ས་མེད་ཅིག་ང་བཅས་ར་ནཱ་རྩིས་ནི་འདི་མ་པ་ལས་ར་མི་ཐེབས་མ་ཐེབས་སྦེ་དེ་སྦེ་ཅིག་ཟེར་ཞུ་ནི་ཨིན་ལགས། ད་སྤྱིར་བཏང་གི་ལོ་གསར་གྱི་དུས་སྟོན་དང་དགའ་སྟོན་རྩིས་པ་ལུ་ཁྱད་མིན་འདུག། དེ་འབདཝ་ལུ་གནམ་ལོ་གསར་ཚེས་ངོས་འཛིན་འབད་ནི་འདི་ ཟླཝ་11པའི་ཚེས་1ལས་ར་འོང་དགོ་ཟེར་ཞུ་ནི། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་འཕྲོ་མཐུད་དེ་ད་དུས་ཚོད་གནམ་མེད་ས་མེད་ཅིག་མིན་འདུག་ལགས། ཨ་ནི་འབདཝ་ད་ལུ་ང་དྲི་བ་འདི་ཚུ་ཨ་ནི་སྦེ་ལོག་མངམ་སྦེ་བཀོད་དེ་གིས་སྦེ་ཏེ་ག་དེམ་ཅིག་ང་བཅས་ར་མི་འདི་ཚུ་ལུ་གོ་བ་བརྡ་སྤྲོད་འབད་ཚུགས་ཚུགས་ཅིག་འབད་གེ་ཟེར་ཞུ་ནི་ལགས། ད་ལོ་ན་གི་སྐོར་ལས་ཅིག་ཞུ་དགོ་པས་ལགས། ད་ལོ་ན་ཆེ་བ་ཟེར་དུས་ཅི་ང་བཅས་ར་ཏེ་གནམ་ལོ་ཤིང་མོ་སྦྲུལ་ལོ་འདི་ཏེ་ལོ་ན་ཆེ་བ་ཕོགཔ་ཨིན་ཟེར་ཏེ་དེ་སྦེ་བཀོད་དེ་གིས་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ལོ་ན་ཆེ་བ་ཟེརཝ་ད་ལུ་འདི་ག་དེམ་ཅིག་ལུ་ང་བཅས་ཀྱིས་གོ་བ་ལེན་ནི་ཨིན་ན་ཟེར་མི་ཅིག་ལགས། ལགས་སོ་ལགས། ད་སྤྱིར་བཏང་གི་ད་ང་བཅས་ཀྱི་ལོ་ན་ཆེ་བ་ཟེར་མི་འདི་ད་སྤྱིར་བཏང་ལོ་དགུ་དགུ་བར་ན་ཚར་རེ་ཐོནམ་ཨིན་ལགས། ལགས། དེ་ནང་ལུ་སྨེཝ་གཉིས་ནག་ཕོགཔ་ཨིན་ལགས། སྟག་སྤྲེལ་ཕག་སྦྲུལ་ལོ་བཞི་ལ། རེས་སྐོར་བབས་མི་གཉིས་ནག་སྟེ་ཟེར། ད་ནི་རེ་དེ་ནང་ལུ་གནམ་ལོ་སྟག་སྤྲེལ་ཕག་སྦྲུལ། ལགས། ཨ་ནི་གི་ལོ་བཞི་འདི་ལུ་སྨེཝ་གཉིས་ནག་བབས་པའི་གི་གནས་སྐབས་ནང་ལུ་དེ་ལས་ད་ལོ་ན་ཚར་རེ་ཐོནམ་ཨིན་ཟེར། ད་ནི་ལོ་ན་འདི་ང་བཅས་ལོ་དགུ་དགུ་བར་ན་ཚར་རེ་ཐོནམ་ཨིན་ལགས། ལགས། ད་མི་གིས་ད་རེས་ང་བཅས་གནམ་མེད་ས་མེད་ད་ཡོངས་གྲགས་བྱུང་མི་འདི་ག་ཅི་སྨོ་ཟེར་བ་ཅིན་ང་བཅས་ར་ད་ཡོངས་འབྲེལ་དང་དེ་བཟུམ་སྦེ་ད་ང་བཅས་ར་གི་ད་སོ་ཤལ་མི་ཌི་ཡ་ཟེར་སླབ་མས། ཨ་ནི་ཚུ་གནམ་མེད་ས་མེད་དར་ཁྱབ་ཅིག་ནི་འདི་གིས་མི་གིས་གནམ་མེད་ས་མེད་ད་རེས་གསརཔ་ཅིག་བཟུམ་སྦེ་མི་གི་སྣང་བ་ལུ་ཨ་ནི་འདུག་པ་ལགས། ད་ང་བཅས་ན་ཧིང་གཞེས་གནམ་ལོ་2016ལུ་ཡང་ལོ་ན་ཅིག་ཡོད། དེ་བཟུམ་སྦེ་2007ལུ་ཡང་ཏེ་ལོ་ན་ཡོད། ད་བཟུམ་སྦེ་ལོ་དགུ་དགུ་བར་ན་ཚར་རེ་ཡོད་ལགས། ད་འདི་ཚུ་དར་ཁྱབ་མ་བྱུང་མི་འདི་ཨ་ནི་སྦེ་ད་རེས་དར་ཁྱབ་བྱུང་མི་འདི་ད་ནང་གི་ང་བཅས་ཧེ་མ་བརྡ་བརྒྱུད་མི་འདི་མི་བརྒྱུད་བརྡ་བརྒྱུད་ལས་བརྟེན་ཏེ་གིས་སྦེ་ད་ཨ་ནི་སྦེ་དར་ཁྱབ་བྱུང་བྱུངམ་མས། སྤྱིར་བཏང་གི་ང་བཅས་ར་ལོ་དགུ་དགུ་བར་ན་ལོ་ན་ཚར་རེ་ཐོན་ཏེ་ར་སྡོད་འོང་ཟེར་ད་ཨ་ནི་སྦེ་ཞུ་ནི་ཨིན་ལགས། ད་ལོ་ན་ཕོག་པའི་གི་སྐབས་ལུ་ད་ང་བཅས་ར་གི་ད་ལོ་ན་གི་སྐབས་ལུ་ད་ག་ཅི་ག་ཅི་ཟེར་མི་འདི་ར་འབད་མ་བཏུབ་སྨོ་ལགས། ད་ལོ་གཅིག་མ་པ་ལས་འདི་ནང་ལུ་ཕྱག་ལཱ་ང་བཅས་ར་གིས་ག་ཅི་ཟེར་ནི་དེ་སྦེ་ཞུ་རུང་ཁག་ཆེ་ཏོག་ཏོ་ཚུ་འབད་མ་བཏུབ་ཨིན་ན། དེ་ལས་བརྟེན་ཏེ་གིས་སྦེ་ད་ང་བཅས་ར་གི་ལོ་ན་གི་སྐབས་ལུ་གཞན་ད་བཟློག་ཐབས་ཀྱི་དོན་ལས་རིམ་གྲོ་རེ་ཡོད་ག་དེ་ཚུ་ག་དེ་སྦེ་ཨིན་ན་ཅིག་ལགས། ལགས་སོ་ལགས། ད་ང་བཅས་ཀྱི་ཨ་ནི་ད་ལོ་ན་སྐབས་ལུ་ཡང་ད་མང་ཤོས་ཅིག་གིས་ད་ཅི་ཞུ་དོ་བཟུམ་སྦེ་ད་ལོ་ན་འདི་ཁོ་ན་རྩིསཔ་ཚུ་གིས་ཨ་ནི་སྦེ་སྟོན་སྟོནམ་མས་ཟེར། ད་དེ་སྦེ་ཐད་ཀར་དུ་ང་བཅས་ར་སླབ་མི་དེ་སྦེ་ཐོན་ཡི་ལགས། ལགས། ད་འདི་ཚུ་ད་རང་ད་ང་བཅས་ར་ཅིག་ལུ་ཟེར་ཁག་མིན་འདུག། རྩིས་ཀྱི་ད་དེམ་ཚུ་ད་རྒྱུད་ལུ་མ་སྦྱངས་པའི་གི་རྟགས་མཚན་མས། ཐ་ན་ལྷག་པར་དུ་ཡང་ད་ང་བཅས་ར་གི་ཆོས་གྲོགས་ཚུ་གིས་ཡང་ད་ཨ་ནི་སྦེ་ཤེས་མི་ལེ་ཤ་ཅིག་ར་ཡོད་ལགས། ད་འདི་ཚུ་ད་ང་བཅས་ཀྱིས་ད་རེས་གསརཔ་བཟོ་བཟོཝ་ཅིག་མ་པ་ལས་མེན་ལོ། ལགས། སངས་རྒྱས་བཅོམ་ལྡན་འདས་ཀྱིས་གསུངས་པའི་གི་ཆོས་འཁོར་ནང་ལས་ར་དེ་སྦེ་གསུངས་ཏེ་ཡོད་ཟེར། ད་ཨ་ནི་འབད་ནི་འདི་རེས་གསརཔ་བཟོ་བཟོཝ་ཅིག་མེན། ད་ལོ་ན་གི་སྐབས་ལུ་ད་ང་བཅས་ར་འབད་མ་བཏུབ་འདི་སྤྱིར་བཏང་གི་ད་ཁ་ལས་ས་བརྐོ་རྡོ་སློག་ལ་སོགས་པ། དེ་བཟུམ་སྦེ་ད་རབ་གནས་དབང་བསྐུར་འབད་ནི་ལ་སོགས་པ། ད་ཨ་ནི་ཚུ་ག་དེ་དྲག་དྲག་འཛེམ་དགོ། ལྷག་པར་དུ་རང་གི་གལ་ཆེན་གྱི་ལཱ་གསརཔ་བརྩམ་ནི་ལ་སོགས་པ། ད་བྱ་བ་ད་གསརཔ་བརྩམ་ནི་འདི་ཚུ་ད་མ་པ་ལས་ར་ད་སྤང་འཛེམ་དགོཔ་ཨིན་མས་ཟེར་ཞུ་ནི། ཏེ་ཨིན་དེ་གི་ར་འབད་ཞུ་རུང་འདི་ནང་ལུ་མ་པ་ལས་འཛེམ་དགོ་ག་ཟེར་བ་ཅིན་ད་འདི་གི་ག་ཅི་ལོ་བཟློག་ཐབས་འབད་དེ་གིས་སྦེ་ད་ང་བཅས་ར་ལཱ་འབད་བཏུབ་སྦེ་ཡོད་ཟེར་ཞུ་ནི་ལགས། ལགས། ག་ཅི་སྨོ་ཟེར་བ་ཅིན་ང་བཅས་ར་གི་ནང་ལུ་ད་སངས་རྒྱས་བཅོམ་ལྡན་འདས་ཁོང་ཐབས་མཁས་ལ་ཐུགས་རྗེ་མཚུངས་པ་དང་བྲལ་བ་འབད་ནི་དེ་གིས་ཁོང་གིས་མ་བཏུབ་མི་བཏུབ་པས་ཟེར་ཞིནམ་ལས་དེ་ལུ་མ་བཏུབ་པའི་གི་ག་ཅི་ལོ་མ་བཏུབ་མི་དེ་བཏུབ་སྦེ་བཟོ་ནི་གི་དོན་ལས་ཐབས་རིམ་གྲོ་ཅིག་དེ་སྦེ་སྟོན་འདུག་པ། ད་ཨ་ནི་འབད་ནི་དེ་གིས་ད་ང་བཅས་ཀྱི་ལོ་ན་གི་སྐབས་ལུ་ད་ལོ་ན་གི་སྒྲིབ་བྱེད་འདི་ཚུ་ད་རྒྱས་འབྲིང་བསྡུས་གསུམ་སྦེ་དེ་སྦེ་མཛད་དེ་ཡོད་ལགས། ད་ཨ་ནི་ཚུ་ད་ང་བཅས་སྐྱབས་རྗེ་རིན་པོ་ཆེ་ལུ་སྙན་ཞུ་ཕུལཝ་ད་སྐྱབས་རྗེ་རིན་པོ་ཆེ་གིས་བཟློག་ཐབས་འདི་འབད་བ་ཅིན་བཏུབ་ཟེར་ད་ཨ་ནི་སྦེ་བཀའ་གནང་འབད་ཞིནམ་ལས་ད་ད་རེས་ང་བཅས་ཀྱིས་ཡར་ལས་བཟློག་ཐབས་འདི་ཚུ་འབད་དེ་གིས་སྦེ་ད་ལོ་ན་ཆེ་བ་ཨིན་རུང་ཆུང་བ་ཨིན་རུང་ད་བཟློག་ཐབས་འབད་དེ་གིས་སྦེ་དེ་འབད་བ་ཅིན་དེ་མ་བཏུབ་ག་ནི་མེད་ཟེར་ཞུ་ནི་ལགས། ད་དེ་གིས་ཧ་ལམ་ཅིག་ང་བཅས་ལོ་ན་མེདཔ་བཟུམ་སྦེ་ར་ཨིན་ཟེར། ད་ཨ་ནི་ཚུ་ག་ར་མི་གིས་མཁྱེན་དགོཔ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན། གནམ་མེད་ས་མེད་རྣམ་རྟོག་སྦོམ་སྦེ་ག་ནི་ཡང་ལང་དགོཔ་མེད། ད་ཐབས་མེད་པ་ཅིན་བཟློག་ཐབས་འབད་དེ་གིས་སྦེ་ཏེ་འཛེམ་ཚུགས་པ་ཅིན་ལེགས་ཤོམ་ཨིན་ལགས། ལགས། ད་ཨ་ནི་ཞུ་ནི་སྦེ་ཏེ་ལགས། ད་ཅི་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ད་ང་བཅས་ར་གི་ད་ཁག་ཆེ་ཤོས་ལཱ་འཇིག་རྟེན་པའི་གི་ནང་ལུ་བཟུམ་ཅིག་འབད་བ་ཅིན་ག་ཅི་འདུག་ཟེར་བ་ཅིན་དང་པ་མི་འདི་ཚུ་གིས་ཁྱིམ་རྐྱབ་ཨིན་པས་ལགས། གཉིས་པ་དེ་ལས་རང་གི་གཉེན་འདི་ཚུ་རྐྱབ་ནི་འདི་ཚུ་འདུག་ལགས། གསུམ་པ་འབད་བ་ཅིན་ད་རང་ཚོང་ལཱ་འདི་ཚུ་གསརཔ་འགོ་བཙུགས་ཨ་ནི་བཟུམ་མའི་གི་ལཱ་ཚུ་ཏེ་འདི་ད་ཁོང་གི་ལཱ་འདི་ཚུ་དེ་སྦེ་འབདཝ་ཨིན་མས་ལགས། ད་ཨ་ནི་འབདཝ་ད་ལུ་ལོ་ན་གི་སྐབས་ལུ་འདི་འབད་བ་ཅིན་ཏེ་ཤུལ་ལས་མ་འོངས་པ་ནང་ལུ་འདི་ཏེ་ང་བཅས་ར་དཀའ་ངལ་ཅིག་འབྱུང་ནི་བཟུམ་ཅིག་དེ་སྦེ་ཚོརཝ་ཨིན་མས་ལགས། ག་ཅི་སྦེ་ཟེར་བ་ཅིན་ད་རིས་ལོ་ན་ཨིན་ཟེར་མ་པ་ལས་ད་ཨ་ནི་བཟུམ་ཅིག་གི་དུས་ཚོད་ནང་ལུ་སངས་རྒྱས་ཀྱི་གསུང་ནང་ལས་བརྟེན་ནི་གི་སྦེ་ར་འདི་མ་བཏུབ་པའི་གི་ད་ང་བཅས་ར་རྩིས་ནང་ལས་དེ་སྦེ་བསྟན་ཨིན་རུང་འདི་ནང་ལུ་ང་བཅས་ར་གི་ད་མི་འདི་ཚུ་གི་ཁ་ཐུག་ལས་འདི་ཚུ་འབད་འབདཝ་ད་ལུ་འདི་ཚུ་ག་དེ་སྦེ་བཟློག་ཐབས་འབད་བ་ཅིན་སོ་སོ་སྦེ་ར་ཨ་ནི་བཟུམ་གྱི་ནང་ལུ་སོ་སོ་སྦེ་ར་འབད་ནི་གི་ས་གོ་ཅིག་ག་ལགས། ག་དེ་སྦེ་ཨིན་ན་ཅིག། ལགས་སོ་ལགས། ད་ཨ་ནི་གི་དོན་ལས་ད་ཅི་ཞུ་མི་འདི་ང་ཨ་ནི་ཨིན་ལགས། ད་ང་བཅས་ཀྱི་མི་གིས་ད་འདི་རང་གི་སེམས་ཀྱི་རྣམ་རྟོག་འདི་རྣམ་རྟོག་ཅིག་འཆར་ཞིནམ་ལས་ད་འདི་ག་དེ་སྦེ་ཨིན་ན་ཟེར་དེ་སྦེ་ཐུགས་བཞེད་གནང་། ད་ཨ་ནི་ལུ་བཟློག་ཐབས་ལུ་ལོགས་སུ་སྦེ་ར་ད་ང་ཁོ་ར་རྩིས་གཞུང་ནང་ལས་ར་དེ་སྦེ་སྟོན་ཏེ་གི་སྦེ་ཡོད། ད་ཨ་ནི་འབད་འབད་ནི་འདི་གིས་འདི་ལུ་ཐེ་ཚོམ་ག་ནི་ཡང་ཆགས་མི་དགོ། གཙོ་བོ་བཟློག་ཐབས་འབདཝ་ད་ལུ་བཟློག་ཐབས་འདི་ཚུལ་བཞིན་དུ་འབད་དགོ་ཟེར་ཞུ་ནི་ཨིན་ལགས། ད་ལྟོ་ད་ནངས་པ་ག་བཟློག་ཐབས་འདི་ད་ཧ་ལམ་ཅིག་མི་གིས་རང་རང་སོ་སོའི་བདེ་སྡུག་དང་འཁྲིལ། ལགས། དེ་བཟུམ་སྦེ་ད་བླམ་ཆོསཔ་ཚུ་གིས་རང་རང་སོ་སོ་གི་སྟབས་བདེ་ཏོག་ཏོ་དང་འཁྲིལ་ད་གང་བྱུང་མང་བྱུང་སྦེ་ལེ་ཤ་ཅིག་ར་མཛད་མི་འདུག། ད་ཨ་ནི་མེན་པར་རོགས་རྩིས་གཞུང་ནང་ལས་ག་ཐོན་མི་ལྟར་དུ་སྦེ་ཚུལ་བཞིན་དུ་འབདཝ་འདྲཝ་ཅིག་འབད་བ་ཅིན་དཔེར་ན་ང་བཅས་ར་ནདཔ་ཅིག་ལུ་དྲུང་འཚོ་གིས་སྨན་བྱིན་པ་ཅིན་ཨ་ནི་སྨན་འདི་ད་ཚུལ་བཞིན་དུ་ཉི་མ་ཟ་དགོ་པ་ཅིན་ཉི་མ་སྦེ་ར་ཟ་དགོ་པས། ཕྱི་རུ་འབད་བ་ཅིན་ཕྱི་རུ་སྨན་འདི་ར་ཟ་དགོ་པས། ད་ཨ་ནི་བཟུམ་སྦེ་ང་བཅས་ཀྱི་ལོ་ན་གི་བཟློག་ཐབས་འདི་ཡང་ད་ཁོ་ར་རྩིས་གཞུང་ནང་ལས་ག་ཐོན་མི་རྩིས་གཞུང་གི་དྲུང་འཚོ་འདི་གིས་ག་གསུངས་མི་ལྟར་དུ་སྦེ་འབདཝ་འདྲཝ་ཅིག་འབད་བ་ཅིན་ཏེ་དུས་གནོད་པ་ག་ནི་ཡང་མེད་ཟེར། ད་ནཱ་མང་ཤོས་ཅིག་གིས་ད་བཟློག་ཐབས་འདི་ཧ་ལམ་ཅིག་ཚུལ་མ་ཉམས་ཅིག་སྦེ་དེ་སྦེ་འབད་སྡོདཔ་མས། ད་དེ་སྦེ་མེན་པར་ད་ཁོ་ར་རྩིས་གཞུང་དང་འཁྲིལ་ཏེ་གིས་སྦེ་ད་རོགས་ད་རྩིས་དཔོན་སློབ་དཔོན་ཅིག་རོགས་འདི་ཉམས་མྱོང་ཡོད་མི་ཅིག་ཞུ་སྟེ་གིས་སྦེ་ར་དེ་འབད་ཚུགས་པ་ཅིན་ད་འདི་གནམ་མེད་ས་མེད་སྐྱོན་ག་ནི་ཡང་མེད་ཟེར་ཞུ་ནི་ཨིན་ལགས། ད་བཟློག་ཐབས་ཀྱི་རིམ་གྲོ་ཟེརཝ་ད་ལུ་འདི་བྱ་སྦོམ་སྦེ་ར་འབད་དགོ་ག་ག་དེ་སྦེ་ཟེར་མི་ཅིག་ད་འདི་བཟློག་ཐབས་འདི་རྒྱས་འབྲིང་བསྡུས་གསུམ་སྦེ་ཡོད་ལགས། ད་སྤྱིར་བཏང་གི་ད་རེས་ང་བཅས་ད་མི་ག་ར་གི་སྟབས་བདེ་ཏོག་ཏོ་ད་ང་བཅས་ལོ་ན་གི་བུམ་པ་ཟེར་ད་དེ་སྦེ་བཙུགས་ཏེ་གིས་སྦེ་དེ་འབད་ནི་ཅིག་ཡོད་ལགས། ད་ཨ་ནི་གནམ་མེད་ས་མེད་སྦོམ་ག་ནི་ཡང་མེད། མི་ག་གིས་འབད་མ་ཚུགསཔ་མེད། ད་ཧ་ལམ་ག་ར་གིས་ར་འབད་ཚུགསཔ་ཨིན། ཏེ་ད་རྒྱས་ཤིང་རྒྱསཔ་འབད་བ་ཅིན་ད་མདོས་དང་གླུད་བཟོ་སྟེ་གིས་སྦེ་ར་དེ་སྦེ་བསྐྱལ་དགོཔ་སྦེ་ཨ་ནི་སྦེ་འདུག། ད་འདི་ཚུ་འདི་ཨ་ཙི་རྒྱས་ཡང་རྒྱས་པས། དེ་རུང་ད་ང་བཅས་ར་མི་ལུ་ད་དགོཔ་འདི་ད་རུང་རྩིས་གཞུང་ནང་ལས་ད་རྒྱས་པ་ཅིན་རྒྱས་ཏེ་གིས་སྦེ་ལེགས་ཤོམ་ཆ་ཚང་མི་ཚུགས། བསྡུས་པ་ཅིན་བསྡུས་ཏེ་གིས་སྦེ་ཏེ་འདི་ནང་ལུ་གནམ་མེད་ས་མེད་གནས་སྐབས་ལུ་ལྷོད་མི་ཚུགས། ད་ཨ་ནི་འབད་ནི་འདི་འབྲིང་པོ་འདི་ད་ཨ་ནི་བུམ་གཏེར་བཙུགས་ཏེ་སྦེ་འབད་བ་ཅིན་འདི་གིས་ད་ཉེས་པའི་གི་ཕྱོགས་ག་ར་བཟློག་ཐུབ་ཚུགས་ཟེར་ད་ཨ་ནི་སྦེ་ཐོན་ཏེ་ཡོད་ཟེར་ཞུ་ནི། ལགས། ད་ཅི་ཨ་ནི་འཕྲོ་མཐུད་དེ་ཞུ་དགོ་པས་ལགས། དུས་ཅི་ང་བཅས་ར་ད་ལོ་ན་ཆེ་བ་འདི་ཕོག། ད་དེ་ནང་དོན་ནི་ལས་ཅིག་ང་བཅས་ར་རྩིས་ཀྱི་ཁ་ཐུག་ལས་ག་ཅི་གསུངམ་སྨོ་ཟེར་བ་ཅིན་ད་ཆར་ཆུ་འདི་ཚུ་ཡང་དཀོན་ཟེར་ཏེ་དེ་སྦེ་འཁོད་དེ་གིས་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ཆར་ཆུ་འདི་ལས་བརྟེན་ཏེ་གིས་སྦེ་ང་བཅས་ར་རྒྱལ་ཁབ་ནང་ལུ་བཟུམ་ཅིག་འབད་བ་ཅིན་ད་ང་བཅས་ར་གིས་ལྕང་ལཱ་འདི་ཚུ་རྐྱབ། ཏེ་ཆར་ཆུ་འདི་ལས་བརྟེན་ཏེ་གིས་འབབ་ཁུངས་འདི་ཚུ་ཡང་འཚོ་བའི་གནས་སྟངས་ཡང་འདི་ལུ་བརྟེན་ཏེ་གིས་སྦེ་དེ་སྦེ་ཨིན་ཟེར་ཞུ་ནི་ལགས། རྒྱལ་ཁབ་ཀྱི་འོང་འབབ་ལས་བརྟེན་ཏེ་གིས་སྦེ་དེ་སྦེ་ཞུ་རུང་ཏེ་ང་བཅས་ར་གློག་མེ་འཕྲུལ་ཁང་འདི་ཚུ་ཏེ་ཆུ་ལས་བརྟེན་ཏེ་གིས་སྦེ་བཟོ་བ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་རྒྱལ་ཁབ་འདི་ཏེ་ཆར་ཆུ་ལུ་གནས་པའི་གི་རྒྱལ་ཁབ་ཅིག་ར་ཨིན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རེས་རྩིས་ཀྱི་ཁ་ཐུག་ལས་ཆར་ཆུ་འདི་ཚུ་དཀོན་ཟེར་དེ་སྦེ་གསུངས་འབདཝ་ད་ལུ་འདི་ཚུ་ཡང་ཏེ་བཟློག་ཐབས་དང་དེ་ལས་རིམ་གྲོ་འདི་ཚུ་ཡང་ག་དེ་སྦེ་ཅིག་ཏེ་མཛད་ནི་གི་མཛད་ཚུལ་ཅིག་ཡོད་ག་ཟེར་མི་ཅིག་ལགས། ལགས་སོ་ལགས་སོ་ལགས། ད་ང་བཅས་སྤྱིར་བཏང་གི་དུས་ཅི་གི་ད་ང་བཅས་ར་གནམ་ལོ་གི་འགྲེལ་བཤད་ལྟར་དུ་འབད་བ་ཅིན་ད་གླང་མདོག་དམར་ཤས་ཆེ་ནི་འདི་གིས་གླང་གི་མདོག་འདི་དམར་ཤས་ཆེ་ནི་འདི་གིས་ཨ་ཙི་ཐན་པ་ཆེ་སུ་ཅིག། ཐན་པ་ཟེར་བ་ཅིན་ད་ཨ་ཙི་ཅིག་ད་ང་བཅས་ར་ས་སྐམ་རྡོ་སྐམ་ཚར་ཅིག་སྦེ། ལགས། ད་ཨ་ནི་སྦེ་འོང་ནི་གི་ད་འགྲེལ་བཤད་འདི་ཚུ་དེ་སྦེ་ཐོནམ་ཨིན་པས། ད་ཨ་ནི་སྦེ་དེ་ར་འབད་ཟེར་ཞུ་རུང་ད་ང་བཅས་ར་ནཱ་འདི་ད་ད་ལྟོ་ཚུན་ཚོད་སྐྱབས་དཀོན་མཆོག་གསུམ་ལུ་བློ་གཏད་དེ་གིས་སྦེ་སྡོད་པའི་གི་རྒྱལ་ཁབ་ཅིག། ད་ནང་པ་ཆོས་ལྡན་གྱི་རྒྱལ་ཁབ་ཆོས་ལུ་ཡིད་ཆེས་ཡོད་པའི་གི་རྒྱལ་ཁབ་ཅིག་འབད་ནི་འདི་གིས་ང་བཅས་ར་རྒྱལ་ཁབ་ནང་ག་ཅི་ར་འབད་རུང་ད་བརྒྱ་ཆ་ལས་50་ཐམ་པ་ང་བཅས་ར་གི་ལྷ་ཆོས་སྐྱོང་སྲུང་མ་ཚུ་གིས་རྒྱབ་སྐྱོར་འབད་ནི་འདི་གིས་ནམ་ར་འབད་དེ་ར་འབད་ཟེར་ཞུ་རུང་ད་དེ་སྦེ་ཐོནམ་འདྲཝ་ཅིག་འབད་བ་ཅིན་བཟློག་ཐབས་འདི་ཨ་ནི་སྦེ་འབད་ད་ཟེར། ལགས། ད་ཨ་ནི་འབད་བ་ཅིན་ད་བདུད་ཀྱི་མཐུ་ཡོད་ཟེར་ད་ཨ་ནི་སྦེ་ཐོན་ཡོད་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ད་ང་བཅས་ར་གི་ད་དུས་ཅི་གནམ་ལོ་ཤིང་མོ་སྦྲུལ་གྱི་ལོ་ལུ་ཡང་ད་ང་བཅས་ར་གི་ད་དཔེར་ན་ད་འཇིག་རྟེན་དབང་ཕྱུག། ལགས། ད་ག་དེ་མང་མང་བགྱང་ནི། དེ་བཟུམ་སྦེ་ད་གསོལ་འདེབས་ད་ག་ཅི་ལོ་ད་ང་བཅས་ར་ཚིག་བདུན་གསོལ་འདེབས། དེ་ལས་བཛྲ་གུ་རུ། འདི་ཚུ་ག་དེ་མང་མང་བགྱང་། ད་དེ་བཟུམ་སྦེ་ད་འདི་ད་འདྲཝ་ཅིག་སྦེ་ད་རང་རང་སོ་སོའི་གཡུས་སྒོ་ནང་ལུ་འབད་བ་ཅིན་ང་བཅས་ར་ནཱ་འདི་ཁྱད་ཆོས་ཐུན་མོང་མ་ཡིན་པ་རང་རང་སོ་སོའི་གཡུས་སྒོ་ནང་ལུ་ད་གཡུས་སྒོ་གི་ཡུལ་ལྷ་གཞི་བདག་རེ་རེ་ཡོད་ལགས། ད་ཨ་ནི་ཚུ་ལུ་ད་ང་བཅས་ར་གསོལ་མཆོད་འདི་ཚུ་ད་རྒྱས་ཤིང་རྒྱསཔ་སྦེ་མ་བཏུབ་བཏུབ་སྦེ་མ་རྒྱས་རྒྱསཔ་སྦེ་ཕུལཝ་འདྲཝ་ཅིག་འབད་བ་ཅིན། ལགས། ད་ང་བཅས་ར་གི་གཡུས་སྒོ་ཚུ་ནང་ལུ་ཡང་ད་འདི་གི་ད་ཆརཔ་དང་ཚུ་གི་ད་དཀོན་པ་དང་ཚུ་གནམ་མེད་ས་མེད་མི་འབྱུང་། ག་ཅི་སྨོ་ཟེར་བ་ཅིན་ང་བཅས་ར་གཡུས་ཁ་ནང་ལུ་ལམ་སྲོལ་ཅིག་ར་ཡོད་པ་ལགས། ལགས། ད་གཡུས་རང་གི་གཡུས་ཁ་གི་ཡུལ་ལྷ་གཞི་བདག་ཅིག་ཡོད་ས་གོ་ཅིག་ནང་ལུ་དྲག་གྲིབ་ཅིག་ཕོག་ཅི་བ་ཅིན་གནམ་མེད་ས་མེད་ཆར་དང་རླུང་ཚུ་གིས་དེ་སྦེ་གནོད་པས་ཟེར་སྨོ་ཤིག་ལགས། ད་ཨ་ནི་བཟུམ་གྱི་རྣམ་ཤེས་ད་ལྟོ་ཡོད་ནི་འདི་གིས་ད་ང་བཅས་ར་གི་ད་རང་གི་གཡུས་སྒོ་ཚུ་ནང་ལུ་ཡུལ་ལྷ་གཞི་བདག་ཚུ་ལུ་ད་རང་གི་ལོ་ཐོག་བཏབ་པའི་གནས་སྐབས་ནང་ལས་ར་ད་རང་གི་ད་ཐེངས་པ་ཅིག་ང་བཅས་མི་ག་ཅི་འབདཝ་སྨོ་ཟེར་བ་ཅིན་ཧེ་མ་འདི་མནོ་བསམ་མི་བཏང་བ་ལགས། ལགས། ད་ཧེ་མ་ཅིག་གནོད་པ་བྱུངམ་ད་ཙམ་ཅིག་ཏེ་དཀོན་མཆོག་འདྲེན་མས། ལགས། ལགས། སྨོ་ཤིག་ལགས། ད་ཨ་ནི་མེན་པར་ད་རང་གི་ད་འགོ་བཙུགས་པའི་སྒང་ལས་ར་ད་ང་བཅས་ར་ཡུལ་ལྷ་གཞི་བདག་ལུ་བསང་དང་གསེར་སྐྱེམས་འདི་ཚུ་གཏོར་མ་འདི་ཚུ་འོང་ལགས། ལགས། ག་དེ་དྲག་དྲག་ཕུལ། ད་དེ་བཟུམ་སྦེ་ད་རང་གི་ལྷ་གནས་ཁང་དང་འཁྲིལ་ཏེ་གིས་སྦེ་ཁོང་ལུ་ད་བསང་དང་གསེར་སྐྱེམས་འདི་ཚུ་ཕུལ། དེ་བཟུམ་སྦེ་ད་ཕུལ་ཚར་ཞིནམ་ལས་ལོག་ཤུལ་ལས་ལོ་ཐོག་འདི་ཚུ་བསྡུ་སྟེ་གིས་སྦེ་དེ་ར་འབད་ཞུ་རུང་ས་ཕུལ་དུས་ང་བཅས་ར་དང་པ་ད་ཡུལ་ལྷ་གཞི་བདག་འདི་ཚུ་ལུ་ཕུལ་འབད་བ་ཅིན་ད་འདི་ཚུ་གིས་ད་བཟློག་ཐབས་འདི་ཐུབ་ར་ཐུབ། ད་སྤྱིར་བཏང་གི་ད་ང་བཅས་ར་རྒྱལ་ཁབ་ཀྱི་སྤྱིར་བཏང་གི་རིམ་གྲོ་འབད་བ་ཅིན་འཇིག་རྟེན་དབང་ཕྱུག་དང་ ད་གསོལ་འདེབས་འཇིག་རྟེན་དབང་ཕྱུག་དང་ཏེ་བཛྲ་གུ་རུ་ཚིག་བདུན་གསོལ་འདེབས་འདི་ཚུ་སྦྱང་འབད་བ་ཅིན་ཏེ་འདི་གིས་འཐུས་ཡོད་ཟེར་ཞུ་ནི་ཨིན། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ལྟོ་ད་ང་བཅས་ར་ཨ་ནི་བཟུམ་མའི་གི་གནས་སྟངས་ནང་ལུ་ད་སྤྱིར་བཏང་ང་བཅས་ར་འཇིག་རྟེན་རྐྱབ་སྡོད་མི་འབད་རུང་ད་རྒྱལ་ཁབ་ནང་ལུ་མི་སེར་ག་ར་གི་ཁ་ཐུག་ལས་གཟུངས་སྔགས་འདི་ཚུ་ང་བཅས་ར་ཏེ་སངས་རྒྱས་ཀྱི་གསུང་ནང་ལས་བསྟན་མི་གི་གཟུངས་སྔགས་འདི་ཚུ་ག་ཅི་ར་བསག་དགོ་ག་འདི་ཚུ་ཡང་མ་བཏུབ་བཏུབ་སྦེ་གསུངས་གནང་ཡི་ཟེར་ཞུ་ནི་ལགས། ད་ཅི་འཕྲོ་མཐུད་དེ་ཨ་ནི་ཞུ་དགོ་པས་ལགས། ད་ང་བཅས་ར་འདི་ནང་ལུ་ཅིག་ག་ཅི་འདུག་ཟེར་བ་ཅིན་ད་ལོ་ན་དང་ཏེ་ལ་ལུ་ཐད་དེ་སྐབས་ད་ན་ཟེར་ཐོན་མི་མས་ལགས། འདི་ཚུ་ཡང་ག་དེ་སྦེ་ཨིན་ན་ཟེར་མི་ཅིག་ད་ང་བཅས་ར་སྤྱིར་བཏང་མི་སེར་གྱིས་ཧ་གོ་དགོ་པས་ལགས། དེ་ལས་དུས་ཚོད་འབད་བ་ཅིན་ད་རེས་ལོ་ན་འདི་དུས་ཚོད་ནམ་ལས་འབད་བ་ཅིན་ནམ་ལུ་ནམ་ཚུན་ཚོད་ཨིན་ན་འདི་ཚུ་ཡང་ཧིང་སངས་ས་ཅིག་གསུང་གནང་བ་ཅིན། ལགས་སོ་ལགས། ད་ང་བཅས་ཀྱི་ལོ་ན་འདི་འབད་བ་ཅིན་ད་རེས་ནཱ་ཟླཝ་11པའི་གི་ལོ་ན་ཆེ་བ་འདི་ཟླཝ་11པའི་ཚེས་1ལས་འགོ་བཙུགས་ཏེ་སྦེ་སང་ཕོད་ཟླཝ་10པའི་གི་གནམ་གང་ཚེས་30ཚུན་ཚོད་ད་ནཱ་ལོ་ན་སྦེ་སྡོད་འོང་ཟེར་ཞུ་ནི་ལགས། ལགས། ཏེ་ད་ན་འདི་འབད་བ་ཅིན་ད་རེས་ཟླཝ་11འདི་ད་ན་ཨིན། ལགས། ཏེ་ད་ན་ནང་ལས་ད་རེས་ད་ཚེས་10ཚུན་ཚོད་ད་ན་ཤིན་ཏུ་ནག་པ་ཨིན། ད་དེ་བཟུམ་སྦེ་ཟླཝ་ལྔ་པ་འདི་ཡང་ད་ན་ཕོགཔ་ཨིན་ཟེར་ཞུ་ནི་ལགས། ད་ཨ་ནི་སྐབས་ལུ་ཡང་ད་སྤྱིར་བཏང་གི་ད་ན་ཨིན་ཟེར་འོང་ག་ལས་ད་ག་ནི་ཡང་འབད་མ་བཏུབ་སྦེ་མེན་པར་དེ་ནང་ལུ་ཡང་ད་ན་གི་སྒྲུབ་བྱེད་ཚུ་ང་བཅས་ད་མ་བཏུབ་བཏུབ་སྦེ་ད་རེས་བཏོན་ཏེ་གི་སྦེ་ད་ཧ་ལམ་ཅིག་ཉམས་མྱོང་མེད་མི་ཚུ་གིས་ཧ་ལམ་ཅིག་འབད་ཚུགསཔ་སྦེ་ང་བཅས་ཀྱིས་ཏེ་ཡར་ལས་བྲིས། ཏེ་གོ་བ་གསལ་ཤོས་ཚུ་འབད་དེ་གི་སྦེ་ད་ཨ་ནི་སྦེ་བརྡ་བརྒྱུད་ཚུ་ནང་ལུ་ཡང་དེ་སྦེ་བཀྲམ་སྟེ་ཡོད། ད་ད་ན་སྒྲུབ་བྱེད་ཡོད། ཨ་ནི་དང་འཁྲིལ་ཏེ་གི་སྦེ་ཏེ་མཛད་དགོ་པས། ཏེ་ང་བཅས་བསྐུལ་མ་ཚུ་བསྐུལ་ད་ང་བཅས་ར་གི་ཡང་འདི་ཡར་ལས་ཀྱི་ཏེ་ཡོངས་འབྲེལ་ད་སྤང་རི་ཟམ་པ་གི་ཡོངས་འབྲེལ་གྱི་ཕེསི་བུཀ་དང་མི་སྡེ་བརྡ་བརྒྱུད་ཚུ་ནང་ལུ་ཡང་ཏེ་ང་བཅས་ཀྱིས་དེ་སྦེ་བཀྲམ་སྟེ་ཡོད་ཟེར། ད་འདི་སང་ད་དཔེར་ན་ད་ད་རེས་ཨ་ནི་བཟུམ་ཅིག་ཀི་དེབ་ཨ་ནི་བཟུམ་ཅིག་བཀྲམ་སྟེ་ཡོད། ལགས། འདི་ནང་ལུ་མི་རང་རང་སོ་སོའི་ངོ་རྐྱང་གི་ད་བཟློག་ཐབས་རིམ་གྲོ་དེ་བཟུམ་སྦེ་ང་བཅས་ར་ལོ་གཅིག་ནང་ལུ་ད་ན་ནམ་ཕོགཔ་ཨིན་ན་འདི་ཚུ་གི་ད་ད་ནའི་སྐབས་ལུ་ད་ན་སྐབས་ལུ་ད་བཟློག་ཐབས་འདི་ཚུ་ག་དེ་འབད་དགོཔ་ཨིན་ན་ཨ་ནི་ཚུ་ཡང་ག་ར་བསྟན་ཏེ་སྦེ་ད་ཨ་ནི་སྦེ་ད་སང་ཕོད་ཀྱི་དོན་ལས་དུས་ཅི་ད་ཨ་ནི་འབད་བ་ཅིན་ད་ད་ང་བཅས་ཟླཝ་བརྒྱད་དགུ་ཅིག་ནང་ལུ་ཏེ་དེ་སྦེ་ཐོན་ཏེ་ཡོད་ཟེར། ད་ཨ་ནི་ཚུ་ཧེ་མ་ལས་ར་ང་བཅས་ཀྱིས་ད་ཁྱབ་སྤེལ་དེ་སྦེ་མཛད་དེ་ཡོད། ད་ཨ་ནི་དང་འཁྲིལ་ཏེ་གི་འབད་བ་ཅིན་ཏེ་གནོད་པ་མི་འབྱུང་ཟེར་ཞུ་ནི་ཨིན་ལགས། ལགས། ལགས། ད་དྲི་བ་མཇུག་ཅིག་ཞུ་དགོ་པས་ལགས། ད་ང་བཅས་ར་ཏེ་དཔྱེ་གཏམ་ལུ་སླབ་དོ་བཟུམ་ཅིག་སྦེ་ད་འདི་ནང་ལུ་རྣམ་རྟོག་མེན་ཀུན་རྟོག་མེད་ཟེར་དོ་བཟུམ་ཅིག་སྦེ་ལགས། ད་འདི་ནང་ལུ་རང་གི་ད་ལོ་ན་འབད་དེ་འབད་ཞུ་རུང་ཡང་ད་ན་གི་ཐད་ཁར་ལུ་འབད་དེ་འབད་ཞུ་རུང་འདི་ནང་ལུ་མི་གི་ཁ་ཐུག་ལས་རྣམ་རྟོག་ར་མ་སྐྱེས་པ་ཅིན་རྐྱེན་བར་ཆད་མི་འབྱུང་ནི་བཟུམ་ཅིག་སྦེ་མི་འདི་ཚུ་གིས་དེ་སྦེ་ཚོརཝ་ཨིན་མས་ལགས། ད་ཨ་ནི་འབདཝ་ད་ལུ་འདི་ཚུ་ཁག་ཆེ་ཅིག་ག་དེ་སྦེ་ཡོདཔ་ཨིན་ན་ཞུ་ཅིག་ལགས། ལགས། ད་འདི་ང་བཅས་ད་སྤྱིར་བཏང་གི་རྣམ་རྟོག་མེན་ཀུན་རྟོག་མེན་ཟེར་མི་འདི་ད་རྣམ་རྟོག་དང་འབྲེལ་བ་ཅིན་སངས་རྒྱས་ཅིག་འབད་དགོ་ལགས། ལགས། ད་ཨ་ནི་རྣམ་རྟོག་མེད་པ་ཅིན་ད་ཡང་སངས་རྒྱས་ར་འབད་དགོ། ད་ཡང་སོ་སོ་སྐྱེ་བོའི་གི་ད་ལས་འདས་པ་ཅིག་ར་འབད་དགོ་ལགས། ད་འདི་མེན། ང་བཅས་ར་ག་ར་ད་ལྟོ་སོ་སོ་སྐྱེ་བོའི་གི་ལམ་ལུ་འཇུག་པའི་གནས་སྐབས་ནི་ག་ར་ལུ་རྣམ་རྟོག་ཡོད་ལགས། ལགས། ད་ནི་རྣམ་རྟོག་མེད་ཟེར་མི་འདི་དྲན་མི་གི་ཨ་ནི་སླབ་ཐངས་ཅིག་ཨིན་པས་ཟེར་ཞུ་ནི། སོ། ད་ང་བཅས་རྣམ་རྟོག་ལས་འདས་སོང་པ་ཅིན་སངས་རྒྱས་ཅིག་ར་འབད་དགོ། ད་རུང་ད་ང་བཅས་ར་རྩིས་གཞུང་ཚུ་ནང་ལས་ག་དེ་སྦེ་ཡོད་གོ་ཟེར་བ་ཅིན་རྣལ་འབྱོར་དག་པའི་སེམས་འཆང་བ། དེ་ལ་གདུག་པའི་གཟའ་སྐར་དང་། བགེགས་དང་ལོག་འདྲེན་ཐམས་ཅད་ཀྱིས། གནོད་པར་མི་ནུས་རྟོག་མེད་ཕྱིར་ཟེར་ད་ཨ་ནི་སྦེ་གསུངས་ཏེ་ཡོད་པ་ལགས། ལགས། ད་རུང་ད་ང་བཅས་ར་རྣལ་འབྱོར་དག་པའི་གི་སེམས་འཆང་བ་རང་ཆོས་ཉིད་ཀྱི་དོན་མཐོང་བའི་གི་གང་ཟག་ཚུ་ལུ་འབད་བ་ཅིན་ད་འདི་ཚུ་ད་སྐྱོན་མེད་ཟེར། ལགས། སྐྱོན་མེད་མི་དེ་ག་ཅི་སྨོ་ཟེར་བ་ཅིན་གཟའ་སྐར་མེད་པ་ཨིན་ན་ཟེར་བ་ཅིན་གཟའ་སྐར་ཡོད་ཡོད་ཟེར། ལགས། དེ་འབདཝ་ད་རུང་ཁོང་གི་ནུས་པ་དང་ད་ག་ཅི་ལོ་དེམ་ལས་བརྟེན་ཏེ་གི་སྦེ་ད་འདི་ཚུ་གཟའ་དང་སྐར་མའི་གི་ནུས་པ་ཚུ་མར་ཨེབ་བཞག་པས་ཟེར། ལགས། ད་ང་བཅས་ར་རྣམ་རྟོག་ཅན་གྱི་གང་ཟག་སོ་སོ་སྐྱེ་བོའི་གི་གང་ཟག་འབད་བ་ཅིན་འདི་ཨེབ་བཞག་གཟའ་དང་སྐར་མའི་གི་ནུས་པ་ཚུ་བཀག་མི་ཚུགས་ཟེར། ད་ཨ་ནི་འབད་ནི་འདི་གིས་གཟའ་དང་སྐར་མའི་གི་ནུས་པ་འདི་རང་གི་ད་སོ་སོ་སྐྱེ་བོ་ཅིག་འབད་ཞིནམ་ལས་རྣམ་རྟོག་དང་མ་འབྲེལ་བའི་གང་ཟག་ཅིག་འབད་ཞིནམ་ལས་འདི་མ་པ་ལས་ར་ཡོད་ཟེར། ད་རྣམ་རྟོག་མེད་མེན་ཟེར་ཞུ་ནི་ལགས། ལགས། ང་གིས་ཨ་ནི་ལུ་མ་པ་ལས་ར་རྒྱབ་སྐྱོར་མེད་ལགས། ལགས། རྣམ་རྟོག་མེན་ཀུན་རྟོག་མེད་ཟེར་མི་རྣམ་རྟོག་དང་ལྡན་སངས་རྒྱས་ར་འབད་དགོ། ལགས། ད་ཨ་ནི་འབད་ནི་འདི་གིས་ད་ང་བཅས་ར་མི་ད་རྣམ་རྟོག་ཅིག་ཡོད་ཞིནམ་ལས་ད་འདི་ད་གཟའ་དང་སྐར་མའི་གི་ནུས་པ་འདི་མ་པ་ལས་ར་བཀག་མི་ཚུགས། ཏེ་རོགས་ཆོས་ཉིད་བདེན་པ་མཐོང་བའི་གི་སྐྱེས་བུ་ད་བླམ་རྣམ་སྦོམ་རོགས་ཆོས་ཉིད་ཀྱི་དོན་རྟོགས་མི་ཚུ་འབད་བ་ཅིན་ཁོང་ལུ་གཟའ་སྐར་མེད་ག་ཟེར་བ་ཅིན་གཟའ་སྐར་ཡོད་ཡོད་ཟེར། དེ་འབདཝ་ད་ཁོང་གི་ནུས་པ་གཟའ་གི་ནུས་པ་དེ་ལས་བརྟེན་ཏེ་གི་སྦེ་གཟའ་སྐར་གྱི་ནུས་པ་ཚུ་མར་མནན་བཞག་པས་ཟེར་ཨ་ནི་སྦེ་བཤདཔ་ཨིན་ཟེར་ཞུ་ནི། ལགས། ད་མཇུག་ཅིག་ལོག་སྟེ་ར་ད་ག་ཅི་ར་གསུང་ནི་རུང་གཞན་ད་རེས་ལོ་ན་གི་སྐབས་ད་ང་བཅས་ར་སྤྱིར་བཏང་མི་སེར་འདི་ཚུ་གི་ཁ་ཐུག་ལས་ཏེ་འདི་ཚུ་ག་དེ་ག་དེ་སྦེ་ཟེར་མི་འདི་འབད་དགོ་ག་མཇུག་ཅིག་ཕུལ་གེ་ལགས། ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ། ད་ཨ་ནི་ད་ད་ཅི་ང་བཅས་ཀྱི་ལོ་གསར་གྱི་ཐ་སྙད་དང་འབྲེལ་ཏེ་གི་སྦེ་ད་མདོར་བསྡུས་ཅིག་ཞུ་དགོ་པས་ལགས། ཏེ་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག། ད་ང་བཅས་ལོ་གསར་འདི་ཟླཝ་11པའི་ནང་ལུ་ད་ང་བཅས་ར་ད་རེས་ནངས་པ་ང་བཅས་ཀྱི་རྩིས་ཀྱི་ད་ཁ་ཐུག་ལས་ཨིན་ན་ཟེར་བ་ཅིན་འདི་མེན་ལགས། རྩིས་གཞུང་ནང་ལས་ཧེ་མ་ལས་ར་ཡོད། འདི་ནང་དོན་ཉིད་ལས་ང་བཅས་ར་དཔལ་ལྡན་འབྲུག་པའི་གི་ཁྱད་ཆོས་ཅིག་ད་ང་གིས་ག་ཅི་མཇལ་ཡི་ཟེར་བ་ཅིན་ང་བཅས་ར་ཞབས་དྲུང་རིན་པོ་ཆེ་འདི་ནམ་འཁྲུངས་གོ་ཟེར་བ་ཅིན་སྤྱི་ལོ་1594། ལགས། ད་ཨ་ནི་སྐབས་ལུ་ད་ཟླཝ་11པའི་ཚེས་ ལུ་ཨིན་མས་ལགས། ད་ཨ་ནི་ལུ་འཁྲུངས་ནུག། ད་ཨ་ནི་འདི་ཡང་གནམ་ལོ་གཞན་དེ་ཅིག་འབད་བ་ཅིན་ཏེ་གནམ་ལོ་ལུག་འོང་དགོ་པས་ལགས། ལགས། ད་ག་ཅི་ལོ་ད་གནམ་ལོ་དེམ་ལུག་འོང་དགོ་པས། ཨིན་རུང་གནམ་ལོ་སྟག་སྦེ་དབུལ་སྟག་སྦེ་བརྩི་ནུག་པ་ལགས། ལགས། ད་གནམ་ལོ་ལུག་མེན་པར་ད་གནམ་ལོ་སྦྲུལ་འོང་དགོ་པས་ལགས། ལགས། ད་སྤྱིར་བཏང་གི་ད་ད་རེས་ང་བཅས་ཟླཝ་དང་པའི་གི་དབང་དུ་བརྩི་བ་ཅིན། ལགས། དེ་འབདཝ་ད་ཟླཝ་11པའི་ཚེས་11ལུ་གནམ་ལོ་གསརཔ་གནམ་ལོ་ཤིང་རྟ་འདི་ད་ཨ་ནི་སྦེ་བརྩི་སྟེ་གི་སྦེ། དེ་སྒང་ལས་ར་ནཱ་ཟླཝ་11པའི་གི་ཚེས་11ལུ་ཨིན་མས། ད་ཟླཝ་11པའི་ནང་ལས་ར་ད་རུང་ཞབས་དྲུང་རིན་པོ་ཆེ་གི་དགུང་ལོ་ཚུ་གནམ་ལོ་གསརཔ་སྦེ་ར་དེ་སྦེ་བརྩི་ནུག་ལགས། ལགས། དེ་བཟུམ་སྦེ་ང་བཅས་ཅིག་ག་ཅི་འདུག་ག་ཟེར་བ་ཅིན་ང་བཅས་ར་རྒྱལ་ཡོངས་དུས་ཆེན་གྱི་ཉིནམ་སྨོ་ཤིག་ལགས། ལགས། རྒྱལ་ཡོངས་དུས་ཆེན་གྱི་ཨ་ནི་ད་རུང་མར་ད་སྤུ་ན་ཁ་རྫོང་ནང་ལུ་ད་ང་བཅས་ར་མི་སེར་ཚུ་གིས་ཡར་ཕུལ་བའི་གི་ཕྱག་ཐམ་ཅིག་འདུག་པ་ཏེ་སྨོ་ལགས། ལགས། ཕྱག་ཐམ། ལགས། དང་བཅས་པའི་གི་ཨ་ནཱ་ལུ་ཡང་ག་ཅི་ཚུད་དེ་འདུག་གོ་ཟེར་བ་ཅིན་གནམ་ལོ་གསར་སྤྲེལ་ཟླཝ་11པའི་གི་ཚེས་13ཟེར་འདུག་པ། ལགས། ད་ཨ་ནི་འདི་ངོ་མ་འབད་བ་ཅིན་ད་ཟླཝ་དང་པའི་གི་དབང་དུ་བཏང་པ་ཅིན་ད་གནམ་ལོ་ལུག་ལུ་ཕོག་ནི་མས་ལགས། ལགས། ད་ཌི་སེམ་བར་17འདི་ཟླཝ་11པའི་ད་དེ་འབདཝ་ད་ད་ང་བཅས་ཀྱི་གནམ་ལོ་འདི་ནང་ལུ་བཀའ་ཤོག་ནང་ལུ་ར་དེམ་ནང་ལུ་ར་ག་ཅི་འདུག་གོ་ཟེར་བ་ཅིན་གནམ་ལོ་གསར་སྤྲེལ་སྦེ་ཚུད་དེ་ནུག། ལགས། ད་ཟླཝ་11པའི་ཚེས་1ལས་ར་གནམ་ལོ་གསརཔ་སྦེ་དེ་སྦེ་རྩིས་དོ་ནི་དོ་ནུག་ཞུ་ནི་ལགས། ད་ཨ་ནི་ཚུ་ང་བཅས་གནམ་མེད་ས་མེད་ཁྱད་ཆོས་ཐུན་མོང་མ་ཡིན་པ་ང་བཅས་ད་རེས་ཟླཝ་11པའི་གི་ཚེས་1ལས་གནམ་ལོ་གསརཔ་རྩིས་ཀྱི་དབང་དུ་སྦེ་དེ་སྦེ་ཞབས་དྲུང་རིན་པོ་ཆེ་དགུང་ལོ་ཡང་དེ་སྦེ་བཞག་ནུག། ལགས། དེ་བཟུམ་སྦེ་ང་བཅས་ར་རྒྱལ་ཡོངས་དུས་ཆེན་གྱི་ཉིནམ་དེ་ཡང་གནམ་ལོ་ཨ་ནི་སྦེ་བཞག་ནུག། ད་འཁྲིལ་ཏེ་སྦེ་བཞག་ནུག། ད་ཨ་ནི་འབདཝ་ད་ང་བཅས་ད་རེས་ནངས་པ་གསརཔ་བཟོ་བཟོཝ་ཅིག་མ་པ་ལས་མེན། ཏེ་ད་མང་ཤོས་མི་ག་ཅི་སླབ་མས་ཟེར་ཟླཝ་དང་པ་འདི་དང་ཕུ་ལས་ར་ཡོད་ཡོད་ཟེར། ད་དང་ཕུ་ཟེར་མི་འདི་ས་གོ་ག་དེམ་ཅིག་ལུ་ཡོད་སླབ་ཨིན་ན་ང་ཧ་མ་གོ། ང་བཅས་འབད་བ་ཅིན་ཧ་མི་གོ། ད་ང་བཅས་ཀྱིས་ཟླཝ་11པའི་ནང་ལས་བརྩི་མི་འདི་ཞབས་དྲུང་རིན་པོ་ཆེ་འབད་བ་ཅིན་མི་ལོ་400གི་ཧེ་མ་ཨིན་མས། ལགས། དེ་ལས་ད་རེས་ང་བཅས་རྒྱལ་ཡོངས་དུས་ཆེན་བཟུམ་འབད་བ་ཅིན་མི་ལོ་100གི་ཏེ་ཧེ་མ་ཨིན་མས་སྨོ། ལགས། ད་ཨ་ནི་སྒང་ལས་ར་དེ་སྦེ་རྩིས་སྡོདཔ་འདྲཝ་ཅིག་འབད་བ་ཅིན་ད་རེས་ང་བཅས་ཀྱིས་ངོ་མ་འབད་བ་ཅིན་ང་བཅས་རའི་ཟླཝ་དང་པ་འདི་ཆུ་ངལ་གསོ་འདི་བཞག་ནི་མེན་པར་ང་བཅས་གཞུང་གིས་ཡང་ཞིབ་དཔྱད་མཛད་དེ་གིས་སྦེ་ནང་སྲིད་ལྷན་ཁག་མས། ནང་སྲིད་ལྷན་ཁག་ཁ་ཐུག་ལས་འབད་དོ་རུང་འབད་དོ་ཞིབ་དཔྱད་མཛད་དེ་གིས་སྦེ་ཟླཝ་དང་པ་ལུ་བཞག་དགོ་པའི་རྒྱུ་མཚན་ག་ཅི་ཨིན་ན། ད་ཟླཝ་11པ་ལུ་མ་བཞག་པའི་རྒྱུ་མཚན་ག་ཅི་ཨིན་ན། ཨ་ནི་ཚུ་ལེགས་ཤོམ་སྦེ་ར་བསལ་ཏེ་གིས་སྦེ་ཆུ་དུས་ཚོད་ད་ང་བཅས་ར་ངལ་གསོ་དང་ཨ་ནི་ཚུ་ག་ར་ནང་སྲིད་ལྷན་ཁག་ཁ་ཐུག་ལས་ཏེ་ཆ་འཇོག་མཛདཔ་ཨིན་མས་པ་ལགས། ལགས། ད་ཨ་ནི་ཚུ་ཞིབ་དཔྱད་ལེགས་ཤོམ་སྦེ་མཛད་དེ་གིས་སྦེ་ད་དེ་འབདཝ་འདྲཝ་ཅིག་འབད་བ་ཅིན་ད་ང་བཅས་ཟླཝ་11པ་འདི་ད་ང་བཅས་ར་གི་འབྲུག་པའི་གི་ཁྱད་ཆོས་ཐུན་མོང་མ་ཡིན་པའི་གི་ལོ་གསར་ཅིག་སྦེ་ད་གནས་ཚུགས་ནི་བཟུམ་ཅིག། དེ་ཡང་ང་བཅས་རྩིས་ཀྱི་ལམ་སྲོལ་དང་འཁྲིལ་ཏེ་གིས་སྦེ་ད་གནས་ཚུགས་པའི་གི་ལོ་གསར་ཅིག་འགྱོ་ནི་ཨིན་པས། ད་དེ་མ་ཚད་ཟླཝ་11པའི་ནང་ལུ་ཧ་ལམ་ཅིག་ང་བཅས་ར་ཨིན་ལོ་གི་འབད་དེ་ར་འབད་ཞུ་རུང་ཧ་ལམ་ཅིག་ད་སྦོ་ལོགས་ཁར་ར་ཨིན་པས། ད་ཞག་གཉིས་གསུམ་དེ་ཅིག་གི་ལགས། ཁྱད་པར་ལས་མི་ཆགས་པས་ཟེར་ཞུ་ནི། ད་ཨ་ནི་འབདཝ་ད་ད་ལོ་གསར་འདི་ད་ང་བཅས་ར་རང་ལུ་ང་བཅས་ར་ནཱ་འབྲུག་རྒྱལ་ཁབ་ནང་གི་དྲིན་ཆེན་གྱི་ཕམ་ཞབས་དྲུང་ངག་དབང་རྣམ་རྒྱལ་ཁོང་གི་དགུང་ལོ་ཡང་དེ་དང་འཁྲིལ་ཏེ་མས། དེ་བཟུམ་སྦེ་ང་བཅས་ཁྱད་ཆོས་ཐུན་མོང་མ་ཡིན་པའི་རྒྱལ་ཡོངས་དུས་ཆེན་གྱི་ཉིནམ་འདི་རྩ་ཆེ་ཏོག་ཏོ་སྦེ་བརྩི་སྲུང་ཞུ་དོ། ཨ་ནི་ཚུ་ཡང་དུས་ནམ་འགོ་བཙུགས་བཙུགསཔ་ཨིན་ན་གནམ་ལོ་གསརཔ་ཨིན་ན་རྙིངམ་ཨིན་ན་ཨ་ནི་ཚུ་ཞིབ་དཔྱད་ལེགས་ཤོམ་སྦེ་མཛད་དེ་གིས་སྦེ་འབད་བ་ཅིན་ད་ང་བཅས་ར་གི་ལོ་གསར་འདི་དོན་དང་ལྡན་པ་ཁྱད་ཆོས་ཐུན་མོང་མ་ཡིན་པ་ཅིག་འགྱོ་ནི་མས་ཟེར་དེ་སྦེ་ཞུ་ནི། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ལགས་སོ། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ད་དུས་ཅི་ང་བཅས་ར་ཏེ་ལོ་ན་ཆེ་བ་ཕོགཔ་ལས་བརྟེན་ཏེ་གིས་སྦེ་ད་ལོ་ན་ཆེ་བ་གི་སྐབས་ལུ་དེ་ནང་ལུ་ང་བཅས་ར་གིས་ད་ག་ཅི་ར་འབད་བཏུབ་ཨིན་ན་ཏེ་ག་ཅི་ར་འབད་མ་བཏུབ་ཨིན་ན་དེ་ཚུ་མ་བཏུབ་བཏུབ་སྦེ་གསུང་གནང་ཡི་ཟེར་ཞུ་ནི་ལགས། ད་ལོ་ན་ཆེ་བ་གི་སྐབས་ལུ་དེ་ནང་ལུ་ང་བཅས་ར་གིས་ཏེ་བཟློག་ཐབས་དེ་ཚུ་རིམ་གྲོ་དེ་ཚུ་འདི་འདུག་ཟེར་ཞུ་ནི་ལགས། ཨིན་རུང་ག་དེ་འབད་ཚུགས་ཚུགས་རང་གིས་དེ་འཛེམ་ཚུགས་པ་ཅིན་དེ་ལེགས་ཤོམ་ཨིན་ཟེར་ཏེ་དེ་སྦེ་གསུངམ་ཨིན་མས་ཟེར་ཞུ་ནི་ལགས། ད་རིས་ལས་རིམ་གཟིགས་གནང་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། བཀའ་དྲིན་ཆེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་2པའི་སྤྱི་ཚེས་7གྱི་དྲོ་པ་ཆུ་ཚོད་10ལས་ཡིག་ཚང་མཁོ་ཆས་དང་གློག་རིག་མཁོ་ཆས་ནང་ཆས་པར་ཆས་རྒྱང་བསྒྲགས་ཁང་མཁོ་ཆས་རྒྱང་འཕྲིན་མཁོ་ཆས་དེ་ལས་རེ་ཌིའོ་གི་མཁོ་ཆས་ཚུ་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་པའི་རིན་བསྡུར་པ་ཚུ་གིས་ཐོ་བཀོད་མཛད་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་17697562དང་ཀླད་ཀོར་23226000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ལྷ་མོའི་རྫིང་ཁ་དྲུང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་དྲུང་ཁག་གི་ལོ་ལྟར་ཚེས་བཅུ་འདི་རང་ཟླ་12པའི་ཚེས་13ལས་15སྤྱི་ཟླ་2པའི་སྤྱི་ཚེས་10ལས་12ཚུན་ཉིན་གྲངས་གསུམ་གྱི་རིང་མི་མང་ཡོངས་ལུ་བྱིན་རླབས་ཅན་གྱི་འཆམ་མཇལ་ཁ་དང་ཚེས་བཅུའི་ཉིནམ་མཇུག་ལུ་གུ་རུ་མཚན་བརྒྱད་ཀྱི་མཐོང་གྲོལ་མཇལ་ཁ་གནང་སྟེ་གྲོལ་གནང་ནི་ཟེར་མས། དེ་འབདཝ་ལས་གོང་འཁོད་ཉིན་གྲངས་གསུམ་གྱི་རིང་ལུ་ལྷ་མོའི་རྫིང་ཁ་དྲུང་ཁག་འོག་གི་གཞུང་གི་ཡིག་ཚང་དང་ལས་ཁུངས་ལས་སྡེ་དེ་ལས་ས་གནས་གཞུང་གི་ཡིག་ཚང་ག་ར་ཚེས་བཅུའི་ངལ་གསོ་སྦེ་བཞག་ནི་ཨིནམ་ལས་དད་ཅན་ཡོངས་ཚེས་བཅུ་མཇལ་བར་བྱོན་གནང་ཟེར་མས། དེ་དང་གཅིག་ཁར་མི་སེར་ཚུ་གིས་ཚེས་བཅུའི་སྐབས་ལུ་ཤོ་སྟག་སེ་རྩེདམོ་གི་རིགས་ཚུ་རྩ་ལས་བཙུགས་མི་ཆོག་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཌི་ཇི་ཊལ་ཨོ་ཌིའོ་རེ་ཀོར་ཌིང་ཌི་ཝའིསི་དང་རི་ཅཱར་ཇེ་བཱལ་པེན་སིལ་བེ་ཊི་རི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་2པའི་སྤྱི་ཚེས་18་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ཐིམ་ཕུག་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་མཁོ་སྒྲུབ་སྡེ་ཚན་ནང་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23260000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་སྤྲོ་བ་ཡོད་མི་ཚུ་གིས་རྒྱང་མཐོང་དངོས་མཐོང་སྤྲོ་བ་གི་ལས་རིམ་འགོ་འདྲེན་འཐབ་ནི་གི་དང་འདོད་ཡི་གུ་ཚུ་བཙུགས་གནང་ཟེར་ཨིན་མས། དང་འདོད་ཡི་གུ་ཚུ་འབྲུག་རྒྱང་བསྒྲགས་ལས་འཛིན་གྱི་བཀོད་ཁྱབ་གཙོ་འཛིན་འགོ་དཔོན་ལུ་ཡིག་ཚང་གི་དུས་ཚོད་ཁར་ལུ་སྤྱི་ཟླ་2པའི་གི་སྤྱི་ཚེས་17གྱི་ནང་འཁོད་ལུ་བཙུགས་དགོཔ་ད་ཡི་གུ་ནང་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོད་པའི་ཁ་ཚིག་གྱེན་ལན་གུ་གནས་དགོ་ཟེར་ཨིན་མས། སྐུ་གཟུགས་བཟང་པོ་ལགས། ད་རིས་ཀྱི་ཟླཝ་ནང་ང་བཅས་རའི་མི་དབང་མངའ་བདག་རིན་པོ་ཆེ་མཆོག་དགུང་ལོ་45བཞེས་པའི་གི་ཉིནམ་དང་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་དབང་ཕྱུག་མཆོག་དགུང་ལོ་9བཞེས་པའི་འཁྲུངས་སྐར་དེ་ལས་ལོ་གསར་གྱི་ཉིནམ་དང་འབྲེལ་ཏེ་དམིགས་བསལ་གྱི་ལས་རིམ་ཚུ་ཕུལ་ནི་ཨིན་ལགས། དེ་ཡང་Crash Course Art History གི་ལས་རིམ་ནང་AIགིས་བཟོ་ཡོད་པའི་གི་སྒྱུ་རྩལ་དང་དེ་གི་ཁག་ཆེ་ཧིང་དེ་ལས་འཚོ་གཞེས་ཀྱི་འབྱུང་ཁུངས་ཚུ་གི་སྐོར་ལས་མཁྱེན་ཚུགས། སྤྱི་ཟླ་2པའི་སྤྱི་ཚེས་5ཨ་རྟག་ར་རེས་གཟའ་མིག་དམར་ལས་སྤེནམ་ཚུན་ཕྱི་རུ་ཆུ་ཚོད་5ལུ་གཟིགས་ཚུགས། མེ་ལོ་ཌི་ཤིཔ་ཟེར་བའི་གི་ལས་རིམ་The Secret History of Moon ནང་ཟླཝ་གི་འབྱུང་ཁུངས་དང་གསང་བ་ཚུ་གི་སྐོར་ལས་མཁྱེན་ཚུགས། སྤྱི་ཟླ་2པའི་སྤྱི་ཚེས་24ཕྱི་རུ་ཆུ་ཚོད་7ལུ་གཟིགས་ཚུགས། ཟླ་མཇུག་ར་Sustainable Finance for Tiger Landscapes Conference གི་ལེའུ་མཐའ་མ་ནང་ཀྲོང་གསར་རྫོང་ཁག་འོག་གི་ནུབ་བལ་རྒེད་འོག་གི་རྒཔོ་ཨམ་པདྨ་ལྷ་མོ་གི་སྒོ་འབྱེད་ཀྱི་གསལ་བཤད་འདི་ཕུལ་ནི་ཨིན། འདི་ནང་ལུང་ཕྱོགས་ནང་སྟག་དང་གཅིག་ཁར་སྡོད་པའི་སྐབས་གཞན་དང་མ་འདྲ་བའི་གདོང་ལེན་དང་རི་དྭགས་སེམས་ཅན་དང་མི་སྡེ་གཉིས་ཆ་ར་ལུ་སྐྱེ་ལྡན་རིམ་ལུགས་འདྲ་མཉམ་བཟོ་ནི་གི་དོན་ལུ་འཕྲོ་མཐུད་དེ་ར་བརྩོན་ཤུགས་བསྐྱེད་དེ་འབད་ཡོད་མི་ཚུ་གཟིགས་ཚུགས། སྤྱི་ཟླ་2པའི་སྤྱི་ཚེས་28ཕྱི་རུ་ཆུ་ཚོད་8ལུ་གཟིགས་གནང་། ལས་རིམ་ཚུ་གི་སྐོར་ལས་ཁ་གསལ་སྦེ་མཁྱེན་ནི་གི་དོན་ལུ་རྒྱང་མཐོང་གསུམ་པའི་མི་སྡེ་བརྡ་བརྒྱུད་ཕེསི་བུཀ་ཨིནསི་ཊ་གརམ་དེ་ལས་ཡུ་ཊུབ་ནང་གཟིགས་གནང་། རྒྱང་མཐོང་གསུམ་པའི་ཐོག་ལས་ཡོན་ཏན་གསརཔ་སྦྱང་བརྩོན་འབད་གནང་། ཝེ་ག་དེ་སྦེ་ཁྱོད། མཐོང་ནི་མེད་པའི་སེམས་ཀྱིས་སྒུག་མི་འགྱོ་མི་རྫོགས་ནི་མེད་པའི་མནོ་བསམ་བཏང་འགྱོ་མི། རོགས་ངོ་རིས་ལེགས་པ་ལུ་གཟུགས་གཞི་ག་ནི་བ་འཇའ་བ་ལུ་གོ་ལ་ག་ཅི་གྱོན་རུང་མིག་ཁ་ལུ་གསལ་ཏོག་ཏོ་སྦེ་མཐོངམ་མས། ཨ་ནཱ་བལྟ་མས། ང་ནི་ཤིང་ཅིག་གུ་ར་དུ་གིས་བཞག་བཞགཔ་བཟུམ་སྦེ། བཟང་བཟང་བའི་ཞལ་གུ་འགྲོ་མ་ཚུགས། ངན་ངན་པའི་གཉིད་མེད། འགྱོ་འགྱོ་བའི་ལམ་འཚོལ་མ་ཐོབ། ལུས་སྟོབས་ཤུགས་སྦོམ་རུང་སེམས་འཁྲུལ་བའི་ན་ཟུག་འདི་རྩ་ལས་ར་འབག་མི་ཐེག་པས་ང་། བདག་གཞན་གཉིས་ལུ་ཕན་པའི་ལཱ་འབད་ནི་འདི་ཕར་བཞག། སེམས་རྩེ་གཅིག་ལུ་གནས་མ་ཚུགས་པར་གདོང་ཁར་ཡོད་པའི་ལཱ་ཡང་མཐར་འཁྱོལ་མི་ཚུགས་པས། ང་དེ་མི་ལྕོགས་མི་ལྕོགས་པས། གནམ་ཧོནམ་གི་འོག་ལུ་རང་སྤྱོད་རིག་མེད་པའི་སྡུག་བསྔལ་གྱིས་སེམས་དགའ་བའི་བདེ་བ་མ་ཚོར། གནམ་ཉི་ནུབ་དབྱེ་བ་ཕྱེ་མ་ཚུགས། ས་བཟང་སྦོམ་རུང་ཧིང་ཚུགས་མེད། བློ་གཏད་པའི་ཕམ་དང་ཆ་རོགས་ཚུ་ཡོད་རུང་སེམས་སྟོང་ཧང་ཧང་འབདཝ་མས། འཕྲོད་བསྟེན་དོན་དག་ག་ནི་མེད་པར་སེམས་སྐྱོ་ནི། འཕྲོད་བསྟེན་ལྷ་ཡུལ་ནང་ལྷོད་ལྷོདཔ་བཟུམ་སྦེ་ སེམས་དགའ་བའི་ཚོར་སྣང་མ་འདྲཝ་སྦེ་ར་ཚོར་ནི་འདུག། སེམས་ཆ་ལ་ཆད་ལུ་གྱུར་ཏེ་འཕྲལ་འཕྲལ་རང་སྲོག་རང་གིས་བཅད་ནི་མནོ་བསམ་ཡང་བཏང་འོང་མས། དེ་གི་སྐོར་ལས་གཞན་ལུ་སླབ་པ་ཅིན་ཁོང་གིས་ཧ་གོ་འོང་ག་སྨོ། མཛའ་ཡི་ཨ་ནི་བཟུམ་གྱི་ཚོར་སྣང་འདི་ག་ཅི་ཟེར་མི་འདི་ཨིན་ན། ང་སེམས་ཁམས་ཀྱི་ནད་གཞི་ཐོབ་ཅི། མི་སླབ། ང་ཁོ་ལུ་མི་སླབ། ང་ལེགས་ཤོམ་སྦེ་ར་ཡོད་ཝའི། ཁྱོད་ག་དེ་སྦེ་ཡོད། སེམས་ནད་ཐོབ་པའི་སྒང་ལས་ལཱ་ཁག་འདུག། དེ་བཟུམ་གྱི་ནད་གཞི་ཐོབ་མི་འདི་བུམོ་ང་ར་རྐྱངམ་ཅིག་ཨིན་ན་སྨོ། ཡང་འདི་ལུ་སྨན་བཅོས་ཡང་ཡོད་ག། ཁྱོད་རྐྱངམ་ཅིག་མེན། ང་བཅས་རའི་རྒྱལ་ཁབ་ནང་ལུ་སེམས་ཁམས་འཕྲོད་བསྟེན་དང་འབྲེལ་བའི་དཀའ་ངལ་ཐོབ་མི་ལེ་ཤ་ར་ཡོདཔ་ཨིན། ཨིན་རུང་དཀའ་ངལ་འདི་ཚུ་བཀག་ཐབས་འབད་ཚུགས་པའི་ཁར་སྨན་བཅོས་ཡང་ཡོདཔ་ཨིན། ཏེ་ཁྱོད་ར་སེམས་ཁམས་དང་འབྲེལ་བའི་སྟབས་མ་བདེཝ་ཡོད་པ་ཅིན་དུས་ཚོད་ཁར་སྨན་བཅོས་དང་ཞབས་ཏོག་ཚུ་ཡང་ལེན་དགོཔ་འདི་ག་ནི་བ་ཁག་ཆེ། ཏེ་དེ་བ་ཡང་ལྷག་སྦེ་རང་གི་སེམས་ཁར་ཡོད་པའི་དཀའ་ངལ་དང་ཚ་གྱང་ཚུ་རང་གི་བློ་གཏད་ཚུགས་པའི་མི་ཚུ་ལུ་བཤད་པ་ཅིན་རང་གི་སེམས་ཁམས་དང་འབྲེལ་བའི་ནད་གཞི་ཚུ་བཀག་ཚུགས། ཏེ་ང་བཅས་ར་ག་ར་ཨིན་རུང་སེམས་ཁམས་དང་འབྲེལ་བའི་དཀའ་ངལ་ཡོད་མི་ཚུ་ལུ་ཉེ་རིང་ཕྱེ་ནི་དང་རྣམ་རྟོག་སྐྱེ་ནི་ལས་འཛེམ་སྟེ་གིས་སྦེ་མི་ཚུ་ལུ་སེམས་ཁམས་ནད་གཞི་གི་སྐོར་ལས་ཧ་གོ་བཅུག་ནི་ལུ་བརྩོན་ཤུགས་བསྐྱེད་གནང་ཟེར་ཞུ་ནི། ན་བུ་ཚུ་གིས་མནོ་མི་ཐབ་ཚང་གི་བཟོ་བཀོད་འདི་བྷུ་ཊཱན་བོཌ་གིས་བཟོ་ཚུགས། བྷུ་ཊཱན་བོཌ་གི་ཤིང་ལེབ་ཚུ་སྟུག་པག་པ་ཡོད་ནི་དེ་གིས་མེ་གིས་འཚིག་མ་ཚུགས་པའི་ཁར་ཆུ་ནང་ན་སིམ་མ་ཚུགས་ནི་དེ་གིས་ཤིང་ལེབ་ཚུ་ཚེ་རིངམོ་སྦེ་ཐུབ་ཨིན། ཐབ་ཚང་གི་བཟོ་བཀོད་ར་འབད་རུང་ན་བུ་ཚུ་གི་མ་དངུལ་དང་ས་གོ་གི་རྒྱ་ཚད་དང་བསྟུན་ཏེ་བཟོ་ཚུགསཔ་ཨིན། ན་བུ་ཚུ་གིས་མནོ་མི་ཐབ་ཚང་གི་བཟོ་བཀོད་འདི་ང་བཅས་ཀྱིས་ཉིན་གྲངས་30གི་ནང་འཁོད་ནང་བཟོ་ཚུགས། བཟོ་བཀོད་འབད་ནི་དེ་ལུ་མཁོ་ཆེ་བའི་རྒྱུ་ཆ་ཚུ་ཡང་ནང་འདྲེན་འབད་འབདཝ་མེད་པའི་ཁར་ང་བཅས་དང་གཅིག་ཁར་རྩིས་ཀྱི་ཐད་ཁར་ལས་འབད་རུང་སྟབས་མ་བདེཝ་ག་ནི་ཡང་མེད། ང་བཅས་ཀྱིས་བཟོ་བཀོད་འབད་མི་དང་གཞན་མི་རིགས་འདྲ་བའི་ལཱ་འབད་མི་ཚུ་ཡང་ཁྱད་ཆོས་ཡོད་མི་དང་ཉམས་མྱོང་ཅན་ཙང་ཙ་ར་ཡོདཔ་ཨིན། ནང་འདྲེན་འབད་ཡོད་པའི་རྒྱུ་ཆ་དང་ཕྱདཔ་ད་གོང་ཚད་ཀྱི་ཁྱད་པར་སྦོམ་སྦེ་ཡོདཔ་ལས་བརྟེན་རྩིས་ཁྲ་སྦེ་སྟོན་པ་ཅིན་40%དེ་ཅིག་གི་ཁྱད་པར་ཡོདཔ་ཨིན། དེ་མ་ཚད་རང་གི་རྒྱལ་ཁབ་ནང་བཟོ་ཡོད་པའི་ཅ་ལ་ཚུ་ཡར་དྲག་གཏང་ནི་གི་དོན་ལུ་ག་དེ་དྲག་དྲག་རྒྱབ་སྐྱོར་མཛད་གནང་། ང་བཅས་ཀྱི་རྒྱུ་ཆ་གི་སྤུས་ཚད་དེ་ལས་བཟོ་བཀོད་མཛེས་མི་མཛེས་ག་དེ་སྦེ་ཡོདཔ་ཨིན་ན་གཟིགས་ནི་གི་དོན་ལུ་བ་བི་ས་ལུ་ཡོད་པའི་ང་བཅས་ཀྱི་འགྲེམས་སྟོན་ཁང་ནང་བྱོན་གནང་། འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྫོང་ཁ་གི་ཏེ་ལས་རིམ་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ལས་རིམ་ཕུལ་མི་འདི་ཚུ་གི་གྲལ་ཁ་ལས་ཚེ་དབང་གིས་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ད་ནཱ་ལས་མར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་རིམ་པ་སྒྲིག་སྟེ་སྦེ་རྒྱང་བསྒྲགས་ཞུ་གེ། འདི་ཚུ་གི་གྲལ་ཁ་ལས་དང་པ་ར་གནས་ཚུལ་ཞུ་གེ། གནས་ཚུལ་གཙོ་དོན། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རེས་སྤུ་ན་ཁ་རྫོང་ནང་ལུ་སྦེ་གཞུང་གྲྭ་ཚང་གི་ལམ་དཔོན་དང་ཅ་ལ་དབུ་མཛད་དེ་ལས་དགོན་སྡེ་ཁག་གི་བླམ་གསརཔ་གསུམ་ལུ་དར་གནང་ཡོདཔ་ཨིན་པས། མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་དབང་ཕྱུག་མཆོག་དགུང་ལོ་94ཡོད་པའི་གི་འཁྲུངས་སྐར་དུས་སྟོན་དང་འབྲེལ་ཏེ་སྦེ་རྒྱལ་སྲུང་ལྟེ་བ་ལྔ་ནང་ལུ་རྒྱལ་སྲུང་གི་དོན་ལས་རྒྱལ་སྲུངཔ་ཟེར་མི་གི་ལས་རིམ་ཅིག་འགོ་འབྱེད་འབད་ནུག། ན་གཞོན་འདི་ཚུ་གིས་རང་ལུགས་མདའ་རྩེད་ཀྱི་སྐོར་ལས་ལེགས་ཤོམ་སྦེ་ཧ་གོ་བཅུག་ནི་གི་དོན་ལས་མི་དབང་རྒྱལ་སྲས་རང་ལུགས་མདའ་རྩེད་འགྲན་བསྡུར་ནང་ལུ་ཏེ་ལོ་60ཡན་ཆད་འབད་མི་གི་སྡེ་ཚན་ཅིག་གིས་སྦེ་གྲལ་ཁར་གཏོགས་དོ་ཡོདཔ་ཨིན་པས། ད་ནཱ་ལས་མར་གནས་ཚུལ་འདི་ཚུ་ཁ་གསལ་ཏེ་སྦེ་ཞུ་གེ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རེས་སྤུ་ན་ཁ་རྫོང་ནང་ལུ་སྦེ་གཞུང་གྲྭ་ཚང་གི་ལམ་དཔོན་དང་ཅ་ལ་དབུ་མཛད་དེ་ལས་དགོན་སྡེ་ཁག་གི་བླམ་གསརཔ་གསུམ་ལུ་ལེགས་དར་གནང་ཡོདཔ་ཨིན་པས། གཞུང་གྲྭ་ཚང་གི་ལམ་དཔོན་གསརཔ་འདི་དབང་འདུས་ཕོ་བྲང་རུ་སྦིས་ས་ལས་དཀོན་མཆོག་རྡོ་རྗེ་སྦེ་ལེགས་དར་གནང་ནུག། ཏེ་ཁོ་གིས་ཆུང་ཀུའི་སྒང་ལས་དགེ་སློང་ནང་འཛུལ་ཏེ་བླམ་མང་རབས་ཅིག་ལས་དབང་དང་ལུང་ཚུ་ཞུ་ཡོདཔ་མ་ཚད་ལོ་གསུམ་ཕྱོགས་གསུམ་འདི་སྤུ་ན་ཁ་སྤང་དཀར་པོ་ལུ་བཅད་ཡོདཔ་ཨིན་མས། དེ་བཟུམ་སྦེ་གཞུང་གྲྭ་ཚང་གི་ཅ་ལ་དབུ་མཛད་འདི་སྤ་རོ་བཙན་ཏོ་ལས་སྐྱེས་ལོ་40ལང་མི་རིན་ཆེན་ལུ་ལེགས་དར་གནང་ཡི། ཁོ་གིས་ལོ་བདུན་ལུ་བདེ་ཆེན་ཕོ་བྲང་སློབ་གྲྭ་ནང་འཛུལ་ཏེ་གཞུང་སྦུག་གྲལ་ནང་ལུ་ཕྱག་ཞུ་ཡོདཔ་མ་ཚད་སྐྱབས་རྗེ་གཙོས་པའི་གཞན་མི་བླ་ཆེན་ཚུ་ལས་དབང་ལུང་ཚུ་ཞུ་ཡོདཔ་ཨིན་མས། དེ་ལས་ལོ་གསུམ་ཕྱོགས་གསུམ་འདི་སྤུ་ན་ཁ་སྤང་དཀར་པོ་ལུ་བཅད་ཡོདཔ་ཨིན་མས། དེ་ལས་དབང་འདུས་ཕོ་བྲང་ལྕགས་ཀྱི་དབྱངས་ཅན་དགའ་ཚལ་དགེ་འདུན་སློབ་གྲྭའི་བླམ་གསརཔ་འདི་དབང་འདུས་ཕོ་བྲང་ཀ་བཞི་ལས་སྐྱེས་ལོ་40ལང་མི་ཀུན་བཟང་རྡོ་རྗེ་ཨིན་མས། ཁོ་གིས་ལོ་བདུན་ལས་བདེ་ཆེན་ཕོ་བྲང་སློབ་གྲྭ་ནང་འཛུལ་ཏེ་ནང་པའི་མཐོ་རིམ་སློབ་གྲྭ་འདི་རྡོར་གདན་བཀྲ་ཤིས་ཐང་ནང་པའི་གཙུག་ལག་སློབ་གྲྭ་ནང་ལས་མཐར་འཁྱོལ་ནུག། དེ་ལས་ལོ་གསུམ་ཕྱོགས་གསུམ་འདི་མཚམས་བྲག་དགོན་པ་ལུ་བཅད་ཡོདཔ་ཨིན་མས། ཏེ་ལྕམ་སྒང་བསམ་གཏན་ཆོས་གླིང་ལྷ་ཁང་གི་བླམ་གསརཔ་འདི་དབང་འདུས་ཕོ་བྲང་རུ་སྦིས་ས་ལས་སྐྱེས་ལོ་36ལང་མི་ཨོ་རྒྱན་ཚེ་རིང་ཨིནམ་ད་ཁོ་གིས་ལོ་11ལུ་དགེ་སློང་ནང་འཛུལ་ཏེ་ནང་པའི་ཤེས་ཡོན་ཚུ་རྡོར་གདན་བཀྲ་ཤིས་ཐང་ནང་པའི་གཙུག་ལག་སློབ་གྲྭ་ནང་ལས་མཐར་འཁྱོལ་ནུག། དོ་རུང་ཁོ་གིས་བླམ་སློབ་དཔོན་ལེ་ཤ་ཅིག་ལས་དབང་དང་ལུང་ཚུ་ཞུ་ཡོདཔ་ཨིན་མས། དེ་ལས་སྤ་རོ་རྒྱ་བར་དབྱངས་ཅན་དགོན་པའི་བླམ་གསརཔ་འདི་སྤ་རོ་རྡོ་མཁར་ལས་སྐྱེས་ལོ་46ལང་མི་དར་གོ་རྡོ་རྗེ་ཨིན་མས། ཁོ་གིས་ལོ་ལྔ་ལས་གཞུང་གྲྭ་ཚང་ནང་འཛུལ་ཏེ་ནང་པའི་མཐོ་རིམ་ཤེས་ཡོན་ཚུ་རྡོར་གདན་བཀྲ་ཤིས་ཐང་ནང་པའི་གཙུག་ལག་སློབ་གྲྭ་ནང་ལས་མཐར་འཁྱོལ་ནུག། དེ་ལས་ལོ་གསུམ་ཕྱོགས་གསུམ་འདི་ལྕགས་རི་སྒྲུབ་སྡེ་ནང་བཅད་པའི་ཤུལ་རྡོར་གདན་བཀྲ་ཤིས་ཐང་ནང་པའི་གཙུག་ལག་སློབ་གྲྭ་ནང་ལུ་སློབ་དཔོན་སྦེ་ཕྱག་ཞུ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། ད་རེས་ཐིམ་ཕུག་ལུ་སྦེ་སློབ་ཕྲུག་དྲུག་ལུ་མི་དབང་རྒྱལ་སྲས་རྩིས་ཀྱི་གསོལ་ར་དེ་བྱིན་ཡོདཔ་ཨིན་པས། ཏེ་གསོལ་ར་དེ་གི་དོན་ལས་ཁྲིད་རིམ་སློབ་གྲྭ་བར་མ་དང་ཁྲིད་རིམ་སློབ་གྲྭ་གོང་མའི་གི་སློབ་ཕྲུག་3800ལྷགཔ་ཅིག་གིས་དོ་འགྲན་འབད་ཡོདཔ་ད་ཁོང་ཆ་ཁྱབ་ཀྱི་མཆོང་རྒྱུག་དེ་ན་ཧིང་སྤྱི་ཟླ་11པའི་སྤྱི་ཚེས་1ལུ་ཡོངས་འབྲེལ་ནང་སྦེ་བཀོད་ཡོདཔ་ཨིན་པས། སློབ་གྲྭ་ཆེ་བ་གི་དབྱེ་ཁག་ནང་སྤ་རོ་ལུ་ཡོད་པའི་ཀརྨ་ཤེས་ཡོན་གཙུག་སྡེ་ནང་ལས་དམ་ཆོས་བསྟན་འཛིན་གྱིས་ཨང་དང་པ་ཐོན་ཡོདཔ་ཨིན་མས། དེ་བཟུམ་སྦེ་དབང་འདུས་ཕོ་བྲང་བསམ་གཏན་སྒང་འབྲིང་རིམ་སློབ་གྲྭ་གོང་མ་ནང་ལས་ཀརྨ་གཡུ་སྒྲོན་གྱིས་ཨང་གཉིས་པ་དང་སྡེབ་སྲིད་སློབ་གྲྭ་ཆེ་བའི་སློབ་ཕྲུག་པདྨ་གཡུ་རྒྱལ་གྱིས་ཨང་གསུམ་པ་ཐོན་ནུག། སོ་ཨ་ནི་གསོལ་ར་འདི་ཐོབ་སྦེ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། ཏེ་ནཱ་ལས་ཕར་ད་ར་འབད་རུང་ཨ་ནི་བཟུམ་གྱི་ལས་རིམ་འདི་ཚུ་ཡོད་པ་ཅིན་སེམས་བརྩོན་ཤུགས་བསྐྱེད་དེ་གིས་སྦེ་ག་དེ་དྲག་དྲག་བཅའ་མར་གཏོགས་ནི་དང་རྩིས་དང་འབྲེལ་བ་ཡོད་མི་འདི་ཚུ་མ་པ་ལས་བཀོ་མི་བཞག་ཟེར་ཞུ་ནི་ལགས། དེ་ལས་འབྲིང་རིམ་སློབ་གྲྭ་བར་མའི་དབྱེ་ཁག་ནང་ཕུན་ཚོགས་གླིང་འབྲིང་རིམ་སློབ་གྲྭ་གོང་མའི་སློབ་ཕྲུག་སུ་ཇཱ་ན་དུད་རཱཇ་གིས་ཨང་དང་པ་ཐོན་ཡོདཔ་ཨིན་མས། ཏེ་མགར་ས་རྫོང་ཁག་ནང་ཡོད་པའི་སྤྱི་གཞུང་འབྲིང་རིམ་སློབ་གྲྭ་གོང་མ་ནང་ལས་ཚེ་རིང་རྒྱལ་མཚན་གྱིས་ཨང་གཉིས་པ་ཐོན་ཡོདཔ་ད་བསམ་གྲུབ་ལྗོངས་མཁར་ལུ་ཡོད་པའི་ཇོ་མོ་གཙང་ཁ་འབྲིང་རིམ་སློབ་གྲྭ་བར་མའི་སློབ་ཕྲུག་ཀུན་བཟང་ཆོས་སྒྲོན་གྱིས་ཨང་གསུམ་པ་ཐོན་ཏེ་འདུག། དེ་བཟུམ་མའི་གསོལ་ར་ཐོབ་སྟེ་གནམ་མེད་ས་མེད་སེམས་དགའ་ཡི་ལགས། ཏེ་ད་ལས་ཕར་འབད་རུང་རྩིས་དང་འབྲེལ་བ་ཡོད་མི་དེ་ཚུ་བརྩོན་ཤུགས་བསྐྱེད་སྦེ་ལྷབ་ནི་ཨིན་ལགས། ཏེ་ཨང་དང་པ་ཐོན་མི་ལུ་གསོལ་རའི་དངུལ་ཀྲམ་འབུམ་ཕྱེད་དང་གཉིས་དང་ཨང་གཉིས་པ་ལུ་དངུལ་ཀྲམ་འབུམ་གཅིག་དེ་ལས་ཨང་གསུམ་པ་ཐོན་མི་ལུ་དངུལ་ཀྲམ་སྟོང་ཕྲག་75བྱིན་ནུག། འགོ་དཔོན་ཚུ་དང་འཁྲིལ་བ་ཅིན་འགྲན་བསྡུར་དེ་ནང་གྲལ་ཁར་གཏོགས་མི་གི་གྱངས་ཁ་དེ་ཧེ་མའི་ལོ་ཚུ་དང་ཕྱདཔ་ད་དུས་ཅི་མཐོ་ཤོས་ཅིག་འོང་ཡི་ཟེར་བཤད་ཅི། ཏེ་མི་དབང་རྒྱལ་སྲས་རྩིས་ཀྱི་འགྲན་བསྡུར་དེ་ཡང་ཤེས་རིག་གི་ལམ་ལུགས་དང་རྩིས་ཀྱི་ཆོས་ཚན་ཡར་དྲག་བཏང་ནི་དང་སློབ་ཕྲུག་ཚུ་ལུ་རྩིས་ཀྱི་ཆོས་ཚན་ལྷབ་ནི་ནང་སེམས་ཤུགས་བྱིན་ནི་གི་དོན་ལས་སྤྱི་ལོ་2022ལུ་འགོ་བཙུགས་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་དབང་ཕྱུག་མཆོག་དགུང་ལོ་94ཡོད་པའི་གི་འཁྲུངས་སྐར་དུས་སྟོན་དང་འབྲེལ་ཏེ་སྦེ་རྒྱལ་སྲུང་ལྟེ་བ་ལྔ་ནང་ལུ་རྒྱལ་སྲུང་གི་དོན་ལས་རྒྱལ་སྲུངཔ་ཟེར་མི་གི་ལས་རིམ་ཅིག་སྒོ་འབྱེད་འབད་ནུག། ཏེ་ལས་རིམ་དེ་གི་ཆ་ཤས་ཅིག་སྦེ་རྒྱལ་སྲུངཔ་ཤོག་ཐེངས་དང་པའི་གི་ནང་ལུ་གྲལ་ཁར་གཏོགས་མི་དེ་ཚུ་གིས་ད་རེས་རྐྱབ་པའི་བསྒང་ཡོད་མི་གི་རྒྱལ་སྲུང་ལྟེ་བ་དེ་ཚུ་ནང་ལུ་ཟླཝ་གསུམ་གྱི་རིང་ལུ་ཕྱག་ཞུ་ནི་ཨིན་མས། ལས་རིམ་འདི་ནང་རྒྱལ་སྲུངཔ་350་ལྷགཔ་ཅིག་གིས་རྒྱལ་སྲུང་ལྟེ་བ་ལྔ་ནང་ཕྱག་ཞུ་དོ་ཡོདཔ་ད་གསར་སྤང་ཏ་རེ་ཐང་གི་རྒྱལ་སྲུང་ལྟེ་བའི་ནང་རྒྱལ་སྲུངཔ་154་ཡོད་མི་འདི་མཐོ་ཤོས་ཅིག་ཨིན་མས། ཏེ་ལས་རིམ་འདི་གིས་རྒྱལ་སྲུངཔ་ཚུ་ལུ་ལག་ལེན་དངོས་བསྟར་བརྒྱུད་དེ་བཟོ་སྐྲུན་ལས་སྡེ་ནང་རིག་རྩལ་དང་ལྕོགས་གྲུབ་ཚུ་ཡར་དྲག་གཏང་ནི་གི་དམིགས་ཡུལ་བསྐྱེདཔ་ཨིན་མས། ཁོང་ཆ་ཁྱབ་ཀྱིས་རྒྱལ་ཁབ་ནང་འཁོད་དང་རྒྱལ་སྤྱིའི་ཁྱད་ཆོས་ཚུ་ལས་རྡོ་བཟོ་དང་ཚོན་བཏང་ནི་དེ་ལས་ལྕགས་འཐུ་ནི་དང་ཆུ་དུང་དང་འབྲེལ་བའི་ལཱ་དེ་བཟུམ་སྦེ་གློག་མེ་དང་ཤིང་བཟོ་གི་རིག་རྩལ་ཚུ་སྦྱང་ཚུགས་ནི་ཨིན་མས། རྒྱལ་སྲུང་ཁོང་རྒྱལ་སྲུང་གི་ཏེ་ལཱ་ནང་ལུ་ཏེ་ང་བཅས་རའི་རྒྱལ་སྲུངཔ་ཚུ་གིས་བཅའ་མར་གཏོགས་འབད་བའི་སྐབས་ལུ་འབད་ཞིནམ་ད་ཏེ་ཁྱེད་ཀྱིས་ཟླ་ངོ་གསུམ་གྱི་ནང་འཁོད་ནང་ལུ་ཏེ་ད་ནཱ་ལཱ་འབད་བའི་སྐབས་ལུ་འབད་ཞིནམ་ད་རང་རའི་གི་རིག་རྩལ་གྱི་སྤུས་ཚད་དང་བསྟུན་ཏེ་འབད་ཞིནམ་ད་ཁྱེད་ལུ་ནཱ་ལུ་སྦེ་ང་བཅས་ཀྱིས་ཨེ་སེསི་མེནཊ་འབད་དེ་འབད་ཞིནམ་ད་ཏེ་དེ་གི་ལག་ཁྱེར་ཚུ་དེ་སྦེ་ར་གནང་། ད་ཨ་ནི་དེ་འབྱུང་དགོ་མི་འདི་ག་ཅི་ཟེར་བ་ཅིན་ཏེ་མ་འོངས་པ་ནང་ལུ་ཁྱོད་ར་ཤེས་ཡོན་དང་ཏེ་ང་བཅས་རའི་གི་རིག་རྩལ་འདི་ལོག་སྟེ་ར་ཏེ་ང་བཅས་ཨཔ་གྲེཌ་འབད་ནི་གི་ཕན་ཐབས་ཀྱི་དོན་ལུ་འབད་ཞིནམ་ད། ད་རུང་ཁོ་གིས་སླབ་མི་ནང་ལས་རིམ་འདི་རྒྱལ་ཡོངས་ཀྱི་དོ་འགྲན་གནས་ཚད་དང་གཅིག་ཁར་ཡང་འབྲེལ་བ་ཡོདཔ་ལས་གཞུང་དང་སྒེར་སྡེ་ཚུ་ནང་ལས་ཕར་ལཱ་གཡོག་གི་གོ་སྐབས་ཚུ་ཡོད་ཟེར་ཨིན་མས། དེ་བཟུམ་སྦེ་ལས་རིམ་འདི་ནང་གྲལ་ཁར་གཏོགས་མི་ཚུ་གིས་དགེ་ལེགས་ཕུག་དྲན་ཤེས་ཁྲོམ་གྱི་ལས་འགུལ་ནང་ལཱ་གཡོག་ཐོབ་ནི་གི་གོ་སྐབས་ཡང་ཡོད་ཟེར་བཤད་ཅི། དགེ་ལེགས་ཕུག་མའིནཌ་ཕུལ་སི་ཊི་ནང་ལུ་ཏེ་དང་པ་གི་ཐད་ཁར་ལྷོདཔ་ད་ལུ་ཏེ་ང་བཅས་ར་གི་ཞབས་ཏོག་ཞུ་ནི་གི་གོ་སྐབས་སྦེ་སྦོམ་སྦེ་ར་འདུག། དེ་ལས་དེ་མ་ཚད་ཆ་ཁྱབ་ར་གིས་ནཱ་ལུ་ད་ལྟོ་ལུ་རྒྱལ་སྲུང་ཁོ་རྒྱལ་སྲུང་གི་ཏེ་ལཱ་ཚུ་ལེགས་ཤོམ་སྦེ་འབད་དེ་སྦེ་མཐོང་པ་ཅིན་ཏེ་དགེ་ལེགས་ཕུག་མའིནཌ་ཕུལ་སི་ཊི་ནང་ལུ་ཁྱེད་ཀྱི་ཤུལ་ལས་ལཱ་གཡོག་གི་གོ་སྐབས་སྦེ་སྦོམ་སྦེ་ར་མཇལ་འོང་མས་ཟེར་དེ་སྦེ་སླབ་ནི། དེ་དང་གཅིག་ཁར་རྒྱལ་སྲུང་ཡིག་ཚང་གིས་རྒྱལ་སྲུང་ལྟེ་བ་ལྔ་ནང་བདེ་སྲུངཔ་6700་ལྷགཔ་ཅིག་ལུ་སྤྱི་ལོ་2022་ལས་རྩེད་རིགས་ཀྱི་མཐུན་རྐྱེན་བཟོ་སྐྲུན་དང་ཉམས་བཅོས་འབད་ནི་ཚུ་བརྩིས་ཏེ་བཟོ་སྐྲུན་གྱི་ལཱ་ཚུ་ནང་སྦྱོང་བརྡར་ཚུ་བྱིན་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་གསར་སྤང་ལས་ཀརྨ་དབང་འདུས་ཀྱི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། སོ་ནམ་དང་སྒོ་ནོར་བློན་པོ་གིས་འགོ་ཁྲིད་འབད་དེ་སྦེ་འབྲུག་གི་འཐུས་མི་སྡེ་ཚན་ཅིག་གིས་སྦེ་མ་རྩ་བཙུགས་ནི་དང་ཚོང་འབྲེལ་གྱི་ཞལ་འཛོམས་ཅིག་སྦེ་བེང་གཱལ་རྒྱལ་སྤྱིའི་ཚོང་འབྲེལ་ཞལ་འཛོམས་ཐེངས་བརྒྱད་པའི་གི་ནང་ལུ་གྲལ་ཁར་གཏོགས་དོ་ཡོདཔ་ཨིན་པས། ཏེ་ཉིནམ་གཉིས་ཀྱི་ཞལ་འཛོམས་དེ་རྒྱ་གར་ཀོལ་ཀ་ཏ་ལུ་སྦེ་ཚོགས་དོ་ཡོདཔ་ད་དེ་དཔལ་འབྱོར་གྱི་མཉམ་འབྲེལ་ཡར་དྲག་གཏང་ནི་དང་ནུབ་བེང་གཱལ་གྱི་ཚོང་འབྲེལ་གྱི་འོས་འབབ་དེ་ཚུ་འཛམ་གླིང་དང་ནང་འཁོད་ཀྱི་མ་རྩ་བཙུགས་མི་དེ་ཚུ་ལུ་སྟོན་ནི་གི་དོན་ལས་སྦེ་ཨིན་པས། ཏེ་དེ་དང་གཅིག་ཁར་ལུ་སོ་ནམ་དང་སྒོ་ནོར་བློན་པོ་གིས་ཝེསཊ་བེང་གཱལ་གྱི་གཙོ་འཛིན་བློན་པོ་དང་ཡང་ཕྱད་གནང་ནུག། ཏེ་ཞལ་འཛོམས་སྒོ་འབྱེད་ཀྱི་སྐབས་ལུ་སོ་ནམ་དང་སྒོ་ནོར་བློན་པོ་གིས་འབྲུག་དང་ཝེསཊ་བེང་གཱལ་གྱི་བར་ན་ལུ་མཉམ་འབྲེལ་གྱི་གནད་དོན་དང་རྒྱལ་རབས་དེ་ཚུ་གི་སྐོར་ལས་གསུངས་གནང་ནུག། དེ་བཟུམ་སྦེ་ཏེ་དགེ་ལེགས་ཕུག་དྲན་ཤེས་ཁྲོམ་ལས་འགུལ་གྱི་གོ་སྐབས་དེ་ཚུ་བྱིན་དོ་ཡོད་པའི་གི་སྐོར་ལས་གསུངས་ཡོདཔ་ཨིན་པས། ཏེ་ནངས་པ་བློན་པོ་དང་འབྲུག་པའི་གི་འཐུས་མི་དེ་ཚུ་གིས་ཞལ་འཛོམས་ལས་རིམ་ཅིག་ནང་ལུ་གྲལ་ཁར་གཏོགས་ཏེ་སྦེ་བློན་པོ་གིས་གསུང་བཤད་གནང་ནི་གི་ལས་རིམ་དེ་ཚུ་ཡོདཔ་ཨིན་པས། དུས་ཅི་ལས་འགོ་བཙུགས་ཏེ་སྦེ་རྒྱལ་ཡོངས་གློག་བརྙན་དུས་སྟོན་དེ་གཞུང་གིས་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་བརྒྱུད་དེ་གིས་སྦེ་འབྲུག་གློག་བརྙན་ཚོགས་པ་དང་གཅིག་ཁར་མཉམ་འབྲེལ་འབད་དེ་སྦེ་འགོ་འདྲེན་འཐབ་ནི་ཨིན་པས། ཏེ་ཐབས་ལམ་དེ་གིས་འབྲུག་པའི་གི་གློག་བརྙན་ལས་སྡེ་དེ་ཚུ་ལུ་རྒྱབ་སྐྱོར་འབད་དེ་སྦེ་སྒྲིང་སྒྲིང་བཟོ་ནི་གི་རྩིས་རྐྱབ་དོ་ཡོདཔ་ཨིན་པས། དེ་གི་དོན་ལས་ལས་རྟགས་གསརཔ་དང་རྒྱལ་རྟགས་དེ་ཚུ་ད་རེས་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་དབང་ཕྱུག་མཆོག་གི་འཁྲུངས་སྐར་དུས་སྟོན་དང་འབྲེལ་ཏེ་སྦེ་སྒོ་འབྱེད་འབད་ནུག། སྤྱི་ལོ་2001་ལས་ཚུར་རྒྱལ་ཡོངས་གློག་བརྙན་དུས་སྟོན་འདི་འབྲུག་གློག་བརྙན་ཚོགས་པ་གིས་འགོ་འདྲེན་འཐབ་སྟེ་ར་ཡོད་རུང་འཕྲལ་ཁམས་ཀྱི་ལོ་ཚུ་ནང་ལས་མ་དངུལ་མ་ལང་པའི་དཀའ་ངལ་ལས་བརྟེན་འཕྲོ་མཐུད་མ་ཚུགསཔ་ཨིན་མས། དེ་གིས་སྦེ་སྤྱི་ལོ་2024་ལོའི་རྒྱལ་ཡོངས་གློག་བརྙན་དུས་སྟོན་འདི་ད་རེས་འགོ་དང་པ་གཞུང་གིས་འགོ་འདྲེན་འཐབ་ནི་ཨིན་མས། ད་ང་བཅས་རྐྱངམ་གཅིག་གིས་མེན་པར་ཞིནམ་ད་ཏེ་གཞུང་གིས་སྦེ་འགོ་འདྲེན་འཐབ་པ་ཅིན་ཏེ་འདི་ནང་ལུ་སྤུས་ཚད་འབད་དེ་འབད་རུང་ག་ཅི་ར་འབད་དེ་འབད་རུང་ཏེ་ད་འདི་ལེགས་ཤོམ་འགྱོ་ནི་ཨིན་མས་ཟེར། ཏེ་ད་དུས་སྟོན་གྱི་ཏེ་གསོལ་རས་ཀྱི་འདི་ནང་ལུ་ལྷོདཔ་ད་ལུ་ཡང་ཏེ་གཞུང་གིས་མཛད་མཛདཔ་ཨིན་མས་ཟེརཝ་ད་ལུ་ཏེ་འདི་གི་ཝེ་ལུ་ཨེ་ཌི་ཤཱན་ཅིག་འདུག་ཟེར་ཞུ་གེ་ལགས། ད་དུས་ཅི་གི་ནང་ལྷོདཔ་ད་ལུ་ད་རུང་འཕྲོ་མཐུད་དེ་ར་ཏེ་སྔོན་མ་བཟུམ་སྦེ་ཏེ་ང་བཅས་ར་ཏེ་ད་མ་དངུལ་གྱི་གསོལ་རས་འདི་ཚུ་ཡང་ཏེ་གཞུང་གི་ཧོངས་ལས་ཏེ་འབོར་ཆེ་ཏོག་ཏོ་སྦེ་ར་ཏེ་གནང་སྟེ་གི་ཡོད་ཟེར་ལགས། ད་མ་ཏེ་གསོལ་རས་ཚུ་དྭངས་གསལ་དང་དྲང་བདེན་ཡོདཔ་བཟོ་ནི་གི་དོན་ལས་རྒྱལ་ཁབ་ནང་འཁོད་དང་རྒྱལ་སྤྱིའི་ཁྱད་ཆོས་ཚུ་གིས་གྲལ་ཁར་གཏོགས་ཏེ་ཡོདཔ་མ་ཚད་ཁེ་ཕན་ལྟག་སྤྲོད་ཀྱི་ཐབས་ལམ་ཚུ་ཡང་བཏོན་ཏེ་ཡོདཔ་ཨིན་མས། ཏེ་གཞུང་གིས་སྦེ་འགོ་འདྲེན་འཐབ་པའི་ཟེར་འདི་ཧྲིལ་བུམ་སྦེ་ར་ང་བཅས་གཞུང་གིས་རྩིས་ལེན་ཏེ་ཨིན་ན་ཟེར་བ་ཅིན་དེ་མེན་ལགས། ད་གཞུང་གིས་ག་ཅི་འབདཝ་སྨོ་ཟེར་བ་ཅིན་ཊེཀ་ནི་ཀལ་ཊིས་ང་བཅས་ཀྱིས་བཏུབ་མ་བཏུབ་ཨ་ནི་ཆ་ཁྱབ་ཀྱི་ཆ་རོགས་འབད། མ་དངུལ་གྱི་ཆ་རོགས་འབད། དུས་ཅི་ང་བཅས་ཀྱིས་ཆ་རོགས་འབད་འབད་ཞིནམ་ལས་ལེགས་ཤོམ་སྦེ་ར་དཔེ་སྟོན་བཏུབ་ཅིག་སྦེ་ད་ཅི་ང་བཅས་མི་རྗེ་བློན་པོ་གིས་གསུངས་ཏེ་དཔེ་སྟོན་བཏུབ་ཅིག་སྦེ་ར་འབད་དགོ་པས་ཟེར་ཨ་ནེམ་ཅིག་བཟོ་སྟེ་གིས་སྦེ་ད་རེས་དུས་ཅི་ཨ་ནི་སྦེ་འཆར་གཞི་བརྩམས་ཏེ་ཡོད་ཟེར་ཞུ་ནི་ལགས། ཏེ་རྒྱལ་ཡོངས་གློག་བརྙན་དུས་སྟོན་འདི་མི་དབང་མངའ་བདག་རིན་པོ་ཆེ་གི་འཁྲུངས་སྐར་དུས་སྟོན་དང་འབྲེལ་སྤྱི་ཟླ་འདི་གི་སྤྱི་ཚེས་21་ལུ་འགོ་འདྲེན་འཐབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་འཇམ་དབྱངས་བློ་གྲོས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ལས་སྡེ་དང་གསོ་རིག་གི་མཐོ་རིམ་སློབ་གྲྭ་ཁག་འདི་ཚུ་ནང་ལས་གསོ་རིག་འགོ་དཔོན་དང་ལེགས་སྦྱར་བ་18ཀྱིས་སྦེ་ཇ་པཱན་ལུ་ས་ཆ་དང་རྩི་ས་དེ་ལས་ལྕགས་ཀྱི་ལཱ་དང་སྤུས་ཚད་དང་ཉེན་སྲུང་གི་གནས་ཚད་འདི་ཚུ་ནང་ལུ་མཁས་མཆོག་གི་སྦྱོང་བརྡར་འདི་ཚུ་འབད་ནི་ཨིན་མས། ཏེ་ཁོང་ཆ་ཁྱབ་ཡང་ཤོག་ཐེངས་གཉིས་སྦེ་བཏང་ནི་ཨིནམ་ད་ཤོག་ཐེངས་དང་པ་འདི་ཟླཝ་6གི་ནང་འཁོད་ལུ་བཏང་ཚུགས་པའི་རེ་བ་འདུག། ཏེ་དེ་སྒང་ཁོང་སྡེ་ཚན་རེ་གིས་སྦྱོང་བརྡར་འདི་ཚུ་ཉིནམ་10དེ་ཅིག་གི་རིང་ལུ་འབད་ནི་ཨིན་པས། ཏེ་འགོ་དཔོན་འདི་ཚུ་དང་འཁྲིལཝ་ད་ལུ་སྦྱོང་བརྡར་འབད་མི་འདི་ཚུ་ལོག་རྒྱལ་ཁབ་ནང་ལྷོད་པའི་གི་ཤུལ་ལུ་སྦྱོང་བརྡར་གྱི་ལག་དེབ་དང་ལམ་སྟོན་དེ་ལས་གཞན་མི་ཡིག་ཆ་འདི་ཚུ་བརྩམ་ནི་གི་དོན་ལས་ཇ་པཱན་རྒྱལ་སྤྱིའི་མཉམ་འབྲེལ་གྱི་ལས་སྡེ་གི་མཁས་མཆོག་འདི་ཚུ་དང་གཅིག་ཁར་ལུ་ལཱ་འབད་འོང་ཟེར་ཨིན་པས། ཏེ་སྦྱོང་བརྡར་འདི་ཇ་པཱན་རྒྱལ་སྤྱིའི་མཉམ་འབྲེལ་ལས་སྡེ་གིས་རྒྱབ་སྐྱོར་འབད་དེ་སྦེ་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་འགོ་འདྲེན་འཐབ་ཡོད་མི་བཟོ་སྐྲུན་ལས་སྡེ་ནང་ལུ་མི་སྟོབས་གོང་འཕེལ་གྱི་ལམ་ལུགས་ཟེར་མི་གི་ལོ་ལྔའི་ལས་འགུལ་གྱི་ཆ་ཤས་ཅིག་ཨིན་མས། ཏེ་ལས་འགུལ་དེ་བཟོ་སྐྲུན་ལས་སྡེ་ནང་ལུ་མཁས་རིག་གི་སྦྱོང་བརྡར་དེ་ཚུ་བྱིན་ཏེ་སྦེ་ལས་མི་གི་སྤུས་ཚད་ཡར་དྲག་བཏང་ནི་དང་ཕྱིའི་ལས་མི་དེ་ཚུ་ལུ་རེ་དགོཔ་ཐོན་ཡོད་མི་དེ་མར་ཕབ་འབད་ནི་གི་དོན་ལས་ཨིན་པས། མི་དབང་རྒྱལ་སྲས་རང་ལུགས་མདའ་རྩེད་འགྲན་བསྡུར་དེ་ད་རིས་ལས་ཐིམ་ཕུག་ལྕང་གླིང་མའི་ཐང་ནང་ལུ་རྐྱབ་ནི་འགོ་བཙུགས་ཡོདཔ་ད་ཏེ་དེ་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་དབང་ཕྱུག་མཆོག་དགུང་ལོ་9བཞེས་ཡོད་པའི་གི་འཁྲུངས་སྐར་དུས་སྟོན་བརྩི་སྲུང་ཞུ་ནི་གི་དོན་ལས་ཨིན་པས། ཏེ་དེ་དང་གཅིག་ཁར་ལུ་རྒྱལ་ཁབ་ནང་ལུ་རང་ལུགས་ཀྱི་མདའ་རྩེད་དེ་ཡར་དྲག་བཏང་ནི་དང་ན་གཞོན་དེ་ཚུ་གིས་རང་ལུགས་མདའ་རྩེད་ཀྱི་སྐོར་ལས་ལེགས་ཤོམ་སྦེ་ཧ་གོ་བཅུག་ནི་གི་དོན་ལས་འགྲན་བསྡུར་དེ་ནང་ལུ་ལོ་60ཡན་ཆད་འབད་མི་གི་ཐིམ་ཕུག་ཨ་རྒས་ཟེར་མི་སྡེ་ཚན་ཅིག་གིས་གྲལ་ཁར་གཏོགས་ནུག། ཏེ་མདའ་རྩེད་འགྲན་བསྡུར་དེ་ནང་ལུ་རྒྱལ་ཁབ་ནང་འཁོད་ལས་སྡེ་ཚན་བསྡོམས་18ཀྱིས་གྲལ་ཁར་གཏོགས་དོ་ཡོདཔ་ད་མཐའ་དཔྱད་འགྲན་བསྡུར་དེ་ཤུལ་མའི་གི་ཟླཝ་ནང་ལུ་རྩེད་ནི་ཨིན་མས། ཐིམ་ཕུག་ཨ་རྒས་ཟེར་མི་སྡེ་ཚན་ནང་མདའ་རྩེདཔ་རྒས་ཤོས་ར་སྤ་རོ་ལུ་ལོ་75ལང་མི་རྒནམ་རྡོ་རྗེ་ཨིན་མས། ཁོ་གིས་མདའ་འདི་ལོ་ངོ་30ལྷགཔ་ཅིག་གི་ཧེ་མ་ལས་རྐྱབ་ནི་འགོ་བཙུགས་ཡོདཔ་ད་ད་རིས་ཁོ་གིས་འགྲན་བསྡུར་འདི་ནང་གྲལ་ཁར་གཏོགས་དགོ་མི་འདི་ཡང་རྒྱལ་ཁ་ཐོབ་ནིའི་དོན་ལུ་མེན་པར་མདའ་རྩེདཔ་གཞོན་སྐྱེས་ཚུ་ལུ་རང་ལུགས་མདའ་རྩེད་ཀྱི་སྐོར་ལས་ཁོ་ར་གིས་ག་ཤེས་གོ་ཤེས་ཅིག་སླབ་བྱིན་ནི་གི་དོན་ལུ་ཨིན་ཟེར་བཤད་ཅི། ད་ཅི་རྒན་ཤོས་ཚུ་གིས་ཏེ་བཅའ་མར་གཏོགས་ཏེ་གི་སྦེ་ཁོང་གཞོན་སྐྱེས་ཚུ་ལུ་མདའ་འཆམ་རྐྱབ་ནི་ག་རེ་ཕྱེད་རེ་རྐྱབ་པ་ཅིན་ཕྱེད་རེ་གིས་ག་རེ་སྦེ་ཏེ་འཆམ་རྐྱབ་དགོཔ་ཨིན་ན། རྡོ་རྗེ་རྐྱབ་པ་ཅིན་རྡོ་རྗེ་གི་འཆམ་འདི་ག་རེ་སྦེ་རྐྱབ་དགོཔ་ཨིན་ན། ཆུ་མདའ་གཏོར་བ་ཅིན་ཆུ་མདའ་གི་འདི་ག་རེ་སྦེ་རྐྱབ་དགོཔ་ཨིན་ན། ད་ཨ་ནི་ག་ར་ང་བཅས་ཀྱིས་ཏེ་ཁོང་གཞོན་སྐྱེས་ཚུ་ལུ་སྟོན་ནི་གི་དོན་ལས་ཏེ་ཨ་ནཱ་བཅའ་མར་གཏོགས་ཏེ་ཨིན་ཟེར་ཞུ་ནི་ལགས། ད་རུང་འགྲན་བསྡུར་འདི་ནང་གྲལ་ཁར་གཏོགས་མི་རྒས་ཤོས་ཅིག་སྤ་རོ་ལས་ལོ་71ལང་མི་སངས་རྒྱས་ཨིན་མས། ཏེ་ཨ་རྒས་སངས་རྒྱས་ཀྱིས་སླབ་མི་ནང་ཁོ་གི་ཨ་པ་གིས་ལོ་95ཚུན་ཚོད་ར་མདའ་རྐྱབ་སྡོད་མི་ཅིག་འབདཝ་ལས་ཁོ་ར་ཡང་མདའ་རྩེད་ལུ་སྤྲོ་བ་དང་དང་འདོད་བསྐྱེད་ནི་འགོ་བཙུགས་ཡི་ཟེར་བཤད་ཅི། མདའ་རྩེད་ཀྱི་འགྲན་བསྡུར་འབད་དགོ་མི་ནི་ཏེ་ང་རའི་གི་ཕ་མེས་སྐབས་ལས་ར་ལགས། ཏེ་གཞུང་མདའ་རྐྱབ་མི་སྦེ་ཏེ་དཔོན་གྱི་ཕྱག་ཞུ་སྟེ་ར་ཏེ་མདའ་རྐྱབ་མི་ཅིག་ཨིན་ལགས། ཏེ་ཨ་ནི་འབདཝ་ལས་ང་བཅས་ཀྱིས་མདའ་ནི་སྤྲོ་བ་ཡོད་པས་ལགས། ད་རེས་ང་བཅས་རའི་གི་ཨ་ནི་གི་ཏེ་ལམ་ལུགས་སྲོལ་ནི་མ་ཉམས་ཅིག་སྦེ་ལགས། ཏེ་ཕོ་ནི་མི་ལུ་སྤྲོ་བ་གིས་སྦེ་ལགས། ཏེ་མངའ་བདག་རིན་པོ་ཆེ་ཡབ་སྲས་ཚུ་གི་བཀའ་དྲིན་ལས་ལགས། ཏེ་ཨ་ནེ་ཅིག་བཞུགས་ནི་ཨིན་མི་ཁོ་གི་བཀའ་དྲིན་ཨིན་ལགས། ཏེ་ང་བཅས་ཀྱིས་ཏེ་ཨ་ནི་ཉམས་མ་སོང་ཅིག་སྦེ་ཏེ་སྤྲོ་བ་བསྟན་ཏེ་གི་ལགས། ཏེ་རྐྱབ་ཨིན་ལགས། ཏེ་ཐིམ་ཕུག་ཨ་རྒས་ཟེར་མི་སྡེ་ཚན་འདི་སྤྱི་ལོ་2016ལུ་གཞི་བཙུགས་འབད་དེ་ཡོདཔ་ད་སྡེ་ཚན་འདི་ཡང་རང་ལུགས་ཀྱི་མདའ་རྩེད་འདི་ཉམས་སྲུང་འབད་ནི་དང་གཞོན་སྐྱེས་ཚུ་ལུ་རང་ལུགས་མདའ་རྩེད་ཀྱི་ལོ་རྒྱུས་ཚུ་བཤད་བྱིན་ནི་གི་དོན་ལུ་གཞི་བཙུགས་འབད་ཡི་ཟེར་ཨིན་མས། ཅིག་ཨ་རྒས་འདི་ཚུ་བཅའ་མར་གཏོགས་དགོ་མི་འདི་ར་དམིགས་ཡུལ་འདི་ར་ཏེ་དམ་དམ་ང་བཅས་ར་ཏེ་ད་མ་འོངས་པ་གི་ཏེ་འབྲུག་གི་གྲུབ་པ་ཏེ་རྒྱལ་སྲས་རིན་པོ་ཆེ་འདི་ཨིན་མས་ལགས། ད་རྒས་ནི་ཅིག་ནི་ད་མེན་ལགས། ང་བཅས་ཀྱི་མ་འོངས་པ་ལུ་ང་བཅས་ར་ན་གཞོན་ཨ་ལུ་ཚུ་ལུ་ཏེ་ད་གནམ་མེད་ས་མེད་རྒས་ཤིང་རྒསཔ་དང་ཕུའི་ལམ་ལུགས་སྟོན་མ་ཚུགས་རུང་ཚུལ་མ་ཡམ་ཅིག་འཆམ་རྐྱབ་ཐངས་ཅིག་འབད་རུང་དེ་ལས་ཨ་ཙི་རེ་ཏེ་ང་བཅས་སྟོན་བྱིན་གེ་ཟེར་ལམ་ལུགས་ཅིག་ཟེར་ང་བཅས་ཨ་ནི་སྦེ་བཅའ་མར་གཏོགས་མི་ད་ཨ་ནི་ཨིན་ཟེར་ཞུ་དོ་ལགས། ཏེ་མི་དབང་རྒྱལ་སྲས་རང་ལུགས་མདའ་རྩེད་འགྲན་བསྡུར་ནང་ལས་རྒྱལ་ཁ་ཐོབ་མི་སྡེ་ཚན་འདི་ལུ་གསེར་རིན་དངུལ་ཀྲམ་1,095,000དང་ཨང་གཉིས་པ་ལུ་གསེར་རིན་དངུལ་ཀྲམ་1,069,000ཐོབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། འབྲུག་ཊེ་ནིས་ཚོགས་པ་དང་བསམ་རྩེ་རྫོང་ཁག་རྩེད་རིགས་ཚོགས་པ་གིས་སྦེ་བསམ་རྩེ་ལུ་ལོག་སྟེ་ར་ཊེ་ནིས་ཀྱི་སྦྱོང་བརྡར་ལས་རིམ་འདི་འགོ་འདྲེན་འཐབ་ནི་འགོ་བཙུགས་ཏེ་འབད་འདུག། ཏེ་ལས་རིམ་འདི་ནང་ལུ་ཨ་ལུ་50དེ་ཅིག་གིས་གྲལ་ཁར་གཏོགས་དོ་ཡོདཔ་ལས་ད་ལས་ཕར་ལུང་ཕྱོགས་འདི་ནང་ལུ་རྩེད་རིགས་འདི་ཡར་དྲག་བཏང་ཚུགས་པའི་གི་རེ་བ་བསྐྱེད་དོ་ཡོདཔ་ཨིན་པས། བསམ་རྩེ་རྒྱལ་གཞུང་བསྟན་སྲུང་དམག་སྡེའི་ས་གོ་ནང་ཡོད་མི་ཊེ་ནིས་ཀྱི་རྩེད་ཐང་ཆུང་ཀུ་དེ་ནང་ན་གཞོན་50དེ་ཅིག་གིས་སྦྱོང་བརྡར་ཚུ་འབད་བའི་བསྒང་ར་འདུག། ཏེ་ཧེ་མ་འབད་བ་ཅིན་སྦྱོང་བརྡར་ལས་རིམ་འདི་ལོ་ལྟར་གྱི་ལས་རིམ་ཅིག་སྦེ་འགོ་འདྲེན་འཐབ་དོ་ཡོད་རུང་ནད་ཡམས་དང་རྩེད་རིགས་ཀྱི་མཐུན་རྐྱེན་ཚུ་མེདཔ་ལས་ལོ་ལྔ་དེ་ཅིག་འགོ་འདྲེན་འཐབ་མ་ཚུགས་པས། ཨིན་རུང་དུས་ཅི་ལས་ལས་རིམ་འདི་ལོག་སྟེ་ར་འགོ་བཙུགས་ཡོདཔ་ལས་ཊེ་ནིས་ལུ་དགའ་མི་ཚུ་སེམས་དགའ་སྟེ་ཡོདཔ་སྦེ་བཤད་ཅི། མ་ཕན་ཅིག་ཐོབ་པས་ལགས། ཨ་ནི་བཟུམ་འོངམ་ད་ཧེ་མ་འོང་ནི་ལགས། དེ་སྦེ་ཏེ་མ་འོང་ཧ་ལམ་ཡར་སོ་ཡི་ལགས། གེབ་5 years, 6 years something འགྱོ་སྦེ་ས་ཨ་ཙི་རེ་ང་བཅས་ལྷབ་མ་ཚུགས་ལགས། ཏེ་ད་ལྟོ་འོངམ་སྦེ་ད་འབདན་ཏེ་ཨ་ཙི་ལྷབ་ཚུགས་ཡི་ལགས། ད་རུང་ཁོང་སྦྱོང་བརྡར་ནང་གྲལ་ཁར་གཏོགས་མི་ཚུ་གིས་སླབ་མིའི་ནང་བསམ་རྩེ་ལུ་རྩེད་རིགས་འདི་ཡར་དྲག་བཏང་མ་ཚུགས་མི་འདི་ཡང་སྦྱང་བ་འབད་སའི་རྩེད་ཐང་དང་སྦྱོང་བརྡར་གྱི་མཐུན་རྐྱེན་ཚུ་མེད་ནི་འདི་གིས་སྟབས་མ་བདེཝ་འདུག་ཟེར་ཨིན་མས། ཊེ་ནིས་འདི་ང་ཧེ་མ་སྤྲོ་བ་ཡོད་ལགས། དེ་ལས་ཨ་ཙི་ཙི་སི་ག་ཏེ་མ་ཐོབ་སྟེ་ལགས། སེམས་དགའ་ཡི་ལགས། ཕརསཊ་ཊའིམ་འོངམ་ད་ར་ལེགས་ཤོམ་སྦེ་འགྱོ་བཏུབ་པས་ལགས་ཊེ་ནིས། དེ་ལས་ད་རུང་ནམ་ནཱ་སྦོམ་འགྱོ་ད་ནེ་ཤ་ནཱལ་ཊིམ་ནང་ཨ་ནི་བཅའ་མར་གཏོགས་ནི་ག་ནི་ལགས། ཏེ་འབྲུག་ཊེ་ནིས་ཚོགས་པ་དང་འཁྲིལ་བ་ཅིན་རྒྱལ་ཁབ་ནང་སྦྱོང་བརྡར་འབད་ཡོད་པའི་སློབ་སྟོན་པ་ཚུ་མེདཔ་ལས་དེ་གིས་རྩེད་རིགས་ཡར་དྲག་བཏང་ནི་ལུ་ཐོ་ཕོགཔ་མས་ཟེར་ཨིན་མས། དེ་ཡང་ད་རེས་ཚོགས་པ་དེ་ལུ་ཐིམ་ཕུག་དང་ཕུན་ཚོགས་གླིང་ལུ་སློབ་སྟོན་པ་བསྡོམས་བཞི་ལས་བརྒལ་མེདཔ་སྦེ་བཤད་ཅི། ཏེ་བསམ་རྩེ་ལུ་ཊེ་ནིས་རྩེད་རིགས་ཀྱི་ཡོངས་ཁྱབ་དྲུང་ཆེན་སུ་རཱཇ་གུ་རུང་གིས་སླབ་མིའི་ནང་ཧེ་མ་བསམ་རྩེ་ལུ་རྒྱལ་ཁམས་ས་གཏེར་ལས་འཛིན་དང་ཤེས་རིག་མཐོ་རིམ་སློབ་གྲྭ་ནང་ཊེ་ནིས་ཀྱི་རྩེད་ཐང་རེ་རེ་ཡོད་རུང་རྩེད་ཐང་གཉིས་ཆ་ར་དེ་བཏང་ད་ནུག་ཟེར་ཨིན་མས། ད་རུང་ཁོ་གིས་འབྲུག་ཊེ་ནིས་ཚོགས་པ་ལུ་རྩེད་ཐང་གསརཔ་རྐྱབ་དགོ་པའི་སྐོར་ལས་ཞུ་བ་འབད་དེ་ཡོད་རུང་མ་དངུལ་གྱི་དཀའ་ངལ་ལུ་བརྟེན་རྐྱབ་མ་ཚུགས་ཟེར་བཤད་ཅི། ཨིན་རུང་རྫོང་ཁ་རྩེད་རིགས་ཚོགས་པ་གིས་རྩེད་ཐང་རྐྱབ་ནི་གི་དོན་ལུ་མ་དངུལ་གྱི་རྒྱབ་སྐྱོར་ཚུ་འཚོལ་དོ་ཡོདཔ་ཨིན་མས། ཏེ་སྦྱོང་བརྡར་འདི་ཡང་གཟའ་སྤེནམ་གི་ཚེ་མཇུག་བསྡུ་ནི་ཨིནམ་ད་རྩེད་འགྲན་པ་དྲག་ཤོས་ཚུ་ལུ་སྦྱོང་བརྡར་ཁ་སྐོང་བྱིན་ཏེ་རྒྱལ་ཡོངས་ཀྱི་རྩེད་འགྲན་པ་སྦེ་གདམ་ཁ་རྐྱབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་སྙན་ཞུ་འདི་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། བལ་པོ་ལུ་འགོ་འདྲེན་འཐབ་པའི་བསྒང་ཡོད་མི་བུདྡྷ་སུ་པར་གོལཌ་ཀབ་ཟེར་མི་གི་རྐང་རྩེད་འགྲན་བསྡུར་ནང་ལུ་RTCFC་གིས་མཐའ་དཔྱད་འགྲན་བསྡུར་ནང་ལུ་གོ་སྐབས་ཐོབ་མ་ཚུགས་པས་མས། ཏེ་དེ་ད་རེས་RTCFC་དང་ཅརཆ་བོའིཛ་ཡུ་ནའི་ཊེཌ་སྡེ་ཚན་གཉིས་ཀྱི་བར་ན་ལུ་མཐའ་དཔྱད་འོག་མའི་གི་འགྲན་བསྡུར་འབད་བའི་གི་སྐབས་ལུ་གོལ་བདུན་དང་ཀླད་ཀོར་སྦེ་ཏེ་RTCFC་འདི་ཕམ་སོང་པས་མས། ཏེ་འགྲན་བསྡུར་དེ་དྷ་རན་FC་ཟེར་བལ་པོ་གི་རྐང་རྩེད་སྡེ་ཚན་གྱིས་རྒྱལ་སྤྱིའི་རྐང་རྩེད་སྡེ་ཚན་གྱི་གནས་ཚད་ཁར་ལུ་འགོ་འདྲེན་འཐབ་མི་གི་ལོ་ལྟར་གྱི་འགྲན་བསྡུར་ཅིག་ཨིན་པས། ཏེ་འགྲན་བསྡུར་འདི་ནང་ལས་རྒྱལ་ཁ་ཐོབ་མི་སྡེ་ཚན་དེ་གིས་བལ་པོ་གི་རུ་པི་ས་ཡ་1་ཐོབ་ནི་ཨིན་མས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་ད་ཅིག་ཁར་གཙོ་དོན་འདི་ཚུ་ད་རེས་ཚར་གཅིག་ལོག་སྟེ་སྦེ་ཞུ་གེ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རེས་སྤུ་ན་ཁ་རྫོང་ནང་ལུ་སྦེ་གཞུང་གྲྭ་ཚང་གི་ལམ་དཔོན་དང་རྒྱ་བླ་དབུ་མཛད་དེ་ལས་དགོན་སྡེ་ཁག་གི་བླམ་གསརཔ་གསུམ་ལུ་བཀྲ་ཤིས་ལེགས་དར་གནང་ཡི། མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་དབང་ཕྱུག་མཆོག་དགུང་ལོ་94་ཡོད་པའི་གི་འཁྲུངས་སྐར་དུས་སྟོན་དང་འབྲེལ་ཏེ་སྦེ་རྒྱལ་སྲུང་ལྟེ་བ་ལྔ་ནང་ལུ་རྒྱལ་སྲུང་གི་དོན་ལས་རྒྱལ་སྲུབ་ཟེར་མི་གི་ལས་རིམ་ཅིག་འགོ་འབྱེད་འབད་ནུག། ན་གཞོན་འདི་ཚུ་གིས་རང་ལུགས་མདའ་རྩེད་ཀྱི་སྐོར་ལས་ལེགས་ཤོམ་སྦེ་ཧ་གོ་བཅུག་ནི་གི་དོན་ལས་མི་དབང་རྒྱལ་སྲས་རང་ལུགས་མདའ་རྩེད་འགྲན་བསྡུར་ནང་ལུ་ལོ་60་ཡན་ཆད་འབད་མི་སྡེ་ཚན་གཅིག་གིས་གྲལ་ཁར་གཏོགས་དོ་ཡོདཔ་ཨིན་པས། གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་ད་ཅིག་ཁར་འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ད་རེས་ཉིནམ་གསུམ་གྱི་རིང་ལུ་ཏེ་རྒྱལ་ཁབ་ནང་ལུ་ས་སྨུག་སྤུབས་ནི་བཟུམ་ཅིག་ཡོདཔ་ཨིན་པས། ཏེ་དེ་དང་གཅིག་ཁར་ནུབ་དང་བྱང་དེ་ལས་དབུས་ཕྱོགས་ཀྱི་ས་གནས་ཁག་འདི་ཚུ་ནང་ལུ་རླུང་ཤུགས་སྦེ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་ཡོདཔ་ཨིན་ནུག། ད་འཕྲོ་མཐུད་དེ་གི་སྦེ་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་12་པའི་ཚེས་9་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་གོ་གནས་གསར་བསྐོ་འབད་ནི་དང་ཁྱིམ་གསརཔ་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལས་འབད་བསྟུན་གྲོས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་གཤིན་པོ་གི་མོ་རྩིས་བལྟ་ནི་འདི་ཚུ་མི་བཏུབ་པས། ཏེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་12་པའི་ཚེས་10་གཟའ་སྤེནམ་ལུ་ཏེ་དྲོ་པ་ཆུ་ཚོད་6་དང་སྐར་མ་25་ལས་གཟའ་སྐར་འཕྲོད་སྦྱོར་འདི་ཚུ་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་དབང་བསྐུར་འབད་ནི་དེ་བཟུམ་སྦེ་ཕྱྭ་འགུགས་གཡང་ལེན་འབད་ནི་དང་གོ་གནས་གསར་བསྐོ་འབད་ནི་ལས་འབད་བསྟུན་གྲོས་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གོང་མའི་ཞབས་སར་བཅར་ནི་རིག་གནས་ཡིག་རྩིས་ལྷབ་ནི་འདི་ཚུ་ལེགས་ཤོམ་འདུག། ཨིན་རུང་ཏེ་ལོ་ན་ཕོགཔ་ལས་གྲིབ་ཅིག་མཛད་གནང་དགོཔ་འདི་ཁག་ཆེ་ཤོས་ཅིག་ཨིན་པས་ཞུ་ནི། དེ་བཟུམ་སྦེ་ཏེ་སྒོ་ནོར་དང་ས་གཞི་རྒྱུ་ནོར་ཕྱི་ཁར་བཙོང་ནི་འདི་ཚུ་མི་བཏུབ་པས། ཏེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་། ཕྱི་རུ་ཆུ་ཚོད་6་དང་སྐར་མ་25་ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། ལགས་ལགས། ད་ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི་ཟེར་ཞུ་ནི་ལགས། ད་འཕྲོ་མཐུད་དེ་གིས་སྦེ་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་དབང་ཕྱུག་མཆོག་ཏེ་དགུང་ལོ་90བཞེས་པའི་གི་འཁྲུངས་སྐར་དུས་སྟོན་གྱི་ཉིནམ་འདི་ཁར་ལུ་འབྲུག་རྒྱང་བསྒྲགས་ལས་འཛིན་གྱི་བཟའ་ཚང་གི་ཁ་ཐུག་ལས་བཀྲ་ཤིས་ལེགས་སྨོན་ཡོད་ཟེར་ཞུ་ནི་དང་གཅིག་ཁར་ལུ་རྫོང་ཁག་20ནང་ལུ་དུས་སྟོན་འདི་ཚུ་ག་དེ་སྦེ་ར་བརྩི་སྲུང་ཞུ་དོ་ཡོདཔ་ཨིན་ན་ནཱ་ལས་མར་རྒྱང་བསྒྲགས་ཞུ་འོང་ཟེར་ཞུ་ནི། བཀའ་དྲིན་ཆེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་2པའི་སྤྱི་ཚེས་7གྱི་དྲོ་པ་ཆུ་ཚོད་10ལས་ཡིག་ཚང་མཁོ་ཆས་དང་གློག་རིག་མཁོ་ཆས་ནང་ཆས་པར་ཆས་རྒྱང་བསྒྲགས་ཁང་མཁོ་ཆས་རྒྱང་འཕྲིན་མཁོ་ཆས་དེ་ལས་རེ་ཌིའོ་གི་མཁོ་ཆས་ཚུ་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་པའི་རིན་བསྡུར་པ་ཚུ་གིས་ཐོ་བཀོད་མཛད་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་17697562དང་ཀླད་ཀོར་23226000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ལྷ་མོའི་རྫིང་ཁ་དྲུང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་དྲུང་ཁག་གི་ལོ་ལྟར་ཚེས་བཅུ་འདི་རང་ཟླ་12པའི་ཚེས་13ལས་15སྤྱི་ཟླ་2པའི་སྤྱི་ཚེས་10ལས་12ཚུན་ཉིན་གྲངས་གསུམ་གྱི་རིང་མི་མང་ཡོངས་ལུ་བྱིན་རླབས་ཅན་གྱི་འཆམ་མཇལ་ཁ་དང་ཚེས་བཅུའི་ཉིནམ་མཇུག་ལུ་གུ་རུ་མཚན་བརྒྱད་ཀྱི་མཐོང་གྲོལ་མཇལ་ཁ་གནང་སྟེ་གྲོལ་གནང་ནི་ཟེར་མས། དེ་འབདཝ་ལས་གོང་འཁོད་ཉིན་གྲངས་གསུམ་གྱི་རིང་ལུ་ལྷ་མོའི་རྫིང་ཁ་དྲུང་ཁག་འོག་གི་གཞུང་གི་ཡིག་ཚང་དང་ལས་ཁུངས་ལས་སྡེ་དེ་ལས་ས་གནས་གཞུང་གི་ཡིག་ཚང་ག་ར་ཚེས་བཅུའི་ངལ་གསོ་སྦེ་བཞག་ནི་ཨིནམ་ལས་དད་ཅན་ཡོངས་ཚེས་བཅུ་མཇལ་བར་བྱོན་གནང་ཟེར་མས། དེ་དང་གཅིག་ཁར་མི་སེར་ཚུ་གིས་ཚེས་བཅུའི་སྐབས་ལུ་ཤོ་སྟག་སི་རྩེདམོ་གི་རིགས་ཚུ་རྩ་ལས་བཙུགས་མི་ཆོག་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ Digital Audio Recording Device དང་ Rechargeable Pencil Battery བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་2པའི་སྤྱི་ཚེས་18དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ཐིམ་ཕུག་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་མཁོ་སྒྲུབ་སྡེ་ཚན་ནང་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་སྤྲོ་བ་ཡོད་མི་ཚུ་གིས་རྒྱང་མཐོང་དངོས་མཐོང་སྤྲོ་བ་གི་ལས་རིམ་འགོ་འདྲེན་འཐབ་ནི་གི་དང་འདོད་ཡི་གུ་ཚུ་བཙུགས་གནང་ཟེར་ཨིན་མས། དང་འདོད་ཡི་གུ་ཚུ་འབྲུག་རྒྱང་བསྒྲགས་ལས་འཛིན་གྱི་བཀོད་ཁྱབ་གཙོ་འཛིན་འགོ་དཔོན་ལུ་ཡིག་ཚང་གི་དུས་ཚོད་ཁར་ལུ་སྤྱི་ཟླ་2པའི་གི་སྤྱི་ཚེས་17གྱི་ནང་འཁོད་ལུ་བཙུགས་དགོཔ་ད་ཡི་གུ་ནང་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོད་པའི་ཁ་ཚིག་གྱེན་ལན་གུ་གནས་དགོ་ཟེར་ཨིན་མས། སྐུ་གཟུགས་བཟང་པོ་ལགས། ད་རིས་ཀྱི་ཟླཝ་ནང་ང་བཅས་རའི་མི་དབང་མངའ་བདག་རིན་པོ་ཆེ་མཆོག་དགུང་ལོ་45བཞེས་པའི་གི་ཉིནམ་དང་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་དབང་ཕྱུག་མཆོག་དགུང་ལོ་9བཞེས་པའི་འཁྲུངས་སྐར་དེ་ལས་ལོ་གསར་གྱི་ཉིནམ་དང་འབྲེལ་ཏེ་དམིགས་བསལ་གྱི་ལས་རིམ་ཚུ་ཕུལ་ནི་ཨིན་ལགས། དེ་ཡང་Crash Course Art History གི་ལས་རིམ་ནང་AI གིས་བཟོ་ཡོད་པའི་གི་སྒྱུ་རྩལ་དང་དེ་གི་ཁག་ཆེ་ཧིང་དེ་ལས་ཚོས་གཞི་གི་འབྱུང་ཁུངས་ཚུ་གི་སྐོར་ལས་མཁྱེན་ཚུགས། སྤྱི་ཟླ་2པའི་སྤྱི་ཚེས་5ཨ་རྟག་ར་རེས་གཟའ་མིག་དམར་ལས་སྤེནམ་ཚུན་ཕྱི་རུ་ཆུ་ཚོད་5ལུ་གཟིགས་ཚུགས། མེ་ལོ་ཌི་ཤིཔ་ཟེར་བའི་གི་ལས་རིམ་The Secret History of Moon ནང་ཟླཝ་གི་འབྱུང་ཁུངས་དང་གསང་བ་ཚུ་གི་སྐོར་ལས་མཁྱེན་ཚུགས། སྤྱི་ཟླ་2པའི་སྤྱི་ཚེས་24ཕྱི་རུ་ཆུ་ཚོད་7ལུ་གཟིགས་ཚུགས། ད་མཇུག་ར་Sustainable Finance for Tiger Landscapes Conference གི་ལེའུ་མཐའ་མ་ནང་ཀྲོང་གསར་རྫོང་ཁག་འོག་གི་ནུབ་བལ་རྒེད་འོག་གི་རྒཔོ་ཨམ་པདྨ་ལྷ་མོ་གི་སྒོ་འབྱེད་ཀྱི་གསལ་བཤད་འདི་ཕུལ་ནི་ཨིན། འདི་ནང་ལུང་ཕྱོགས་ནང་སྟག་དང་གཅིག་ཁར་སྡོད་པའི་སྐབས་གཞན་དང་མ་འདྲ་བའི་གདོང་ལེན་དང་རི་དྭགས་སེམས་ཅན་དང་མི་སྡེ་གཉིས་ཆ་ར་ལུ་སྐྱེ་ལྡན་རིང་ལུགས་འདྲ་མཉམ་བཟོ་ནི་གི་དོན་ལུ་འཕྲོ་མཐུད་དེ་ར་བརྩོན་ཤུགས་བསྐྱེད་དེ་འབད་ཡོད་མི་ཚུ་གཟིགས་ཚུགས། སྤྱི་ཟླ་2པའི་སྤྱི་ཚེས་28ཕྱི་རུ་ཆུ་ཚོད་8ལུ་གཟིགས་གནང་། ལས་རིམ་ཚུ་གི་སྐོར་ལས་ཁ་གསལ་སྦེ་མཁྱེན་ནི་གི་དོན་ལུ་རྒྱང་མཐོང་གསུམ་པའི་མི་སྡེ་བརྡ་བརྒྱུད་ཕེསི་བུཀ་ཨིནས་ཊ་གརམ་དེ་ལས་ཡུ་ཊུབ་ནང་གཟིགས་གནང་། རྒྱང་མཐོང་གསུམ་པའི་ཐོག་ལས་ཡོན་ཏན་གསརཔ་སྦྱང་བརྩོན་འབད་གནང་། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རིས་ཀྱི་ལས་རིམ་འདི་ཨིན་པ་ཅིན་ང་བཅས་ར་འཕྲུལ་རིག་དང་འབྲེལ་བའི་གི་གོ་སྐབས་འཕྲུལ་རིག་དང་འབྲེལ་བའི་གི་ཉེན་ཁ་ཚུ་གུ་གཞི་བཟུང་སྟེ་གི་སྦེ་དྲི་ལན་ཅིག་དྲི་ལན་གྱི་ལས་རིམ་ཅིག་འབད་དེ་ཕུལ་ནི་ཨིན་ཟེར་ཞུ་ནི་ཨིན་ལགས། ཏེ་དེ་སྦེ་ཕུལ་དགོ་མི་འདི་ད་རེས་དུས་ཀྱི་འགྱུར་བ་དང་བསྟུན་འབདཝ་ད་ཚན་རིག་དང་འཕྲུལ་རིག་གི་འགྱུར་བ་ཚུ་ཐེམ་ཐེ་ཁ་ལས་ཐོན་འབདཝ་ད་ལུ་དེ་དང་བསྟུན་ཏེ་སྦེ་གི་གོ་སྐབས་ཚུ་ཡང་སྦོམ་སྦེ་ཐོནམ་ཨིན་པས་ཟེར་ཞུ་ནི། ཨིན་རུང་ཆོས་ཟབ་ས་དུས་ཟབ་ཟེར་གྱི་དཔྱེ་བཟུམ་སྦེ་ཏེ་ང་བཅས་ར་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་དང་བསྟུན་ཏེ་སྦེ་གི་ཉེན་ཁ་ཚུ་ཐོནམ་ཨིན་པས་ཟེར། ད་ཉེན་ཁ་གི་ལོ་རྒྱུས་སླབ་འབདཝ་ད་ལུ་ད་རེས་དེང་སང་ད་རེས་ནངས་པ་ག་ནི་བ་ཤུགས་ཆེཝ་ཅིག་འདི་ཡོངས་འབྲེལ་གྱི་ཐོག་ལས་ཚོང་ལཱ་འཐབ་ཚུ་བཏབ་སྟེ་གི་སྦེ་མགུ་སྐོར་རྐྱབ་མི་མང་སུ་མང་སུ་ཐོནམ་ཨིན་པས་ཟེར། གནད་དོན་འདི་གུ་གཞི་བཟུང་སྦེ་ཞུ་དྲི་ལན་གྱི་ལས་རིམ་ཅིག་གོ་གྲོས་བསྡུར་གྱི་ལས་རིམ་ཅིག་འགོ་འདྲེན་འཐབ་ཕུལ་ནི་སྦེ་བཅའ་སྒྲིག་ཚུད་དེ་གི་སྦེ་ཡོད་ཟེར། ད་གཅིག་འདི་ཉེན་ཁ་ཟེརཝ་ད་ལུ་ང་བཅས་ར་མི་གིས་ཧ་གོ་དང་མ་གོ་ལུ་ཡང་རག་ལསཔ་ཨིན་པས་ཟེར་ཞུ་ནི་ལགས། མི་གིས་ཧ་གོ་དང་མ་གོ་ལུ་རག་ལསཔ་ལས་བརྟེན་ཏེ་གི་སྦེ་ད་རེས་ཉིནམ་གཅིག་དྲོ་པ་ཆུ་ཚོད་10ལས་འགོ་བཙུགས་ཕྱི་རུ་ཆུ་ཚོད་6ཚུན་ཚོད་ཀྱི་རིང་ལུ་ང་བཅས་རྒྱང་བསྒྲགས་ཀྱི་ཁ་ཐུག་ལས་མི་མང་གི་བསམ་འཆར་ཅིག་བསྡུ་ལེན་འབད་ད་ཡི་ལགས། ཡོངས་འབྲེལ་གྱི་ཐོག་ལས་མགུ་སྐོར་རྐྱབ་མི་ཧ་གོ་མི་ག་དེམ་ཅིག་ཡོད་ག་ཧ་མ་གོ་མི་ག་དེམ་ཅིག་ཡོད་ག། དེ་ནང་ལུ་བཅའ་མར་གཏོགས་མི་འབད་བ་ཅིན་30,000་དེ་ཅིག་འདུག། དེ་ཚུ་ག་ར་ང་བཅས་ཤེས་ཡོན་ཡོད་མི་ དཔེ་ལྟ་རྒྱ་མཐོང་རྒྱ་ཡོད་མི་དཔེ་ཆ་ཤེས་མི་ཡོན་ཏན་ཡོད་མི་ཚུ་གི་ནང་དུ་ཨིན་པས་ཟེར། ཡོན་ཏན་ཡོད་མི་ཚུ་གི་ནང་དུ་ར་བརྒྱ་ཆ་60ཐམ་པ་དེ་ཅིག་གིས་ཧ་མ་གོ་བར་འདུག་ཟེར། བརྒྱ་ཆ་40ཐམ་པ་གིས་འདི་ཧ་གོ་འདི་ཉེན་ཁ་ཡོདཔ་སྦེ་དེ་སྦེ་གསུངམ་ཨིན་པས་ཟེར། ཨ་ནི་འབདཝ་ད་གོ་བརྡ་གི་ལས་རིམ་འདི་ངེས་པར་དུ་ཁག་ཆེ་མནོ་སྟེ་གིས་སྦེ་ད་རིས་ང་བཅས་གོ་བརྡ་གི་ལས་རིམ་ནཱ་ལས་ཕར་འདི་བཀག་དགོ་པ་ཅིན་ག་ཅི་འབད་ནི་ཨིན་ན་འབྲེལ་བ་ཡོད་པའི་གི་དབང་འཛིན་ང་བཅས་ཀྱི་རེ་བ་འདི་གསུམ་དེ་ཅིག་གིས་ཨིན་རུང་ད་རིས་གཉིས་ལས་བརྒལ་བཅར་མ་ཚུགས་ལགས། ཨ་ནི་གི་དུས་ཚོད་བཏོན་ལས་རིམ་ནང་བྱོན་གནང་མི་ལུ་བཀའ་དྲིན་ཆེ། ང་ར་གི་ལས་རིམ་འདི་གི་དོན་ལུ་སྐུ་མགྲོན་དང་པ་འདི་ཨིན་པ་ཅིན་བཀའ་ཁྲིམས་བཀོད་འཛིན་ལས་ཁུངས་ཀྱི་གཙོ་འཛིན་ཨིན་ལགས། ཁོ་ར་ཀརྨ་རྡོ་རྗེ་ནཱ་བྱོན་གནང་ཡི། བཀའ་དྲིན་ཆེ་ལགས། དེ་བཟུམ་སྦེ་རྒྱལ་གཞུང་དངུལ་ལས་དབང་འཛིན་གྱི་ནང་ལས་ཨིན་པ་ཅིན་ཨེཆ་ཨེ་པ་སྒོམ་ཨོ་རྒྱན་ནཱ་བྱོན་གནང་ཡི་ཟེར། ནཱ་གཉིས་ཀྱིས་ང་ར་གིས་ཞུ་བ་ཕུལ་བཞིན་དུ་ད་རིས་དུས་ཚོད་བཏོན་བྱོན་གནང་མི་ལུ་བཀའ་དྲིན་ཆེ་ལགས། ད་དང་པ་ར་ནཱ་ལས་སྦེ་འགོ་བཙུགས་དགོ་ནི་མེན་ན། ད་མི་ལ་ལུ་ཅིག་གིས་གནམ་ཆུ་ཁ་འདི་འདི་གསརཔ་ཚར་ཅིག་འོང་ཟེར་ལགས། ཡོངས་འབྲེལ་གྱི་ཐོག་ལས་མགོ་སྐོར་རྐྱབ་མི་ཟེརཝ་ད་ག་དེམ་ཅིག་ལུ་ཧ་གོཝ་ཨིན་ན་ཟེར། ཨ་ནི་འབདཝ་ད་དང་པ་ར་སྟབས་བདེཝ་མ་བདེཝ་ག་དེ་སྦེ་ཐོན་དོ་ག་འདི་གི་ཁ་གསལ་ཅིག་ནཱ་ལས་དུམ་གྲ་ཅིག་རྐྱབ་བཀའ་དྲིན་བསྐྱང་གནང་ཟེར། ལགས་སོ་ལགས། ད་མ་པ་ང་བཅས་ར་གི་དུས་ཀྱི་འགྱུར་བ་དང་འཁྲིལ་ཏེ་གིས་སྦེ་ད་ང་བཅས་ར་ག་ཅི་ར་འབད་རུང་ཡོངས་འབྲེལ་གྱི་ཐོག་ལས་སྦེ་ཏེ་ད་ང་བཅས་ར་ཨིན་ཊར་ནེཊ་གི་ཐོག་ལས་སྦེ་ཏེ་ལཱ་ཁག་ཚུ་ག་ར་ཨ་ནི་སྦེ་འགྲིག་འབདཝ་ད་ལུ་ཏེ་དེ་དང་འཁྲིལ་ཏེ་སྦེ་ཏེ་དེ་ནང་ལུ་ཉེས་འགེལ་གྱི་ལས་སྣ་ཡང་ལེ་ཤ་ར་ཐོན་ནི་འགོ་བཙུགས་དོ་ཟེར་ཞུ་ནི་སྦེ་ཨིན་ལགས། ད་མ་པ་ང་བཅས་ར་གི་འབྲུག་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་ཏེ་ད་ཨ་ནི་བཟུམ་གྱི་གཡོ་སྒྱུ་གི་ལས་སྣ་ང་བཅས་ར་ཡོངས་འབྲེལ་གྱི་ཐོག་ལས་འབད་རུང་འདྲ། ཏེ་དེ་བཟུམ་སྦེ་ང་བཅས་ར་དངུལ་འབྲེལ་གྱི་མགུ་སྐོར་ཟེར་སླབ་རུང་བཏུབ་པས་ལགས། ཏེ་མང་ཤོས་ཅིག་ར་དངུལ་འབྲེལ་གྱི་མགུ་སྐོར་དང་འབྲེལ་བའི་གི་ལས་སྣ་ཏེ་ལཱ་ཁག་ཨིན་མས་ཟེར་ཞུ་ནི་སྦེ་ཨིན་ལགས། ད་ཨ་ནཱ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་འདྲཝ་མ་འདྲཝ་ལེ་ཤ་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་གཅིག་འདི་ང་བཅས་ར་ལོ་ཊ་རི་ཝིན་ཟེར་ཏེ་ད་ནཱ་གི་ལོ་ཊ་རི་རྒྱལ་སོ་ནུག་ཟེར་བའི་གི་ཏེ་ད་ཁྱབ་བསྒྲགས་ཅིག་འབད་ཞིན་ན་ཏེ་དེ་ལོ་ཊ་རི་གི་མ་དངུལ་འདི་ཏེ་ཁྱེད་ལུ་སྤྲོད་དགོ་པ་ཅིན་ཏེ་ཏི་རུ་ཨ་ནེམ་ཅིག་ནཱ་བཏང་ཟེར་བའི་གི་གནད་དོན་ཅིག། དེ་ལས་གཅིག་འདི་ང་བཅས་ར་མ་རྩ་གཞི་བཙུགས་འབད་ནི་གི་གོ་སྐབས་ཡོད་ཟེར། ད་ཨ་ནཱ་མ་རྩ་འདི་ཨ་ནེམ་ཅིག་བཙུགས་ད་ཏེ་ཨ་ནེམ་ཅིག་བཙུགས་པ་ཅིན་ང་བཅས་ཁ་ཐུག་ལས་ཏེ་ཉིནམ་དག་པ་ཅིག་གི་ནང་འཁོད་ར་ཏེ་ཨ་ནི་མ་རྩ་འདི་ཏེ་གཉིས་ཁེ་སྦེ་བཟོ་སྟེ་སྦེ་ཁྱེད་ལུ་བྱིན་འོང་ཟེར་བའི་གི་ཏེ་དངུལ་འབྲེལ་གྱི་མགུ་སྐོར་གཉིས། དེ་ལས་གཅིག་འདི་ང་བཅས་ར་བིཊ་ཀོའིན་དང་ཀྲིཔ་ཊོ་ཀ་རེན་སི་གི་ཐད་ཁར་ལྷོདཔ་ད་ལུ་ད་མི་ལ་ལུ་ཅིག་གིས་ཏེ་དེ་ནང་ལུ་གཡོ་སྒྱུ་གི་ཏེ་ལཱ་འབད་མི་ལེ་ཤ་ཐོན་དོ་ཟེར་ཞུ་ནི་སྦེ་ཨིན་ལགས། དེ་ལས་གཅིག་འདི་ང་བཅས་ར་ཚོང་འབྲེལ་ཨ་ནི་ནང་ལུ་བཅའ་མར་གཏོགས་པ་ཅིན་ཏེ་དེ་ལས་བརྟེན་ཏེ་སྦེ་ཁྱེད་ལུ་ཐོབ་ལམ་ཨ་ནི་སྦེ་ཡོད་ཟེར་རི་ཝཱརཌ་ཨ་ནི་སྦེ་ཡོད་ཟེར་བའི་གི་ཏེ་ཨ་ནི་བཟུམ་གྱི་གཡོ་སྒྱུ་གི་གནས་སྟངས་ཡང་ཤར་ཏེ་གི་འདུག། དེ་ལས་གཅིག་འདི་ཨ་ནི་ང་བཅས་ར་OTP ནམ་བར་ཟེར་ང་བཅས་ར་བེངཀ་ནང་ལུ་ཏེ་ང་བཅས་ར་གློག་རིག་གི་ཐོག་ལས་སྦེ་ཏེ་ད་རེས་ནངས་པ་ང་བཅས་ར་བེང་ཀིང་ཨེཔ་ཏེ་ལེ་ཤ་ར་བཟོ་སྟེ་ཡོད། ཏེ་དེ་ལག་ལེན་འཐབ་ནི་གི་དོན་ལུ་ཏེ་OTP ནམ་བར་དང་ར་འཁྲིལ་ཏེ་ལཱ་འབད་དགོ་པས་ལགས། ཏེ་ཨ་ནི་ཚུ་ཡང་ཏེ་ད་OTP ནམ་བར་ཅིག་ཏེ་ཁོང་གིས་མགུ་སྐོར་རྐྱབ་སྟེ་སྦེ་ལེན་ཞིནམ་ད་ཏེ་དེ་ལས་ཨ་ནཱ་ལས་ཏེ་ཨེམ་བོབ་འདི་ཁོང་རའི་གི་མོ་བཱའིལ་ནང་བཙུགས་པའི་ཤུལ་ཏེ་ཏི་རུ་འདི་ཚུ་ག་ར་ཏེ་དངུལ་འབྲེལ་གྱི་གཡོ་སྒྱུ་དང་མགུ་སྐོར་འདི་ཨ་ནེ་སྦེ་རྐྱབ་མས་ཟེར་ཞུ་ནི་སྦེ་ཨིན་ལགས། འདི་ཚུ་ཁ་གསལ་སྦེ་ལྟ་མ་ཞུ་ནི་གི་གོ་སྐབས་ཐོབ་འོང་ཟེར་མནོཝ་མས་ཟེར་ཞུ་ནི་ཨིན་ལགས། ད་ལྟོ་དུམ་གྲ་ཅིག་ངོ་སྤྲོད་ཅིག་ཞུ་བཞག་པས་ཟེར་ཞུ་ནི་སྦེ་ཨིན་ལགས། དེ་ལས་གཅིག་འདི་ང་བཅས་ར་ཨ་ནི་ཁྱིམ་ཏེ་ཁང་གླ་ཁར་སྤྲོད་ནི་གི་ཁྱིམ་ཡོད་ཟེར་མགུ་སྐོར་རྐྱབ་སྟེ་སྦེ་ཏེ་ང་བཅས་ར་ཏེ་མ་དངུལ་འདི་ཚུ་ལེན་མི་གི་ལོ་རྒྱུས་ཚུ་ཡང་འདུག་ཟེར་ཞུ་ནི་སྦེ་ཨིན་ལགས། དེ་ལས་གཅིག་འདི་ང་བཅས་ར་ཨ་ནི་ཌོ་ལར་ཨེགསི་ཅེནཇ་གི་ཐད་ཁར་ལྷོདཔ་ད་ལུ་ཡང་ཏེ་མ་འདྲཝ་མ་འདྲཝ་སྦེ་ཏེ་མགུ་སྐོར་རྐྱབ་མི་ལེ་ཤ་ར་འདུག། ཏེ་དེ་དང་ཞག་ང་བཅས་ར་གནས་ཚུལ་ནང་ཡང་ཐོན། དེ་ལས་ཨེ་ཀའུནཊ་འདི་ཚུ་ཧེཀ་འབད་ནི་ཏེ་དེ་ར་འདི་ད་གནམ་མེད་ས་མེད་ང་བཅས་ཀྱི་ལག་པར་མིན་ནུག། རོགས་ཧེ་ཀར་འདི་ཚུ་གིས་ཧེཀ་འབད་ཐོན་ཏེ་ཐབས་ར་མིན་ནུག་ཟེར་ཞུ་ནི་སྦེ་ཨིན་ལགས། དེ་ལས་གཅིག་འདི་ང་བཅས་ར་གཡོ་སྒྱུ་གི་ཐོག་ལས་སྦེ་ཏེ་མི་མང་གི་མ་དངུལ་བསྡུ་ལེན་འབད་ནི་ཏེ་ཨ་ནི་འདི་ཚུ་ག་ར་ཏེ་ད་ལྟོ་གནམ་མེད་ས་མེད་ཏེ་དར་ཁྱབ་གནམ་མེད་ས་མེད་སྦོམ་སྦེ་འགྱོ་ཡི་ག་ཟེར་བ་ཅིན་དེ་ཚུན་ཚོད་འགྱོ་འགྱོཝ་མིན་འདུག། ང་བཅས་ར་རྒྱལ་ཁབ་ནང་ལུ་ཏེ་ཁྲིམས་སྒྲིང་སྒྲིང་ཡོད་སྦེ་འབད་ནི་འདི་གིས་ཏེ་ལྟ་རྒྱ་མཐོང་རྒྱ་ཡོད་འབད་ནི་ཨིན། དེ་ར་འབད་རུང་ཏེ་ད་ཧ་ལམ་ཅིག་ཏེ་འདི་ཏེ་ད་གནས་སྟངས་འདི་ཚུ་འགྱུར་ཏེ་འགྱོ་དོ་ཟེར་ཞུ་ནི་སྦེ། ཨ་ནི་སྦེ་འབདཝ་ད་ལུ་ང་བཅས་ར་ཏེ་ཚ་གྱང་ལངམ་མས། ཏེ་ཨ་ནི་འབད་ནི་འདི་གིས་ཏེ་ད་རེས་ནཱ་ལས་གོ་སྐབས་སྦེ་གནང་འབདཝ་ད་ལུ་ཏེ་ང་བཅས་ཀྱིས་འདི་ཚུ་ཏེ་མི་མང་ལུ་ལེགས་ཤོམ་སྦེ་ར་ཏེ་ད་འདི་གི་སྐོར་ལས་ང་བཅས་ཀྱིས་གོ་བ་ཤེསཔ་བྱིན་ནི་གི་གོ་སྐབས་ཐོབ་ནི་མས་ཟེར་ཏེ་ང་བཅས་ར་སེམས་དགའ་སྟེ་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ད་ཅི་རྒྱལ་གཞུང་དངུལ་ལས་དབང་འཛིན་ལུ་ཞུ་དགོ་ནི་མས་ལགས། མ་གཞི་ད་རེས་ཁྲིམས་སྲུང་ཡང་ཡོདཔ་འདྲཝ་ཅིག་འབད་བ་ཅིན་ཁྲིམས་ཀྱི་ཁ་ཐུག་ལས་ལེ་ཤ་ཞུ་ཚུགས་ནི་གི་གོ་སྐབས་འདུག། ང་ར་གི་རེ་བ་གལ་ཆེ་ཨིན་རུང་ལས་མཇུག་ཁར་ལྷོདཔ་ད་འདི་འགྱོ་མ་བཏུབ་ཟེར། ད་ཁྲིམས་སྲུང་དང་དོ་འགྲན་དང་ཉོ་སྤྱོད་ཀྱི་འདི་ནང་ལས་ཁུངས་ཀྱི་གཙོ་འཛིན་ལུ་སྦེ་ལྟ་མ་ལོག་ནཱ་ལུ་ར་ཞུ་དགོ་ནི་མས། འབྲེལ་བ་ཡོད་པའི་གི་དབང་འཛིན་ཐད་ཀར་དུ་ཕྱག་ལཱ་གནང་གི་གནངམ་ལས་བརྟེན་ཏེ་གིས་སྦེ། ད་ཅི་འདི་དངུལ་འབྲེལ་དང་འབྲེལ་བའི་གི་མགུ་སྐོར་ཟེརཝ་ད་ལུ་དེ་ནང་ལུ་ལྷམ་པ་ཅིག་ག་དེ་སྦེ་ཡོད་ག་ཟེར་མི་ཅིག་ཨ་ནེམ་ཅིག་ལས་སྦེ་འགོ་བཙུགས་པ་ཅིན་མི་གིས་ཧ་གོ་འཇམ་ནི་འདྲས་ཟེར་དེ་ཅིག། ལགས། དང་པ་ར་བཀའ་དྲིན་ཆེ་ཞུ་ནི་ལགས། འབྲུག་རྒྱང་བསྒྲགས་ལས་འཛིན་དང་འབྲུག་རྒྱང་བསྒྲགས་ལས་འཛིན་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་རེས་ང་བཅས་དོགས་སེལ་གྱི་གོ་སྐབས་ཅིག་གནང་མི་འདི་ལུ་ང་བཅས་མི་མང་ལུ་གོ་བརྡ་སྤྲོད་ནི་གི་གོ་སྐབས་ཨིན་མས་ལགས། ཏེ་དངུལ་འབྲེལ་གྱི་མ་པ་དངུལ་འབྲེལ་གྱི་མགུ་སྐོར་ཟེར་མི་འདི་མ་པ་ད་ཅི་ནཱ་ གཙོ་འཛིན་གྱིས་གསུངས་དོ་བཟུམ་སྦེ་ཨིན་ལགས། ད་མགུ་སྐོར་དང་གཡོ་སྒྱུ་འདི་ལཱ་ག་ཅི་ར་འབད་རུང་མ་པ་ནད་ལས་ཀྱི་ལཱ་ག་ཅི་ར་འབད་རུང་མ་པ་མཇུག་མཐའ་མཇུག་འདི་གཙོ་བོ་ར་ཏི་རུ་འདི་ར་ཨིན་མས་ལགས། ལཱ་ག་ཅི་འབད་རུང་ཏི་རུ་འདི་ལུ་ར་ཕོག་ཐོབ་མས་ལགས། ད་ཅི་ནཱ་གིས་གསུངས་དོ་བཟུམ་སྦེ་ཁྱིམ་ཁང་གླ་ནང་བཏང་ནི་ཟེར་གཡོ་སྒྱུ་གི་ལཱ་མས། དེ་ནང་ལུ་མ་པ་མཇུག་མཐའ་མཇུག་འདི་ཏི་རུ་ར་ཨིན་ལགས། ཏི་རུ་འདི་ཕར་ཚུར་བཏང་འབདཝ་ད་ལུ་ཏེ་ང་བཅས་དངུལ་ལས་དངུལ་ཁང་གི་རྩིས་ཁྲ་འདི་ཚུ་ར་ལག་ལེན་འཐབ་སྦེ་ཏི་རུ་ཕར་ཚུར་བཏངམ་མས་ཟེར་ཨ་ནི་སྦེ་ཏེ་གཙོ་བོ་ར་དངུལ་ཁང་གི་རྩིས་ཁྲ་འདི་ཚུ་ལག་ལེན་འཐབ་སྟེ་གིས་ཏེ་དངུལ་འབྲེལ་གྱི་མགུ་སྐོར་འདི་འདི་ནང་ལུ་ཚུདཔ་ཨིན་ཟེར་ཨ་ནི་སྦེ་མདོར་བསྡུས་སྦེ་བཞག་གེ་ལགས། ནཱ་ལུ་ར་འཕྲོ་ནེམ་འདི་ནཱ་ལུ་ར་ཞུ་དགོ་པས། དངུལ་འབྲེལ་གྱི་མགུ་སྐོར་ཟེརཝ་ད་ལུ་ནཱ་གིས་གསུངས་དོ་བཟུམ་སྦེ་ར་ཨིན་པས་ལགས། ལཱ་ག་ཅི་ར་འབད་རུང་མགུ་སྐོར་གྱི་ལཱ་ཁྲིམས་འགལ་གྱི་ལཱ་ཅིག་འབད་བ་ཅིན་ཏེ་འབྲེལ་བ་བཅུད་ངོ་མ་འཐབ་ས་འདི་ཏི་རུ་གི་སྒོ་ལས་འབདཝ་ད་ཏེ་དངུལ་འབྲེལ་ར་ཨིན་པས་ཟེར། ཨིནམ་ད་ལུ་ད་དངུལ་འབྲེལ་གྱི་སྒོ་ལས་འབདཝ་ད་ལུ་རྩིས་ཁྲ་ལོག་སྤྱོད་འབད་ནི་འདྲཝ་ཡང་ཅིན་ལོག་ཁར་གླ་ཁར་བཏང་ནི་འདྲཝ་ཨ་ནི་བཟུམ་མའི་གི་གནད་དོན་ལེ་ཤ་འདུག་ཟེར། འདི་ཚུ་ཆོག་དང་མི་ཆོག་ག་ཅི་ང་བཅས་འབྲུག་པའི་མི་སྡེ་གིས་ཆེམ་ཆེ་ཧ་མི་གོ་ལགས། མི་སྡེ་གི་ནང་དུ་ཆོགཔ་འདྲས་ཟེར། ད་རེས་ཕར་བཏང་ནངས་པ་ནཱ་བཏང་འབད་མི་ཏི་རུ་ལ་ལུ་ཅིག་རོགས་ཁྲིམས་མཐུན་ཨིན་སྨོ། ལམ་ལུགས་སྲོལ་དང་མ་མཐུན་པའི་གི་ཏི་རུ་འདུག་ཟེར། ཨ་ནི་འབདཝ་ད་འདི་ཚུ་དངུལ་ལས་དབང་འཛིན་གྱི་ཁ་ཐུག་ལས་དངུལ་ཁང་ཚུ་གི་ཁ་ཐུག་ལས་འདི་ཚུ་བདག་འཛིན་ཚུགས་པའི་གི་ས་གོ་རེ་ཡོད་ག་ཟེར། ལགས་སོ་ལགས། ད་ཅི་ཨ་ནི་མགུ་སྐོར་དང་དངུལ་འབྲེལ་གྱི་ལཱ་ནང་ལུ་ཚུད་མི་འདི་མ་པ་མཇུག་མཐའ་མཇུག་འདི་ཏི་རུ་ར་ཨིན་ལགས། ད་ཏི་རུ་བཏང་འབདཝ་ད་ལུ་ད་ང་བཅས་བདག་སྲུང་གི་འོས་འབབ་ཡོད་ཟེར་ཞུ་ནི་ལགས། ཏེ་ད་ང་གིས་དཔྱད་སྦེ་དབྱེ་ཞིབ་ཞུ་བ་ཅིན་གསུམ་དེ་ཅིག་ཡོད་ཟེར་ཞུ་ནི་ལགས། ཏེ་དང་པམ་འདི་རུ་དངུལ་ཁང་འདི་ཚུ་གི་ནང་ར་ཡོད་ལགས། ཁོང་རའི་མར་ལུ་ད་རུང་འཕྲུལ་རིག་གི་ལམ་ལུགས་བཙུགས་ཏེ་ཡོད་ལགས། ད་དཔྱེ་འབད་བ་ཅིན་ང་བཅས་ད་ལྟོ་ཨ་ནི་ལགས། ད་འདི་ནང་ལུ་སྟབས་མ་བདེཝ་ག་ཅི་འདུག་ཟེར་བ་ཅིན་ཨ་ནི་ལགས་ག་ཅི་ལོ། འབྲུག་གི་དངུལ་འབྲེལ་དངུལ་མཛོད་བཀག་དམ་དང་དྲ་ཐོག་དབང་བཙོང་གི་མ་དངུལ་གྱི་བཅའ་ཁྲིམས་དང་འཁྲིལ་ཏེ་ཏེ་དངུལ་ཁང་འདི་ཚུ་གིས་ཁོང་ར་གི་ཞབས་ཏོག་བཅོལ་མི་འདི་ཚུ་གི་ཨེ་ཀའུནཊ་ཨོ་པཱན་འབད་མི་ཟེར་སླབ་མས་ལགས། ང་བཅས་ར་འབད་བ་ཅིན་ཨ་ནི་ཚུ་གིས་འབདཝ་ད་ལུ་ད་དངུལ་རྩིས་ཁྲ་སྒོ་ཕྱེཝ་ད་ལུ་འདི་སྒོ་ཕྱེ་མི་འདི་ག་ཨིན་ན་འདི་གི་ངོ་རྟགས་ཀྲིག་ཀྲི་སྦེ་དགོ་ལགས། ད་དཔྱེ་འབད་བ་ཅིན་ང་བཅས་ར་འབྲུག་མི་ཨིན་པ་ཅིན་ང་བཅས་ར་ད་འབྲུག་པའི་ངོ་སྤྲོད་ལག་ཁྱེར་གྱི་འདྲ་པར་ཅིག་བཙུགས་དགོ་ལགས། དེ་ལས་ག་ཏེ་སྡོདཔ་ཨིན་ན་འདི་ཁ་བྱང་ལཱ་ག་ཅི་འབད་ཨིན་ན། ཟླ་རིམ་གྱི་ཏོ་ལོབ་ག་དེ་སྦེ་ཐོབ་ཨིན་ན། དངུལ་ཕོགས་ག་དེ་སྦེ་ཐོབ་ཨིན་ན། དེ་ལས་འདི་དང་བསྟུན་ཏེ་སྦེ་གི་འབྲེལ་བ་འཐབ་ས་ཡོད་པ་ཅིན་ད་ང་བཅས་ར་ལུས་མཐུན་གྱི་ཨང་འདི་ཚུ་ཡང་འདི་ནང་ལུ་ཐོ་བཀོད་བཞག་དགོ་ལགས། སོ་ཨ་ནི་འབདཝ་ད་ལུ་ལགས། ད་དཔྱེ་ཞུ་བ་ཅིན་ལགས། ད་སློབ་ཕྲུག་ཨ་ལུ་གཅིག་གི་རྩིས་ཁྲ་ནང་ལུ་ཏེ་ཟླ་རིམ་བཞིན་དེ་བཞིན་བལྟ་བ་ཅིན་ལགས། ང་བཅས་ཨ་ནི་སྦེ་སྤྱིར་བཏང་ལུ་བལྟ་བ་ཅིན་སློབ་ཕྲུག་ཨ་ལུ་གཅིག་གི་རྩིས་ཁྲ་ནང་བལྟ་བ་ཅིན་ཏེ་ཟླ་རིམ་བཞིན་དུ་ཨེ་ད་པ་གི་ཏི་རུ་ཨ་ཙི་རེ་ཟད་སོང་སྦེ་བྱུང་ད་མ་ཤེས། དེ་བཞིན་དེ་མ་ཉིནམ་གི་ཉིནམ་བཞིན་ཉིནམ་གཅིག་ནང་ལུ་རྩིས་ཁྲ་ནང་ལུ་ཏི་རུ་གནམ་མེད་ས་མེད་བཙུགས་ནི་དང་ཐོན་འགྱོ་ནི་གི་གནམ་མེད་ས་མེད་མི་བཏུབ་མས་ཟེར་ཞུ་ནི་ལགས། སོ་ཨ་ནི་བཟུམ་གྱི་གནས་སྟངས་རེ་བྱུང་པ་ཅིན་ད་རུང་AML་སིསི་ཊེམ་ཟེར་བེངཀ་ནང་ལུ་བཙུགས་དགོ་ལགས། འདི་ཁྲིམས་དང་ར་འཁྲིལ་ཏེ་ར་བཙུགས་དགོཔ་སྦེ་ར་ཡོད། ཨ་ནི་ཚུ་གིས་ཏེ་འདི་ནང་ལུ་ཨ་ནི་ཉེན་བརྡ་རེ་སྟོན་འོང་ལགས། ཉེན་བརྡ་སྟོན་འབདཝ་ད་ལུ་དེ་ལས་འདི་ཏེ་དངུལ་ཁང་ལུ་ལྟ་རྟོག་པ་གི་འགོ་དཔོན་སོ་སོ་སྦེ་ར་ཡོད་ལགས་རོགས། ལགས། ཏེ་སྡེ་ཚན་སོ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 ་སྦེ་ར་བཙུགས་ཏེ་ཡོད། ཏེ་ཨ་ནི་ཚུ་གིས་འདི་ཚུ་གིས་ཏེ་ཉེན་བརྡ་ལུ་དབྱེ་ཞིབ་འབད་དགོ་ལགས། ད་ང་བཅས་ཨིང་སྐད་ནང་ཞུ་བ་ཅིན་ཨེ་ལརཊ་ཟེར་ཐུག་རོགས་འབད་སྨོ་ལགས། ལགས། སོ་ཨ་ནི་འདི་ཚུ་ཉེན་བརྡ་ལུ་དབྱེ་ཞིབ་འབད་དེ་འདི་ཚུ་འོས་འབབ་དང་ལྡན་ཡ་དངུལ་ལས་དབང་འཛིན་གསང་བའི་དངུལ་འབྲེལ་ལས་ཁུངས་ཟེར་སླབ་ཨིན་ལགས། ང་བཅས་ནཱ་རྒྱལ་ཁབ་ནང་ཕྱི་ཁ་ལུ་FIU་ཟེར་སླབ་མས་ལགས། ལགས། ཏེ་འདི་ནང་ལུ་རི་པོརཊ་བཙུགས་དགོ་ལགས། ད་རི་པོརཊ་ཟེར་སྙན་ཞུ་ཕུལ་དགོ། ད་སྙན་ཞུ་ནང་ལུ་ཡང་ལྷམ་པ་ལེ་ཤ་ཡོད་ཟེར་ཞུ་ནི་ལགས། ཏེ་ད་སྟབས་མ་བདེཝ་གི་STR་ཟེར་སླབ་འོང་ལགས། ཏེ་ལགས། STR། ལགས། Suspicious Transaction Report ཟེར་བ་ཅིན་ཏེ་ཨ་ནི་སྟབས་མ་བདེཝ་གི་ཨིན་པ་ཅིན་ད་དཔྱེ་འབད་བ་ཅིན་སློབ་ཕྲུག་ཨ་ལུ་འདི་གི་ཨེ་ཀའུནཊ་ནང་ལུ་ཟླ་རིམ་ཉིནམ་གཅིག་ནང་ལུ་གནམ་མེད་ས་མེད་ཏི་རུ་འཛུལ་ཨ་ནི་འབད་བ་ཅིན་ཏེ་ཨ་ནི་ཚུ་ག་ར་ཨ་ནི་ཨིན་མས་ལགས། STR་ཨིན་མས་ལགས། རེཌ་ཕེ་ལེག་བཟུམ་སྦེ། སོ་ཨ་ནི་ཚུ་གི་སྙན་ཞུ་འདི་ཡར་ཕུལ་དགོ་ལགས། ཡར་རྒྱལ་ཡོངས་དངུལ་ལས་དབང་འཛིན་ནང་བཏང་དགོ་ལགས། དེ་ལས་ཏེ་ཡར་ལས་ལྷོདཔ་ད་ལུ་དེ་ལས་ཡར་གྱི་གསང་བའི་དངུལ་འབྲེལ་ལས་འཛིན་གྱིས་ཏེ་ཞིབ་དཔྱད་འདི་ཚུ་འབད་ཨ་ནི་བཟུམ་སྦེ་ད་གི་འོས་འབབ་ཡོད་ཟེར་ཞུ་ནི་ལགས། ལགས། ད་མ་འཕྲོ་ནེམ་འདི་གིས་སྦེ་ལོག་གོ་སྐབས་སོ་སོ་སྦེ་ཞུ་དགོ་ནི་མས། ད་དུས་ཅི་ནང་ལུ་ཞུ་དགོ་ནི་མས་ལགས། ང་བཅས་ནག་སེལ་ལྷན་ཁག་གི་འོག་ལུ་བཀའ་ཁྲིམས་བཀོད་འཛིན་ལས་ཁུངས་ཀྱི་འགན་ཁུར་འདི་མི་སྡེ་གི་ཉེན་སྲུང་བདག་འཛིན་འཐབ་དགོ་པས་ཟེར། ད་རེས་ཨ་ནི་བཟུམ་མའི་གི་གནད་དོན་ཡོངས་འབྲེལ་གྱི་ཐོག་ལས་གནད་དོན་འདྲཝ་མ་འདྲཝ་ལེ་ཤ་ཐོན། མི་མགུ་སྐོར་རྐྱབ་དོ་ལོ། ལ་ལུ་རྒུད་ཕོག་དོ་ལོ། ཁེབ་ས་ཐོབ་མི་ཚུ་འདི་གསང་བ་སྦེ་ལུས་ཚུགསཔ་ཨིན་པས་ཟེར། རྒུད་ཕོག་མི་ཚུ་འབྲེལ་བཀོད་ཤོག་སྙན་ཞུ་འབད་ས་ལས་སྦེ་ཆ་རོགས་འབད་གནང་ཟེར་དབང་འཛིན་ཚུ་ནང་བཅར་སྦེ་ཨ་ནི་བཟུམ་མའི་གི་གནས་སྟངས་ལེ་ཤ་ཐོན་འབདཝ་ད། ཏེ་ད་རེས་ཀྱི་དུས་ཚོད་ནང་ལུ་མི་སྡེ་ནང་ལུ་ཏེ་ཉེན་ཁ་ཆེ་བའི་གི་གནད་དོན་ཅིག་སྦེ་གཟིགསཔ་མས་ག། ཡང་ཅིན་ད་རེས་འཕྲུལ་རིག་གི་གནམ་ལངས་དང་དེ་བཟུམ་མའི་གི་ཉེན་ཁ་དེ་ཐོན་འོང་ཟེར་ནཱ་ལས་ཁུངས་ཀྱི་ཁ་ཐུག་ལས་ཐུགས་བཞེད་ཅིག་ག་དེ་སྦེ་གནང་དོ་ག་ཟེར། ཉེན་ཁ་ཆེ་ཆུང་ཅིག་ག་དེ་སྦེ་གཟིགས་དོ་ག་ཟེར། ད་མ་པ་ད་ཅི་ཞུ་དོ་བཟུམ་སྦེ་ཨིན། ཏེ་མ་པ་ཉེན་ཁ་གནམ་མེད་ས་མེད་ཚབས་ཆེ་དྲགས་སྦེ་འགྱོ་སྟེ་སྦེ་ང་བཅས་རྒྱལ་ཁབ་ནང་ལུ་ད་སྟབས་སྦོམ་མ་བདེཝ་སྦོམ་སྦེ་ར་བཟོ་ཡི་ག་ཟེར་བ་ཅིན་དེ་སྦེ་མེན། ད་ཨིནམ་ད་ལུ་ཏེ་ད་མ་པ་ལས་ར་ཏེ་དེ་བཟུམ་གྱི་སྟབས་མ་བདེཝ་མ་བྱུངམ་མས་ག་ཟེར་བ་ཅིན་ཏེ་གནམ་མེད་ས་མེད་ཏེ་ད་སྟབས་མ་བདེཝ་ཏེ་ད་ཨ་ཙི་ཙི་ཚ་གྱང་ལང་དགོ་པའི་གི་གནས་སྟངས་གུ་ཏེ་ལྷོད་སོ་ཡི་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་ཏེ་ད་རེས་ང་བཅས་ཀྱི་མི་མང་ལུ་དེའི་ཐད་ཁར་ལྷོདཔ་ད་ཏེ་གོ་བརྡ་ཅིག་ལེགས་ཤོམ་སྦེ་སྤེལ་ནི་ཁག་ཆེ། ག་ཅི་སྨོ་ཟེར་བ་ཅིན་གཙོ་བོ་ར་ལངས་རྒྱུ་རང་ཨིན་མས་པ་ལགས། རང་གིས་ར་དེ་ནང་ལུ་སེམས་ཁར་ལྕགས་བཀལ་ཏེ་སྦེ་ཏེ་དེ་ནང་ལུ་དེ་བཟུམ་གྱི་གཡོ་སྒྱུ་དང་མགུ་སྐོར་ནང་ལུ་ཏེ་ཚུད་ནི་མེད་པའི་གི་ཏེ་རང་གི་སྲུང་སྐྱོབ་འདི་ ཏེ་ཉེན་སྲུང་འདི་ཏེ་རང་གིས་ར་འབད་དགོ་ནི་ཨིན་མས་པ་ལགས། ད་ཨ་ནི་འབདཝ་ད་ལུ་ཏེ་ད་དཔེར་ན་ལུ་ང་བཅས་ར་ཐིམ་ཕུག་བཟུམ་ཅིག་འབད་བ་ཅིན་ད་རུང་ང་བཅས་ར་རྒྱལ་གཞུང་འབྲུག་གི་འགག་སྡེ་གི་ཁ་ཐུག་ལས་ཕྱག་ལཱ་གནམ་མེད་ས་མེད་ལེགས་ཤོམ་སྦེ་གནང་ནུག་ལགས། ཡོདཔ་ཅིག་ད་དུས་ཅི་གི་ལོ་དང་ན་ཧིང་གི་ལོ་གི་བར་ན་ར་ཏེ་ཡོདཔ་ཅིག་ང་བཅས་ཀྱི་ནང་ལུ་ཏེ་ད་སྟབས་མ་བདེཝ་124་དེ་ཅིག་ཏེ་ཐོ་བཀོད་གྲུབ་ནུག་ཟེར་ཞུ་ནི་སྦེ་ཨིན་ལགས། ཏེ་དེ་ནང་ལུ་མ་དངུལ་རྩིས་རྐྱབ་པ་ཅིན་ཡོདཔ་ཅིག་ད་ས་ཡ་18་ལྷགཔ་ཅིག་ཏེ་དེ་ནང་ལུ་ཏེ་ད་དངུལ་འབྲེལ་གྱི་མགུ་སྐོར་གྱི་ནང་ལུ་ཚུད་སོང་ནུག་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ནང་ལས་ཡོདཔ་ཅིག་ང་བཅས་ཀྱིས་བརྒྱ་ཆ་40་ལང་མ་ལང་ཅིག་བརྒྱ་ཆ་50་ལང་མ་ལང་ཅིག་འདི་ཏེ་རུང་འགག་སྡེ་གིས་གནམ་མེད་ས་མེད་ཕྱག་ལཱ་ལེགས་ཤོམ་སྦེ་གནང་སྟེ་སྦེ་ཏེ་ཨ་ནི་མ་དངུལ་འདི་ཚུ་ལོག་ལེན་ཏེ་སྦེ་ཏེ་རུང་ཁོང་ཉམས་རྒུདཔ་ཚུ་ལུ་སྤྲོད་ཚུགས་ནུག་ཟེར་ཞུ་ནི་སྦེ་ཨིན་ལགས། ཏེ་འདི་མ་པ་རུང་ང་བཅས་ར་འགག་སྡེ་ཁ་ཐུག་ལས་ཕྱག་ལཱ་གནམ་མེད་ས་མེད་ལེགས་ཤོམ་སྦེ་གནང་མི་གི་རྟགས་མཚན་ཨིན་པས། ཏེ་ནི་ད་ལྟོ་གི་ཐོ་འདི་ང་བཅས་ཐིམ་ཕུག་རྐྱངམ་ཅིག་གི་ཨིན་ལགས། ད་རྫོང་ཁག་གཞན་མི་གི་རྩིས་འབད་བ་ཅིན་ཏེ་དེ་བ་ཡང་མ་འདྲཝ་ཅིག་འོང་ཟེར་མནོཝ་མས་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབདཝ་ད་ལུ་སྟབས་མ་བདེཝ་ཚུབ་དྲགས་སྦེ་མེད་དེ་གིས་འབད་རུང་ཏེ་ད་ཚ་གྱང་ལང་དགོ་པའི་གི་གནས་སྟངས་ནང་འདི་ལྷོད་སྲིད། ཏེ་ཨ་ནི་འབདཝ་ད་ལུ་ང་བཅས་ར་མི་སེར་ཚུ་གི་ཁ་ཐུག་ལས་ཏེ་ད་གནམ་མེད་ས་མེད་རིགཔ་སྒྲིམ་དགོཔ་འདི་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ད་མ་རྩ་ཆེམ་ཅིག་ག་ནི་བཙུགས་ནི་མེད་པའི་གི་རོགས་ཀྱི་ཁ་ཐུག་ལས་ཁེབ་ས་ཏེ་ལོག་ལྟབ་གསུམ་ལྟབ་སྦེ་བྱིན་གེ་ཟེར་མི་འདི་བློ་འདི་ལུ་ཏེ་བདེན་འཛིན་ཡོད་ག་མེད་ག་ཅིག་ཏེ་རང་གིས་བརྟག་དཔྱད་བཏང་དགོཔ་འོང་ཟེར་ཞུ་ནི་སྦེ་ཨིན་ལགས། དེ་ལས་OTP ནམ་བར་འདི་མས། ཏེ་དེ་OTP ནམ་བར་འདི་ག་ལུ་ཡང་བྱིན་ད་མི་ཆོག་ལགས། OTP ནམ་བར་འདི་རང་གི་གསང་བའི་གི་ཨང་གྲངས་ཨིན་ལགས། ཐ་ན་རང་གི་གཉེན་དྲུང་ལུ་ཡང་སྤྲོད་བཏུབ་པའི་གི་ཏེ་མེན་ཟེར་ཞུ་ནི་སྦེ་ཨིན་ལགས། ག་ཅི་སྨོ་ཟེར་བ་ཅིན་དེ་ནང་ལུ་མ་དངུལ་གྱི་ཟིང་ཨིན་མས་པ་ལགས། ཏེ་མ་དངུལ་གྱི་ཟིང་འདི་ཟིང་ཆུང་ཀུ་མེན་ལགས། ཟིང་སྦོམ་ཨིན། རང་གི་ནང་ལས་ཏི་རུ་སྟོང་ཕྲག་གཅིག་གཉིས་ཅིག་ར་ཏེ་བྱང་ད་དེ་འབད་རུང་ཏེ་དེ་རང་གིས་དཀའཝ་སྤྱད་གྲུབ་གྲུབ་པའི་གི་ཏི་རུ་ཅིག་འབདཝ་ད་ལུ་ག་ར་སེམས་ཟུག་བཅང་འོང་ལགས། ཨ་ནི་འབད་ནི་དེ་གིས་ཏེ་OTP ནམ་བར་འདི་མ་དང་ཕུ་ལས་ར་བྱིན་མ་ད་ཟེར། ང་བཅས་ར་དངུལ་ཁང་གི་ཁ་ཐུག་ལས་འགོ་དང་མ་བཏུབ་བཏུབ་སྦེ་འབད་དེ་ཡོད། ཏེ་ང་བཅས་བཀའ་ཁྲིམས་བཀོད་འཛིན་ལས་ཁུངས་དང་ཏེ་ནཱ་རྒྱལ་གཞུང་དངུལ་ལས་དབང་འཛིན་ཁ་ཐུག་ལས་ཏེ་གོ་བ་བརྡ་སྤྲོད་ཚུ་འབད་དང་འབད་བཞིན་དུ་ར་ཡོད། ཨིན་དེ་ར་འབད་རུང་ཏེ་ང་བཅས་ར་མི་སེར་ཚུ་གི་ཁ་ཐུག་ལས་ཏེ་ད་ལྟོ་ཨ་ནེ་སྦེ་OTP ནམ་བར་ཚུ་ཕར་སྤྲོད་ཚུར་སྤྲོད་འབད་དེ་སྦེ་ཏེ་དེ་ལས་བརྟེན་ཏེ་སྦེ་ཏེ་སྟབས་མ་བདེཝ་བྱུང་སྟེ་གི་སྦེ་ཡོད་ཟེར་ཞུ་ནི་ཨིན་ལགས། དེ་ལས་གཅིག་འདི་ཁྱིམ་གྱི་མས་ལགས། ཁྱིམ་གྱི་ཁང་གླ། ཏེ་ད་ཨ་ནི་ནང་ལུ་ཏེ་བརྟག་དཔྱད་ག་ནི་མ་བཏང་པར་ང་བཅས་ར་ཁྱིམ་ནང་འཛུལཝ་ད་ལུ་ཏེ་སི་ཀིའུ་རི་ཊི་ཌི་པོ་ཟིཊ་ཅིག་བཙུགས་དགོ་པས་ལགས། ད་ཨ་ནི་འདི་ཚུ་ཏེ་ད་ཁྱིམ་ནང་ད་སི་ཀིའུ་རི་ཊི་ཌི་པོ་ཟིཊ་ད་བཙུགས་མ་བཙུགས་པ་ཅིན་ང་ཁྱིམ་གཞན་མི་ལུ་བྱིན་ནི་འབད་དོ་ཟེར་གནམ་མེད་ས་མེད་ཨུ་ཚུགས་བཀྱེཝ་མས་པ་ལགས། ཨ་ནི་སི་ཀེ་མརསི་གི་ཐབས་ཤེས་ར་ཨ་ནི་ཨིན་ལགས། གནམ་མེད་ས་མེད་ཨུ་ཚུགས་བཀྱེ་འོང་ལགས། ཁྱོད་ད་ལྟོ་བཙུགས་ད་ལྟོ་མ་བཙུགས་ན་ཏེ་ད་ཁྱོད་གོ་སྐབས་བྱང་མས་ཟེར། ཨ་ནི་སྦེ་ར་སླབ་འོང་ལགས། ཨ་ནི་སྦེ་འབད་སྒང་ལས་ང་བཅས་སེམས་འཚབ་འཚུབ་བཟོ་སྦེ་སྦེ་ཏེ་ང་བཅས་ལུ་ཏི་རུ་བཙུགས་བཅུག་འོང་པ་ལགས། ཨ་ནི་སྦེ་འབདཝ་ད་ལུ་དེ་ནང་ལུ་མང་ཤོས་ཅིག་ད་ང་བཅས་ར་གིས་ང་བཅས་ར་ཉེན་སྲུང་འབད་དགོཔ་འདི་ར་ཁག་ཆེ་ཟེར་མནོཝ་མས་ལགས། ཏེ་ད་ཁྲིམས་བསྟར་སྤྱོད་འབད་མི་གིས་མི་རེ་རེ་བཞིན་དུ་གི་རྩ་བ་བཞག་སྟེ་སྦེ་ཁྱོད་ཨ་ནི་མ་འབད་ལཱ་འཛོལ་དེས་ཟེར་སླབ་ཚུགས་ཀྱི་གནས་སྟངས་འདི་མེན་ཟེར་ཞུ་ནི་སྦེ་ལགས། ཨ་ནི་སྦེ་འབདཝ་ད་རང་གི་ཉེན་སྲུང་འདི་རང་གིས་ར་འཐབ་དགོ་ཟེར་ཞུ་ནི་སྦེ་ཨིན། ད་མ་པ་ཨ་ཙི་ཙི་སྟབས་མ་བདེ་བ་དང་རིགས་འདྲ་འདྲ་སྦེ་ཏེ་ང་བཅས་ར་ཨ་ནི་བཟུམ་གྱི་སྟབས་མ་བདེཝ་ཐོན་མི་འདི་ཚུ་ཏེ་ལོག་ཞུ་ནི་གི་གོ་སྐབས་ལེན་གེ་ཟེར་ཞུ་ནི་སྦེ་ཨིན། ལགས་བཀའ་དྲིན་ཆེ། ནཱ་ལུ་ར་ཞུ་དགོ་པས་ཟེར། ད་ཉེན་སྲུང་གི་ཐབས་ལམ་སྟོན་དགོ་པས། ད་རེས་ཉེན་ཁ་ཆེ་སུ་ཆེ་སུ་འགྱོ་དེས་ཟེརཝ་ད་ལུ་ཉེན་སྲུང་གི་ཐབས་ཤེས་འདི་སྒྲིག་དགོ་པ་ཅིན་ཅིག་ཁྲིམས་ཀྱི་ཁ་ཐུག་ལས་སྦེ་སྒྲིག་དགོ་པས་ཟེར། ད་ང་བཅས་ར་གི་རྒྱལ་ཁབ་ནང་ཨ་ནི་བཟུམ་མའི་གི་མགུ་སྐོར་ནང་མི་ཚུད་ནི་གི་དོན་ལུ་དེ་མ་པ་ལས་བཅའ་མར་ར་གཏོགས་ད་མི་ཆོག་ཟེར་གྱི་ཁྲིམས་ཅིག་འབད་ཆོགཔ་དང་མ་ཆོག་པའི་གི་ལམ་ལུགས་ཅིག་ག་དེ་སྦེ་ཡོད་ག་ཟེར་མི་ཅིག། ལགས། ད་མ་པ་ཁྲིམས་འདི་ཏེ་ང་བཅས་ར་སི་ཀེམ་ཟེར་སྒང་ལས་ཏེ་མ་པ་ལས་ར་ལོག་སྤྱོད་ཨིན་མས་པ་ལགས། དེ་ནང་ལུ་ཌི་སེབ་ཤཱན་ཟེར་སྨོ་ལགས། ལཱར་སེ་ནི་བའི་ཌི་སེབ་ཤཱན་ཟེར། དེ་འདི་མ་པ་ལས་ར་ཏེ་ང་བཅས་ནཱ་ཁྲིམས་འདི་ཏེ་གསལ་ཏོག་ཏོ་སྦེ་ར་འདུག་ཟེར་ཞུ་ནི་སྦེ་ཨིན་ལགས། ད་ཉམས་རྒུདཔ་འདི་ང་བཅས་ཀྱིས་ད་བཟུམ་སྦེ་དེ་འབདཝ་ད་ནི་སི་ཀེམ་འབད་མི་འདི་ད་བཟུམ་ནི་འདི་གནམ་མེད་ས་མེད་གདོང་ལེན་ཅན་ཅིག་ཨིན་མས་ཟེར་ཞུ་ནི་སྦེ་ཨིན་ལགས། ག་ཅི་སྨོ་ཟེར་བ་ཅིན་ད་ཨ་ནི་སི་ཀེ་མརསི་ཟེར་མགུ་སྐོར་རྐྱབ་མི་འདི་ཚུ་གི་ཁ་ཐུག་ལས་ག་དེ་སྦེ་སྨོ་ཟེར་བ་ཅིན་ཏེ་རྩིས་ཁྲ་གཅིག་ལས་གཅིག་སྤོ་སྟེ་སྦེ་ཏི་རུ་འདི་ཕར་གནམ་མེད་ས་མེད་སྦེ་རྩིས་ཁྲ་ལྔ་ལྔ་དྲུག་དྲུག་རེ་སྤོ་སྟེ་བཙུགས་བཏངམ་མས་ལགས་ཁོང་གིས། ལགས། དེ་ལས་ཐེངས་ཐེངས་སྐབས་ཨིན་ཊར་བེང་ཀིང་ཊེན་ཛེག་ཤཱན་རྐྱབ་བཏངམ་མས་ལགས། དེ་ལས་ཨ་ནི་འབདཝ་ད་ལུ་ང་བཅས་ར་ཁྲིམས་བསྟར་སྤྱོད་འབད་མི་གི་ཁ་ཐུག་ལས་ཏེ་ནི་ཏི་རུ་འདི་ག་ཏེ་བཏང་ནུག་ག་ཏེ་ནི་འཚོལ་ཞིབ་འབད་དེ་གིས་སྦེ་གནམ་མེད་ས་མེད་ཕར་འགྱོ་དགོཔ་འབད་སྒང་ལས་ཐེངས་ཐེངས་སྐབས་ལངས་རྒྱུ་ཏེ་ད་ག་ཏེ་ཚུ་ཡང་མེད་པར་ཏེ་བར་ན་གུ་ལས་ཨ་ནི་སྦེ་ཏེ་ང་བཅས་ཀྱིས་ད་བདའ་མ་ཟུན་པར་སྦེ་འགྱོ་ནི་གི་ཉེན་ཁ་ཡང་འདུག་ལགས། ད་ཨ་ནི་འབདཝ་ད་ལུ་ཁོང་གནམ་མེད་ས་མེད་དེ་ནང་ལུ་རོགས་སྦྱོང་བརྡར་རྐྱབ་རྐྱབ་བཟུམ་སྦེ་ར་རོགས་ཁོང་གིས་འབད་ཤེས་པས་པ་ལགས། ཨ་ནི་འབད་ནི་དེ་གིས་ཏེ་ད་ང་བཅས་ཀྱིས་ཐད་ཀར་དུ་ཁྲིམས་ཡོད་དེ་ར་འབད་རུང་ཁོང་ང་བཅས་ཀྱིས་འཛིན་བཟུང་འབད་དེ་སྦེ་བལྟ་ས་བཀལ་ཚུགས་ག་མི་ཚུགས་ག་དེ་ཏེ་ལཱ་ཁག་འདུག་པ་ལགས། ད་མ་དང་པ་ལས་ར་འབད་མི་ཚུགས་ཟེར་དེ་མེན། ཏེ་གདོང་ལེན་འདི་ཡོད། ཏེ་ང་བཅས་ཀྱིས་རྩ་ཡང་འགེངས་འོང་ཟེར་ཞུ་ནི་སྦེ་ལགས། ཏེ་དེ་བཟུམ་ང་བཅས་ར་ཨུབ་རྩ་བ་བཀལ་ཏེ་སྦེ་ཏེ་རྩ་མ་བཟོད་པའི་ཚལ་ལུ་ཟ་ནི་གི་རྩིས་རྐྱབ་མི་གི་མི་འདི་ཚུ་འདི་མི་ཆུང་ལས་བསད་ར་བསད་དགོ་ནི་མི་ཆུང་འདི་ལས་ཏེ་བསད་དགོ་པའི་གི་གནས་སྟངས་ར་ཨིན་པས། ཏེ་དེ་བཟུམ་གྱི་གནས་སྟངས་འདི་ང་བཅས་འབྲུག་རྒྱལ་ཁབ་ནང་བྱུང་བྱུང་ནི་ར་མི་འོང་ཟེར་ཞུ་ནི་སྦེ་ལགས། ཨ་ནི་འབདཝ་ད་ང་བཅས་རྩ་འགེངས་དོ། དེ་འབདཝ་ད་ང་བཅས་གཞུང་གི་ཁ་ཐུག་ལས་ 100ཐམ་པ་རྩ་འགེངས་ལས་འདི་ང་བཅས་ར་མི་སེར་རེ་རེ་བཞིན་དུ་གི་ཁ་ཐུག་ལས་རང་གི་ཉེན་སྲུང་འདི་རང་གིས་ར་བདག་འཛིན་འབད་དེ་གིས་སྦེ་ག་ར་གིས་རབ་རུབ་བཏང་པ་ཅིན་ཏེ་འདི་དཀའ་ངལ་འདི་ཏེ་མ་དང་པ་ལས་ར་མེདཔ་སྦེ་ར་ར་ལས་ར་འབད་དེ་སྦེ་སེལ་ཚུགས་པའི་གི་གནས་སྟངས་ཅིག་སྦེ་ང་བཅས་ཀྱིས་འདི་དེ་སྦེ་མཇལཝ་མས་ཟེར་ཞུ་ནི། ལགས། ནཱ་ལུ་ར་ཞུ་དགོ་ནི་མས་ལགས། ད་ཁྲིམས་སྲུང་གི་སྙན་ཞུ་ལས་བཅད་རུང་ཡོདཔ་ཅིག་མགུ་སྐོར་ནང་ཚུད་མི་ལཱ་ངན་འབད་མི་ནང་ཚུད་མི་གི་མ་དངུལ་ལས་བཅད་སོང་པ་ཅིན་ས་ཡ་18དེ་ཅིག་འདུག་པ་ལགས། ས་ཡ་8དེ་ཅིག་འདི་རོགས་སྟབས་མ་བདེཝ་ཚུ་ཡང་སེལ་སྦེ་ལོག་སྟེ་སྤྲོད་ཚུགས་ཚུགས་པའི་ལོ་རྒྱུས་མས། ནཱ་ལས་གསུངས་ཏེ་འབད་རུང་ག་ར་འདི་བདག་འཛིན་ཨིན་ཟེར་སླབ་ནི་མེད། ལ་ལུ་ཅིག་འདི་འཛིན་ཚུགས་པའི་གི་ལོ་རྒྱུས་ཚུ་འདུག་ཟེར། བདག་འཛིན་མི་ཚུ་ལུ་དང་ལེན་ཅིག་ག་དེ་སྦེ་འབད་དོ་ག་ཟེར། ད་དང་ལེན་འདི་ཏེ་ད་ཅི་ཞུ་དོ་བཟུམ་སྦེ་ཨིན། ང་བཅས་ར་ཉེས་འགེལ་ཁྲིམས་དེབ་དང་འཁྲིལ་འབདཝ་ད་ལུ་ཏེ་དེ་ཧིང་སངས་ས་སྦེ་ལར་སེ་ནི་བའི་ཌི་སེབ་ཤཱན་གུ་ཚུད་འགྱོ་འོང་པ་ལགས། ཨ་ནི་འབདཝ་ད་ལུ་ཨ་ནི་དང་འཁྲིལ་ཏེ་འབད་རུང་ཁོང་ཁྲིམས་འདི་དེ་དང་འཁྲིལ་ཏེ་སྦེ་ར་ཕོག་འགྱོ་འོང་ཟེར་ཞུ་ནི་སྦེ་ཨིན་ལགས། ལགས། ད་ལྟོ་ཚུན་ཚོད་ཕོག་མི་ཡོད་ག་ལགས། ད་ད་ལྟོ་ངེའི་ནང་ལུ་ཐོ་གཏན་འཁེལ་སྦེ་ང་གིས་ཞུ་ནི་མེད། ག་ཅི་སྨོ་ཟེར་བ་ཅིན་ད་རུང་འདི་གི་བརྟག་དཔྱད་དབྱེ་ཞིབ་དེ་ཚུ་ག་ར་མར་འགག་སྡེ་ཁ་ཐུག་ལས་འབདཝ་ད་ལུ་ད་ལྟོ་ངེའི་ནང་ལུ་ཐོ་གསལ་གསལ་རི་རི་སྦེ་མེད་ཟེར་ཞུ་ནི་སྦེ་ཨིན། ལགས། བཀའ་དྲིན་ཆེ་ལགས། ནཱ་དངུལ་འབྲེལ་གྱི་ཁ་ཐུག་ཅིག་ཞུ་དགོ་ནི་མས། ད་ཅི་ནཱ་ལས་གསུངས་མི་སྦེ་ཞིབ་དཔྱད་འབད་མི་གི་སྡེ་ཚན་ཅིག་ར་སོ་སོ་སྦེ་ཡོད་ཟེར། ཕྱི་གསལ་ནང་གསལ་རྐྱབ་པའི་ཤུལ་སྙན་ཞུ་ཡང་ཕུལ་དགོ་ཟེར། ད་ལྟོ་ཚུན་ཚོད་ཀྱི་རིང་ལུ་ཨ་ནི་འདི་ཚུལ་དང་མ་མཐུན་པའི་གི་ཏི་རུ་ཕར་དང་ཚུར་བརྗེ་སོར་འབད་མི་ཨིན་པས་ཟེར་བདག་འཛིན་མི་རེ་ཐོན་ཡི་ག་ཟེར། ད་ཨ་ནི་ཐད་ཁར་ཡོདཔ་ད་ཡོད་ཟེར་ཞུ་ནི་ལགས། ང་བཅས་འབད་ས་ཐོ་ཡོད་ལགས། ད་ང་བཅས་འབད་ས་ད་མ་པ་ང་བཅས་ར་ལཱ་འབད་ཐངས་ཀྱི་ཡར་གྱི་ལཱ་འབད་ཐངས་ཀྱི་སྤྱིར་བཏང་ཞུ་བ་ཅིན་ལགས། ད་ད་ཅི་ཞུ་ཡི་པ་ལགས། དངུལ་ཁང་འདི་ཚུ་གིས་ང་བཅས་ལུ་ཐོ་བཀོད་དགོ་ཟེར་ལགས། ཐོ་བཀོད་སྦེ་ད་ཐོ་འདི་ཚུ་ཞིབ་དཔྱད་འབད་འབདཝ་ད་ལུ་ད་ད་ལན་ད་ང་བཅས་ཀྱི་གསང་བའི་དངུལ་འབྲེལ་གྱི་ཞིབ་དཔྱད་ཀྱི་སྙན་ཞུ་འདི་ལགས། ཡང་ཅིན་ཉེས་འགེལ་ཁྲིམས་དེབ་ནང་ལས་ཚུད་སོཔ་ཨིན་པ་ཅིན་ད་རུང་མར་འགག་སྡེ་ལུ་ཞིབ་དཔྱད་འབད་བར་བཏང་དགོ་ཟེར་ཞུ་ནི། ཏེ་དེ་མེན་པར་ད་ངན་ལྷད་ཀོ་རབ་ཤཱན་ཟེར་སླབ་མས་ལགས། ཨ་ནི་ཚུ་གི་གྲས་ལས་འབད་བ་ཅིན་རོགས་ཡར་ངན་ལྷད་བཀག་སྡོམ་ལྷན་ཚོགས་ནང་ལུ་ཏེ་བཏང་དགོཔ་སྦེ་ཨིན་ལགས། ད་ནཱ་བཅའ་ཁྲིམས་དང་ཁྲིམས་དང་ཨ་ནི་སྦེ་ཐོ་བཀོད་དེ་ཡོད་ཟེར་ཞུ་ནི་ལགས། ཨ་ནི་ཚུ་བཏང་བཏངམ་ཡོད་ཟེར་ཞུ་ནི་ཕར་ཚུར། ལགས། ད་མ་པ་ཏི་རུ་ཕར་དང་ཚུར་རྩིས་ཁྲ་གཅིག་གཅིག་བརྒྱུད་དེ་གིས་སྦེ་བཏང་འབདཝ་ད་ལུ་ཨིན་ཅི་མིན་ཅི་ང་བཅས་ར་གིས་མི་མཐོང་པས་སྨོ་ལགས། ག་ཅི་གི་དོན་ལུ་བཏང་དོ་ག་ག་ཅི། ཨ་ནི་འབདཝ་ད་ལུ་རྩིས་ཁྲ་ལོག་སྤྱོད་འབད་དེ་གིས་སྦེ་ལ་ལུ་ཅིག་གླ་ཁར་བཏང་མི་ཡང་འདུག་ཟེར་གྱི་ལོ་རྒྱུས་ཚུ་ཡང་འདུག་ལགས། ཁྲིམས་སྲུང་གི་ཁ་ཐུག་ལས་ང་བཅས་ལོ་རྒྱུས་རེ་ཉན་འབདཝ་ད་ཨ་ནི་ཚུ་ཁྲིམས་དང་འཁྲིལཝ་ད་ལུ་ཆོག་ག་མི་ཆོག་ག་ཧིང་སངས་ས་ཅིག་དགོ་པས་ཟེར་ནཱ་གིས་བཅའ་ཁྲིམས་ཅིག་ར་བསྣམས་བྱོན་དོ། འདི་དང་འཁྲིལཝ་ད་ག་དེ་སྦེ་ཡོད་ག་ཟེར་མི་ཅིག། ལགས་སོ་ལགས། ད་མ་པ་ང་ད་ཅི་ར་ཚར་ཅིག་ཡར་ལས་ཞུ་དགོ་པས་ཟེར་མནོ་ཡི། ད་ཨ་ནི་སྦེ་ཕར་ད་ཡུན་ཅང་སྦེ་ཡར་སོང་ཡི། ད་ད་ཅི་ཞུ་བ་ལགས། དངུལ་ཁང་འདི་ཚུ་གིས་ཁོང་ར་གི་ཞབས་ཏོག་བཅོལ་མི་མི་འདི་ཚུ་བཙུགསཔ་ད་ལུ་ལགས། ད་ཅི་འབད་བ་ཅིན་ང་བཅས་ར་རྩིས་ཁྲ་གི་ཨེ་ཀའུནཊ་ཨོ་པཱན་འབད་ནམ་དུས་ལུ་མས་པ་ལགས། སོ་ཨ་ནི་སྒོ་ཕྱེ་ནམ་དུས་ལུ་སྤྲོད་དགོཔ་བཅའ་དགོཔ་ལེ་ཤ་ཡོད་ཟེར་ད་ཞུ་ཡི་སྨོ་ལགས། ང་བཅས་རའི་ངོ་སྤྲོད་ལག་ཁྱེར་གྱི་འདྲ་པར་འདི་ཚུ་ཁ་བྱང་འདི་ཚུ་སྤྲོད་དགོ་པས་ལགས། ད་ང་བཅས་ཀྱི་ག་ཅི་ལོ་དངུལ་འཛོལ་བཀག་སྡོམ་དང་བྲག་ཐོག་དབང་བཙོང་གི་མ་དངུལ་གྱི་བཅའ་ཁྲིམས་དང་འཁྲིལཝ་ད་ལུ་འདི་བཟུམ་སྦེ་དེ་ལས་བཅའ་ཡིག་སྒྲིག་གཞི་འདི་ཚུ་ཡོད་པ་ལགས། ཨ་ནི་ནང་ལུ་ང་བཅས་ད་KYC ཟེར་སླབ་ཨིན་ལགས། མ་པ་KYC ཟེར་མི་འདི་ད་ལྟོ་ད་ཞུ་མི་འདི་ལགས། ད་དངུལ་ཁང་འདི་ཚུ་གིས་ཁོང་ར་གི་ཞབས་ཏོག་བཅོལ་མི་མི་འདི་ཚུ་ག་ཨིན་ན་ངོས་འཛིན་འབད་དགོཔ་སྦེ་ཡོད་པས་ལགས། སོ་ཨ་ནི་ཚུ་ཀྲིག་ཀྲི་ག་ར་ཚངམ་སྦེ་འབད་དགོཔ་སྦེ་ཨ་ནཱ་བཅའ་ཁྲིམས་དང་འཁྲིལ་ཡོད་པས་ལགས། ཨ་ནི་འབད་ནི་འདི་གིས་བཅའ་ཁྲིམས་ལས་འདི་མེད་པ་ཅིན་བཅའ་ཁྲིམས་ལས་འགལ་བ་ཨིན་མས་པ་ལགས། ལགས། ད་ལྟོ་བལྟ་བ་ཅིན་ནཱ་གི་རྩིས་ཁྲ་ལོག་སྤྱོད་འབད་མི་འདི་ཚུ་ད་རྩིས་ཁྲ་ལོག་སྤྱོད་ང་བཅས་རའི་རྒྱལ་ཁབ་ནང་འབད་ཟེར་དེ་སྦེ་སྨོ། ད་ཕྱི་སྤྱིར་བཏང་ལུ་ཞུ་བ་ཅིན་མིའུ་ལ་ཨེ་ཀའུནཊ་ཟེར་སླབ་མས་པ་ལགས། མིའུ་ལ་ཨེ་ཀའུནཊ་ཟེར། རྩིས་ཁྲ་འདི་རང་གི་དོན་ལུ་ཚར་ཅིག་ཕྱེ། ཏེ་བཅོལ་མི་འདི་རོགས་གཞན་ཅིག་ལུ་བཅོལ། ལ་ལུ་གིས་ཏེ་ད་ནཱ་ཏི་རུ་ཁར་སྤྲོད་དོ་འོང་། ཡང་ཅིན་ད་ཆ་རོགས་འཆམ་མཐུན་མི་ཟེར་སྤྲོད་བཞག་ད། ཏེ་ཁོང་ར་གི་འདི་གིས་སྟབས་མ་བདེཝ་ག་ཅི་འབྱུང་ག་ཁོང་གིས་མི་ཤེས་པས་ལགས། ད་ཅི་ཨ་ནི་གི་དོན་ལུ་ག་ཅི་ལུ་ཉེས་ཁྲིམས་ག་ཅི་འོང་ནི་མས་ཟེར་བ་ཅིན་ད་ཉེས་འགེལ་ཁྲིམས་དེབ་ནང་འབད་བ་ཅིན་ཉེས་འགེལ་ཁྲིམས་དེབ་ཀྱི་དོན་ཚན་284པ་ནང་ལུ་བཀོད་དེ་འདུག་ལགས། ཨ་ནི་རང་གི་ཆོག་ཐམ་འདི་ཚུ་ཕྱི་ཁར་གླ་ཁར་ལུ་བཏང་ནི། ལགས། མ་པ་ལཱ་འབད་ཐངས་བལྟ་བ་ཅིན་ཆོག་ཐམ་གླ་ཁར་བཏང་མི་འདི་དང་རྩིས་ཁྲ་རང་གི་རྩིས་ཁྲ་ཕྱེ་སྦེ་གཞན་མི་ཅིག་ལུ་བཅོལ་མི་འདི་དོན་དག་འདི་ཅོག་ར་འཐདཔ་ཨིན་ཟེར་ཞུ་ནི་ལགས། ཨ་ནི་འདི་ཨ་ནི་སྦེ་ཨིན་པས། ད་ཨ་ནི་འབདཝ་ད་ཁྲིམས་ལས་འགལ་བ་གི་གྲངས་སུ་ར་ཚུདཔ་ཨིན་ཟེར་ཞུ་ནི་ཨིན། ལགས། ད་ཅི་ནཱ་ལས་ཁུངས་ཀྱི་ཁ་ཐུག་ལུ་བཀའ་ཁྲིམས་བཀོད་འཛིན་ལས་ཁུངས་ཀྱི་ཁ་ཐུག་ལས་ཅིག་ཨ་ནི་ཅིག་སེལ་དགོ་ནི་མས་ཟེར། ད་ཨ་ནི་བཟུམ་མའི་གི་མགུ་སྐོར་གྱི་ལཱ་ཡོངས་འབྲེལ་གྱི་ཐོག་ལུ་མགུ་སྐོར་ཨིན་པས་ཟེར་མི་འདི་ག་ར་གིས་ཤེས་པས་ལགས། ལ་ལུ་ཅིག་མགུ་སྐོར་ཨིནམ་ཤེས་ཏེ་གིས་སྦེ་འབད་རུང་འདི་ནང་ལས་ཁེབ་ས་ཆམ་ཆུམ་ཅིག་ཡོད་ཟེར་མནོ་སྟེ་གིས་སྦེ་འབད་མི་འདུག་ཟེར། ཨ་ནི་བཟུམ་ང་བཅས་མི་སྡེ་ནང་ག་ཅི་ར་དར་ཁྱབ་ཡར་སོང་པ་ཅིན་དེ་གིས་གནོད་པ་ཅིག་ག་ཅི་འབྱུང་ནི་བཟུམ་སྦེ་གཟིགསཔ་མས་ག་ཟེར། ལགས་སོ་ལགས། ད་མ་པ་ཨ་ནི་བཟུམ་གྱི་མགུ་སྐོར་རྐྱབ་མི་འདི་ང་བཅས་ཀྱིས་ཏེ་བདག་མེད་སྦེ་བཞག་དཔ་འདྲཝ་ཅིག་འབད་བ་ཅིན་ཏེ་ད་རེས་ནངས་པ་ང་བཅས་ར་ཨིང་སྐད་ནང་འབད་བ་ཅིན་ཕཱསཊ་མ་ནི་སྨོ་ལགས། ཀུའིཀ་མ་ནི། ཨ་ནི་འདི་བཟོ་ནི་གི་རྩིས་རྐྱབ་མི་འདི་ལེ་ཤ་ར་འོང་ནི་མས་པ་ལགས། ལགས། ག་ར་ཨུབ་ཙ་བཀལ་སྡོད། དཀའཝ་མ་སྤྱད་པའི་གི་ཟས་ཟ་ནི་གི་ཐོབ་པ་ཅིན་ཏེ་ནི་ར་དགའ་བ་ལགས། ག་ར་འབད་དེ་གིས་ར་འབད་ས་ཅི་རུང་། ད་ཨ་ནི་འདི་ང་བཅས་ཀྱིས་ད་ལྟོ་མི་ཆུང་འདི་ལས་མ་སེལཝ་འདྲཝ་ཅིག་འབད་བ་ཅིན་ཏེ་དེ་ལས་ཡུདཔ་ཅིག་ཁ་ལས་ག་ར་གཅིག་གིས་གཅིག་མགུ་སྐོར་རྐྱབ་སྟེ་སྦེ་ཏེ་ཁྲིམས་མེད་སྒྲིང་སྒྲིང་མེད་དོ་བཟུམ་སྦེ་འགྱོ་འབད་བ་ཅིན་ཏེ་འདི་གིས་འདི་མི་སྡེ་ནང་ལུ་ཏེ་ད་ལ་ལུ་ལུ་རྒྱུ་ལྟ་སྟེ་མཁན་ཕོག། ལ་ལུ་ལུ་གནམ་མེད་ས་མེད་ཀྱི་ཁེབ་ས་བཟོ་སྟེ་སྦེ་ ཏེ་མི་སྡེ་ནང་ལུ་ཏེ་ང་བཅས་ར་ཡོདཔ་དང་མེདཔ་གི་བར་ན་ཁྱད་པར་རེ་ཆགས་ནི་གི་ཉེན་ཁ་འདུག་པ་ལགས། ཨ་ནི་འབད་འབད་ནི་འདི་གིས་ཏེ་ད་ང་བཅས་ར་རྒྱལ་ཁབ་ནང་ལུ་ཏེ་དེ་བཟུམ་གྱི་མགུ་སྐོར་གྱི་ལས་སྣ་འདི་ཚུ་ཏེ་ང་བཅས་ཀྱིས་བཀག་དམ་ག་དེ་དྲག་དྲག་རྐྱབ་དགོ་ཟེར་ར་ཞུ་ནི་སྦེ་ཨིན་ལགས། ཏེ་ང་བཅས་རྩ་བའི་གྱེན་ཐོག་ཏེ་གདོང་ལེན་འདི་འདུག་ཟེར་ཞུ་ནི་སྦེ་ཨིན་ལགས། གདོང་ལེན་ཡོད་དེ་ར་འབད་རུང་ཏེ་ད་རྒྱབ་བཤུད་རྐྱབ་ས་མིན་ནུག་ཟེར་ཞུ་ནི་སྦེ་ཨིན་ལགས། ཏེ་རྩ་འདི་ག་ར་འགེངས་དགོ་པས། རྒྱལ་གཞུང་འབྲུག་གི་ཁག་ཐེག་ཁ་ཐུག་ལས་ཏེ་མ་བཏུབ་བཏུབ་སྦེ་ར་རྩ་འགེངས་ཏེ་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ར་རྩིས་ཁྲ་འདི་མས་ལགས། ད་མགུ་སྐོར་རྐྱབ་མི་འདི་གིས་རྩིས་ཁྲ་སྤོ་ཡི་སྤོ་ཡི་བཙུགས་སྦེ་གཙོ་བོ་ར་ང་བཅས་ཁྲིམས་བསྟར་སྤྱོད་འབད་མི་ལས་ཟུར་ནི་གི་དོན་ལུ་ཐབས་ཤེས་མས་པ་ལགས། ད་ཨ་ནི་འདི་ཚུ་ཡང་ཏེ་ད་རེ་རེ་ལ་ལུ་ཅིག་ཏེ་ང་བཅས་ཀྱིས་ཤེས་ར་མི་ཤེས་ཟེར་སླབ་མི་འདུག་ལགས། ང་བཅས་རྩིས་ཁྲ་ནང་ག་གིས་བཙུགས་ཅི་ག་མི་ཤེས་པས་ཟེར། ལགས། ཏེ་ལ་ལུ་དེམ་འོང་ཟེར་ཞུ་ནི་སྦེ་ཨིན་ལགས། ག་ཅི་སྨོ་ཟེར་བ་ཅིན་ཨེ་ཀའུནཊ་གི་རྩིས་ཁྲ་འདི་ཏེ་ད་ང་བཅས་ར་འབྲུག་པའི་མི་རང་ལས་ར་འགོ་བཙུགས་ཏེ་ཏེ་ནི་ག་ར་ལུ་བྱིན་ཆོག་ཆོག་སྤྲོད་ཆོག་ཆོག་སྦེ་སྡོདཔ་མས་པ་ལགས། ཏེ་འདི་སྤྲོད་དགོཔ་ངེས་ཏིག་རུང་ཕར་ལུ་སྤྲོད་ནི་མ་གཏོགས་ཅིག་ག་གི་གུ་ས་སྤྲོད་ནི་འདི་ལེགས་ཤོམ་མེན་མས་པ་ལགས། ཏེ་ག་ཅི་སྨོ་ཟེར་བ་ཅིན་རང་གིས་མ་ཤེས་པར་སྦེ་ཏེ་ངན་ལྷད་དང་འབྲེལ་བའི་གི་ཉེས་འགེལ་དང་འབྲེལ་བའི་གི་མ་དངུལ་འདི་རང་གི་རྩིས་ཁྲ་ནང་ལུ་བཙུགས་ནི་གི་ཉེན་ཁ་འདི་ཡོད་ལགས། ག་ཅི་སྨོ་ཟེར་བ་ཅིན་ཏེ་རྩིས་ཁྲ་འདི་ག་ཅི་ར་སྤོ་སྤོ་ཡི་འགྱོ་ཡི་ངང་ལས་ཏེ་ཨ་ནི་སི་ཀེ་མརསི་འདི་བདག་མི་འཛིན་ནི་གི་ཐབས་ཤེས་མས་པ་ལགས། མགུ་སྐོར་རྐྱབ་མི་འདི། ཏེ་ཨ་ནི་འབདཝ་ད་ལུ་ད་ཕྱེད་འདི་ཏེ་འདི་ལགཔ་མཐུད་དེ་འོང་ཟེར་ར་མནོཝ་མས་ཟེར་ཞུ་ནི་སྦེ་ཨིན་ལགས། དེ་སྦེ་ཨིན་པ་ཅིན་ཏེ་ད་མ་ཁྲིམས་འདི་ག་ར་ལུ་འདྲ་འདྲ་སྦེ་ཕོག། ཨ་ནི་འབདཝ་ད་རང་གི་རྩིས་ཁྲ་འདི་ཏེ་ག་དེ་དྲག་དྲག་བདག་འཛིན་འབད་ནི་འདི་ཁག་ཆེ། ག་གི་གུ་ས་ལས་ཕར་ཏེ་ད་ཅི་རུང་ནཱ་ང་ར་གི་མཉམ་རོགས་ཀྱིས་ཏེ་མིའུ་ཨེ་ཀའུནཊ་གི་སྐོར་ལས་ཞུ་དེས། ཏེ་རྩིས་ཁྲ་འདི་རང་གི་མིང་ཐོག་ཁར་བཟོ་བའི་དེ་འབདཝ་ད་ལག་ལེན་འདི་རོགས་ལུ་འཐབ་བཅུག། རོགས་ཚོང་པ་ལུ་འཐབ་བཅུག། ལ་ལུ་སི་ཀེ་མར་ལུ་ལག་ལེན་འཐབ་བཅུག། ཏེ་དེ་ལས་ཁྲིམས་ཀྱི་བསྟར་སྤྱོད་འབད་འོང་མི་ག་ལས་ང་ཤེས་ར་མ་ཤེས་ལགས་ཟེར། ཏེ་ཨ་ནེ་སྦེ་འདི་འགྱོ་མི་བཏུབ་འོང་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབདཝ་ད་ལུ་ད་ནཱ་ལས་ཕར་དང་ནཱ་ལས་ཚུར་འདི་ད་ང་བཅས་ར་ཆ་ཁྱབ་ཀྱིས་ག་ར་གིས་སེམས་རྩེ་གཅིག་གུ་བསྐྱེད་དྲནམ་བཏོན་ཏེ་གིས་སྦེ་ཏེ་རོགས་རང་གི་རྩིས་ཁྲ་འདི་རོགས་ལུ་སྤྲོད་མ་བཏུབ་ཅིག། རང་གི་བརྒྱུད་འཕྲིན་གྱི་ཨང་གྲངས་འདི་རོགས་ལུ་སྤྲོད་མ་བཏུབ་ཅིག། ག་ཅི་ར་འབད་རུང་ཏེ་ད་སྤྲོད་དགོཔ་ངེས་ཏིག་ཡོད་ས་འདི་སྤྲོད་ར་སྤྲོད་དགོ་པས་ལགས། རང་ལུ་ཏི་རུ་ཅིག་ལེན་ནི་ཡོད། དེ་གི་ཨེ་ཀའུནཊ་ནམ་བར་འབག་ཤོག་ཟེརཝ་ད་འདི་བྱིན་དགོ་པས་ལགས། དེ་མེན་པར་ཏེ་ག་ར་དེ་སྦེ་ར་མཐའ་མ་དེ་ཚུ་ཅིག་སྦེ་ཏེ་བདག་འཛིན་ཟེར་མེད་པར་བཞག་པ་ཅིན་OTP ནམ་བར་གྱིས་གཅིག། རང་གི་ID ཀཱཌ་ནམ་བར་གྱིས་གཉིས། དེ་ལས་ཨ་ནི་རྩིས་ཁྲ་ཨང་འདི་གིས་གསུམ། དེ་ལས་དེ་བཟུམ་སྦེ་ང་བཅས་ར་གི་ཏེ་ད་འགྲུལ་འཕྲིན་གྱི་ཨང་གྲངས་འདི་ཚུ་ཡང་ཏེ་ད་མ་པ་དེ་ར་འདི་གནམ་མེད་ས་མེད་ཅིག་ཐབས་མིན་འདུག། ཨིན་དེ་ར་འབད་རུང་ག་དེ་དྲག་དྲག་ཏེ་རང་གི་འདི་ལགས། ང་བཅས་ར་འདི་ཚུ་ག་ར་སྒེར་གྱི་རང་གི་སྙན་ཞུ་མས་པ་ལགས། ཏེ་འདི་ཚུ་ག་ར་རོགས་ལུ་ཏེ་མཐའ་མ་དེ་ནི་འདི་མི་བཏུབ་ཟེར་ཞུ་ནི་སྦེ་ཨིན་ལགས། ད་ཅིག་གོ་སྐབས་ལེན་ཞུ་དགོ་པས། ང་བཅས་ཨ་ནི་ཨོསི་ཊྲེ་ལི་ཡ་གི་ཌོ་ལར་ཨེགསི་ཅེནཇ་འདི་ཨ་ནི་མས་པ་ལགས། ཕར་གུ་རུབ་འདི་ནང་འཛུལ། སྡེ་ཚན་འདི་ནང་འཛུལ། ཊེ་ལི་གརམ་གྱི་སྡེ་ཚན་ནང་འཛུལ་བའི་ཤུལ་ཏེ་དེ་ནང་ལས་ཌོ་ལར་ཉོ་མི་དང་དགོ་མི་འདི་ཨ་ནཱ་ལས་ར་སྙན་ཞུ་ཐོབ་པས་པ་ལགས། དེ་ལས་རྩིས་ཁྲ་ཨང་འདི་ཨ་ནཱ་ལས་ཐོབ་པས་པ་ལགས། དེ་ལས་ཏེ་རྩིས་ཁྲ་ཨང་ག་གི་གུ་ས་ལས་ཕར་ཏི་རུ་ཚུ་ཡ་ངེའི་ཏི་རུ་ཅིག་ཕར་འཛོལ་ཏེ་སྦེ་འཛོལ་སོང་ནུག། ལོག་ནཱ་བཙུགས་བཀལ་བཏང་ཟེར། ཨ་ནི་བཟུམ་གྱི་ཐབས་ཤེས་རྣམ་པ་སྣ་ཚོགས་སྟོན་འབད་བའི་སྒང་ལས་དེ་ལས་ཏེ་རོགས་ཁྲིམས་བསྟར་སྤྱོད་འབད་མི་མགུ་འཐོམ་བཅུག། དེ་འབདཝ་ད་མགུ་ག་དེ་སྦེ་འཐོམ་རུང་འཐོམ། ཏེ་མ་པ་གིས་འདི་ཏེ་ནི་ཚུ་ལཱ་འགོ་བཙུགས་གསརཔ་བརྩམས་ཏེ་སྦེ་འོངམ་ད་ཏེ་དུམ་གྲ་ཅིག་འགོ་བཙུགསཔ་ད་འདི་མགུ་འཐོམ་ནི་འོང་། དེ་འབདཝ་ད་ལྟ་བུ་ན་བུ་ཏེ་ང་བཅས་ཁྲིམས་བསྟར་སྤྱོད་འབད་མི་གིས་མགུ་འཐོམ་སྟེ་སྡོད་མི་བཏུབ་ཟེར་ཞུ་ནི་སྦེ་ཨིན་ལགས། ཏེ་ལྟ་ས་ཅིག་ཁར་བཀལ་བཀལ་ས་ཅིག་ཁར་འདི་བཀལ་ནི་གི་ཉེན་ཁ་འདི་ཡོད་ར་ཡོད། ཏེ་རིགཔ་སྒྲིམ་དགོཔ་འདི་ཁག་ཆེ་འོང་ཟེར་མནོཝ་མས་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ། བཀའ་དྲིན་ཆེ་ལགས། ད་མ་འཕྲོ་མཐུད་དེ་ཞུ་གེ། ད་ལྟོ་འདི་ནང་རྒྱལ་གཞུང་གི་ལས་དབང་འཛིན་ལུ་ཅིག་ཨ་ནི་ཅིག་ཞུ་དགོ་ནི་མས་ཟེར། ནཱ་ལས་མི་ཆོག་ཟེར་ཆོག་ཟེར་མི་གི་འདི་ད་ཅི་ལས་གསུངས་གནང་དེས་ཟེར། ད་ཆོགཔ་དང་མ་ཆོགཔ་འདི་མི་གིས་འབད་དེ་ར་སྡོདཔ་མས་ཟེར། དེ་འབདཝ་ད་རྩིས་ད་བཏང་མི་ཅིག་དགོ་པས་ལགས། རྒྱལ་གཞུང་གི་ལས་དབང་འཛིན་གྱི་ཁ་ཐུག་ལས་དངུལ་ཁང་ཚུ་གི་ཁ་ཐུག་ལས་ཁྱོད་ཀྱིས་འདི་མི་ཆོག་ཆོག་ཟེར་མི་གི་རྩིས་ད་བཏང་ནི་ཡོད་ག་ཟེར་དང་པ་ཅིག། གཉིས་པ་ཅིག་རྩིས་ད་བཏངམ་ད་ལུ་ཡང་ཨིན་ན་མེན་ན་འདི་བདག་འཛིན་དགོ་པས་ཟེར། ཨ་ནི་འདི་ཚུལ་མིན་གྱི་ཏི་རུ་ཨིན། ཨ་ནི་འདི་ཁྲིམས་དང་མཐུན་མཐུན་པའི་གི་ཏི་རུ་ཨིན་པས་ཟེར་མི་ཅིག་དངུལ་ཁང་ཚུ་གི་ཁ་ཐུག་ལས་བདག་འཛིན་ནི་གི་ས་གོ་རེ་ཡོད་ག་ཟེར་ཨིན་ལགས། ལགས་སོ་ལགས། ད་རྩིས་ད་བཏང་ནི་ཐད་ཁར་ཨིན་མས་ལགས། ད་དངུལ་ཁང་དང་ང་བཅས་ཡར་གསང་བའི་འདུས་སྡེ་ལས་ཁུངས་ཀྱི་ལཱ་ཅིག་ཁར་འབད་དེ་ར་ཡོད་ཟེར་ལགས། ད་ཨ་ནི་རྩིས་ད་བཏང་ནི་ཐད་ཁར་འདི་ཨ་ནི་ལགས། ད་རུང་དངུལ་ཁང་གི་ཁ་ཐུག་ལས་འབད་བ་ཅིན་ད་ཅི་ཞུ་དོ་བཟུམ་སྦེ་ལགས། KYC འདི་ར་ཨཔ་ཌེཊ་འབད་དགོ་པས་ལགས། KYC ཨཔ་ཌེཊ་མིནས་རང་གི་ཚུལ་མཐུན་སྦེ་ར་ང་ར་རང་གི་ངོ་རྐྱང་འདི་ད་ཅི་འབད་བ་ཅིན་ང་བཅས་ར་འབྲུག་ཉེས་ཏིག་འདི་ཚུ་ལུ་འདི་ད་ང་བཅས་ར་ག་ཅི་ལོ་ངོ་སྤྲོད་ལག་ཁྱེར་ལུ་འདི་ལོ་10 ཨ་ནི་སྦེ་འདུག་པ་ལགས། ལགས། ད་ཅི་འདི་མེན་པར་གཞན་མི་འདི་ཚུ་ལགས། ཏེ་གནས་སྐབས་ཀྱི་ལཱ་འབད་འོང་མི་འདི་ཚུ་འབད་བ་ཅིན་ཡང་ཅིན་ཏེ་ལཱ་མ་ཚར་ཚུན་ཚོད་ཀྱི་ཁོང་གི་ཨིན་མས་པ་ལགས། ཏེ་ཝོརཀ་པར་མིཊ་ལུ་ཨ་ནི་ཚུ་ཨ་ནི་སྦེ་ཨིན་མས་པ་ལགས། ལོ་གཅིག་ལོ་གཉིས་ཀྱི། སོ་ཨ་ནི་ཚརཝ་ཅིག་ཏེ་ཁོང་གི་རྩིས་ཁྲ་འདི་ཚུ་ཡང་ལཱ་འབད་མ་བཏུབ་པར་ཨ་ཙི་བསྡམས་བཞག་པ་ལགས། ཏེ་ལ་ལུ་འདི་རུང་ད་ཕྱི་ཁར་ལཱ་འབད་མི་ཚུ་འབད་བ་ཅིན་ལཱ་འབད་ཚར་ཕྱི་ཁར་ཐོན་ཡར་སོང་སྦེ། ཨེ་ཀའུནཊ་འདི་ད་ཅི་ད་རྩིས་ཁྲ་འདི་ཚུ་ཡང་ཨ་རྟག་ཧ་ལུགས་སྦེ་ག་ཨིནམ་སྦེ་ར་བཅུག་སྟེ་མར་ལས་མར་ཡར་འོང་མས་ལགས། ལགས་སོ། ཨ་ནི་བཟུམ་འདི་ཚུ་བཀག་ཐབས་ཀྱི་འབད་ནི་འདི་ལུ་ཏེ་ང་བཅས་ཡར་གསང་བའི་འདུས་སྡེ་ལས་ཁུངས་ཁ་ཐུག་ལས་ཨ་ནི་མས་ལགས། ད་ཌའི་རེག་ཊིབ་ཟེར་སླབ་མས། ཨ་ནི་ཚུ་ཡང་ད་དངུལ་ཁང་འདི་ཚུ་ལུ་ཏེ་ད་བཏང་སྟེ་ཡོད་ཟེར་ཞུ་ནི་ལགས། ག་དེམ་ཅིག་སྦེ་ཨ་ནི་བཟུམ་ཐོན་པ་ཅིན་ད་ ཁོང་གི་དངུལ་ཁང་གི་རྩིས་ཁྲ་འདི་ཚུ་ལག་ལེན་འཐབ་མེདཔ་སྦེ་བཞག་དགོ་ཟེར། ལགས། ཆོགཔ་དང་མ་ཆོག་པའི་གི་རིམ་པ་དང་འཁྲིལ་ཏེ་གིས་སྦེ་ཐབས་ཤེས་གནས་སྐབས་སུ་ཡང་སྟོན་དོ་ཡོད་པའི་ལོ་རྒྱུས་སྦེ་གསུངས་ཏེ་བཀའ་དྲིན་ཆེ་ལགས། ད་ལྟོ་གནས་ཚུལ་གྱི་བར་མཚམས་ཅིག་ལེན་དགོ་ནི་མས། གནས་ཚུལ་མཇུག་བསྡུ་དང་ཅིག་འཕྲོ་མཐུད་དེ་གིས་སྦེ་གྲོས་བསྡུར་འབད་ནི་གི་གོ་སྐབས་ཕུལ་འོང་ཟེར། ད་ལྟོ་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། ལས་རིམ་འདི་ང་བཅས་འཕྲོ་མཐུད་དེ་ར་ད་མ་གནས་ཚུལ་མཇུག་བསྡུ་ཅིག་ར་ཕུལ་འོང་ལགས། བཀའ་དྲིན་ཆེ། འབྲུག་གི་བཙག་འཐུ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མའི་དོན་ཚན་577པ་དང་579ཅན་མ་དང་འཁྲིལ་ཆུ་ཁ་རྫོང་ཁག་སྐྱབས་ཆ་རྒེད་འོག་གི་སྐབས་ཚེ་འདས་སོང་ཡོད་མི་དོན་ལུ་དེ་མིན་བཙག་འཐུ་འགོ་འདྲེན་འཐབ་ནི་ཨིན་པའི་བརྡ་འཕྲིན་སྤེལཝ་ཨིན་མས། དེ་མིན་བཙག་འཐུའི་ཚོགས་རྒྱན་ཉིནམ་འདི་སྤྱི་ཟླ་3པའི་སྤྱི་ཚེས་5ལུ་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་དང་འདོད་ཅན་གྱི་འདེམས་ངོ་དང་གོང་འཁོད་རྒེད་འོག་ནང་ཐོབ་སྐལ་གྲུབ་པའི་ཚོགས་རྒྱན་བཙུགས་མི་ཚུ་གིས་དེ་མིན་བཙག་འཐུ་འགོ་འདྲེན་འཐབ་ནི་གི་དོན་ལུ་ངོས་ལེན་འགོ་དཔོན་སྦེ་བསྐོ་བཞག་གནང་ཡོད་མི་ཆུ་ཁ་རྫོང་ཁག་གི་བཙག་འཐུ་འགོ་དཔོན་དང་གཅིག་ཁར་འབྲེལ་བ་མཛད་གནང་ཟེར་ཨིན་མས། སྐུ་གཟུགས་བཟང་པོ་ལགས། ནཱ་བུ་ལུ་བློ་ཁ་ཆེ་ཏོག་ཏོ་ཅིག་སླབ་ནི་ཡོད་ཟེར་ཞུ་ནི་ལགས། ང་བཅས་ར་རྒྱལ་ཁབ་ནང་ལུ་ན་གཞོན་ལཱ་གཡོག་མ་ཐོབ་མི་བརྒྱ་ཆ་ལས་17.7དེ་ཅིག་འདུག་ཟེར་ཀུན་གསལ་གསར་ཤོག་ནང་ལུ་བཀོད་དེ་འདུག་ཟེར་ཞུ་ནི། དེ་ཚུ་དཀའ་ངལ་སེལ་ནི་གི་དོན་ལུ་གཞུང་གི་ཁ་ཐུག་ལས་འཆར་གཞི་ལེ་ཤ་ཡོད་པའི་ཁར་ལུ་ལྟ་བཤལ་ལས་སྡེ་ནང་བཟུམ་ཅིག་འབད་བ་ཅིན་ལྟ་བཤལ་གྱི་གཞི་རྟེན་མཁོ་ཆས་ཡར་རྒྱས་བཏང་ནི་དང་ལོ་ལྟར་བཞིན་དུ་ལྟ་བཤལ་གྱི་གྱངས་ཁ་འབུམ་གསུམ་གུ་བཀལ་ནི་གི་ཁས་བླངས་འདུག་ཟེར་ཞུ་ནི། 2017ལོ་ལུ་འབད་བ་ཅིན་ལྟ་བཤལ་པ་གི་གྱངས་ཁ་འདི་འབུམ་གཉིས་དང་སྟོང་ཕྲག་40འོང་ནུག་ཟེར་ཞུ་ནི་ལགས། དེ་ལས་ནད་ཡམས་ཀོ་བིཌ་ལས་བརྟེན་ཏེ་གིས་སྦེ་ལྟ་བཤལ་གྱི་ཚོང་འབྲེལ་འདི་མར་ཕབ་ཡར་སོ་ནུག་ཟེར་ཞུ་ནི། 2023ནང་འབད་བ་ཅིན་ལྟ་བཤལ་པ་གི་གྱངས་ཁ་འབུམ་གཅིག་དང་སྟོང་ཕྲག་གསུམ། 2024ནང་འབད་བ་ཅིན་ལྟ་བཤལ་པ་གི་གྱངས་ཁ་འབུམ་གཅིག་དང་སྟོང་ཕྲག་40འོང་ནུག་ཟེར་ཞུ་ནི་ལགས། གཞུང་གི་འཆར་གཞི་དང་ལྟ་བཤལ་པ་གི་གྱངས་ཁ་ཡར་སེང་འགྱོ་ས་ལུ་བལྟ་བ་ཅིན་ང་བཅས་ར་ལྟ་བཤལ་གྱི་ཚོང་འབྲེལ་འདི་ཧེ་མ་བ་ལྷག་སྦེ་ལེགས་ཤོམ་འགྱོ་ནི་མས་ཟེར་ཞུ་ནི། ཨ་ནི་འབད་ནི་འདི་གིས་ང་བཅས་Education for Institute of Skills Development གི་ཁ་ཐུག་ལས་ཟླ་ངོ་གསུམ་གྱི་རིང་ལུ་Cultural Tour Guide ལྟ་བཤལ་པ་གི་ལམ་སྟོན་གྱི་སྦྱོང་བརྡར་འདི་10བར་བྱིན་ནི་ཨིན་ཟེར་ཞུ་ནི། དེ་དང་གཅིག་ཁར་ཕྱི་རྒྱལ་ཁབ་ཀྱི་ཁ་སྐད་ཅའི་ནིས་དང་སི་པེ་ནིཤ་འདི་ཚུ་རིན་མེད་སྟོང་པ་སྦེ་སྦྱོང་བརྡར་བྱིན་ནི་ཨིན་ཟེར་ཞུ་ནི། ས་སྟོང་ཚད་ཅིག་ལས་བརྒལ་མི་ཚ་གྱང་བཏོན་ཏེ་གིས་སྦེ་ཐོ་བཀོད་མཛད་གནང་ཟེར་ཞུ་ནི། བཀྲ་ཤིས་གློག་འཕྲུལ་སེམས་བཟང་བྷུ་ཊཱན་གྱིས་སྤྱི་ཟླ་2པའི་སྤྱི་ཚེས་14ལུ་S25 series གསར་བཏོན་འབད་ནི་ཟེར་ཨིནམ་ད་ཚོང་མགྲོན་པ་ཚུ་གིས་སྤྱི་ཚེས་13གྱི་ནང་འཁོད་མཁོ་མངགས་འབད་དེ་S25 Ultra ལུ་དངུལ་ཀྲམ་སྟོང་ཕྲག་10དང་S25 དང་S25 Plus ལུ་སྟོང་ཕྲག་ལྔ་མར་ཕབ་འབད་དེ་བཀྲ་ཤིས་ཨི་ལེག་ཊོ་ནིགསི་དང་བཀྲ་ཤིས་རྒྱུ་ཅན་ཚལ་འབྲུག་རྒྱུ་ཅན་ཚལ་དེ་ལས་རྒྱལ་ཁབ་ནང་འཁོད་ཀྱི་ངོས་འཛིན་ཅན་གྱི་ཚོང་པ་ཚུ་ལས་ཐོབ་ཚུགས་ཟེར་མས། ཞུ་འདོད་ཡོད་མི་ཚུ་གིས་77812900དང་www.www.tashielectronics.com ནང་ལུ་འབྲེལ་བ་འཐབ་གནང་ཟེར་མས། ཚོང་དོན་སོ་ནམ་དང་འཚོ་ཐབས་ཡར་སེང་ལས་རིམ་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་མི་ནི་པ་ཝར་ཊི་ལར་བཀྲམ་སྤེལ་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.carlep.gov.bt ནང་ལས་ཕབ་ལེན་འབད་ཚུགས་ཟེར་ཨིན་མས། ཏེ་རིན་བསྡུར་ཡིག་ཆ་ཚུ་ཚོང་དོན་སོ་ནམ་དང་འཚོ་ཐབས་ཡར་སེང་ལས་རིམ་མོང་སྒར་ཝེང་མཁར་ལུ་ཡོད་པའི་ལས་རིམ་འཛིན་སྐྱོང་ཡིག་ཚང་ནང་ལུ་སྤྱི་ཟླ་2པའི་སྤྱི་ཚེས་25ཉིནམ་ཆུ་ཚོད་2ཀྱི་ནང་འཁོད་བཙུགས་གནང་ཟེར་ཨིནམ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་46416464དང་17546756ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་ཧེ་ཇོ་རྒྱ་གར་གཞུང་ཚབ་ཡིག་ཚང་གི་ཉེ་འདབས་ལུ་ཡོད་པའི་པི་ཊི་ཚོང་ལས་ཁང་ནང་སློབ་གྲྭའི་ཀི་དེབ་ཀི་ལཱསི་མེཊ་ཚུ་བརྒྱ་ཆ་25མར་ཕབ་འབད་དེ་བཙོང་དོ་ཟེར་ཨིནམ་ད་དེ་དང་གཅིག་ཁར་ཏེ་ཅ་ཆས་ཁག་གཉིས་དེ་ཅིག་སྟོང་པ་སྦེ་བྱིན་ནི་ཨིནམ་ལས་ཚོང་མགྲོན་པ་ཚུ་གིས་ཁེ་ཕན་ཅན་གྱི་ཞབས་ཏོག་བཞེས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་1760764ནང་ལུ་འབྲེལ་བ་མཛད་གནང་ཟེར་མས། ནཱ་བུ་ཚུ་གིས་མནོ་མི་ཐབ་ཚང་གི་བཟོ་བཀོད་འདི་བྷུ་ཊཱན་བོཌ་གིས་བཟོ་ཚུགས། བྷུ་ཊཱན་བོཌ་གི་ཤིང་ལེབ་ཚུ་ཏོག་པག་པ་ཡོད་ནི་དེ་གིས་མེ་གིས་འཚིག་མ་ཚུགས་པའི་ཁར་ཆུ་ནང་ན་སིམ་མ་ཚུགས་ནི་དེ་གིས་ཤིང་ལེབ་ཚུ་ཚེ་རིངམོ་སྦེ་ཐུབ་ཨིན། ཐབ་ཚང་གི་བཟོ་བཀོད་ར་འབད་རུང་ནཱ་བུ་ཚུ་གི་མ་དངུལ་དང་ས་གོ་གི་རྒྱ་ཚད་དང་བསྟུན་ཏེ་བཟོ་ཚུགསཔ་ཨིན། ནཱ་བུ་ཚུ་གིས་མནོ་མི་ཐབ་ཚང་གི་བཟོ་བཀོད་འདི་ང་བཅས་ཀྱིས་ཉིན་གྲངས་30གི་ནང་འཁོད་ནང་བཟོ་ཚུགས། བཟོ་བཀོད་འབད་ནིའི་དོན་ལུ་མཁོ་ཆེ་བའི་རྒྱུ་ཆ་ཚུ་ཡང་ནང་འདྲེན་འབད་འབདཝ་མེད་པའི་ཁར་ང་བཅས་དང་གཅིག་ཁར་རྩིས་ཀྱི་ཐད་ཁར་ལས་འབད་རུང་སྟབས་མ་བདེཝ་ག་ནི་ཡང་མེད། ང་བཅས་ཀྱིས་བཟོ་བཀོད་འབད་མི་དང་གཞན་མི་རིགས་འདྲ་བའི་ལཱ་འབད་མི་ཚུ་ཡང་ཁྱད་ཆོས་ཡོད་མི་དང་ཉམས་མྱོང་ཅན་ཙང་ཙ་ར་ཡོདཔ་ཨིན། ནང་འདྲེན་འབད་ཡོད་པའི་རྒྱུ་ཆ་དང་ཕྱདཔ་ད་གོང་ཚད་ཀྱི་ཁྱད་པར་སྦོམ་སྦེ་ཡོདཔ་ལས་བརྟེན་རྩིས་ཁྲ་སྦེ་སྟོན་པ་ཅིན་བརྒྱ་ཆ་40དེ་ཅིག་གི་ཁྱད་པར་ཡོདཔ་ཨིན། དེ་མ་ཚད་རང་གི་རྒྱལ་ཁབ་ནང་བཟོ་ཡོད་པའི་ཅ་ལ་ཚུ་ཡར་དྲག་བཏང་ནི་གི་དོན་ལུ་ག་དེ་དྲག་དྲག་རྒྱབ་སྐྱོར་མཛད་གནང་། ང་བཅས་ཀྱི་རྒྱུ་ཆ་གི་སྤུས་ཚད་དེ་ལས་ བཟོ་བཀོད་མཛེས་མི་མཛེས་ག་དེ་སྦེ་ཡོདཔ་ཨིན་ན་གཟིགས་ནི་གི་དོན་ལུ་བ་བི་ས་ལུ་ཡོད་པའི་ང་བཅས་ཀྱི་འགྲེམས་སྟོན་ཁང་ནང་བྱོན་གནང་། འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྫོང་ཁག་གི་ཏེ་ལས་རིམ་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ལས་རིམ་ཕུལ་མི་འདི་ཚུ་གི་གྲལ་ཁ་ལས་ཚེ་དབང་རྒྱལ་ལོ་འདི་ར་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ད་ནཱ་ལས་མར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་རིམ་པ་སྒྲིག་སྟེ་སྦེ་རྒྱང་བསྒྲགས་ཞུ་གེ། འདི་ཚུ་གི་གྲལ་ཁ་ལས་དང་པ་ར་གནས་ཚུལ་ཞུ་གེ། གནས་ཚུལ་གཙོ་དོན། གཞུང་གྲྭ་ཚང་གིས་རྡོ་རྗེ་སློབ་དཔོན་གྱིས་ད་རེས་སྤུ་ན་ཁ་རྫོང་ནང་ལུ་སྦེ་གཞུང་གྲྭ་ཚང་གི་ལམ་དཔོན་དང་ཅ་ལ་དབུ་མཛད་དེ་ལས་དགོན་སྡེ་ཁག་གི་བླམ་གསརཔ་གསུམ་ལུ་དར་གནང་ཡོདཔ་ཨིན་པས། མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་དབང་ཕྱུག་མཆོག་དགུང་ལོ་94 ཡོད་པའི་གི་འཁྲུངས་སྐར་དུས་སྟོན་དང་འབྲེལ་ཏེ་སྦེ་རྒྱལ་སྲུང་ལྟེ་བ་ལྔ་ནང་ལུ་རྒྱལ་སྲུང་གི་དོན་ལས་རྒྱལ་སྲུངཔ་ཟེར་མི་གི་ལས་རིམ་ཅིག་འགོ་འབྱེད་འབད་ནུག། ན་གཞོན་འདི་ཚུ་གིས་རང་ལུགས་མདའ་རྩེད་ཀྱི་སྐོར་ལས་ལེགས་ཤོམ་སྦེ་ཧ་གོ་བཅུག་ནི་གི་དོན་ལས་མི་དབང་རྒྱལ་སྲས་རང་ལུགས་མདའ་རྩེད་འགྲན་བསྡུར་ནང་ལུ་ཏེ་ལོ་60 ཡན་ཆད་འབད་མི་གི་སྡེ་ཚན་ཅིག་གིས་སྦེ་གྲལ་ཁར་གཏོགས་དོ་ཡོདཔ་ཨིན་པས། ད་ནཱ་ལས་མར་གནས་ཚུལ་འདི་ཚུ་ཁ་གསལ་ཏེ་སྦེ་ཞུ་གེ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རེས་སྤུ་ན་ཁ་རྫོང་ནང་ལུ་སྦེ་གཞུང་གྲྭ་ཚང་གི་ལམ་དཔོན་དང་ཅ་ལ་དབུ་མཛད་དེ་ལས་དགོན་སྡེ་ཁག་གི་བླམ་གསརཔ་གསུམ་ལུ་ལེགས་དར་གནང་ཡོདཔ་ཨིན་པས། གཞུང་གྲྭ་ཚང་གི་ལམ་དཔོན་གསརཔ་འདི་དབང་འདུས་ཕོ་བྲང་རུ་སྦིས་ས་ལས་དཀོན་མཆོག་རྡོ་རྗེ་སྦེ་ལེགས་དར་གནང་ནུག། ཏེ་ཁོ་གིས་ཆུང་ཀུའི་སྒང་ལས་དགེ་སློང་ནང་འཛུལ་ཏེ་བླམ་མང་རབས་ཅིག་ལས་དབང་དང་ལུང་ཚུ་ཞུ་ཡོདཔ་མ་ཚད་ལོ་གསུམ་ཕྱོགས་གསུམ་འདི་སྤུ་ན་ཁ་སྤང་དཀར་པོ་ལུ་བཅད་ཡོདཔ་ཨིན་མས། དེ་བཟུམ་སྦེ་གཞུང་གྲྭ་ཚང་གི་ཅ་ལ་དབུ་མཛད་འདི་སྤ་རོ་བཙན་ཏོ་ལས་སྐྱེས་ལོ་40 ལང་མི་རིན་ཆེན་ལུ་ལེགས་དར་གནང་ཡི། ཁོ་གིས་ལོ་7 ལུ་བདེ་ཆེན་ཕོ་བྲང་སློབ་གྲྭ་ནང་འཛུལ་ཏེ་གཞུང་སྦུག་གྲལ་ནང་ལུ་ཕྱག་ཞུ་ཡོདཔ་མ་ཚད་སྐྱབས་རྗེ་གཙོས་པའི་གཞན་མི་བླ་ཆེན་ཚུ་ལས་དབང་ལུང་ཚུ་ཞུ་ཡོདཔ་ཨིན་མས། དེ་ལས་ལོ་གསུམ་ཕྱོགས་གསུམ་འདི་སྤུ་ན་ཁ་སྤང་དཀར་པོ་ལུ་བཅད་ཡོདཔ་ཨིན་མས། དེ་ལས་དབང་འདུས་ཕོ་བྲང་ལྕགས་ཀྱི་དབྱངས་ཅན་དགའ་ཚལ་དགེ་འདུན་སློབ་གྲྭའི་བླམ་གསརཔ་འདི་དབང་འདུས་ཕོ་བྲང་ཀ་བཞི་ལས་སྐྱེས་ལོ་40 ལང་མི་ཀུན་བཟང་རྡོ་རྗེ་ཨིན་མས། ཁོ་གིས་ལོ་7 ལས་བདེ་ཆེན་ཕོ་བྲང་སློབ་གྲྭ་ནང་འཛུལ་ཏེ་ནང་པའི་མཐོ་རིམ་སློབ་གྲྭ་འདི་རྡོར་གདན་བཀྲ་ཤིས་ཐང་ནང་པའི་གཙུག་ལག་སློབ་གྲྭ་ནང་ལས་མཐར་འཁྱོལ་ནུག། དེ་ལས་ལོ་གསུམ་ཕྱོགས་གསུམ་འདི་མཚམས་བྲག་དགོན་པ་ལུ་བཅད་ཡོདཔ་ཨིན་མས། ཏེ་ལྕམ་སྒང་བསམ་གཏན་ཆོས་གླིང་ལྷ་ཁང་གི་བླམ་གསརཔ་འདི་དབང་འདུས་ཕོ་བྲང་རུ་སྦིས་ས་ལས་སྐྱེས་ལོ་36 ལང་མི་ཨོ་རྒྱན་ཚེ་རིང་ཨིནམ་ད་ཁོ་གིས་ལོ་11 ལུ་དགེ་སློང་ནང་འཛུལ་ཏེ་ནང་པའི་ཤེས་ཡོན་ཚུ་རྡོར་གདན་བཀྲ་ཤིས་ཐང་ནང་པའི་གཙུག་ལག་སློབ་གྲྭ་ནང་ལས་མཐར་འཁྱོལ་ནུག། དོ་རུང་ཁོ་གིས་བླམ་སློབ་དཔོན་ལེ་ཤ་ཅིག་ལས་དབང་དང་ལུང་ཚུ་ཞུ་ཡོདཔ་ཨིན་མས། དེ་ལས་སྤ་རོ་རྒྱ་བར་དབྱངས་སྐྱིད་དགོན་པའི་བླམ་གསརཔ་འདི་སྤ་རོ་རྡོ་མཁར་ལས་སྐྱེས་ལོ་46 ལང་མི་དར་གོ་རྡོ་རྗེ་ཨིན་མས། ཁོ་གིས་ལོ་5 ལས་གཞུང་གྲྭ་ཚང་ནང་འཛུལ་ཏེ་ནང་པའི་མཐོ་རིམ་ཤེས་ཡོན་ཚུ་རྡོར་གདན་བཀྲ་ཤིས་ཐང་ནང་པའི་གཙུག་ལག་སློབ་གྲྭ་ནང་ལས་མཐར་འཁྱོལ་ནུག། དེ་ལས་ལོ་གསུམ་ཕྱོགས་གསུམ་འདི་ལྕགས་རི་སྒྲུབ་སྡེ་ནང་བཅད་པའི་ཤུལ་རྡོར་གདན་བཀྲ་ཤིས་ཐང་ནང་པའི་གཙུག་ལག་སློབ་གྲྭ་ནང་ལུ་སློབ་དཔོན་སྦེ་ཕྱག་ཞུ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤུ་ན་ཁ་ལས་ལྕང་ང་རྡོ་རྗེ་གི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། ད་རེས་ཐིམ་ཕུག་ལུ་སྦེ་སློབ་ཕྲུག་དྲུག་ལུ་མི་དབང་རྒྱལ་སྲས་རྩིས་ཀྱི་གསོལ་རས་འདི་བྱིན་ཡོདཔ་ཨིན་པས། ཏེ་གསོལ་རས་འདི་གི་དོན་ལས་འབྲིང་རིམ་སློབ་གྲྭ་བར་མ་དང་འབྲིང་རིམ་སློབ་གྲྭ་གོང་མའི་གི་སློབ་ཕྲུག་3800 ལྷགཔ་ཅིག་གིས་དོ་འགྲན་འབད་ཡོདཔ་ད་ཁོང་ཆ་ཁྱབ་ཀྱི་མཆོང་རྒྱུགས་འདི་ན་ཧིང་སྤྱི་ཟླ་11 པའི་སྤྱི་ཚེས་1 ལུ་ཡོངས་འབྲེལ་ནང་སྦེ་བསྐྱལ་ཡོདཔ་ཨིན་པས། སློབ་གྲྭ་ཆེ་བ་གི་དབྱེ་ཁག་ནང་སྤ་རོ་ལུ་ཡོད་པའི་ཀརྨ་ཤེས་ཡོན་གཙུག་སྡེ་ནང་ལས་དམ་ཆོས་བསྟན་འཛིན་གྱིས་ཨང་དང་པ་ཐོན་ཡོདཔ་ཨིན་མས། དེ་བཟུམ་སྦེ་དབང་འདུས་ཕོ་བྲང་བསམ་གཏན་སྒང་འབྲིང་རིམ་སློབ་གྲྭ་གོང་མ་ནང་ལས་ཀརྨ་གཡུ་སྒྲོན་གྱིས་ཨང་གཉིས་པ་དང་སྡེབ་སྲིད་སློབ་གྲྭ་ཆེ་བའི་སློབ་ཕྲུག་པདྨ་གཡུ་རྒྱལ་གྱིས་ཨང་གསུམ་པ་ཐོན་ནུག། སོ་ཨ་ནི་གསོལ་རས་འདི་ཐོབ་སྦེ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། ཏེ་ནཱ་ལས་ཕར་ད་ར་འབད་རུང་ཨ་ནི་བཟུམ་གྱི་ལས་རིམ་འདི་ཚུ་ཡོད་པ་ཅིན་སེམས་བརྩོན་ཤུགས་བསྐྱེད་དེ་གིས་སྦེ་ག་དེ་དྲག་དྲག་བཅའ་མར་གཏོགས་ནི་དང་རྩིས་དང་འབྲེལ་བ་ཡོད་མི་འདི་ཚུ་མ་པ་ལས་བཀོ་མི་བཞག་ཟེར་ཞུ་ནི་ལགས། དེ་ལས་འབྲིང་རིམ་སློབ་གྲྭ་བར་མའི་དབྱེ་ཁག་ནང་ཕུན་ཚོགས་གླིང་འབྲིང་རིམ་སློབ་གྲྭ་གོང་མའི་སློབ་ཕྲུག་སུ་ཇཱ་ན་དུད་རཱཇ་གིས་ཨང་དང་པ་ཐོན་ཡོདཔ་ཨིན་མས། ཏེ་མགར་ས་རྫོང་ཁག་ནང་ཡོད་པའི་སྤྱི་གཞུང་འབྲིང་རིམ་སློབ་གྲྭ་གོང་མ་ནང་ལས་ཚེ་རིང་རྒྱལ་མཚན་གྱིས་ཨང་གཉིས་པ་ཐོན་ཡོདཔ་ད་བསམ་གྲུབ་ལྗོངས་མཁར་ལུ་ཡོད་པའི་ཇོ་མོ་གཙང་ཁ་འབྲིང་རིམ་སློབ་གྲྭ་བར་མའི་སློབ་ཕྲུག་ཀུན་བཟང་ཆོས་སྒྲོན་གྱིས་ཨང་གསུམ་པ་ཐོན་ཏེ་འདུག། དེ་བཟུམ་མའི་གསོལ་ར་ཐོབ་སྟེ་གནམ་མེད་ས་མེད་སེམས་དགའ་ཡི་ལགས། ཏེ་ད་ལས་ཕར་འབད་རུང་རྩིས་དང་འབྲེལ་བ་ཡོད་མི་དེ་ཚུ་བརྩོན་ཤུགས་བསྐྱེད་སྦེ་ལྷབ་ནི་ཨིན་ལགས། ཏེ་ཨང་དང་པ་ཐོན་མི་ལུ་གསོལ་རའི་དངུལ་ཀྲམ་འབུམ་ཕྱེད་དང་གཉིས་དང་ཨང་གཉིས་པ་ལུ་དངུལ་ཀྲམ་འབུམ་གཅིག་དེ་ལས་ཨང་གསུམ་པ་ཐོན་མི་ལུ་དངུལ་ཀྲམ་སྟོང་ཕྲག་75བྱིན་ནུག། འགོ་དཔོན་ཚུ་དང་འཁྲིལ་བ་ཅིན་འགྲན་བསྡུར་འདི་ནང་གྲལ་ཁར་གཏོགས་མི་གི་གྱངས་ཁ་འདི་ཧེ་མའི་ལོ་ཚུ་དང་ཕྱདཔ་ད་དུས་ཅི་མཐོ་ཤོས་ཅིག་འོང་ཡི་ཟེར་བཤད་ཅི། ཏེ་མི་དབང་རྒྱལ་སྲས་རྩིས་ཀྱི་འགྲན་བསྡུར་འདི་ཡང་ཤེས་རིག་གི་ལམ་ལུགས་དང་རྩིས་ཀྱི་ཆོས་ཚན་ཡར་དྲག་གཏང་ནི་དང་སློབ་ཕྲུག་ཚུ་ལུ་རྩིས་ཀྱི་ཆོས་ཚན་ལྷབ་ནི་ནང་སེམས་ཤུགས་བྱིན་ནི་གི་དོན་ལས་སྤྱི་ལོ་2022ལུ་འགོ་བཙུགས་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་དབང་ཕྱུག་མཆོག་དགུང་ལོ་94ཡོད་པའི་གི་འཁྲུངས་སྐར་དུས་སྟོན་དང་འབྲེལ་ཏེ་སྦེ་རྒྱལ་སྲུང་ལྟེ་བ་ལྔ་ནང་ལུ་རྒྱལ་སྲུང་གི་དོན་ལས་རྒྱལ་སྲུངཔ་ཟེར་མི་གི་ལས་རིམ་ཅིག་འགོ་འབྱེད་འབད་ནུག། ཏེ་ལས་རིམ་འདི་གི་ཆ་ཤས་ཅིག་སྦེ་རྒྱལ་སྲུངཔ་ཤོག་ཐེངས་དང་པའི་གི་ནང་ལུ་གྲལ་ཁར་གཏོགས་མི་འདི་ཚུ་གིས་ད་རེས་རྐྱབ་པའི་བསྒང་ཡོད་མི་གི་རྒྱལ་སྲུང་ལྟེ་བ་འདི་ཚུ་ནང་ལུ་ཟླཝ་གསུམ་གྱི་རིང་ལུ་ཕྱག་ཞུ་ནི་ཨིན་མས། ལས་རིམ་འདི་ནང་རྒྱལ་སྲུངཔ་350ལྷགཔ་ཅིག་གིས་རྒྱལ་སྲུང་ལྟེ་བ་ལྔ་ནང་ཕྱག་ཞུ་དོ་ཡོདཔ་ད་གསར་སྤང་ཏ་རེ་ཐང་གི་རྒྱལ་སྲུང་ལྟེ་བའི་ནང་རྒྱལ་སྲུངཔ་154ཡོད་མི་འདི་མཐོ་ཤོས་ཅིག་ཨིན་མས། ཏེ་ལས་རིམ་འདི་གིས་རྒྱལ་སྲུངཔ་ཚུ་ལུ་ལག་ལེན་དངོས་བསྟར་བརྒྱུད་དེ་བཟོ་སྐྲུན་ལས་སྡེ་ནང་རིག་རྩལ་དང་ལྕོགས་གྲུབ་ཚུ་ཡར་དྲག་གཏང་ནི་གི་དམིགས་ཡུལ་བསྐྱེདཔ་ཨིན་མས། ཁོང་ཆ་ཁྱབ་ཀྱིས་རྒྱལ་ཁབ་ནང་འཁོད་དང་རྒྱལ་སྤྱིའི་ཁྱད་ཆོས་ཚུ་ལས་རྡོ་བཟོ་དང་ཚོན་བཏང་ནི་དེ་ལས་ལྕགས་འཐུ་ནི་དང་ཆུ་དུང་དང་འབྲེལ་བའི་ལཱ་དེ་བཟུམ་སྦེ་གློག་མེ་དང་ཤིང་བཟོ་གི་རིག་རྩལ་ཚུ་སྦྱང་ཚུགས་ནི་ཨིན་མས། རྒྱལ་སྲུང་གི་ཏེ་ལཱ་ནང་ལུ་ཏེ་ང་བཅས་རའི་རྒྱལ་སྲུངཔ་ཚུ་གིས་བཅའ་མར་གཏོགས་འབད་བའི་སྐབས་ལུ་འབད་ཞིནམ་ད་ཏེ་ཁྱེད་ཀྱིས་ཟླ་ངོ་གསུམ་གྱི་ནང་འཁོད་ནང་ལུ་ཏེ་ད་ནཱ་ལཱ་འབད་བའི་སྐབས་ལུ་འབད་ཞིནམ་ད་རང་རའི་གི་རིག་རྩལ་གྱི་སྤུས་ཚད་དང་བསྟུན་ཏེ་འབད་ཞིནམ་ད་ཁྱེད་ལུ་ནཱ་ལུ་སྦེ་ང་བཅས་ཀྱིས་ཨེ་སེསི་མེནཊ་འབད་དེ་འབད་ཞིནམ་ད་ཏེ་དེ་གི་ལག་ཁྱེར་ཚུ་དེ་སྦེ་ར་གནང་། ཏེ་ཨ་ནི་དེ་འབྱུང་དགོ་མི་འདི་ག་ཅི་ཟེར་བ་ཅིན་ཏེ་མ་འོངས་པ་ནང་ལུ་ཁྱེད་ར་ཤེས་ཡོན་དང་ཏེ་ང་བཅས་རའི་གི་རིག་རྩལ་འདི་ལོག་སྟེ་ར་ཏེ་ང་བཅས་ཨཔ་གྲེཌ་འབད་ནི་གི་ཕན་ཐབས་ཀྱི་དོན་ལུ་འབད་ཞིནམ་ད། ད་རུང་ཁོ་གིས་སླབ་མིའི་ནང་ལས་རིམ་འདི་རྒྱལ་ཡོངས་ཀྱི་དོ་འགྲན་གནས་ཚད་དང་གཅིག་ཁར་ཡང་འབྲེལ་བ་ཡོདཔ་ལས་གཞུང་དང་སྒེར་སྡེ་ཚུ་ནང་ལས་ཕར་ལཱ་གཡོག་གི་གོ་སྐབས་ཚུ་ཡོད་ཟེར་ཨིན་མས། དེ་བཟུམ་སྦེ་ལས་རིམ་འདི་ནང་གྲལ་ཁར་གཏོགས་མི་ཚུ་གིས་དགེ་ལེགས་ཕུག་དྲན་ཤེས་ཁྲོམ་གྱི་ལས་འགུལ་ནང་ལཱ་གཡོག་ཐོབ་ནི་གི་གོ་སྐབས་ཡང་ཡོད་ཟེར་བཤད་ཅི། དགེ་ལེགས་ཕུག་མའིནཌ་ཕུལ་སི་ཊི་ནང་ལུ་ཏེ་དང་པ་གི་ཐད་ཁར་ལྷོདཔ་ད་ལུ་ཏེ་ང་བཅས་ར་གིས་ཞབས་ཏོག་ཞུ་ནི་གི་གོ་སྐབས་སྦེ་སྦོམ་སྦེ་ར་འདུག། དེ་ལས་དེ་མ་ཚད་ཆ་ཁྱབ་ཀྱིས་ནཱ་ལུ་ད་ལྟོ་ལུ་རྒྱལ་སྲུང་ཁོ་རྒྱལ་སྲུང་གི་ཏེ་ལཱ་ཚུ་ལེགས་ཤོམ་སྦེ་འབད་དེ་སྦེ་མཐོང་པ་ཅིན་ཏེ་དགེ་ལེགས་ཕུག་མའིནཌ་ཕུལ་སི་ཊི་ནང་ལུ་ཁྱེད་ཀྱི་ཤུལ་ལས་ལཱ་གཡོག་གི་གོ་སྐབས་སྦེ་སྦོམ་སྦེ་ར་མཇལ་འོང་མས་ཟེར་དེ་སྦེ་སླབ་ནི་ཨིན། དེ་དང་གཅིག་ཁར་རྒྱལ་སྲུང་ཡིག་ཚང་གིས་རྒྱལ་སྲུང་ལྟེ་བ་ལྔ་ནང་བདེ་སྲུངཔ་6700ལྷགཔ་ཅིག་ལུ་སྤྱི་ལོ་2022ལས་རྩེད་རིགས་ཀྱི་མཐུན་རྐྱེན་བཟོ་སྐྲུན་དང་ཉམས་བཅོས་འབད་ནི་ཚུ་བརྩིས་ཏེ་བཟོ་སྐྲུན་གྱི་ལཱ་ཚུ་ནང་སྦྱོང་བརྡར་ཚུ་བྱིན་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་གསར་སྤང་ལས་ཀརྨ་དབང་འདུས་ཀྱི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། སོ་ནམ་དང་སྒོ་ནོར་བློན་པོ་གིས་འགོ་ཁྲིད་འབད་དེ་སྦེ་འབྲུག་གི་འཐུས་མི་སྡེ་ཚན་ཅིག་གིས་སྦེ་མ་རྩ་བཙུགས་ནི་དང་ཚོང་འབྲེལ་གྱི་ཞལ་འཛོམས་ཅིག་ཨིན་པའི་བེང་གཱལ་རྒྱལ་སྤྱིའི་ཚོང་འབྲེལ་ཞལ་འཛོམས་ཐེངས་བརྒྱད་པའི་གི་ནང་ལུ་གྲལ་ཁར་གཏོགས་དོ་ཡོདཔ་ཨིན་པས། ཏེ་ཉིནམ་གཉིས་ཀྱི་ཞལ་འཛོམས་དེ་རྒྱ་གར་ཀོལ་ཀ་ཏ་ལུ་སྦེ་ཚོགས་དོ་ཡོདཔ་ད་དེ་དཔལ་འབྱོར་གྱི་མཉམ་འབྲེལ་ཡར་དྲག་གཏང་ནི་དང་ནུབ་བེང་གཱལ་གྱི་ཚོང་འབྲེལ་གྱི་འོས་འབབ་དེ་ཚུ་འཛམ་གླིང་དང་ནང་འཁོད་ཀྱི་མ་རྩ་བཙུགས་མི་དེ་ཚུ་ལུ་སྟོན་ནི་གི་དོན་ལས་སྦེ་ཨིན་པས། ཏེ་དེ་དང་གཅིག་ཁར་ལུ་སོ་ནམ་དང་སྒོ་ནོར་བློན་པོ་གིས་ཝེསཊ་བེང་གཱལ་གྱི་གཙོ་འཛིན་བློན་པོ་དང་ཡང་ཕྱད་གནང་ནུག། ཏེ་ཞལ་འཛོམས་སྒོ་འབྱེད་ཀྱི་སྐབས་ལུ་སོ་ནམ་དང་སྒོ་ནོར་བློན་པོ་གིས་འབྲུག་དང་ཝེསཊ་བེང་གཱལ་གྱི་བར་ན་ལུ་མཉམ་འབྲེལ་གྱི་གནད་དོན་དང་རྒྱལ་རབས་དེ་ཚུ་གི་སྐོར་ལས་གསུངས་གནང་ནུག། དེ་བཟུམ་སྦེ་ཏེ་དགེ་ལེགས་ཕུག་དྲན་ཤེས་ཁྲོམ་ལས་འགུལ་གྱི་གོ་སྐབས་དེ་ཚུ་བྱིན་དོ་ཡོད་པའི་གི་སྐོར་ལས་གསུངས་ཡོདཔ་ཨིན་པས། ཏེ་ནངས་པ་བློན་པོ་དང་འབྲུག་པའི་གི་འཐུས་མི་དེ་ཚུ་གིས་ཞལ་འཛོམས་ལས་རིམ་ཅིག་ནང་ལུ་གྲལ་ཁར་གཏོགས་ཏེ་སྦེ་བློན་པོ་གིས་གསུང་བཤད་གནང་ནི་གི་ལས་རིམ་དེ་ཚུ་ཡོདཔ་ཨིན་པས། དུས་ཅི་ལས་འགོ་བཙུགས་ཏེ་སྦེ་རྒྱལ་ཡོངས་གློག་བརྙན་དུས་སྟོན་དེ་གཞུང་གིས་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་བརྒྱུད་དེ་གིས་སྦེ་འབྲུག་གློག་བརྙན་ཚོགས་པ་དང་གཅིག་ཁར་མཉམ་འབྲེལ་འབད་དེ་སྦེ་འགོ་འདྲེན་འཐབ་ནི་ཨིན་པས། ཏེ་ཐབས་ལམ་དེ་གིས་འབྲུག་པའི་གི་གློག་བརྙན་ལས་སྡེ་དེ་ཚུ་ལུ་རྒྱབ་སྐྱོར་འབད་དེ་སྦེ་སྒྲིང་སྒྲིང་བཟོ་ནི་གི་རྩིས་རྐྱབ་དོ་ཡོདཔ་ཨིན་པས། དེ་གི་དོན་ལས་ལས་རྟགས་གསརཔ་དང་རྒྱལ་རྟགས་དེ་ཚུ་ད་རེས་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་དབང་ཕྱུག་མཆོག་གི་འཁྲུངས་སྐར་དུས་སྟོན་དང་འབྲེལ་ཏེ་སྦེ་སྒོ་འབྱེད་འབད་ནུག། སྤྱི་ལོ་2001ལས་ཚུར་རྒྱལ་ཡོངས་གློག་བརྙན་དུས་སྟོན་འདི་འབྲུག་གློག་བརྙན་ཚོགས་པ་གིས་འགོ་འདྲེན་འཐབ་སྟེ་ར་ཡོད་རུང་འཕྲལ་ཁམས་ཀྱི་ལོ་ཚུ་ནང་ལས་མ་དངུལ་མ་ལང་པའི་དཀའ་ངལ་ལས་བརྟེན་འཕྲོ་མཐུད་མ་ཚུགསཔ་ཨིན་མས། དེ་གིས་སྦེ་སྤྱི་ལོ་2024ལོའི་རྒྱལ་ཡོངས་གློག་བརྙན་དུས་སྟོན་འདི་ད་རེས་འགོ་དང་པ་གཞུང་གིས་འགོ་འདྲེན་འཐབ་ནི་ཨིན་མས། ད་ང་བཅས་རྐྱངམ་གཅིག་གིས་མེན་པར་ཞིནམ་ད་ཏེ་གཞུང་གིས་སྦེ་འགོ་འདྲེན་འཐབ་པ་ཅིན་ཏེ་འདི་ནང་ལུ་སྤུས་ཚད་འབད་དེ་འབད་རུང་ག་ཅི་ར་འབད་དེ་འབད་རུང་ཏེ་ད་འདི་ལེགས་ཤོམ་འགྱོ་ནི་ཨིན་མས་ཟེར། ཏེ་ད་དུས་སྟོན་གྱི་ཏེ་གསོལ་རས་ཀྱི་འདི་ནང་ལུ་ལྷོདཔ་ད་ལུ་ཡང་ཏེ་གཞུང་གིས་མཛད་མཛདཔ་ཨིན་མས་ཟེརཝ་ད་ལུ་ཏེ་འདི་གི་ཝེ་ལིའུ་ཨེ་ཌི་ཤཱན་ཅིག་འདུག་ཟེར་ཞུ་གེ་ལགས། ད་དུས་ཅི་གི་ནང་ལྷོདཔ་ད་ལུ་ད་རུང་ འཕྲོ་མཐུད་དེ་ར་ཏེ་སྔོན་མ་བཟུམ་སྦེ་ཏེ་ང་བཅས་ར་ཏེ་ད་མ་དངུལ་གྱི་གསོལ་རས་འདི་ཚུ་ཡང་ཏེ་གཞུང་གི་ཁ་ཐུག་ལས་ཏེ་འབོར་ཆེ་ཏོག་ཏོ་སྦེ་ར་ཏེ་གནང་སྟེ་གི་ཡོད་ཟེར་ལགས། ད་མ་ ཏེ་གསོལ་རས་ཚུ་དྭངས་གསལ་དང་དྲང་བདེན་ཡོདཔ་བཟོ་ནི་གི་དོན་ལས་རྒྱལ་ཁབ་ནང་འཁོད་དང་རྒྱལ་སྤྱིའི་མཁས་མཆོག་ཚུ་གིས་གྲལ་ཁར་གཏོགས་ཏེ་ཡོདཔ་མ་ཚད་ཁེ་ཕན་ལྟག་སྤྲོད་ཀྱི་ཐབས་ལམ་ཚུ་ཡང་བཏོན་ཏེ་ཡོདཔ་ཨིན་མས། ཏེ་གཞུང་གིས་སྦེ་འགོ་འདྲེན་འཐབ་པའི་ཟེར་འདི་ཧྲིལ་བུམ་སྦེ་ར་ང་བཅས་གཞུང་གིས་རྩིས་ལེན་ཏེ་ཨིན་ན་ཟེར་བ་ཅིན་དེ་མེན་ལགས། ད་གཞུང་གིས་ག་ཅི་འབདཝ་སྨོ་ཟེར་བ་ཅིན་ཊེཀ་ནི་ཀལ་ི་ཊིས་ང་བཅས་ཀྱིས་བཏུབ་མ་བཏུབ་ཨ་ནི་ཆ་ཁྱབ་ཀྱི་ཆ་རོགས་འབད། མ་དངུལ་གྱི་ཆ་རོགས་འབད། དེ་ཅིག་ང་བཅས་ཀྱིས་ཆ་རོགས་འབད་འབད་ཞིནམ་ལས་ལེགས་ཤོམ་སྦེ་ར་དཔེ་སྟོན་བཏུབ་ཅིག་སྦེ་ད་ཅི་ང་བཅས་མི་རྗེ་བློན་པོ་གིས་གསུངས་ཏེ་དཔེ་སྟོན་བཏུབ་ཅིག་སྦེ་ར་འབད་དགོ་པས་ཟེར་ཨ་ནེམ་ཅིག་བཟོ་སྟེ་གི་སྦེ་ད་རེས་དུས་ཅི་ཨ་ནི་སྦེ་འཆར་གཞི་བརྩམས་ཏེ་ཡོད་ཟེར་ཞུ་ནི་ལགས། ཏེ་རྒྱལ་ཡོངས་གློག་བརྙན་དུས་སྟོན་འདི་མི་དབང་མངའ་བདག་རིན་པོ་ཆེ་གི་འཁྲུངས་སྐར་དུས་སྟོན་དང་འབྲེལ་སྤྱི་ཟླ་འདི་གི་སྤྱི་ཚེས་21ལུ་འགོ་འདྲེན་འཐབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་འཇམ་དབྱངས་བློ་གྲོས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ལས་སྡེ་དང་བཟོ་རིག་གི་མཐོ་རིམ་སློབ་གྲྭ་ཁག་འདི་ཚུ་ནང་ལས་བཟོ་རིག་འགོ་དཔོན་དང་ལེགས་སྦྱར་བ་18ཀྱིས་སྦེ་ཇ་པཱན་ལུ་ས་ཆ་དང་རྩི་ས་དེ་ལས་ལྕགས་ཀྱི་ལཱ་དང་སྤུས་ཚད་དང་ཉེན་སྲུང་གི་གནས་ཚད་འདི་ཚུ་ནང་ལུ་མཁས་མཆོག་གི་སྦྱོང་བརྡར་འདི་ཚུ་འབད་ནི་ཨིན་མས། ཏེ་ཁོང་ཆ་ཁྱབ་ཡང་ཤོག་ཐེངས་གཉིས་སྦེ་བཏང་ནི་ཨིནམ་ད་ཤོག་ཐེངས་དང་པ་འདི་ཟླཝ་6གི་ནང་འཁོད་ལུ་བཏང་ཚུགས་པའི་རེ་བ་འདུག། ཏེ་དེ་སྒང་ཁོང་སྡེ་ཚན་རེ་གི་སྦྱོང་བརྡར་འདི་ཚུ་ཉིནམ་10དེ་ཅིག་གི་རིང་ལུ་འབད་ནི་ཨིན་པས། ཏེ་འགོ་དཔོན་འདི་ཚུ་དང་འཁྲིལཝ་ད་ལུ་སྦྱོང་བརྡར་འབད་མི་འདི་ཚུ་ལོག་རྒྱལ་ཁབ་ནང་ལྷོད་པའི་གི་ཤུལ་ལུ་སྦྱོང་བརྡར་གྱི་ལག་དེབ་དང་ལམ་སྟོན་དེ་ལས་གཞན་མི་ཡིག་ཆ་འདི་ཚུ་བརྩམ་ནི་གི་དོན་ལས་ཇ་པཱན་རྒྱལ་སྤྱིའི་མཉམ་འབྲེལ་གྱི་ལས་སྡེ་གི་མཁས་མཆོག་འདི་ཚུ་དང་གཅིག་ཁར་ལུ་ལཱ་འབད་འོང་ཟེར་ཨིན་པས། ཏེ་སྦྱོང་བརྡར་འདི་ཇ་པཱན་རྒྱལ་སྤྱིའི་མཉམ་འབྲེལ་ལས་སྡེ་གིས་རྒྱབ་སྐྱོར་འབད་དེ་སྦེ་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་འགོ་འདྲེན་འཐབ་ཡོད་མི་བཟོ་སྐྲུན་ལས་སྡེ་ནང་ལུ་མི་སྟོབས་གོང་འཕེལ་གྱི་ལམ་ལུགས་ཟེར་མི་གི་ལོ་ལྔའི་ལས་འགུལ་གྱི་ཆ་ཤས་ཅིག་ཨིན་མས། ཏེ་ལས་འགུལ་འདི་བཟོ་སྐྲུན་ལས་སྡེ་ནང་ལུ་མཁས་རིག་གི་སྦྱོང་བརྡར་འདི་ཚུ་བྱིན་ཏེ་སྦེ་ལས་མི་གི་སྤུས་ཚད་ཡར་དྲག་གཏང་ནི་དང་ཕྱིའི་ལས་མི་འདི་ཚུ་ལུ་རེ་དགོཔ་ཐོན་ཡོད་མི་འདི་མར་ཕབ་འབད་ནི་གི་དོན་ལས་ཨིན་པས། མི་དབང་རྒྱལ་སྲས་རང་ལུགས་མདའ་རྩེད་འགྲན་བསྡུར་འདི་ད་རིས་ལས་ཐིམ་ཕུག་ལྕང་གླིང་མའི་ཐང་ནང་ལུ་རྐྱབ་ནི་འགོ་བཙུགས་ཡོདཔ་ད་ཏེ་དེ་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་དབང་ཕྱུག་མཆོག་དགུང་ལོ་9བཞེས་ཡོད་པའི་གི་འཁྲུངས་སྐར་དུས་སྟོན་བརྩི་སྲུང་ཞུ་ནི་གི་དོན་ལས་ཨིན་པས། ཏེ་དེ་དང་གཅིག་ཁར་ལུ་རྒྱལ་ཁབ་ནང་ལུ་རང་ལུགས་ཀྱི་མདའ་རྩེད་འདི་ཡར་དྲག་གཏང་ནི་དང་ན་གཞོན་འདི་ཚུ་གིས་རང་ལུགས་མདའ་རྩེད་ཀྱི་སྐོར་ལས་ལེགས་ཤོམ་སྦེ་ཧ་གོ་བཅུག་ནི་གི་དོན་ལས་འགྲན་བསྡུར་འདི་ནང་ལུ་ལོ་60ཡན་ཆད་འབད་མི་གི་ཐིམ་ཕུག་ཨ་རྒས་ཟེར་མི་སྡེ་ཚན་ཅིག་གིས་གྲལ་ཁར་གཏོགས་ནུག། ཏེ་མདའ་རྩེད་འགྲན་བསྡུར་འདི་ནང་ལུ་རྒྱལ་ཁབ་ནང་འཁོད་ལས་སྡེ་ཚན་བསྡོམས་18ཀྱིས་གྲལ་ཁར་གཏོགས་དོ་ཡོདཔ་ད་མཐའ་དཔྱད་འགྲན་བསྡུར་འདི་ཤུལ་མའི་གི་ཟླཝ་ནང་ལུ་རྩེད་ནི་ཨིན་མས། ཐིམ་ཕུག་ཨ་རྒས་ཟེར་མི་སྡེ་ཚན་ནང་མདའ་རྩེདཔ་རྒས་ཤོས་ར་སྤ་རོ་ལུ་ལོ་75ལང་མི་རྒནམ་རྡོ་རྗེ་ཨིན་མས། ཁོ་གིས་མདའ་འདི་ལོ་ངོ་30ལྷགཔ་ཅིག་གི་ཧེ་མ་ལས་རྐྱབ་ནི་འགོ་བཙུགས་ཡོདཔ་ད་ད་རིས་ཁོ་གིས་འགྲན་བསྡུར་འདི་ནང་གྲལ་ཁར་གཏོགས་དགོ་མི་འདི་ཡང་རྒྱལ་ཁ་ཐོབ་ནིའི་དོན་ལུ་མེན་པར་མདའ་རྩེདཔ་གཞོན་སྐྱེས་ཚུ་ལུ་རང་ལུགས་མདའ་རྩེད་ཀྱི་སྐོར་ལས་ཁོ་ར་གིས་ག་ཤེས་གུ་ཤེས་ཅིག་སླབ་བྱིན་ནི་གི་དོན་ལུ་ཨིན་ཟེར་བཤད་ཅི། ད་ཅི་རྒན་ཤོས་ཚུ་གིས་ཏེ་བཅའ་མར་གཏོགས་ཏེ་གི་སྦེ་ཁོང་གཞོན་སྐྱེས་ཚུ་ལུ་མདའ་འཆམ་རྐྱབ་ནི་ག་རེ་ཕྱེད་རེ་རྐྱབ་པ་ཅིན་ཕྱེད་རེ་གིས་ག་རེ་སྦེ་ཏེ་འཆམ་རྐྱབ་དགོཔ་ཨིན་ན། དོ་བརྗེ་རྐྱབ་པ་ཅིན་དོ་བརྗེ་གི་འཆམ་འདི་ག་རེ་སྦེ་རྐྱབ་དགོཔ་ཨིན་ན། ཆུ་མདའ་གཏོར་བ་ཅིན་ཆུ་མདའ་གི་འདི་ག་རེ་སྦེ་རྐྱབ་དགོཔ་ཨིན་ན། ད་ཨ་ནི་ག་ར་ང་བཅས་ཀྱིས་ཏེ་ཁོང་གཞོན་སྐྱེས་ཚུ་ལུ་སྟོན་ནི་གི་དོན་ལས་ཏེ་ཨ་ནཱ་བཅའ་མར་གཏོགས་བཏུབ་ཨིན་ཟེར་ཞུ་ནི་ལགས། ད་རུང་འགྲན་བསྡུར་འདི་ནང་གྲལ་ཁར་གཏོགས་མི་རྒས་ཤོས་ཅིག་སྤ་རོ་ལས་ལོ་71ལང་མི་སངས་རྒྱས་ཨིན་མས། ཏེ་ཨ་རྒས་སངས་རྒྱས་ཀྱིས་སླབ་མིའི་ནང་ཁོ་གི་ཨ་པ་གིས་ལོ་95ཚུན་ཚོད་ར་མདའ་རྐྱབ་སྡོད་མི་ཅིག་འབདཝ་ལས་ཁོ་ར་ཡང་མདའ་རྩེད་ལུ་སྤྲོ་བ་དང་དང་འདོད་བསྐྱེད་ནི་འགོ་བཙུགས་ཡི་ཟེར་བཤད་ཅི། མདའ་རྩེད་ཀྱི་འགྲན་བསྡུར་འབད་དགོ་མི་ནི་ཏེ་ང་རའི་གི་ཕ་མའི་སྐབས་ལས་ར་ལགས། ཏེ་གཞུང་མདའ་རྐྱབ་མི་སྦེ་ཏེ་དཔོན་གྱི་ཕྱག་ཞུ་སྟེ་ར་ཏེ་མདའ་རྐྱབ་མི་ཅིག་ཨིན་ལགས། ཏེ་ཨ་ནི་འབདཝ་ལས་ང་བཅས་ཀྱིས་མདའ་ནི་སྤྲོ་བ་ཡོད་པས་ལགས། ད་རེས་ང་བཅས་རའི་གི་ཨ་ནི་གི་ཏེ་ལམ་ལུགས་སྲོལ་ནི་མ་ཉམས་ཅིག་སྦེ་ལགས། ཏེ་ཕོ་ཉ་མི་ལུ་སྤྲོ་བ་གིས་སྦེ་ལགས། ཏེ་མངའ་བདག་རིན་པོ་ཆེ་ཡབ་སྲས་ཚུ་གི་བཀའ་དྲིན་ལས་ལགས། ཏེ་ཨ་ནེ་ཅིག་བཞུགས་ནི་ཨིན་མི་ཁོ་གི་བཀའ་དྲིན་ཨིན་ལགས། ཏེ་ང་བཅས་ཀྱིས་ཏེ་ཨ་ནི་ཉམས་མ་སོང་ཅིག་སྦེ་ཏེ་སྤྲོ་བ་བསྟན་ཏེ་གི་ལགས། ཏེ་རྐྱབ་ཨིན་ལགས། ཏེ་ཐིམ་ཕུག་ཨ་རྒས་ཟེར་མི་སྡེ་ཚན་འདི་སྤྱི་ལོ་2016ལུ་གཞི་བཙུགས་འབད་དེ་ཡོདཔ་ད་སྡེ་ཚན་འདི་ཡང་རང་ལུགས་ཀྱི་མདའ་རྩེད་འདི་ཉམས་སྲུང་འབད་ནི་དང་གཞོན་སྐྱེས་ཚུ་ལུ་རང་ལུགས་མདའ་རྩེད་ཀྱི་ལོ་རྒྱུས་ཚུ་ཤེས་བྱིན་ནི་གི་དོན་ལུ་གཞི་བཙུགས་འབད་ཡི་ཟེར་ཨིན་མས། ང་བཅས་ཨ་རྒས་འདི་ཚུ་བཅའ་མར་གཏོགས་དགོ་མི་འདི་ར་དམིགས་ཡུལ་འདི་ར་ཏེ་དམ་དམ་ང་བཅས་ར་ཏེ་ད་མ་འོངས་པ་གི་ཏེ་འབྲུག་གི་གྲུབ་པ་ཏེ་རྒྱལ་སྲས་རིན་པོ་ཆེ་འདི་ཨིན་མས་ལགས། ད་རྒས་ནི་ཅིག་ནི་ད་མེན་ལགས། ང་བཅས་ཀྱི་མ་འོངས་པ་ལུ་ང་བཅས་ར་ན་གཞོན་ཨ་ལུ་ཚུ་ལུ་ཏེ་ད་གནམ་མེད་ས་མེད་རྒས་ཤིང་རྒསཔ་དང་ཕུའི་ལམ་ལུགས་སྟོན་མ་ཚུགས་རུང་ཚུལ་མ་ཡམ་ཅིག་འཆམ་རྐྱབ་ཐངས་ཅིག་འབད་རུང་དེ་ལས་ཨ་ཙི་རེ་ཏེ་ང་བཅས་སྟོན་བྱིན་གེ་ཟེར་ལམ་ལུགས་ཅིག་ཟེར་ང་བཅས་ཨ་ནི་སྦེ་བཅའ་མར་གཏོགས་མི་ད་ཨ་ནི་ཨིན་ཟེར་ཞུ་དོ་ལགས། ཏེ་མི་དབང་རྒྱལ་སྲས་རང་ལུགས་མདའ་རྩེད་འགྲན་བསྡུར་ནང་ལས་རྒྱལ་ཁ་ཐོབ་མི་སྡེ་ཚན་འདི་ལུ་གསེར་རིན་དངུལ་ཀྲམ་1955000་དང་ཨང་གཉིས་པ་ལུ་གསེར་རིན་དངུལ་ཀྲམ་1699000་ཐོབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། འབྲུག་ཊེ་ནིས་ཚོགས་པ་དང་བསམ་རྩེ་རྫོང་ཁག་རྩེད་རིགས་ཚོགས་པ་གིས་སྦེ་བསམ་རྩེ་ལུ་ལོག་སྟེ་ར་ཊེ་ནིས་ཀྱི་སྦྱོང་བརྡར་ལས་རིམ་འདི་འགོ་འདྲེན་འཐབ་ནི་འགོ་བཙུགས་ཏེ་འབད་འདུག། ཏེ་ལས་རིམ་འདི་ནང་ལུ་ཨ་ལུ་50་དེ་ཅིག་གིས་གྲལ་ཁར་གཏོགས་དོ་ཡོདཔ་ལས་ད་ལས་ཕར་ལུང་ཕྱོགས་འདི་ནང་ལུ་རྩེད་རིགས་འདི་ཡར་དྲག་བཏང་ཚུགས་པའི་གི་རེ་བ་བསྐྱེད་དོ་ཡོདཔ་ཨིན་པས། བསམ་རྩེ་རྒྱལ་གཞུང་བསྟན་སྲུང་དམག་སྡེའི་ས་གོ་ནང་ཡོད་མི་ཊེ་ནིས་ཀྱི་རྩེད་ཐང་ཆུང་ཀུ་དེ་ནང་ན་གཞོན་50་དེ་ཅིག་གིས་སྦྱོང་བརྡར་ཚུ་འབད་བའི་བསྒང་ར་འདུག། ཏེ་ཧེ་མ་འབད་བ་ཅིན་སྦྱོང་བརྡར་ལས་རིམ་འདི་ལོ་ལྟར་གྱི་ལས་རིམ་ཅིག་སྦེ་འགོ་འདྲེན་འཐབ་དོ་ཡོད་རུང་ནད་ཡམས་དང་རྩེད་རིགས་ཀྱི་མཐུན་རྐྱེན་ཚུ་མེདཔ་ལས་ལོ་ལྔ་དེ་ཅིག་འགོ་འདྲེན་འཐབ་མ་ཚུགས་པས། ཨིན་རུང་དུས་ཅི་ལས་ལས་རིམ་འདི་ལོག་སྟེ་ར་འགོ་བཙུགས་ཡོདཔ་ལས་ཊེ་ནིས་ལུ་དགའ་མི་ཚུ་སེམས་དགའ་སྟེ་ཡོདཔ་སྦེ་བཤད་ཅི། མ་ཕན་ཅིག་ཐོབ་པས་ལགས། ཨ་ནི་བཟུམ་འབདཝ་ད་ཧེ་མ་ཧེ་མ་འོང་ནི་ལགས། དེ་སྦེ་ཏེ་མ་འོང་ཧ་ལམ་ཡར་སོ་ཡི་ལགས། གེབ་5 years, 6 years something འགྱོ་སྦེ་ས་ཨ་ཙི་རེ་ང་བཅས་ལྷབ་མ་ཚུགས་ལགས། ཏེ་ད་ལྟོ་འོངམ་སྦེ་ད་འབདན་ཏེ་ཨ་ཙི་ལྷབ་ཚུགས་ཡི་ལགས། ད་རུང་ཁོང་སྦྱོང་བརྡར་ནང་གྲལ་ཁར་གཏོགས་མི་ཚུ་གིས་སླབ་མིའི་ནང་བསམ་རྩེ་ལུ་རྩེད་རིགས་འདི་ཡར་དྲག་བཏང་མ་ཚུགས་མི་འདི་ཡང་སྦྱང་བ་འབད་སའི་རྩེད་ཐང་དང་སྦྱོང་བརྡར་གྱི་མཐུན་རྐྱེན་ཚུ་མེད་ནི་དེ་གིས་སྟབས་མ་བདེཝ་འདུག་ཟེར་ཨིན་མས། ཊེ་ནིས་འདི་ང་ཧེ་མ་ལས་སྤྲོ་བ་ཡོད་ལགས། དེ་ལས་ཨ་ཙི་ཙི་སི་ག་ཏེ་མ་ཐོབ་སྟེ་ལགས། སེམས་དགའ་ཡི་ལགས། ཕརསཊ་ཊའིམ་འོངམ་ད་ར་ལེགས་ཤོམ་སྦེ་འགྱོ་བཏུབ་པས་ལགས་ཊེ་ནིས། དེ་ལས་ད་རུང་ནམ་ནཱ་སྦོམ་འགྱོ་ད་ནེ་ཤ་ནཱལ་ཊིམ་ནང་ཨ་ནི་བཅའ་མར་གཏོགས་ནི་ག་ནི་ལགས། ཏེ་འབྲུག་ཊེ་ནིས་ཚོགས་པ་དང་འཁྲིལ་བ་ཅིན་རྒྱལ་ཁབ་ནང་སྦྱོང་བརྡར་འབད་ཡོད་པའི་སློབ་སྟོན་པ་ཚུ་མེདཔ་ལས་དེ་གིས་རྩེད་རིགས་ཡར་དྲག་བཏང་ནི་ལུ་ཐོ་ཕོགཔ་མས་ཟེར་ཨིན་མས། དེ་ཡང་ད་རེས་ཚོགས་པ་དེ་ལུ་ཐིམ་ཕུག་དང་ཕུན་ཚོགས་གླིང་ལུ་སློབ་སྟོན་པ་བསྡོམས་བཞི་ལས་བརྒལ་མེདཔ་སྦེ་བཤད་ཅི། ཏེ་བསམ་རྩེ་ལུ་ཊེ་ནིས་རྩེད་རིགས་ཀྱི་ཡོངས་ཁྱབ་དྲུང་ཆེན་སུ་རཱཇ་གུ་རུང་གིས་སླབ་མིའི་ནང་ཧེ་མ་བསམ་རྩེ་ལུ་རྒྱལ་ཁམས་ས་གཏེར་ལས་འཛིན་དང་ཤེས་རིག་མཐོ་རིམ་སློབ་གྲྭ་ནང་ཊེ་ནིས་ཀྱི་རྩེད་ཐང་རེ་རེ་ཡོད་རུང་རྩེད་ཐང་གཉིས་ཆ་ར་དེ་བཏང་ད་ནུག་ཟེར་ཨིན་མས། ད་རུང་ཁོ་གིས་འབྲུག་ཊེ་ནིས་ཚོགས་པ་ལུ་རྩེད་ཐང་གསརཔ་རྐྱབ་དགོ་པའི་སྐོར་ལས་ཞུ་བ་འབད་དེ་ཡོད་རུང་མ་དངུལ་གྱི་དཀའ་ངལ་ལུ་བརྟེན་རྐྱབ་མ་ཚུགས་ཟེར་བཤད་ཅི། ཨིན་རུང་རྫོང་ཁག་རྩེད་རིགས་ཚོགས་པ་གིས་རྩེད་ཐང་རྐྱབ་ནི་གི་དོན་ལུ་མ་དངུལ་གྱི་རྒྱབ་སྐྱོར་ཚུ་འཚོལ་དོ་ཡོདཔ་ཨིན་མས། ཏེ་སྦྱོང་བརྡར་འདི་ཡང་གཟའ་སྤེནམ་གི་ཚེ་མཇུག་བསྡུ་ནི་ཨིནམ་ད་རྩེད་འགྲན་པ་དྲག་ཤོས་ཚུ་ལུ་སྦྱོང་བརྡར་ཁ་སྐོང་བྱིན་ཏེ་རྒྱལ་ཡོངས་ཀྱི་རྩེད་འགྲན་པ་སྦེ་གདམ་ཁ་རྐྱབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་སྙན་ཞུ་འདི་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། བལ་པོ་ལུ་འགོ་འདྲེན་འཐབ་པའི་བསྒང་ཡོད་མི་བུདྡྷ་སུ་པར་གོལཌ་ཀབ་ཟེར་མི་གི་རྐང་རྩེད་འགྲན་བསྡུར་ནང་ལུ་RTCFCགིས་མཐའ་དཔྱད་འགྲན་བསྡུར་ནང་ལུ་གོ་སྐབས་ཐོབ་མ་ཚུགས་པས་མས། ཏེ་དེ་ད་རེས་RTCFCདང་ཅརཆ་བོའིཛ་ཡུ་ནའི་ཊེཌ་སྡེ་ཚན་གཉིས་ཀྱི་བར་ན་ལུ་མཐའ་དཔྱད་འོག་མའི་གི་འགྲན་བསྡུར་འབད་བའི་གི་སྐབས་ལུ་གོལ་བདུན་དང་ཀླད་ཀོར་སྦེ་ཏེ་RTCFCའདི་ཕམ་སོང་པས་མས། ཏེ་འགྲན་བསྡུར་དེ་དྷ་རན་FCཟེར་བལ་པོ་གི་རྐང་རྩེད་སྡེ་ཚན་གྱིས་རྒྱལ་སྤྱིའི་རྐང་རྩེད་སྡེ་ཚན་གྱི་གནས་ཚད་ཁར་ལུ་འགོ་འདྲེན་འཐབ་མི་གི་ལོ་ལྟར་གྱི་འགྲན་བསྡུར་ཅིག་ཨིན་པས། ཏེ་འགྲན་བསྡུར་འདི་ནང་ལས་རྒྱལ་ཁ་ཐོབ་མི་སྡེ་ཚན་དེ་གིས་བལ་པོ་གི་རུ་པི་ས་ཡ་1་ཐོབ་ནི་ཨིན་མས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་འདི་ཚུ་ད་རེས་ཚར་གཅིག་ལོག་སྟེ་སྦེ་ཞུ་གེ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རེས་སྤུ་ན་ཁ་རྫོང་ནང་ལུ་སྦེ་གཞུང་གྲྭ་ཚང་གི་ལམ་དཔོན་དང་རྒྱ་བླ་དབུ་མཛད་དེ་ལས་དགོན་སྡེ་ཁག་གི་བླམ་གསརཔ་གསུམ་ལུ་བཀྲ་ཤིས་ལེགས་དར་གནང་ཡི། མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་དབང་ཕྱུག་མཆོག་དགུང་ལོ་90་བཞེས་ཡོད་པའི་གི་འཁྲུངས་སྐར་དུས་སྟོན་དང་འབྲེལ་ཏེ་སྦེ་རྒྱལ་སྲུང་ལྟེ་བ་ལྔ་ནང་ལུ་རྒྱལ་སྲུང་གི་དོན་ལས་རྒྱལ་སྲུབ་ཟེར་མི་གི་ལས་རིམ་ཅིག་འགོ་འབྱེད་འབད་ནུག། ན་གཞོན་འདི་ཚུ་གིས་རང་ལུགས་མདའ་རྩེད་ཀྱི་སྐོར་ལས་ལེགས་ཤོམ་སྦེ་ཧ་གོ་བཅུག་ནི་གི་དོན་ལས་མི་དབང་རྒྱལ་སྲས་རང་ལུགས་མདའ་རྩེད་འགྲན་བསྡུར་ནང་ལུ་ལོ་60་ཡན་ཆད་འབད་མི་སྡེ་ཚན་གཅིག་གིས་གྲལ་ཁར་གཏོགས་དོ་ཡོདཔ་ཨིན་པས། གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ད་རེས་ཉིནམ་གསུམ་གྱི་རིང་ལུ་ཏེ་རྒྱལ་ཁབ་ནང་ལུ་ས་སྨུག་སྤུབས་ནི་བཟུམ་ཅིག་ཡོདཔ་ཨིན་པས། ཏེ་དེ་དང་གཅིག་ཁར་ནུབ་དང་བྱང་དེ་ལས་དབུས་ཕྱོགས་ཀྱི་ས་གནས་ཁག་འདི་ཚུ་ནང་ལུ་རླུང་ཤུགས་སྦེ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་ཡོདཔ་ཨིན་ནུག། ད་འཕྲོ་མཐུད་དེ་གི་སྦེ་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་12པའི་ཚེས་9་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་གོ་གནས་གསར་བསྐོ་འབད་ནི་དང་ཁྱིམ་གསརཔ་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལས་འབད་བསྟུན་གྲོས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་གཤིན་པོ་གི་མོ་རྩིས་བལྟ་ནི་འདི་ཚུ་མི་བཏུབ་པས། ཏེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་12པའི་ཚེས་10་གཟའ་སྤེནམ་ ལུ་ཏེ་དྲོ་པ་ཆུ་ཚོད་6:25ལས་གཟའ་སྐར་འཕྲོད་སྦྱོར་འདི་ཚུ་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི། དབང་བསྐུར་འབད་ནི་དེ་བཟུམ་སྦེ་ཕྱྭ་འགུགས་གཡང་ལེན་འབད་ནི་དང་གོ་གནས་གསར་བསྐོ་འབད་ནི་ལེགས་པའི་བསྟུན་གྲོས་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གོང་མའི་ཞབས་སར་བཅར་ནི་རིག་གནས་ཡིག་རྩིས་ལྷབ་ནི་འདི་ཚུ་ལེགས་ཤོམ་འདུག། ཨིན་རུང་ཏེ་ལོ་ནག་ཕོགཔ་ལས་གྲིབ་ཅིག་འཛེམ་གནང་དགོཔ་འདི་ཁག་ཆེ་ཤོས་ཅིག་ཨིན་པས་ཞུ་ནི་ཨིན། དེ་བཟུམ་སྦེ་ཏེ་སྒོ་ནོར་དང་ས་གཞི་རྒྱུ་ནོར་ཕྱི་ཁར་བཙོང་ནི་འདི་ཚུ་མི་བཏུབ་པས། ཏེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་། ཕྱི་རུ་ཆུ་ཚོད་6:25ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། ལགས་སོ་ལགས། ད་ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི་ཟེར་ཞུ་ནི་ལགས། ད་འཕྲོ་མཐུད་དེ་གིས་སྦེ་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་དབང་ཕྱུག་མཆོག་ཏེ་དགུང་ལོ་94པའི་གི་འཁྲུངས་སྐར་དུས་སྟོན་གྱི་ཉིནམ་འདི་ཁར་ལུ་འབྲུག་རྒྱང་བསྒྲགས་ལས་འཛིན་གྱི་བཟའ་ཚང་གི་ཁ་ཐུག་ལས་བཀྲ་ཤིས་ལེགས་སྨོན་ཡོད་ཟེར་ཞུ་ནི་དང་གཅིག་ཁར་ལུ་རྫོང་ཁག་20ནང་ལུ་དུས་སྟོན་འདི་ཚུ་ག་དེ་སྦེ་ར་བརྩི་སྲུང་ཞུ་དོ་ཡོདཔ་ཨིན་ན་ནཱ་ལས་མར་རྒྱང་བསྒྲགས་ཞུ་འོང་ཟེར་ཞུ་ནི། བཀའ་དྲིན་ཆེ། འབྲུག་གི་བཙག་འཐུ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མའི་དོན་ཚན་577པ་དང་579ཅན་མ་དང་འཁྲིལ་ཆུ་ཁ་རྫོང་ཁག་སྐྱབས་ཆ་རྒེད་འོག་གི་རྒཔོ་ཚེ་བརྟན་སོང་ཡོད་མི་དོན་ལུ་དེ་མིན་བཙག་འཐུ་འགོ་འདྲེན་འཐབ་ནི་ཨིན་པའི་བརྡ་འཕྲིན་སྤེལཝ་ཨིན་མས། དེ་མིན་བཙག་འཐུའི་ཚོགས་རྒྱན་ཉིནམ་འདི་སྤྱི་ཟླ་3པའི་སྤྱི་ཚེས་5ལུ་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་དང་འདོད་ཅན་གྱི་འདེམས་ངོ་དང་གོང་འཁོད་རྒེད་འོག་ནང་ཐོབ་སྐལ་གྲུབ་པའི་ཚོགས་རྒྱན་10མི་ཚུ་གིས་དེ་མིན་བཙག་འཐུ་འགོ་འདྲེན་འཐབ་ནི་གི་དོན་ལུ་ངོས་ལེན་འགོ་དཔོན་སྦེ་བསྐོ་བཞག་གནང་ཡོད་མི་ཆུ་ཁ་རྫོང་ཁག་གི་བཙག་འཐུ་འགོ་དཔོན་དང་གཅིག་ཁར་འབྲེལ་བ་མཛད་གནང་ཟེར་ཨིན་མས། སྐུ་གཟུགས་བཟང་པོ་ལགས། ནཱ་བུ་ལུ་བློ་ཁ་ཆེ་ཏོག་ཏོ་ཅིག་སླབ་ནི་ཡོད་ཟེར་ཞུ་ནི་ལགས། ང་བཅས་ར་རྒྱལ་ཁབ་ནང་ལུ་ན་གཞོན་ལཱ་གཡོག་མ་ཐོབ་མི་བརྒྱ་ཆ་ལས་17.7དེ་ཅིག་འདུག་ཟེར་ཀུན་གསལ་གསར་ཤོག་ནང་ལུ་བཀོད་དེ་འདུག་ཟེར་ཞུ་ནི། དེ་ཚུ་དཀའ་ངལ་སེལ་ནི་གི་དོན་ལུ་གཞུང་གི་ཁ་ཐུག་ལས་འཆར་གཞི་ལེ་ཤ་ཡོད་པའི་ཁར་ལུ་ལྟ་བཤལ་ལས་སྡེ་ནང་བཟུམ་ཅིག་འབད་བ་ཅིན་ལྟ་བཤལ་གྱི་གཞི་རྟེན་མཁོ་ཆས་ཡར་རྒྱས་གཏང་ནི་དང་ལོ་ལྟར་བཞིན་དུ་ལྟ་བཤལ་གྱི་གྱངས་ཁ་འབུམ་གསུམ་གུ་བཀལ་ནི་གི་ཁས་བླངས་འདུག་ཟེར་ཞུ་ནི། 2017གྱི་ལོ་ལུ་འབད་བ་ཅིན་ལྟ་བཤལ་པ་གི་གྱངས་ཁ་འདི་འབུམ་གཉིས་དང་སྟོང་ཕྲག་40འོང་ནུག་ཟེར་ཞུ་ནི་ལགས། དེ་ལས་ནད་ཡམས་ཀོ་བིཌ་ལས་བརྟེན་ཏེ་གིས་སྦེ་ལྟ་བཤལ་གྱི་ཚོང་འབྲེལ་འདི་མར་ཕབ་ཡར་སོ་ནུག་ཟེར་ཞུ་ནི། 2023ནང་འབད་བ་ཅིན་ལྟ་བཤལ་པ་གི་གྱངས་ཁ་འབུམ་གཅིག་དང་སྟོང་ཕྲག་གསུམ། 2024ནང་འབད་བ་ཅིན་ལྟ་བཤལ་པ་གི་གྱངས་ཁ་འབུམ་གཅིག་དང་སྟོང་ཕྲག་40འོང་ནུག་ཟེར་ཞུ་ནི་ལགས། གཞུང་གི་འཆར་གཞི་དང་ལྟ་བཤལ་པ་གི་གྱངས་ཁ་ཡར་སེང་འགྱོ་ས་ལུ་བལྟ་བ་ཅིན་ང་བཅས་ར་ལྟ་བཤལ་གྱི་ཚོང་འབྲེལ་འདི་ཧེ་མ་བ་ལྷགཔ་སྦེ་ལེགས་ཤོམ་འགྱོ་ནི་མས་ཟེར་ཞུ་ནི། ཨ་ནི་འབད་ནི་འདི་གིས་ང་བཅས་Education for Institute of Skills Development གི་ཁ་ཐུག་ལས་ཟླ་ངོ་གསུམ་གྱི་རིང་ལུ་Cultural Tour Guide ལྟ་བཤལ་པ་གི་ལམ་སྟོན་གྱི་སྦྱོང་བརྡར་འདི་བཅུག་པ་ར་བྱིན་ནི་ཨིན་ཟེར་ཞུ་ནི། དེ་དང་གཅིག་ཁར་ཕྱི་རྒྱལ་ཁབ་ཀྱི་ཁ་སྐད་ཅའི་ནིས་དང་སི་པེ་ནིཤ་འདི་ཚུ་རིན་མེད་སྟོང་པ་སྦེ་སྦྱོང་བརྡར་བྱིན་ནི་ཨིན་ཟེར་ཞུ་ནི། ས་སྟོང་ཚད་ཅིག་ལས་བརྒལ་མི་ཚ་གྱང་བཏོན་ཏེ་གིས་སྦེ་ཐོ་བཀོད་མཛད་གནང་ཟེར་ཞུ་ནི། བཀྲ་ཤིས་གློག་འཕྲུལ་སེམས་བཟང་བྷུ་ཊཱན་གྱིས་སྤྱི་ཟླ་2པའི་སྤྱི་ཚེས་14ལུ་S25 སི་རིསི་གསར་བཏོན་འབད་ནི་ཟེར་ཨིནམ་ད་ཚོང་མགྲོན་པ་ཚུ་གིས་སྤྱི་ཚེས་13གྱི་ནང་འཁོད་མཁོ་མངགས་འབད་དེ་S25 ཨལ་ཊ་ལུ་དངུལ་ཀྲམ་སྟོང་ཕྲག་10དང་S25 དང་S25 པ་ལཱསི་ལུ་སྟོང་ཕྲག་ལྔ་མར་ཕབ་འབད་དེ་བཀྲ་ཤིས་ཨི་ལེག་ཊོ་ནིགསི་དང་བཀྲ་ཤིས་རྒྱུ་ཅན་ཚལ་འབྲུག་རྒྱུ་ཅན་ཚལ་དེ་ལས་རྒྱལ་ཁབ་ནང་འཁོད་ཀྱི་ངོས་འཛིན་ཅན་གྱི་ཚོང་པ་ཚུ་ལས་ཐོབ་ཚུགས་ཟེར་མས། ཞུ་འདོད་ཡོད་མི་ཚུ་གིས་77812900དང་www.www.tashielectronics.com ནང་ལུ་འབྲེལ་བ་འཐབ་གནང་ཟེར་མས། ཚོང་དོན་སོ་ནམ་དང་འཚོ་ཐབས་ཡར་སེང་ལས་རིམ་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་མི་ནི་པ་ཝར་ཊི་ལར་བཀྲམ་སྤེལ་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.carlep.gov.bt ནང་ལས་ཕབ་ལེན་འབད་ཚུགས་ཟེར་ཨིན་མས། ཏེ་རིན་བསྡུར་ཡིག་ཆ་ཚུ་ཚོང་དོན་སོ་ནམ་དང་འཚོ་ཐབས་ཡར་སེང་ལས་རིམ་མོང་སྒར་ཝེང་མཁར་ལུ་ཡོད་པའི་ལས་རིམ་འཛིན་སྐྱོང་ཡིག་ཚང་ནང་ལུ་སྤྱི་ཟླ་2པའི་སྤྱི་ཚེས་25ཉིན་མ་ཆུ་ཚོད་2ཀྱི་ནང་འཁོད་བཙུགས་གནང་ཟེར་ཨིནམ་ད་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་4641646དང་17546756 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་ཧེ་ཇོ་རྒྱ་གར་གཞུང་ཚབ་ཡིག་ཚང་གི་ཉེ་འདབས་ལུ་ཡོད་པའི་པི་ཊི་ཨེ་ཚོང་ལས་ཁང་ནང་སློབ་གྲྭའི་ཀི་དེབ་ཀི་ལཱསི་མེཊ་ཚུ་བརྒྱ་ཆ་25མར་ཕབ་འབད་དེ་བཙོང་དོ་ཟེར་ཨིནམ་ད་དེ་དང་གཅིག་ཁར་ཏེ་ཅ་ཆས་ཁག་གཉིས་དེ་ཅིག་སྟོང་པ་སྦེ་བྱིན་ནི་ཨིནམ་ལས་ཚོང་མགྲོན་པ་ཚུ་གིས་ཁེ་ཕན་ཅན་གྱི་ཞབས་ཏོག་བཞེས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་1760764ནང་ལུ་འབྲེལ་བ་མཛད་གནང་ཟེར་མས། བི་ཊི་ཌི་ལྟ་བཤལ་གྱིས་སྤྱི་ཟླ་2པའི་སྤྱི་ཚེས་19ལས་ཉིན་གྲངས་10གྱི་རིང་མཁའ་འགྲུལ་གྱི་ཐོག་ལས་འཐུས་དངུལ་ཀྲམ་སྟོང་ཕྲག་45སྦེ་ནེ་པཱལ་གྱི་གནས་ཆེན་བྲག་ཕུག་མ་རུ་ཏི་ཀ་དང་ལུམ་བི་ནི་སྟག་མོ་ལུས་སྦྱིན་དེ་ལས་གཞན་མི་ཉེ་འདབས་ཀྱི་གནས་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། ཁ་གསལ་གྱི་དོན་ལུ་17334744དང་77614958ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། ཕུན་ཚོགས་གླིང་རྩེད་རིགས་ཚོགས་པ་དང་བཀྲ་ཤིས་ཚོང་ལས་སྡེ་ཚན་གཉིས་མཉམ་འབྲེལ་གྱི་ཐོག་ལས་རང་ལུགས་མདའ་ཤོག་གི་ཐོག་སྤྱི་ཟླ་2པའི་སྤྱི་ཚེས་21ལས་དྲག་ཤོས་ཨོ་རྒྱན་རྡོ་རྗེ་རྗེས་དྲན་གྱི་མདའ་རྩེད་འགྲན་བསྡུར་ཐེངས་15པ་དེ་འགོ་འདྲེན་འཐབ་ནི་ཟེར་མས། སྤྲོ་བ་ཡོད་མི་སྡེ་ཚན་ཚུ་གིས་འཐུས་དངུལ་ཀྲམ་སྟོང་ཕྲག་20བཙུགས་ཏེ་སྤྱི་ཟླ་2པའི་སྤྱི་ཚེས་17གྱི་ཉིན་མ་ཆུ་ཚོད་3གྱི་ནང་འཁོད་ཐོ་བཀོད་འབད་གནང་ཟེར་མས། ཁ་གསལ་གྱི་དོན་ལུ་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མེ་ཏོག་ལྟ་བཤལ་གྱིས་གསལ་བསྒྲགས་འབད་མི་ནང་ལུ་ཉིནམ་བདུན་གྱི་རིང་སྲི་ལང་ཀ་དང་ཉིནམ་བརྒྱད་ཀྱི་རིང་ལྷོ་ཕྱོགས་དཔལ་གྱི་རི་དང་ཨ་ཇན་ཏ་མུམ་བཱའི་ལུ་གྲུབ་ཐོབ་84དང་རྒྱ་མཚོ་སྦུག་ལུ་རྒྱན་དྲུག་མཆོག་གཉིས་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། མཁའ་འགྲུལ་གྱི་ཐོག་ལས་བག་གྲོ་ར་ལས་ལྷོ་ཕྱོགས་དཔལ་གྱི་རི་དང་ལྷོ་ཕྱོགས་དཔལ་གྱི་རི་ལས་ཨ་ཇན་ཏ་མུམ་བཱའི་ལས་བག་གྲོ་ར་གི་ཞབས་ཏོག་ཚུ་ཕུལ་དོ་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་ཟ་ཁང་ནང་ཨིནམ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་གཉིས་པའི་གི་སྤྱི་ཚེས་11ལས་ཉིན་གྲངས་10གྱི་རིང་བཱསི་གི་ཐོག་ལས་ནེ་པཱལ་གྱི་གནས་རྩ་ཅན་བྲམ་ཕུག་མ་ར་ཊི་ཀ་དང་ལུམ་བི་ནི་འཕགས་པ་ཤིང་ཀུན་མཆོད་རྟེན་བྱ་རུང་ཁ་ཤོར་དང་སྟག་མོ་ལུས་སྦྱིན་ལ་སོགས་པ་ཚུ་དང་གཞན་ཡང་དེའི་ཉེ་འདབས་ཀྱི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། བྱོན་འདོད་ཡོད་མི་ཚུ་གིས་ 17772052ནང་ལུ་འབྲེལ་བ་འཐབ་གནང་ཟེར་མས། ལགས་སོ། ལས་རིམ་འཕྲོ་མཐུད་དེ་གཟིགས་མི་ག་ར་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ནཱ་སྐུ་མགྲོན་གཉིས་ཀྱིས་དུས་ཚོད་བཏོན་བཞུགས་གནང་མི་ལུ་བཀའ་དྲིན་ཆེ་ལགས། ད་ཕྲང་ཕྲང་ས་ར་ནཱ་ལུ་དྲི་བ་ཞུ་དགོ་ནི་མས་ལགས། ད་ཅི་འདི་ད་རེས་བཀའ་ཁྲིམས་བཀོད་འཛིན་ལས་ཁུངས་དང་གཅིག་ཁར་གྲོས་བསྡུར་འབད་ནི་གི་གོ་སྐབས་ཅིག་ཐོབ་འབདཝ་ད་ལུ་ཡོངས་འབྲེལ་གྱི་ཐོག་ལས་རྩེདམོ་རྩེ་མི་ཨོན་ལའིན་གེམ་བླིང་ཟེར་སླབ་ཨིན་པས་ལགས། དེ་ཚུ་གི་ཉེན་ཁ་ཡང་འདྲཝ་མ་འདྲཝ་ལེ་ཤ་ཐོནམ་མས་ཟེར། ཨ་ནི་འབདཝ་ད་དེ་ཚུ་གི་ཅིག་གནས་ཚད་ཅིག་ག་དེ་སྦེ་འགྱོ་དོ་ག། གནས་སྟངས་ཅིག་ཚབས་ཆེན་ག་དེ་སྦེ་འགྱོ་དོ་ག། ང་བཅས་ཀྱིས་གོ་དོ་བཟུམ་འབད་བ་ཅིན་མི་བསྡམ་རུང་ཡང་བསྡམ་མི་ཚར་ཡི་བཟུང་རུང་ཡང་བཟུང་མི་ཚར་ཡི་ཟེར་གྱི་ལོ་རྒྱུས་ཚུ་ཡང་ཐོནམ་མས་ཟེར། དེ་བཀའ་ཁྲིམས་བཀོད་འཛིན་ལས་ཁུངས་ཀྱི་ཁ་ཐུག་ལས་དུམ་གྲ་ཅིག་དོགས་སེལ་གནང་བཀའ་དྲིན་བསྐྱང་གནང་ཟེར། ལགས་སོ་བཀའ་དྲིན་ཆེ་ལགས། ད་ང་བཅས་ར་ཡོངས་འབྲེལ་གྱི་ཐོག་ལས་རྒྱལ་སྤུངས་ཀྱི་རྩེད་རིགས་རྩེད་མི་དེ་ཏེ་ད་དུམ་གྲ་ཅིག་ཡར་སེང་ཡར་སོང་ནུག་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་ཏེ་ད་རེས་གོ་སྐབས་ཅིག་ཨིན་པས། ཏེ་ནི་འདི་ང་བཅས་ར་ཁྲིམས་དང་འཁྲིལཝ་ད་ལུ་འདི་མ་དང་པོ་ལས་ར་ཏེ་ང་བཅས་ར་རྒྱལ་སྤུངས་ཀྱི་རྩེད་རིགས་འདི་རྩེད་ད་མ་ཆོགཔ་སྦེ་ར་ཨིན་ཟེར་ཞུ་ནི་སྦེ་ཨིན་ལགས། ཉེས་འགེལ་གྱི་ཁྲིམས་དེབ་2004ཅན་མ་གི་ཏེ་རྩ་ཚན་393ནང་ལུ་གསལ་རི་རི་སྦེ་བཀོད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབདཝ་ད་ལུ་ཏེ་ད་མ་ང་བཅས་ར་ཉེས་ཁྲིམས་ཕོག་ནི་གི་ཉེན་ཁ་འདི་ཏེ་ཏན་ཏན་སྦེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ད་ནི་གི་གནས་སྟངས་འདི་ག་ཏེ་ལྷོད་དེ་གི་འདུག་ཟེར་བ་ཅིན་ད་རེས་ང་བཅས་ར་གི་བདག་འཛིན་འདི་སྦེ་ཁོང་གི་རྩིས་ཁྲ་འདི་ཚུ་ཏེ་ཏི་རུ་བཏོན་ནི་དང་ཏེ་བཙུགས་ནི་འདི་བཀག་འཛིན་འབད་འབདཝ་གིས་ར་ང་བཅས་ཀྱིས་199ང་བཅས་ཀྱིས་བཀག་འཛིན་འབད་ནུག་ཟེར་ཞུ་ནི་སྦེ་ཨིན་ལགས། ད་དེ་སྦེ་བཀག་འཛིན་འབད་དགོ་མི་འདི་ཏེ་ད་ཁྲིམས་ལས་འགལ་བའི་གི་ལཱ་ཅིག་འབད་འབདཝ་ད་ལུ་ཏེ་དེ་ནང་ལུ་ཏེ་ད་རྩེད་རིགས་འདི་རྩེད་པའི་གི་ནམ་དུས་ལུ་ཏེ་དེ་ནང་ལུ་རྩེད་མི་ལེ་ཤ་ཏེ་ང་བཅས་ར་མི་སྡེ་བརྡ་བརྒྱུད་བརྒྱུད་དེ་ཊེ་ལི་གརམ་ཝི་ཅེཊ་ནང་བརྒྱུད་དེ་འབདཝ་ད་ལུ་དེ་ནང་ལུ་སྡེ་ཚན་ནང་ལུ་ཏེ་མི་ཡང་ཉུང་ཀུ་མེན་པས་ལགས། བརྒྱ་ལྷགཔ་སྦེ་འདུག། ད་ཨ་ནི་འབདཝ་ད་ལུ་སྟོང་ཕྲག་ཁལ་ལྷགཔ་སྦེ་ཏེ་དེ་ནང་ལུ་རྩེད་རིགས་ཏེ་ནཱ་བཅའ་མར་གཏོགས་ཏེ་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབདཝ་ད་ལུ་ཏེ་དེ་ལས་བརྟེན་ཏེ་སྦེ་ཏེ་ང་བཅས་ར་ཏེ་བཟའ་ཚང་དང་ང་བཅས་ར་ཁ་ཐུག་ལས་ཏེ་ད་གྲུབ་གྲུབ་པའི་གི་མ་དངུལ་འདི་ཏེ་དེ་ནང་ལུ་བརླག། ཏེ་ལ་ལུ་གིས་ཁེ་ཐོབ་ལ་ལུ་གིས་རྒུད་འབག། ཏེ་ང་བཅས་དེ་སྦེ་འབད་མི་འདི་ཏེ་བཀག་འཛིན་འབད་མི་འདི་ཏེ་ང་བཅས་ཀྱིས་ཏེ་མ་དང་པོ་ལས་ར་ཏེ་དམ་བཏགས་ནི་ཟེར་ཏེ་ང་བཅས་ཀྱིས་འབདཝ་རྩ་ལས་ར་མེན། ཏེ་དེ་ལས་བརྟེན་ཏེ་སྦེ་ང་བཅས་ར་མི་ལ་ལུ་ཅིག་ཏེ་མ་དངུལ་གྱི་གྱོང་གུད་སྦོམ་སྦེ་ར་ཕོག་ནུག། རང་གི་བསམ་ས་གཞན་གཏའ་མ་བཙུགས་དགོ་པའི་གི་གནས་སྟངས་བྱུང་ནུག། ཨ་ནི་འབདཝ་ད་ལུ་དང་པ་འདི་ཏེ་ང་བཅས་ར་གི་ཁྲིམས་ཀྱིས་ར་དཔག་མི་ཐེག། འབད་ད་ར་མི་ཆོག་པས། གཉིས་པ་སོངམ་ད་ལུ་ང་བཅས་ར་མི་སྡེ་ནང་ལུ་ང་བཅས་ར་བཟའ་ཚང་ནང་ལུ་ཏེ་དེ་གིས་སྦེ་སྟབས་མ་བདེཝ་སྦོམ་སྦེ་ར་བཟོཝ་མས་ཟེར་ཞུ་ནི་སྦེ་ཨིན། ཏེ་ཨ་ནི་འབདཝ་ད་ལུ་ང་བཅས་ར་མི་སེར་ཚུ་གི་ཁ་ཐུག་ལས་དང་པ་འདི་འགོ་འདྲེན་འཐབ་མ་ད་ཟེར། འགོ་འདྲེན་འཐབ་མི་ཚུ་འདི་ང་བཅས་ཀྱིས་ཁོང་གི་རྩིས་ཁྲ་འདི་ང་བཅས་ཀྱིས་ཁོང་གིས་ག་དེ་ཅིག་རྩེདཔ་ཅིག་ཨ་ནེ་ཅིག་ར་ང་བཅས་ཀྱིས་བཀག་འཛིན་འབད། ང་བཅས་ཀྱིས་མ་དང་པོ་ལས་ར་རྒྱབ་སྐྱོར་མི་རྐྱབ། ཏེ་དེ་འབད་དེ་ར་སྡོད་འོང་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབདཝ་ད་ལུ་འགོ་འདྲེན་འཐབ་མི་གིས་འཐབ་མ་ད་གནང་ཟེར། དེ་ནང་ལུ་བཅའ་མར་གཏོགས་མི་གིས་ཏེ་བཅའ་མར་གཏོགས་མ་ད་གནང་ཟེར་ཞུ་ནི་སྦེ་ཨིན་ལགས། རང་གི་དུས་ཚོད་འཕྲོ་བརླག་རང་གི་ཏེ་རྒྱུ་དངོས་འཕྲོ་བརླག་བཏང་སའི་གི་ས་གོ་འདི་འདི་ཨིནམ་ལས་བརྟེན་ཏེ་སྦེ་ཏེ་ང་བཅས་ག་ར་གིས་ཏེ་དེ་ལུ་འདི་ཤུགས་ཐེབས་མ་ད། ཏེ་ལྟ་མ་ང་བཅས་ར་མི་སྡེ་ནང་ལུ་སྟབས་མ་བདེཝ་སྦོམ་སྦེ་ར་འབྱུང་ཟེར་ཞུ་ནི་སྦེ་ཨིན་ལགས། ཨ་ནི་ཡོངས་འབྲེལ་གྱི་རྩེད་རིགས་ལེ་ཤ་འདུག་པ་ལགས། ཤུགས་སྦེ་ང་བཅས་ནཱ་འབྲུག་རྒྱལ་ཁབ་ནང་འབད་བ་ཅིན་ཤུགས་སྦེ་རྩེད་མི་འདི་ག་ཅི་དང་ག་ཅི་ར་ཨིན་པས་ག་ཟེར། ད་ང་བཅས་ཀྱིས་ཨ་ནི་བཟུམ་སྦེ་རྩེདམོ་རྩེད་མི་གི་སྡེ་ཚན་འདི་ཚུ་དབྱེ་ཞིབ་རྐྱབ་བལྟ་འབདཝ་ད་ལུ་གཅིག་འདི་ང་བཅས་ར་ཌའིསི་གེམ་ལགས། ཤོ་འདི་ར་ཨིན་མས་ཟེར་ཞུ་ནི་སྦེ་ཨིན་ལགས། ཏེ་གཅིག་འདི་ང་བཅས་ཏི་རི་རྩེད། ཏེ་ཁོང་གིས་ཨ་ནི་བཟུམ་ཅིག་འགོ་འདྲེན་འཐབ་ནི་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབདཝ་ད་ལུ་ད་ལྟོ་ང་བཅས་འབྲུག་རྒྱལ་ཁབ་ནང་ལུ་འདི་གནམ་མེད་ས་མེད་དར་ཁྱབ་ཡོངས་གྲགས་ཐོན་མི་འདི་ཏེ་ཨ་ནི་རྩེད་རིགས་གཉིས་ཀོ་འདི་ཨིན་མས་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ་ལགས། བཀའ་དྲིན་ཆེ། ད་ནཱ་གཉིས་ཡོད་འདི་གི་སྐོར་ས་ཡི་ས་ཡི་ཞུ་དགོ་ནི་མས་ཟེར། གཅིག་འདི་ནཱ་ད་ཅི་ལས་ནཱ་ལས་གླ་ཁར་བཏང་ཐབས་མི་ཆོག་ལོ། དེ་ལས་འབད་ཆོགཔ་དང་མ་ཆོག་པའི་གི་ལེ་ཤ་བཙུགས་ཡི་ལགས། ཏེ་ལོ་རྒྱུས་རེ་སྙན་ཞུ་རེ་བལྟ་འབདཝ་ད་ཉེན་ཁ་ཅིག་ཕྱི་ལས་མི་ཚུ་ང་བཅས་ནཱ་ང་བཅས་ར་ནཱ་རྒྱལ་ཁབ་ནང་ལཱ་བཀོལ་དགོ་པས་ཟེར། ཁོང་ལུ་རྩིས་ཁྲ་གི་གནང་བ་ཐོབ་པས། རྩིས་ཁྲ་བཅོས་ནི་གི་བདག་དབང་འདི་རོགས་ཁོང་ལུ་ཡོད་འབདཝ་ད་སྟབས་མ་བདེཝ་ཅིག་མ་དངུལ་ཏི་རུ་ལོག་སྤྱོད་འབད་མི་འདི་ཁོང་ཚུ་ལས་ར་ཐོནམ་མས་ཟེར་གྱི་ལོ་རྒྱུས་འདུག་ལགས། ཨ་ནི་ཅིག་རྒྱལ་གཞུང་དངུལ་ལས་དབང་འཛིན་གྱི་ཁ་ཐུག་ལས་དངུལ་ཁང་ཚུ་གིས་ལྟ་རྟོག་དང་དབྱེ་ཞིབ་སྒྲིང་སྒྲིང་ཅིག་ག་དེ་སྦེ་གནང་ནི་ཡོད་ག་ཟེར། ལགས་ལགས། མ་པ་ད་ཅི་གཡོ་སྒྱུ་དང་མགུ་སྐོར་གྱི་ལཱ་འདི་ཚུ་ག་ར་འབད་རུང་ཏི་རུ་ནང་ལས་ཐོན་འགྱོཝ་ད་ལུ་ལགས། ཏེ་ཏི་རུ་འདི་ཕར་ཚུར་བརྗེ་སོར་འབད་དགོ་ལགས། རྩིས་ཁྲ་གཅིག་ནང་ལས་གཅིག་ནང་བཏང་། ཨ་ནི་སྦེ་ཅིག་བརྗེ་སོར་འབད་བའི་ནམ་དུས་ལུ་མཇུག་མཐའ་མཇུག་འདི་བལྟ་བ་ཅིན་ང་བཅས་ཨ་ནི་སྦེ་བལྟ་འབདཝ་ད་ལུ་ཏེ་ད་ཕྲང་ཞུ་དགོ་ད་ནཱ་མར་ཕྱི་རྒྱལ་ཁབ་ནང་ལས་འོང་སྦེ་ནཱ་ ལཱ་འབད་གནས་སྐབས་ཀྱི་ལཱ་འབད་སྡོད་མི་གི་རྩིས་ཁྲ་ནང་ལུ་ར་ཐོན་འགྱོཝ་མས་ཟེར་ཞུ་ནི་ལགས། ད་ཨ་ནི་ཚུ་ཨ་ནི་སྦེ་འདུག་ཟེར་ད་ང་བཅས་ངོས་འཛིན་འབད་མཐོང་ད་མིག་གིས་མཐོང་ལག་པས་ཟུན་འབད་ཞིནམ་ལས་ཏེ་ད་ང་བཅས་ཡར་དངུལ་ལས་དབང་འདུས་ཀྱི་ཁ་ཐུག་ལས་ད་ཨ་ཙི་སྟབས་མི་བདེ་ཟེར་མནོ་སྟེ་ར་ད་ཁོང་གི་དངུལ་ཁང་འདི་ཚུ་ཡང་ད་ཅི་ཞུ་དོ་བཟུམ་སྦེ་ལགས། ཁོང་ར་གི་ལཱ་ཡུན་གྱི་ལཱ་འབད་ནི་དུས་ཡུན་འདི་ཚངམ་ཅིག་ཏེ་དངུལ་ཁང་འདི་ཚུ་ཡང་ཁོང་རའི་དངུལ་ཁང་གི་རྩིས་ཁྲ་འདི་ཚུ་ཡང་ལཱ་འབད་དོ་མ་ཆོགཔ་སྦེ་བཟོ་བཞག་དགོཔ་སྦེ་ཨིན་ལགས། ཏེ་འདི་བཟུམ་སྦེ་ད་འགན་ཁུར་གཞན་ག་ཅི་འབག་དགོ་པས་ཟེར་བ་ཅིན་ད་ལཱ་མི་ནང་འབག་འོང་མི་གི་སྦྱིན་བདག་འདི་ཚུ་འདུག་པ་ལགས། ང་བཅས་རའི་ཁྱིམ་རྐྱབ་མི་གི་སྦྱིན་བདག་ཀོན་ཊེཀ་ཊར་ལ་སོགས་པ་འདི་ཚུ་འདུག་ལགས། ཁོང་གིས་འགན་ཁུར་འབག་དགོཔ་ཁག་ཆེ་ལགས། ད་ཁོང་ནཱ་ལས་ལཱ་འབད་དུས་ཡུན་ཚངམ་སྦེ་ལོག་འགྱོཝ་ད་ལུ་ཁོང་གི་རྩིས་ཁྲ་འདི་ག་ཨ་རྟག་ཧ་ལམ་ག་སྦེ་བཞག་ནི་མེན་པར་སྒོ་བསྡམ་ནི་གི་འགན་ཁུར་ཅིག་ཁོང་ལུ་ཕོགཔ་ཨིན་ལགས། ལགས། ཨ་ནི་ཚུ་ཡང་ཁོང་གིས་ཅིག་ཐུགས་ཁར་བསྣམས་སྦེ་གཟིགས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ལགས་ལགས། ནཱ་གཙུག་སྡེ་གི་ཁ་ཐུག་ལས་ཟེར་དོ། ཏེ་ཁག་འབག་མར་ལས་མི་ནང་འདྲེན་འབད་མི་མི་ངོམ་ཚུ་གི་ཁ་ཐུག་ལས་ཏེ་འགན་ཁུར་བསྣམ་དགོ་པའི་གི་ཞུ་བ་ཅིག་ཨིན་པས། བཀའ་དྲིན་ཆེ་ལགས། ཏེ་ཅིག་འདི་ད་རིས་ཀྱི་དོན་ཚན་ངོ་མ་གུ་འགྱོ་དགོ་ནི་མས་ལགས། ད་ཨོན་ལའིན་སི་ཀེམ་འབད་མི་གི་ལོ་རྒྱུས་ལེ་ཤ་ཐོན་ཡི་ལགས། ཨ་ནི་འབདཝ་ད་ང་བཅས་རྒྱལ་ཁབ་ནང་འབད་བ་ཅིན་མ་པ་དོ་འགྲན་དང་ཉོ་སྤྱོད་དབང་འཛིན་གྱི་ཁ་ཐུག་ལས་བཀག་དམ་རྐྱབ་རྐྱབ་ར་ད་ལྟོ་ཚུན་ཚོད་ཀྱི་ནང་ན་14་དེ་ཅིག་འདུག་ལགས། ཨ་ནི་འབདཝ་ད་ང་བཅས་ནཱ་དག་པ་ཅིག་ལྷམ་པ་ག་ཅི་ག་ཅི་བཟུམ་ར་ཐོན་དོ་ག། མགུ་སྐོར་རྐྱབ་མི། དེ་གི་ནང་དོན་ནི་ལས་ད་རེས་ནངས་པ་ཤུགས་ཆེ་ཧིང་ཅིག་ག་ཅི་ནང་ལས་ཕར་འགྱོ་དོ་ག་ཅིག་ནཱ་ལས་གསལ་གནང་ཟེར། ལགས། ད་ཨ་ནི་འདི་ང་བཅས་ར་མ་རྩ་གཞི་བཙུགས་ཀྱི་ཏེ་གཡོ་སྒྱུ་གི་ལས་སྒོ་འདི་ཨིན་མས་པ་ལགས། ཏེ་འདི་ང་བཅས་རྒྱལ་ཁབ་ནང་ལུ་ཡང་ཏེ་རྣམ་པ་སྣ་ཚོགས་ཐོན་ནི་འགོ་བཙུགས་ད་ནུག་ཟེར་ཞུ་ནི་སྦེ་ཨིན་ལགས། ཏེ་དང་པ་ང་བཅས་ཀྱིས་གོ་མི་འདི་ཏེ་ཅིག་ཊོལ་ཝིན་ཨིན་མས། དེ་རྒྱབ་ལས་ཀིའུ་ནེཊ་ཟེར་མི་ཅིག་ཐོན་ཡི། དེ་ལས་ཀྲའུཌ་ཝན་ལོ་ཟེར་ཐོན་ཡི། ཏེ་དེ་ལས་དེ་བཟུམ་སྦེ་པུད་གུ་རུབ་ཟེར་ཨ་ནི་བཟུམ་མའི་གི་ཏེ་འདྲ་མིན་སྣ་ཚོགས་ང་བཅས་ར་མ་རྩ་གཞི་བཙུགས་ཀྱི་ཏེ་གཡོ་སྒྱུ་གི་ལས་སྣ་མ་འདྲཝ་ཧམ་པ་ལེ་ཤ་ར་ཐོན་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ད་ལྟོ་བཟུམ་ཅིག་འབད་རུང་ཏེ་ད་ཏེ་དེ་བཟུམ་གྱི་སྟབས་མ་བདེཝ་ཅིག་ཏེ་བྱུང་སྟེ་སྦེ་ར་འདུག། ཏེ་མ་གཞི་གི་འདི་ད་ང་བཅས་ནཱ་བཀའ་ཁྲིམས་བཀོད་འཛིན་ལས་ཁུངས་ཀྱི་ཏེ་སྤྱིར་བཏང་གི་ཏེ་སྲུང་སྐྱོབ་ཀྱི་དང་ཉེན་སྲུང་གི་ཐད་ཁར་ཡོདཔ་ད་ལུ་ང་བཅས་ཚ་གྱང་ཡོད། ཏེ་ང་བཅས་ཀྱིས་གོམས་འདྲིས་འཐབ་དགོཔ་ཁག་ཆེ། ཨིན་ད་ར་འབད་རུང་ཏེ་རུང་ཕྱག་ལཱ་ངོ་མ་གནང་མི་འདི་ཏེ་ང་བཅས་ར་ཀོན་སུ་མར་ཀོམ་པི་ཊི་ཤཱན་དང་ཀོན་སུ་མར་པྲོ་ཊེཀ་ཤཱན་གྱི་ཁ་ཐུག་ལས་སྦེ་མཛད་གནངམ་མས། ཏེ་ནང་གསེས་གཏིང་ཟབ་དྲགས་སྦེ་ཏེ་ཤུལ་ལས་ཁོང་གིས་ནཱ་ཞུ་བ་འབད་ནི་གོ་སྐབས་ཅིག་མཐོང་ག་མི་ཤེས། ཏེ་ཨིན་ད་ར་འབད་རུང་ང་བཅས་གཙོ་བོ་ར་ཨ་ནི་ཁར་ལུ་ཏེ་མ་རྩ་གཞི་བཙུགས་ཟེརཝ་ད་ལུ་ད་ཏི་རུ་ཨ་ནེམ་ཅིག་བཙུགས་པ་ཅིན་ཏེ་དུས་ཡུན་ནེམ་ཅིག་གི་རྒྱབ་ལས་ང་བཅས་ཀྱིས་ཏེ་ལོག་ལྟབ་གསུམ་ལྟབ་སྦེ་ཁྱེད་ལུ་ཏེ་ད་ཏི་རུ་འདི་ཏེ་ཁེབ་ས་འདི་བཟོ་སྟེ་སྤྲོད་འོང་ཟེརཝ་ད་ལུ་འདི་མ་དང་ཕུ་ལས་ར་བདེན་རྫུན་མེད་པའི་གི་བློ་ཨིན་ཟེར་ར་ཞུ་ནི་སྦེ་ཨིན་ལགས། ཨ་ནི་འདི་ང་བཅས་ཀྱི་མི་སེར་རེ་རེ་བཞིན་དུ་གི་ཁ་ཐུག་ལས་ཏེ་སེམས་ཁ་ལུ་ཏེ་ངེས་ར་ངེས་དགོ་ཟེར་ཞུ་ནི་སྦེ་ཨིན་ལགས། དེ་སྦེ་སྡོད་སྡོད་ས་ཏི་རུ་ད་རིས་2500་བཙུགས་ནངས་པ་5000་ལོག་བྱིན་གེ་ཟེརཝ་ད་ལུ་དེ་འདི་མ་དང་ཕུ་ལས་ར་བདེན་རྫུན་མེད་པའི་བློ་འབད་དོ་བ་ལགས། ད་ཨ་ནི་བཟུམ་ནང་ལུ་བཅའ་མར་གཏོགས་པ་ཅིན་ཏེ་རང་ཡང་ཏེ་དེ་ནང་ལུ་མནོ་བསམ་བཏང་ཤེསཔ་ཨིན་ན་མེན་ན་ཟེར་བའི་གི་དོགས་པ་རང་གིས་རང་ལུ་ཡང་ཟ་དགོཔ་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་ད་དེ་ནང་ལུ་ག་དེ་སྦེ་འབདཝ་སྨོ་ཟེར་བ་ཅིན་དང་པ་ར་ཏེ་ད་ཁོང་ཨ་ནི་ལས་སྡེ་ཏེ་ད་ཚུལ་མིན་གྱི་ལས་སྡེ་འདི་གི་ཁ་ཐུག་ལས་ཏེ་ང་བཅས་ར་མི་དག་པ་ཅིག་ཏེ་གདོང་ཁར་བཙུགསཔ་མས་པ་ལགས། ད་ཨ་ནི་མི་གདོང་ཁར་བཙུགས་མི་འདི་གིས་ག་དེ་སྦེ་འབདཝ་སྨོ་ཟེར་བ་ཅིན་ཏེ་དེ་ལས་ཁོང་གིས་མ་རྩ་གཞི་བཙུགས་འབད། ཏེ་མ་རྩ་གཞི་བཙུགས་འབད་ཚར་བའི་གི་མཐའ་མ་ལུ་ཏེ་མ་དངུལ་འདི་ཁོང་ལུ་འདི་བྱིནམ་མས་པ་ལགས། ད་ཁོང་ལུ་བྱིན་པའི་སྒང་ལས་དེ་ལས་ཁོང་བདེན་འཛིན་རུང་མས་པ་ལགས། ད་ཁྱེད་ཀྱིས་མི་དེ་བ་མངམ་སྦེ་བཙུགས་ཚུགས་པ་ཅིན་ཏེ་ང་བཅས་ཁ་ཐུག་ལས་དེ་བ་ཡང་མངམ་སྦེ་ཁེབ་ས་ཁྱེད་ལུ་ཐོབ་ཟེར་བའི་སྒང་ལས་དེ་ལས་ཏེ་རང་གི་སྤུན་སྤུན་ཆ་རང་གི་གཉེན་གྲོགས་ལས་འགོ་བཙུགས་ཏེ་འཐེན་བཙུགས་ནུག་ལགས། དེ་ནང་ལུ་ཏེ་མཇུག་ལས་མཇུག་སུ་འབད་བའི་སྒང་ལས་ག་ར་ཏེ་མ་རྩ་འདི་ཕར་བཙུགས་ད་སྦེ་ཡུདཔ་ཅིག་ཁ་ལས་དེ་ལས་ཚུར་ལོག་སྤྲོད་ནི་འདི་ཉུང་སུ་ཉུང་སུ་འགྱོཝ་མས་པ་ལགས། མ་པ་འབད་ཐངས་འདི་ཁོང་གིས་ཏེ་ད་ཐོ་བཀོད་ཡོད་པའི་གི་ཏེ་ཤོག་ལག་ཁྱེར་ཡོད་པའི་གི་ལས་འཛིན་ཅིག་བཟུམ་སྦེ་ར་ཞལ་འཛོམས་ནང་ག་ཡང་རྐྱབ། མི་ག་ཡང་འབོ་བཀུག་ཞིནམ་ལས་ཏེ་རོགས་ཁོང་ར་གི་ཀོན་ཕ་རེནསི་ཝརཀ་ཤོབ་འདི་ཚུ་ཡང་འབད་ནི་འདུག་ལགས། དེ་ཚུ་ག་ར་ཕྱི་གི་ལྟ་བ་ལུ་ཏེ་ད་གནམ་མེད་ས་མེད་ཁོང་འོས་འབབ་ཡོད་པའི་གི་ལས་སྡེ་ཨིན་ཟེར་ཏེ་ངེས་ཏིག་ཨིན་ཟེར་བའི་གི་སྟོན་ནི་གི་དོན་ལུ་མས་པ་ལགས། མ་པ་ནང་གསེས་གུ་ལས་འདི་ད་ལངས་འགྱོ་ལངས་འགྱོ་འདི་ཁོང་གིས་མི་འདི་ག་དེམ་ཅིག་མངམ་བཙུགས་ཏེ་ཏི་རུ་འདི་ཐོབ་ཞིནམ་ལས་དེ་ལས་ཁོང་འདི་ཏེ་ཡུདཔ་ཅིག་བྱ་ཡལཝ་ད་ར་ཡལ་ནི་གི་ལངས་འགྱོ་འདི་དེ་ར་འབད་དོ་པ་ལགས། ད་ཨ་ནི་འབདཝ་ད་ལུ་ཨ་ནི་བཟུམ་གྱི་གནས་སྟངས་ནང་ལུ་སྟབས་མ་བདེཝ་སྦོམ་ཤོས་འདི་ག་ཅི་འདུག་ཟེར་བ་ཅིན་མི་འདི་གཅིག་གིས་གཅིག་འཐེན་བཙུགས། ད་དཔེར་ན་ལུ་ཉམས་རྒུདཔ་ཅིག་ཏེ་ང་བཅས་འབད་སར་འོངམ་མས་ལགས། ད་ང་གིས་ཏི་རུ་འདི་ཨ་ནི་སྦེ་འབག་ཅི་ཟེར། ང་མ་ཤེས་ཟེར། མ་ཤེས་མ་མཐོང་མ་ང་ཏི་རུ་སྐྱིན་འགྲུལ་ཚུད་དེ་སྦེ་བཙུགས་ད་ཡི་ཟེར། ད་མར་ལངས་འགྱོ་དེ་ཞིབ་དཔྱད་རྐྱབ་པའི་སྒང་ལས་ཁོ་ར་འཛོལ་བ་གིས་མ་དོ་བར་ཁོ་གིས་ད་རུང་གཞན་མི་བཙུགས་བཙུགསཔ་འདུག་ཟེར་ཞུ་ནི་ཨིན། ཨ་ནི་འབད་བའི་སྒང་ལས་ཁོ་ཉམས་རྒུདཔ་སྦེ་བརྩི་ནི་སྨོ། ཁོ་དེ་ནང་ལུ་རི་ཀུ་ཊར་ཟེར་སླབ་འོང་པ་ལགས་ང་བཅས། ང་ཏེ་ཁོ་ལུ་ཁྲིམས་འགལ་པ་སྦེ་བརྩི་ནི་སྨོ་ལགས། ཨ་ནི་འབད་བའི་སྒང་ལས་ཏེ་ང་བཅས་ཁྲིམས་བསྟར་སྤྱོད་འབད་མི་ ག་དེ་འབད་ན་ཡང་མ་ཤེས་པའི་གི་གནས་སྟངས་གུ་འགྱོཝ་མས་ལགས། ཏེ་ལང་འགྱོ་ལང་འགྱོ་རྒུད་ཤོས་འདི་ཏེ་ང་བཅས་ར་མི་སེར་ར་ཨིན་པས་ལགས། དེ་ནང་ལུ་མ་རྩ་བཙུགས་མི་འདི་ཚུ་ཏེ་ཏི་རུ་ཅིག་ཐོབ་འོང་ཟེར་མནོ་སྟེ་སྦེ་རེ་བ་བསྐྱེད་དེ་གིས་སྦེ་ཏེ་ཏི་རུ་བཙུགས་མི་འདི་ཚུ་ར་ཨིན་པས་ཟེར་ཞུ་ནི་སྦེ་ལགས། ཨ་ནི་འབདཝ་ད་ལུ་ང་བཅས་ར་སེམས་དྲན་པ་བསྟེན་དགོ་ཟེར་ཞུ་ནི་སྦེ་ཨིན་ལགས། དེ་སྦེ་རོགས་ཀྱིས་འཇམ་ཏོག་ཏོ་སྦེ་མ་དངུལ་གྱི་ཁེབ་ས་འདི་རེ་ར་མི་སྟེར། ཏེ་དེ་ད་རང་གིས་ར་སེམས་དགོཔ་འོང་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ་ལགས། ནཱ་ལས་ཅིག་ག་ཅི་ཟེརཝ་སྨོ་ཟེར་བ་ཅིན་ཁྲིམས་ལག་ལེན་འཐབ་མི་ཚུ་མགུ་འཐོམས་ཅི་ཟེར་འགྱོ་དོ་ཟེར། ཁྲིམས་ཟེར་བའི་སྒང་ལས་མི་གིས་ལཱ་ངན་པ་འབད་མི་ཚུལ་དང་མ་མཐུནམ་ཚུ་འབད་མི་གུ་གཞི་བཟུང་སྟེ་གིས་སྦེ་ཁྲིམས་བཟོ་དགོ་པས་ཟེར། ཨ་ནི་འབདཝ་ད་དུས་ཚོད་དང་བསྟུནམ་ད་ད་རེས་ནངས་པ་ཡོད་པའི་གི་ཁྲིམས་ཚུ་གིས་རྒབ་མ་ཚུགསཔ་འདྲཝ་ཅིག་འབད་བ་ཅིན་ད་འཕྲུལ་རིག་གི་གནམ་ལངམ་ད་ལུ་དེ་བཟུམ་མའི་གི་ཉེན་ཁ་མང་སུ་མང་སུ་ཐོན་ནི་ཨིན་པས་ཟེར། ཨ་ནི་འབདཝ་ད་དེ་བཟུམ་མའི་གི་ལཱ་ངན་འདི་ཚུ་གདོང་ལེན་སྒྲིང་སྒྲིང་སྦེ་བཀག་ཐབས་ཀྱི་ཐབས་ཤེས་ནང་ཁ་མ་བཏུབ་བཏུབ་སྦེ་སྟོན་དགོ་པ་ཅིན་ཁྲིམས་ཀྱི་ཁ་ཐུག་ལས་རྒྱབ་སྐྱོར་འདྲཝ་མ་འདྲཝ་ཁྲིམས་ཀྱི་ཐབས་ཤེས་དང་གྲ་སྒྲིག་ཚུ་ཡང་རྐྱབ་དགོཔ་སྦེ་མི་གཟིགས་པས་ག་ཟེར། ལགས་སོ་བཀའ་དྲིན་ཆེ། ད་མ་པ་ཁྲིམས་འདི་ད་གཡོ་སྒྱུ་མགུ་སྐོར་གྱི་ཁྲིམས་འདི་ང་བཅས་ཉེས་འགེལ་ཁྲིམས་དེབ་ནང་འདུག་ཟེར་ཞུ་ནི་སྦེ་ཨིན་ལགས། ཨིན་དེ་ར་འབད་རུང་ད་ལྟོ་ནཱ་གིས་གསུངས་དོ་བཟུམ་སྦེ་དུས་ཀྱི་འགྱུར་བ་དང་འཁྲིལ་ཏེ་ང་བཅས་ར་ཉེས་འགེལ་གྱི་འགྱུར་བ་དང་འཁྲིལ་ཏེ་ད་ད་རེས་ནངས་པ་ང་བཅས་ར་ཡོངས་འབྲེལ་འདི་གསརཔ་ཅིག་ཨིན་མས་པ་ལགས། ང་བཅས་ར་འཛམ་བུ་གླིང་ནང་ར་ཏེ་ཨར་ཊི་ཕི་ཤཱལ་ཨིན་ཊེ་ལི་ཇེནསི་ལོ་དེ་ལས་ཨིན་ཊར་ནེཊ་ལོ་ཡོངས་འབྲེལ་ལོ་ཟེར་མི་ཚུ་གི་ཐོག་ལས་སྦེ་ཏེ་ལས་སྣ་འདི་ཚུ་ལཱ་འགོ་བརྩམ་མི་འདི་ཏེ་ད་འགྱུར་བ་ཨིན་མས་པ་ལགས། ད་ཨ་ནི་འགྱུར་བ་དང་འཁྲིལ་ཏེ་སྦེ་ཏེ་ང་བཅས་ར་ཁྲིམས་འདི་འགྱུར་བ་འགྱོ་དགོཔ་འདི་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ཁྲིམས་འདི་ཁ་ཙ་བཟོ་མི་ཁྲིམས་འདི་ད་རིས་བཏུབ་ཟེར་བ་འདི་མི་བཏུབ་འོང་ཟེར་ཞུ་ནི་སྦེ་ཨིན་ལགས། ཁྲིམས་འདི་འགྱུར་བཅོས་རྐྱབ་དགོ་ཟེར། ཨ་ནི་འབདཝ་ད་ལུ་མ་པ་ཁྲིམས་ཧེ་མ་ལས་སྒྲིང་སྒྲིང་ཡོད་པའི་གུ་ལུ་ད་རུང་ང་བཅས་ཀྱི་ཁ་ཐུག་ལས་མིའུལ་ཨེ་ཀའུནཊ་ཟེར་ང་བཅས་ར་ཨེ་ཀའུནཊ་གླ་ཁར་བཏང་མི་འདི་གིས་གཅིག། དེ་ལས་ཨོན་ལའིན་གེམ་ལིང་ཏེ་དེ་བཟུམ་སྦེ་ང་བཅས་ར་སྤྱིར་བཏང་གི་ཏེ་ད་རྒྱལ་སྤུངས་ཀྱི་རྩེད་རིགས་འདི་ཚུ་གི་ཁྲིམས་འདི་ཏེ་དུམ་གྲ་ཅིག་ང་བཅས་ཀྱིས་ཡར་སེང་འབད་དགོཔ་ཁག་ཆེ་ནི་མས་ཟེར། དེ་ཚུ་ཡང་ང་བཅས་ཀྱིས་ད་ལྟོ་ཡི་གུ་འདི་ཚུ་བྲིས་ད་ཡི་ཟེར་ཞུ་ནི་སྦེ་ཨིན་ལགས། དེ་བཟུམ་སྦེ་ཏེ་དེ་ལས་ང་བཅས་ར་ཨ་ནི་གེམ་ལིང་དང་ཏེ་དེ་ལས་ཨ་ནི་ཚུ་གི་ག་ར་གི་ཁྲིམས་འདི་ཚུ་ང་བཅས་དབྱེ་ཞིབ་འབད་དགོཔ་སྦེ་ཏེ་བསྐྱར་ཞིབ་འབད་དགོཔ་སྦེ་ཨ་ནི་ཚུ་ང་བཅས་ཀྱིས་ད་ལྟོ་གྲོས་འབུལ་ཕུལ་ཚར་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་གྲོས་འབུལ་ཕུལ་ང་བཅས་ཀྱིས་ཤུལ་ལས་གསུང་གྲོས་ཚུ་གནང་སྟེ་སྦེ་ཏེ་དེ་བཟུམ་གྱི་ཁྲིམས་སྔར་བ་ལྷགཔ་སྦེ་སྒྲིང་སྒྲིང་བཟོ་ཚུགས་པའི་གི་རེ་བ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས། ད་ནཱ་ལས་མིའུལ་ཨེ་ཀའུནཊ་ཟེར་ཐོནམ་ད་ལུ་འདི་གུ་ཅིག་ཞུ་དགོ་ནི་མས་ཟེར་གེ་ཞུ། ད་ཧེ་མ་ར་རྩིས་ཁྲ་འདི་རང་གི་མིང་ཐོག་ཁར་བཟོ། ཏེ་དངུལ་ཁང་ནང་ཕར་ལམ་ལུགས་དང་འཁྲིལ་ཏེ་གིས་སྦེ་རང་རྐྱངམ་གཅིག་གིས་སྤྱོད་ནི་ཟེར་ཕྱག་རྟགས་འདི་ཚུ་ཡང་གནང་སྦེ་ཧིང་སངས་ས་བཟོ་ཚརཝ་ད་ལོག་ཤུལ་ལས་རང་གི་མིང་ཐོག་ཁར་སྤོ་ཚརཝ་ད་གཞན་ཁར་གླ་ཁར་བཏང་པ་ཅིན་མི་ཆོག་ཟེར་མི་འདི་ད་ཅི་ལས་གསུངས་ཏེ་མ་ཆོག་པ་ཅིན་ད་ཏོག་ཏ་དབྱེ་ཞིབ་སྒྲིང་སྒྲིང་གནང་དོ་ཟེར་གསུངས་གནང་སྟེ་ད་འཛིན་པ་ཅིན་དེ་ལུ་ཁྲིམས་ག་བཟུམ་ཅིག་ཕོག་འོང་ག་ཟེར་མི་ཅིག། ལགས་སོ་ལགས། ད་ཨ་ནི་ཐད་ཁར་ལྷོདཔ་ད་ལུ་ཨ་ནི་ཡོད་ལགས། ད་རྩིས་ཁྲ་གླ་ཁར་ལུ་བཏང་སྦེ་གླ་ཁར་ལུ་བཏང་པ་ཅིན་ད་ཅི་ཡང་གོང་ལུ་ཞུ་དོ་བཟུམ་སྦེ་ལགས། ཕྲོན་ཊིང་མས་པ་ལགས། ཉེས་འགེལ་ཁྲིམས་དེབ་དང་ཨ་ནི་ད་དབྱེ་བ་ཡོད་ཅོག་ར་འཐདཔ་ཨིན་ལགས། ད་ཨ་ནི་ཚུ་ལས་གླ་ཁར་བཏང་ཏི་རུ་ཐོབ་པ་ཅིན་ལགས། ད་ཨིང་སྐད་ནང་ཞུ་བ་ཅིན་ཀོ་མི་ཤཱན་ཨིན་མས་པ་ལགས། རང་གི་རྩིས་ཁྲ་འདི་རོགས་ལུ་སྤྱོད་བཅུག། དེ་ལས་འདི་གླ་ཅིག་ལེན་འབདཝ་ད་འདི་ཀོ་མི་ཤཱན་ཨིན་མས་པ་ལགས། ད་ཨ་ནི་སྦེ་གཟིགས་འབད་བ་ཅིན་འདི་ཨ་ནི་ནང་ཚུད་ཨ་ནི་གྲངས་སུ་ཚུད་ནི་བཟུམ་མཐོང་པ་ལགས། ཀོ་མར་ཤཱལ་བྷ་རའི་བ་རི་ཟེར་ང་བཅས་རོགས་ངན་ལྷད་བཀག་སྡོམ་ལྷན་ཚོགས་ཀྱི་བཅའ་ཁྲིམས་ནང་འདི་ནང་ཚུད་དེ་ཡོད་ལགས། ད་ཨ་ནི་བཟུམ་གྱི་གནས་སྟངས་བྱུང་སྦེ་ང་བཅས་ཀྱིས་ཡར་གསང་བའི་དངུལ་འབྲེལ་ལས་ཁུངས་ནང་འོང་པ་ཅིན་འོང་མི་ཚུ་ང་བཅས་ཡར་ལས་ཞིབ་དཔྱད་འབད་ཞིབ་དཔྱད་འབད་ཞིབ་དཔྱད་སྙན་ཞུ་འདི་ངན་ལྷད་བཀག་སྡོམ་ལྷན་ཚོགས་ནང་ལུ་འདི་ཨ་ནི་བཟུམ་གྱི་ཚོར་སྣང་འདུག། ཏེ་ཁོང་གིས་ནཱ་ལས་འདི་ནང་ལུ་ཀོ་མར་ཤཱལ་བྷ་རའི་བ་རི་གི་གནས་སྟངས་འདུག། ཡར་ལས་ཞིབ་དཔྱད་ཅིག་འབད་དགོ་པས་ཟེར་མཛད་དགོ་པས་ཟེར་ཨ་ནི་བཟུམ་སྦེ་བཏང་ནི་གི་འོས་འབབ་ཡོད་ཟེར་ཞུ། ཡར་ལས་ཕྱི་གསལ་ནང་གསལ་རྐྱབ་སྦེ་ཞུ། ཉེས་འགེལ་ཨིན་པ་ཅིན་ཁྲིམས་སྲུང་ལུ། འོང་ལགས། ངན་ལྷད་ཨིན་པ་ཅིན་ངན་ལྷད་བཀག་སྡོམ་ལྷན་ཚོགས་ལུ་གནངམ་ཨིན་པས་ཟེར། ད་ངན་ལྷད་བཀག་སྡོམ་ལྷན་ཚོགས་དང་ཁྲིམས་སྲུང་ནང་བཏང་འབདཝ་ད་ལུ་རྒྱལ་གཞུང་དངུལ་ལས་དབང་འཛིན་གྱིས་བདའ་ཟུན་མི་ཚུ་དེ་སྦེ་ར་ཨིན་པའི་གི་གྲུབ་འབྲས་རེ་རེ་གཉིས་གཉིས་ཐོན་ཐུབ་ཡོད་ག་ཟེར། ད་ང་བཅས་ཨ་ནི་ཐད་ཁར་ལྷོདཔ་ད་ལུ་ད་ལྟོ་དྲང་ཞུ་དགོ་ལགས། ད་ངན་ལྷད་བཀག་སྡོམ་ལྷན་ཚོགས་ནང་འདི་ང་བཅས་མ་བཏང་ལགས། ད་ཁྲིམས་སྲུང་འགག་སྡེ་ཁ་ཐུག་ལས་འདི་བཏང་བཏངམ་གི་ཡོད་ལགས། ཐོ་འདི་ལང་ཚུགས་ཏེ་ཡོད་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་ཅི་ནཱ་ལས་ཁུངས་ཀྱི་གཙོ་འཛིན་ལུ་ཅིག་ཨ་ནི་ཅིག་ཞུ་དགོ་ནི་མས་ཟེར། ད་ང་བཅས་ཀྱི་མི་སྡེ་ནང་ལུ་འབད་མི་ཆོག་ཟེར་མི་འདི་ཐག་ར་ཆོད་པས་ལགས། ད་རེས་ནཱ་ལས་འབྲུག་གི་ཉེས་འགེལ་ཁྲིམས་དེབ་ཞལ་ལས་ཐོན་ཏེ་གིས་སྦེ་ར་གསུངས་གནང་སྟེ་ལགས། ག་ཅི་སྨོ་ཟེར་བ་ཅིན་འདི་གཡོ་སྒྱུ་དང་མགུ་སྐོར་གྱི་ལཱ་འདི་ཁྲིམས་དང་འཁྲིལཝ་ད་མི་ཆོག། དེ་འབདཝ་ལས་བརྟེན་ཏེ་འདི་ཁྲིམས་འགལ་ཨིན་ཟེར་མི་འདི་ག་ར་གིས་ཧ་གོཝ་མས་ལགས། ད་ཁྲིམས་འགལ་གྱི་ལཱ་ནང་ལུ་ཉམས་རྒུདཔ་འདི་ག་ཐོནམ་སྨོ་ཟེརཝ་ད་ཉམ་ཆུང་ཉམ་ཆུང་ས་ཅིག་ལགས། འགོ་བཙུགས་མི་འདི་མི་ཤེསཔ་མཐོང་མི་ཚུ་གིས་འགོ་བཙུགས་དོ་ཟེར་ང་བཅས་ཀྱིས་ལོ་རྒྱུས་དེ་སྦེ་གོཝ་མས། རེ་རེ་གཉིས་གཉིས་ང་བཅས་ཀྱི་གདོང་ཁར་ཡང་ཐོན་ས་ཟེར་སྦེ་འབད་དོ་ལགས། ཨིན་རུང་ཡང་ཞིབ་དཔྱད་འབད་ནི་གི་དབང་ཚད་མེད། ཟུར་མོ་སྤང་ནི་གི་དབང་ཚད་མེད་ནི་འདི་གིས་ང་བཅས་མིང་ནཱ་མི་ཞུ་ཟེར་ལགས། ཨིནམ་ད་ལུ་ཉམས་རྒུདཔ་ཚུ་གིས་ག་ཅི་གསུངམ་སྨོ་ཟེར། ཉམས་རྒུདཔ་ཚུ་ལུ་ང་བཅས་དྲིས་དོ་ལགས། ག་ཅི་འབད་ནི་ནཱ་འཛུལ་འཛུལཝ་སྨོ་ཟེརཝ་ད་ལུ་མི་ཤེསཔ་མཐོངམ་ཁོང་ཡང་འདུག་མནོ་སྟེ་གིས་སྦེ་བློ་ཁོང་ལུ་གཏད་འཛུལ་ཡི་ཟེར། ཨ་ནི་འབདཝ་ད་ལུ་ད་གདོང་ལེན་འབད་དགོ་པ་ཅིན་འབྲེལ་བ་ཡོད་པའི་གི་དབང་འཛིན་ཚུ་གིས་འབད་དགོ་པས། ནཱ་ལུ་འགོ་བཙུགས་མི་མི་ཤེསཔ་མཐོངམ་མགུ་ཏོ་སྦོམ་ཚུ་མགུ་ཏོ་སྦོམ་དབང་ཚད་ཡོད་མི་ཧེ་མ་ལས་གོ་གནས་གོ་ས་གོ་གནས་སྦོམ་བཞེས་མི་ཚུ་ཨིན་པ་ཅིན་དབང་འཛིན་གྱིས་འདི་ཚུ་ར་འདི་ལྟ་རྟོག་དང་དབྱེ་ཞིབ་དམ་དམ་སྦེ་འབད་ཚུགས་པར་ལཱ་ཁག་བཏང་ནི་འདྲས་ཟེར་དོགས་པ་རེ་ཆགས་དོ་ལགས། དེ་ཅིག་ཐུགས་བཞེད་ག་དེ་སྦེ་གནང་དོ་ཟེར། ལགས་སོ་ལགས། ད་དེ་བཟུམ་མའི་གི་དོགས་པ་འདི་ཆགས་ཏེ་འདི་སྲིད་ནི་མས་པ་ལགས། ད་འདི་པར་སེབ་ཤཱན་ཟེར་སྨོ་ལགས། ང་བཅས་ཀྱི་འཆར་སྣང་ཅིག་མས་པ་ལགས། དེ་འབདཝ་ད་ལུ་ཁྲིམས་འདི་ཏེ་ཤེས་མི་མཐོང་མི་ལུ་མར་དང་ཏེ་མ་ཤེས་མི་གི་མི་ཉམ་ཆུང་ལུ་ཡར་སྦེ་བཀལ་ནི་གི་འདི་ཏེ་མེད་ཟེར་ཞུ་ནི་སྦེ་ལགས། ཁྲིམས་འདི་འདྲ་འདྲ་ར་ཕོག་འོང་ཟེར། ད་ད་ཅི་ནཱ་གིས་གསུངས་མི་གི་ལོ་རྒྱུས་འདི་ནང་ལུ་ཏེ་བདེན་པ་ར་འོང་སྲིད་ནི་མས། ག་ཅི་སྨོ་ཟེར་བ་ཅིན་རོགས་ཕར་ངན་ལྷད་དང་གཡོ་སྒྱུ་འབད་མི་གི་ལས་སྡེ་འདི་གི་ཁ་ཐུག་ལས་ར་མི་འདི་བཙག་འཐུ་འབདཝ་ད་ལུ་ཏེ་རོགས་ཤེས་མི་མཐོང་མི་ཅིག་འབད་ནི་གི་ཉེན་ཁ་འདི་འདུག་པ་ལགས། ག་ཅི་སྨོ་ཟེར་བ་ཅིན་དེ་ལུ་ཕར་སྐུལ་མ་འབད་ནི་གི་ཏེ་ཁོ་ལུ་ཏེ་དུམ་གྲ་ཅིག་ཁོ་ལུ་འོས་འབབ་ཅིག་ཡོདཔ་ལས་བརྟེན་ཏེ་གིས་ད་ཨ་ནི་འབདཝ་ད་ལུ་ཏེ་མི་ཤེས་མི་མཐོང་མི་འདི་བཙུགས་ནི་གི་ཉེན་ཁ་འདི་ཡོད་ར་ཡོད་ཟེར་ཞུ་ནི་སྦེ་ལགས། ད་ཨ་ནི་ཤེས་མི་མཐོང་མི་འདི་ཡང་ཏེ་ད་ཤེས་མི་མཐོང་མི་ངེས་ཏིག་ཨིན་ན་ཟེར་བ་ཅིན་མེན་འོང་ག་མི་ཤེས་ལགས། དེ་ཚུ་ཡང་ཏེ་ད་རོགས་ཀྱི་གཡོ་སྒྱུ་གི་མགུ་སྐོར་ནང་ཚུད་དེ་ད་རིས་ཏི་རུ་བཙུགས་ནངས་པ་ར་ཏི་རུ་གཉིས་བརྩེགས་གཉིས་ཁེ་སྦེ་ཏེ་ལོག་གནང་བའི་སྒང་ལས་ཏེ་ག་མི་དགའ་ནི་སྨོ་ལགས། ཏེ་དེ་སྒང་ལས་ཏེ་ང་བཅས་གནམ་མེད་ས་མེད་ནི་བློ་སྟོབས་ཐོབ་སྦེ་སྦེ་ཏེ་དེ་ལས་ཏེ་མི་ག་ཡ་ར་དེའི་གྲངས་སུ་བཙུགས་སྦེ་སྦེ་ཏེ་ཁོང་འདི་འགོ་དང་པ་ར་ཁོང་འདི་ཏེ་ཨིང་སྐད་ནང་ཞུ་བ་ཅིན་མར་ཀེ་ཊིང་ཕེསི་ཟེར། ཏེ་ཨ་ནི་བཟུམ་གྱི་ལས་སྡེ་འདི་ཚུ་གི་ཁ་ཐུག་ལས་ཁོང་འདི་ཏེ་ཚོང་འབྲེལ་འདི་མ་པ་ལས་ར་ཏེ་ཕར་རྒྱ་སྐྱེད་བཏང་ནི་གི་དོན་ལུ་ཁོང་ལག་ལེན་འཐབ་མས་པ་ལགས། ཏེ་ཨ་ནི་འབདཝ་ད་ལུ་ཏེ་འདི་ཤེས་མི་མཐོང་མི་ལག་ལེན་འཐབ་ནི་གི་ཏེ་ཉེན་ཁ་འདི་ཏེ་འོང་སྲིད་ནི་ཨིན་པས་ཟེར་ཞུ་ནི་སྦེ་ཨིན་ལགས། ད་འདི་དང་རིགས་བསྒྲེས་ཏེ་སྦེ་ད་ལྟོ་ནཱ་དྲི་བ་ནང་མ་ཚུད་དེ་འབད་རུང་ཏེ་ད་ལྟོ་ནཱ་ང་བཅས་མཉམ་རོགས་ཀྱི་ཁ་ཐུག་ལས་ཞུ་མི་གུ་ལུ་རིགས་བསྒྲེས་ཏེ་གིས་སྦེ་ཞུ་དོ་ཅིག་འབད་བ་ཅིན་ཨ་ནི་ང་བཅས་ཨ་ནི་སྐྱེལ་ས་ཅིག་འདི་ཨ་ནི་ང་བཅས་རྩིས་ཁྲ་ལཱ་ཁག་བཏང་མི་འདི་གིས་སྐྱེལཝ་མས་ཟེར་ཞུ་ནི་སྦེ་ཨིན་ལགས། ད་ལྟོ་ང་བཅས་ཀྱི་གཡོ་སྒྱུ་གི་སི་ཀེམ་འདི་ཚུ་ཡང་ཏེ་ཨ་ནི་གིས་སྦེ་གོ་སྐབས་སྤྲོདཔ་མས་པ་ལགས། ག་ཅི་ཟེར་བ་ཅིན་ལངས་རྒྱུ་ཁྲེ་ཁྲེ་སྐབས་ཏེ་ཨ་ནི་གཡོ་སྒྱུ་འབད་མི་འདི་ཚུ་ས་མཚམས་ཕྱི་ཁ་གི་མི་འོང་མས་ཟེར་ཞུ་ནི་སྦེ་ཨིན་ལགས། ཏེ་དངུལ་ཀྲམ་འདི་ཏེ་ཏི་རུ་འདི་དེ་ནང་ལས་ལེན་མི་ཤོང་། ཏེ་ཡ་ཡི་མ་ཡི་སྦེ་ཏེ་རྩིས་ཁྲ་འདི་ཕར་སྤོ་ཚུར་སྤོ་ཏེ་དངུལ་ཁང་གཅིག་ལས་གཅིག་བརྒྱུད་དེ་སྦེ་ཏེ་ལྟ་མ་ལངས་རྒྱུ་ཁྲེ་ཁྲེ་སྐབས་ཏེ་ང་བཅས་ར་ཕྱི་ཁ་གི་མི་གི་རྩིས་ཁྲ་ནང་ཏེ་འགྱོ་འགྱོ་གི་གནས་སྟངས་ཡང་འདུག་ལགས། ཕྱི་ཁ་གི་ཟེརཝ་ད་ལུ་ད་རུང་འདི་ཡང་མིའུལ་ཨེ་ཀའུནཊ་ལགས། ཨིན་ཅི་མིན་ཅི་ཕར་ཕྱི་ཁ་གི་རྩིས་ཁྲ་མེན་པར་ཞིནམ་ད་ལུ་ང་བཅས་ནཱ་ལཱ་ཁག་བཏང་བཏངམ་གི་རྩིས་ཁྲ། ད་ཨ་ནི་འབདཝ་ད་ལུ་དེ་ནང་ལས་ཏེ་དངུལ་ཀྲམ་འདི་ལོག་ལངས་རྒྱུ་ང་བཅས་ར་ཏེ་ཕྱི་ཁ་གི་ཏི་རུ་ལུ་འགྱུར་བཅོས་འགྱོ་དགོ་པ་ལགས། ཏེ་དངུལ་ཀྲམ་འདི་ཁོང་ལུ་བྱིན་མེད་པ་ལགས། ད་ཨ་ནི་ཕྱི་ཁ་གི་དངུལ་ཏི་རུ་གུ་ལུ་འགྱུར་བཅོས་འགྱོ་དགོ་པའི་སྒང་ལས་ཏེ་ང་བཅས་རའི་ནཱ་གི་རྒྱལ་ཁབ་ཀྱི་ཏེ་གསོག་འཇོག་ལུ་ཡང་ཐོ་ཕོགཔ་མས་པ་ལགས། ཏེ་འདི་ཚུ་ཐབས་ཤེས་འདུག་ལགས། ཁོང་གིས་ཁོང་ཨ་ནི་ལཱ་ཁག་བཏང་མི་འདི་ཚུ་གིས་ཏེ་ཚོང་གི་ཆོག་ཐམ་རེ་ལེན་ཏེ་འདུག་ལགས། ཏེ་ཞིབ་དཔྱད་རྐྱབ་པའི་སྒང་ལས་ཏེ་ཚོང་རྐྱབ་དོ་བཟུམ་ཅིག་སྦེ་ཁོང་གིས་ཨ་ནེ་སྦེ་བཟོ། ཏེ་མ་པ་ཨ་ནི་བཟུམ་ལཱ་མགུ་སྐོར་གྱི་གཡོ་སྒྱུ་གི་ལཱ་ནང་ལུ་ཏེ་ཨ་ནེ་སྦེ་བཅའ་མར་གཏོགས་ཏེ་གི་འདུག་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ་ལགས། ནཱ་གི་འཕྲོ་ནེམ་འདི་གིས་སྦེ་ར་ང་ཕར་རྒྱལ་གཞུང་གི་བློན་དབང་འཛིན་གྱི་འགོ་དཔོན་ལུ་ཞུ་དགོ་ནི་མས་ཟེར། ད་ད་ཅི་ནཱ་ལས་ག་ཅི་གསུངམ་སྨོ་ཟེརཝ་ད་ལུ་ལཱ་ཁག་བཏང་ནི་འདི་མི་ཆོག་ཟེར། ལོག་སྤྱོད་འབད་ནི་གི་རིམ་པ་འདྲཝ་མ་འདྲཝ་ཚུ་ལྟ་རྟོག་དང་དབྱེ་ཞིབ་འབད་དོ། དེ་ཚུ་བདག་འཛིན་མི་ཚུ་འབྲེལ་བ་ཡོད་པའི་དབང་འཛིན་ཚུ་ལུ་བཏང་སྟེ་ཟེར་གསུངས་ཏེ་ལགས། ད་ཨ་ནི་བཟུམ་མའི་ཚུལ་མིན་གྱི་ཏི་རུ་འདི་ང་བཅས་མི་སྡེ་ནང་ག་ཅི་ལག་ལེན་འཐབ་ནི་མང་སུ་སྦེ། ཏེ་ཁྲིམས་དང་མ་འཁྲིལ་བའི་གི་ཏི་རུ་འདི་ཡར་མར་བཏང་ནི་ང་བཅས་རྒྱལ་ཁབ་ནང་མང་སུ་མང་སུ་ཐོན་པ་ཅིན་དེ་གིས་ང་བཅས་ར་གི་དཔལ་འབྱོར་ལུ་གནོད་པ་ཅིག་ག་ཅི་འབྱུང་འོང་ག་ཟེར། ལགས་སོ་ལགས། ཨ་ནི་དྲི་བ་ལེགས་ཤོམ་ཅིག་མས་ཟེར་ཞུ་ནི་ལགས། ད་ད་ལྟོ་མ་པ་རྩིས་ཁྲ་ལཱ་ཁག་བཏང་མི་འདི་ཚུ་མས་པ་ལགས། ད་ང་བཅས་ར་ཅིག་སྦེ་ཞུ་བ་ཅིན་ང་བཅས་ར་འབྲུག་མི་གཅིག་གིས་རྩིས་ཁྲ་ཅིག་དགོཔ་ཅིག་སྦེ་རུང་མ་ཕྱི་མི་ལུ་བཏང་ད་པ་ཅིན་ལགས། ད་ཕྱི་མི་བཏང་ད་པ་ཅིན་ལགས། ད་ཅིག་འབད་བ་ཅིན་ད་རེས་ནངས་པ་ག་དེམ་ཅིག་མཐོངམ་མས་ལགས། ཡོངས་འབྲེལ་ནང་པ་ལུ། ད་ཡོངས་འབྲེལ་ཕེསི་བུཀ་ནང་པ་བཟུམ། དེ་ལས་ཊེ་ལི་གརམ་བཟུམ་ཨ་ནི་བཟུམ་མཐོངམ་མས་པ་ལགས། ཅ་ལ་བཙོང་ནི་ཡོད་ཟེར་སླབ་སྦེ། ད་ཨ་ནི་ཅ་ལ་ཚུ་བཙོང་ང་བཅས་འབྲུགཔ་འདི་ཚུ་ཉོ་དགོ་པས་པ་ལགས་ཁོང་ལས། ཁོང་ལས་ཉོཝ་ད་ཏི་རུ་འདི་ཨ་ནི་རྩིས་ཁྲ་ལཱ་ཁག་བཏང་མི་ཚུ་ནང་མར་བཏང་ད་མས་ལགས། ད་ཨ་ནི་སྦེ་བཏང་ད་ཏི་རུ་མར་ཡར་ཡོད་ལགས། ད་གཞི་དེ་བཞིན་ཚོང་ལམ་ལུགས་དང་འཁྲིལ་རྐྱབ་པ་ཅིན་ལགས། ཚོང་ད་ཕྱི་ཁ་ལས་ཚོང་ནང་འདྲེན་འབདཝ་ད་གཞུང་ལུ་ཁྲལ་ཅིག་ཕུལ་དགོ་ལགས། ཚོང་ཁྲལ་ཕུལ་དགོ་སྨོ་ལགས། ཨ་ནི་འབདཝ་ད་གཞུང་གི་ཁྲལ་གྱི་འོང་འབབ་ཐོབ་ནི་ཡོད། ཨ་ནི་ཚུ་ཡང་ཁྲལ་གྱི་འོང་འབབ་འདི་ཚུ་ཡང་མེདཔ་སྦེ་ཨ་ནི་གིས་འགྱོ་ནི་གི་གནམ་མེད་ས་མེད་འོས་འབབ་ཐོབ་ནི་ལགས། འདི་ནང་ལས་དོ་རུང་ཅིག་བལྟ་བ་ཅིན་ལགས། ང་བཅས་དངུལ་ཁང་གི་ལས་སྡེ་གིས་རྒྱ་སྒོར་ལུ་རྩིས་མཐོང་ཡང་མེད་པར་འགྱོ་ནི་མས་ལགས་ལྟ་མ། ད་ཅིག་འབད་བ་ཅིན་མི་ཚུ་གིས་སླབ་མས་ལགས། ཏི་རུ་ཅིག་ཨ་ནི་སྦེ་བཏང་ནི་ང་མདང་ཅིག་ཁར་མི་ཅིག་ང་ལུ་སླབ་དེ་ལགས། ང་ཕྱི་ཁ་ལས་ཅ་ལ་ཅིག་ཉོ་ནི་སྦེ་ཨིན། ཏེ་ཏི་རུ་བཏང་ནི་སྦེ་ཨེ་ཀའུནཊ་ནམ་བར་འབག་ཤོག་ཟེར་ཁོ་གིས་སླབ་ཡི་ཟེར་སླབ་མས། ཏེ་ཏི་རུ་བཏང་ནི་མས་ད་ང་བཅས་ར་འབྲུག་པའི་ཨེ་ཀའུནཊ་ཅིག་མས་ཟེར་མས་ལགས། མ་པ་ཁོ་བློ་སླབ་མི་འདི་ཕྱི་ཁ་ཨིན་མི་དང་གཅིག་ཁར་བློ་སླབ་སླབ་མས། ད་ཨ་ནི་འབདཝ་ད་ད་ཁོ་གི་ཚོར་སྣང་བཟུམ་སྦེ་ནཱ་བཤད་ཞུ་བ་ཅིན་ད་ང་བཅས་ར་དངུལ་འབྲེལ་གྱི་ཞབས་ཏོག་ཕུལ་མི་ནང་ལུ་ཏེ་མི་མང་གི་ཨ་ནི་བརྩི་བཀུར་དང་དག་སྣང་ཊརསཊ་འདི་ཚུ་ཡང་ཊརསཊ་ཨེནཌ་ཀོན་ཕི་ཌེནསི་ཡང་ལུས་བཅུག་ནི་གི་ཡོད་རུང་འོང་ནི་མས་ཟེར་ཞུ་ནི། ད་མཇུག་གི་གོ་སྐབས་ཅིག་ང་ནཱ་ལས་ཞུ་དགོ་ནི་མས་ཟེར། ད་ཁྲིམས་དང་མི་འཁྲིལ་ལགས། ད་ ད་ཉམས་རྒུདཔ་འདི་ག་ཨིན་ན་མི་ཤེས་ནི་མས་ཟེར། ཁྲིམས་དང་མ་འཁྲིལ་གྱི་རིམ་པ་ཅིག་འབད་བའི་སྒང་ལས་གུ་འབག་ཐབས་འཚོལ་བར་འགྱོ་མི་ཙང་ཙང་ར་འོང་ནི་མས་ཟེར། ཨ་ནི་འབདཝ་ད་ཡོད་ཚད་ཅིག་ཉམས་རྒུདཔ་སྦེ་བཙུགས་ད་རུང་མི་བཏུབ་པས་ལགས། ཁེབ་ས་ཅིག་ཐོབ་ནི་འདྲས་མནོ་སྟེ་གི་སྦེ་ག་ར་ཁྲིམས་འགལ་གྱི་ལཱ་ཨིནམ་ཤེས་ཏེ་གི་སྦེ་འབད་རུང་ཁེབ་ས་ལུ་ཁེབ་ས་ཀྱི་དབང་ལུ་ཐལ་ཏེ་གི་སྦེ་ཕི་ནང་འཛུལ་མི་ཙང་ཙང་འབདཝ་ད་མི་སྡེ་ནང་གི་ལོ་རྒྱུས་ཚུ་ཉན་མི་ཚུགས་པས་ལགས། ལ་ལུ་འདི་གི་གེམ་ལས་བརྟེན་ཏེ་གི་སྦེ་དྲག་ཤུགས་ཀྱི་སྨན་བཟའ་དོ་ཟེར། ལ་ལུ་སེམས་ཁམས་ཀྱི་བསླབ་སྟོན་རེ་ལེན་དོ་ཟེར། ལ་ལུ་རྨགཔ་ལས་ཁེབ་ས་ཆམ་ཆིམ་ཅིག་ཐོབ་ཅི་མནོ་ཨམ་སྲུ་ཡང་སྐྱིན་འགྲུལ་ཞུ་བཅུག། ཕམ་སྤུན་ཆ་ཚུ་ལུ་ད་འབད་ར་སྤུན་ཆ་ནང་དུ་ཡང་ཨ་ནི་བཟུམ་མའི་གི་རྒྱུས་ཕོག་ནང་དུ་དཀའ་ངལ་ཐོན་མི་ལེ་ཤ་ཤེས་མི་ཐོན་དོ་ཟེར། ཨ་ནི་འབདཝ་ད་ཁྲིམས་འགལ་གྱི་ལཱ་འདི་ཨིནམ་ག་ར་གིས་ཤེས་པས། ག་ར་གིས་ཤེས་པས་ཟེར་འདི་སླབ་ནི་མེད། ད་འབདཝ་ད་ལུ་ཨ་ནི་འཛུལ་མི་མང་ཤོས་ཅིག་གིས་འདི་ཤེས་པས་པ་ལགས། ཨིནམ་ད་ལུ་ཁོང་ལུ་བསླབ་བྱ་ཅིག་ནཱ་ཏེ་ཁག་ཆེ་ཟེར། དེ་ཅིག་ནཱ་ལས་ལོག་ཅི་ར་གསུངས་ཏེ་མ་པ་རང་ར་དྲན་པ་བཟུང་དགོ་ཟེར། ད་རང་ར་དྲན་པ་བཟུང་དགོ་ཟེར་མི་གུ་གཞི་བཟུང་སྟེ་གི་སྦེ་ནཱ་ལས་ཕར་འཛུལ་མ་ད་ཟེར། ག་དེམ་ཅིག་སྦེ་འཛུལ་ཏེ་འབད་རུང་ཏེ་ཁྲིམས་དང་མཐུན་མི་གི་ས་གོ་ནང་འཛུལ། ཨ་ནི་བཟུམ་ནང་ཏེ་བཅའ་མར་གཏོགས་མ་གནང་ཟེར་གྱི་ཁ་བཀོད་བསླབ་བྱ་ཅིག་བཀའ་དྲིན་བསྐྱང་གནང་ཟེར། ལགས། ད་ནི་ཨ་ཙི་ཙི་ད་དུས་ཚོད་ཐེབས་ཅིག་ལེན་ཏེ་སྦེ་ར་ཞུ་དགོ་པས། ད་ད་རེས་ནངས་པ་ནི་ང་བཅས་ར་ལོ་ཊ་རི་ཐོབ་ཅི་ཟེར་ད་ཅི་འདི་ང་བཅས་ར་མི་སེར་གྱིས་མཁྱེན་དགོཔ་འདི་ང་བཅས་ར་གི་ཊེ་ལི་ཀོམ་གྱི་ཏེ་ད་ལས་རྟགས་ཨ་ནི་ང་བཅས་ར་ཡིག་ཚང་གི་ལོ་གོ་འདི་ལག་ལེན་འཐབ་སྟེ་སྦེ་ཏེ་ཊེ་ལི་ཕོན་རྐྱབ་སྟེ་སྦེ་ཁྱོད་ལོ་ཊ་རི་ཐོབ་ཅི་ནུག། ཏེ་ལོ་ཊ་རི་འདི་དགོ་པ་ཅིན་ཏེ་ཏི་རུ་ཨ་ནེམ་ཅིག་ནཱ་བསྐྱལ་བཏང་ཟེར་འབད་མི་འདི་གིས་ཅིག་ཏེ་འདི་ཚུ་མངོན་སུམ་དུ་ང་བཅས་མི་གིས་ཏེ་སྟབས་མ་བདེཝ་བྱུང་ནུག་ཟེར་ཞུ་ནི་སྦེ་ཨིན་ལགས། ཏེ་དེ་ལས་ཅིག་འདི་ང་བཅས་ཨ་ནི་ཁྱོད་ལུ་ང་གིས་གིཕཊ་བསྐྱལ་གེ་ཟེར། ང་ཁྱོད་ལུ་ཆོསམ་ཅིག་བྱིན་གེ་ཟེར། ཏེ་ཨ་ནི་བཟུམ་ཀོ་རི་ཡར་གྱི་སར་བིསི་ནང་ལས་སྦེ་བསྐྱལ་གེ། དེ་འབདཝ་ད་ལུ་ཏེ་ཀོ་རི་ཡར་གྱི་སར་བིསི་འདི་ཨ་ནེམ་ཅིག་ཨིན་མས། ཏེ་ནི་ཁྱོད་ར་གིས་ཏེ་ཏི་རུ་སྤྲོད་དགོཔ་འོང་ཟེར་བའི་གི་ལོ་རྒྱུས་ཤོབ་འདི་ཚུ་རྐྱབ་སྟེ་སྦེ་ཏེ་ཨ་ནི་སྦེ་ཌེ་ལི་ཝ་རི་ཨོཕ་གིཕཊ་ཟེར་སླབ་འོང་པ་ལགས། ཨ་ནི་བཟུམ་སྦེ་འབད་བའི་གི་ལོ་རྒྱུས་འདུག་ལགས། དེ་ལས་ཨོན་ལའིན་ཤོ་པིང་ད་རེས་ནངས་པ་ཏེ་གནམ་མེད་ས་མེད་ང་བཅས་ཡོངས་འབྲེལ་གྱི་ཐོག་ལས་ཚོང་འབྲེལ་འཐབ་མི་འདི་ཚུ་ཏེ་ད་རང་གིས་གནམ་མེད་ས་མེད་ར་ཏན་ཏན་སྦེ་མ་ཤེས་པ་ཅིན་ཏེ་ནི་བརྟག་དཔྱད་ག་ནི་ཡང་མ་འཐབ་པར་ཏི་རུ་བཏང་མ་ད་ཟེར། ཏེ་ཅིག་འདི་ཨ་ནི་ར་ཞུ་ནི། དེ་ལས་ཅིག་ང་བཅས་ནི་རི་ཡ་ལི་ཊི་ཤོ་ལེ་ཤ་འདུག་པ་ལགས། ང་བཅས་ར་ཞབས་ཁྲ་འཐེན་ནི་གི་འགྲན་བསྡུར་གྱི་ལས་རིམ་ནང་ལུ་ཏེ་དེ་ནང་ལུ་ང་བཅས་ར་གིས་ཏེ་ད་དེ་ནང་ལུ་བཅའ་མར་གཏོགས་མི་ཅིག་ཨིན་བཟོ་བཏབ་སྟེ་སྦེ་ཏེ་ད་ཨིང་སྐད་ནང་འབད་བ་ཅིན་ཨིམ་པར་སོ་ནེ་ཤཱན་འབད་དེ་སྦེ་ཏེ་བོཊ་ལྷག་མི་འདུག། ད་ཨ་ནི་རིགཔ་སྒྲིམ་དགོ་པས་ལགས། དེ་ལས་ཅིག་འདི་ང་བཅས་ར་ཕེཀ་ཌོ་ནེ་ཤཱན་སྨོ་ལགས། ད་མི་མང་གི་མ་དངུལ་གྱི་བསྡུ་བླང་འདི་ཚུ་ལེན་མི་ལེ་ཤ་འདུག་ལགས། ད་ཨ་ནི་འབདཝ་ད་ལུ་དུས་ཚོད་ཏེ་ད་རང་གིས་གནམ་མེད་ས་མེད་བརྟག་ཞིབ་རྐྱབ་ནི་ཁག་ཆེ་ཟེར་ཞུ་ནི་སྦེ་ཨིན། དེ་ལས་ཅིག་འདི་ད་ཨ་ནི་ཚུ་ག་ར་ད་ང་བཅས་ར་མིའུལ་ཨེ་ཀའུནཊ་དང་གཅིག་ཁར་རིགས་བསྒྲེས་ཏེ་འདུག་ཟེར་མི་འདི་ཏེ་ཨ་ནི་ཚུ་ཐུགས་ཁར་བསྣམས་གནང་ཟེར། མིའུལ་ཨེ་ཀའུནཊ་ཟེར་མི་འདི་ང་བཅས་ར་རྩིས་ཁྲ་ལཱ་ཁག་བཏང་མི་འདི་འབད་བ་ཅིན་ཏེ་དབྱེ་རིམ་བཞི་པ་གི་ཉེས་ཁྲིམས་ཕོག་ནི་གི་ཉེན་ཁ་ཡོད་ལགས། ཨ་ནི་འབདཝ་ད་ལུ་གནམ་མེད་ས་མེད་རིགཔ་སྒྲིམ་དགོ་ཟེར་ཞུ་ནི་སྦེ་ཨིན་ལགས། ད་འདི་དང་གཅིག་ཁར་ལུ་ཏེ་ད་ང་བཅས་ར་ཉེས་འགེལ་ནང་ལུ་བཅའ་མར་གཏོགས་ནི་གི་ཉེན་ཁ་ཡོད་པའི་གི་ཏེ་མི་ངོམ་འདི་ཚུ་ལུ་ཏེ་ང་རའི་ཁ་ཐུག་ལས་གཙོ་བོ་ར་ཏེ་ཁྲིམས་དང་འཁྲིལཝ་ད་ལུ་ལཱ་ཁག་ཡོད། ཉེན་ཁ་ཡོད། ཏེ་ཡེ་ཤེས་པའི་མདའ་འདི་རྐྱབ་ས་མི་མཐོང་། ཏེ་ལྟ་མ་ཕོག་ས་མཐོང་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ར་འདི་ནང་ལུ་བཅའ་མར་གཏོགས་མི་ཚུ་འབད་བ་ཅིན་འདི་ཏེ་ད་ཅི་ལས་ཡང་ལས་ཡང་ར་ཞུ་ཡི། ཏེ་ང་ལུ་གོ་སྐབས་སྦེ་གནང་སྟེ་ལོག་ཅི་ར་ཞུ་ནི་གི་ཏེ་འདི་གནམ་མེད་ས་མེད་ལེགས་ཤོམ་ཨིན་མས། ཏེ་ང་བཅས་རིགཔ་འདི་ད་གཉིས་ས་སྟོནམ་ད་ར་སྟོན་དགོ་པས། དྲནམ་གཉིས་ས་སྟོནམ་ད་ར་སྟོན་དགོ་པས་ཟེར་ཞུ་ནི་སྦེ་ཨིན་ལགས། ད་ནཱ་ལས་ཕར་ད་ནཱ་ལས་ཚུར་ཏི་རུ་དང་རིགས་འདྲ་བའི་གི་གནས་སྟངས་ཨིན་པ་ཅིན་འདི་ཏེ་བརྟག་དཔྱད་ལེགས་ཤོམ་ཅིག་སྦེ་མ་བཏང་པར་ཏི་རུ་མ་ད་སྤུ་ལས་ར་སྤྲོད་མ་ད། རོགས་ལུ་དུས་ཚོད་ལས་ཏེ་བློ་གཏད་མ་ད་ཟེར་ཞུ་ནི་སྦེ་ཨིན་ལགས། ཏེ་ད་ཅི་ང་ཨ་ནི་རྩིས་ཁྲ་ཨང་ང་བཅས་ར་གི་ཨང་གྲངས་འདི་ཚུ་ག་ལུ་ཡང་མ་བྱིན་ཟེར་ཞུ་མི་འདི་ད་ད་རེས་ནངས་པ་ནི་ཊེ་ལི་གརམ་ནང་ལུ་སྡེ་ཚན་ནང་ལུ་ཡོདཔ་ཅིག་མི་སྟོང་ཕྲག་བཅུ་ཚུ་ཡང་དེ་ནང་ལུ་བཅའ་མར་གཏོགས་སོ་པས། ཏེ་དེ་ནང་ང་བཅས་མནོ་བསམ་ག་ཅི་མ་བཏང་པར་རྩིས་ཁྲ་ཨང་ཡང་ཨ་ནཱ་སྤྲོད་དོ་མས། རང་གི་བརྒྱུད་འཕྲིན་ཨང་གྲངས་ཡང་ཨ་ནཱ་སྤྲོད་དོ་མས། རང་གི་མི་ཁུངས་ངོ་སྤྲོད་ལག་ཁྱེར་ཨང་གྲངས་འདི་དེ་ནང་སྤྲོད་དོ་མས། ཏེ་དེ་སྦེ་འབད་བ་ཅིན་འདི་ཏེ་ད་ང་བཅས་ཀྱི་གཡོ་སྒྱུ་གི་ལཱ་འདི་ག་དེ་སྦེ་ཟེར་མི་འདི་ང་བཅས་ཀྱིས་མར་ཕབ་རྐྱབ་ནི་སྨོ་ལགས། ད་འབད་མི་ལ་ལུ་ཅིག་ཕྱི་ཁ་ལས་ཨིན་པས་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་འབྲུག་པའི་ལ་ལུ་ཅིག་ཨ་ནི་བཟུམ་གྱི་གཡོ་སྒྱུ་འབད་ཕྱི་ཁ་ལས་ཕར་ཐལ་སོང་མི་འདུག་ལགས། དེ་ད་དེ་ནང་ལས་འགྱོ་ཐལ་སོ་ཡི་ཟེར་ཐུགས་རྗེ་མ་གནང་ལགས། ང་བཅས་ཁ་ཐུག་ལས་ཏེ་འདི་ནང་ལུ་ལས་རིམ་ཅིག་སྒྲིག་སྟེ་ཡོད། ཏེ་ཁྱོད་ར་གིས་ནཱ་ང་བཅས་ར་གིས་ནཱ་ཐོ་བཀོད་རྐྱབ་སྟེ་གི་ཡོད། ཏེ་ནམ་ཅིག་འདི་ཕུ་ལུ་འདི་ཏེ་ང་བཅས་ར་ལམ་ཡིག་འདི་ཚུ་ཏེ་བསྐྱར་བཟོ་འབད་དགོཔ་འོང་། ཏེ་དེ་བཟུམ་སྦེ་ཏེ་ང་བཅས་ར་ཁྲིམས་བསྟར་སྤྱོད་པ་གི་ཁ་ཐུག་ལས་ཏེ་ནཱ་བུ་འདི་ཏེ་གིམ་འདི་ར་འདི་འོང་། ཨ་ནི་འབདཝ་ད་རིགཔ་སྒྲིམ་ནི་འདི་ཏེ་ང་བཅས་ར་ག་ར་གི་ཁ་ཐུག་ལས་ར་རིགཔ་སྒྲིམ་དགོཔ་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ། ལགས་སོ། ཚར་གཅིག་གཡོ་སྒྱུ་དང་མགུ་སྐོར་གྱི་ལམ་ལས་ཐལ་སོ་ཡི་ཟེར་མནོ་བསམ་བཏང་མ་ད་པ་པ་སི་སི་མེདཔ་ཅིག་དབང་འཛིན་གྱི་ཁ་ཐུག་ལས་བཟོ་འོང་ཟེར་གྱི་ལོ་རྒྱུས་སྦེ་གསུངས་གནང་སྟེ་ཏེ་དེ་སྦེ་ར་མཛད་འོང་མནོ་བའི་གི་རེ་བ་ཡོད་ལགས། ངན་པ་ཚར་བཅད་དགོ་པས། བཟང་པོའི་ཆུན་ཐོན་དགོ་པས་ཟེར། ད་ཅི་འདི་ ང་བཅས་ང་ར་གི་ཁ་ཐུག་ལས་མི་སྡེ་ལུ་ཞུ་དགོཔ་ཅིག་ལས་རིམ་གཟིགས་མི་ཚུ་ལུ་མ་མཁྱེནམ་མེད་ལགས། ག་ར་གིས་མཁྱེན། ཨིན་དེ་གིས་སྦེ་འབད་རུང་དེ་ནང་ལུ་འཛུལ་སྦེ་སྦེ་ད་རིས་རྒུད་ཕོག་མི་ཚུ་གིས་ལོ་རྒྱུས་ག་ཅི་བཤདཔ་སྨོ་ཟེརཝ་ད་ལུ་གནམ་མེད་ས་མེད་བློ་སྟོབས་བཙུགས་ཚུགས་པས་ཟེར། ཨ་ནི་ནང་ལུ་འཛུལ་བཅུག་མི་མི་ངོམ་ཚུ་གིས་ཁྱེད་མི་ཚེ་གཅིག་གཡོག་ནང་སྡོད་དེ་གིས་སྦེ་ག་ཅི་ལང་ནི་སྨོ་ཟེར། ལོ་60འགྱོཝ་ད་ལུ་གཡོག་ནང་ལས་དགོངསམ་ཞུ་དགོ། ཁྱོད་གཞུང་གི་བདག་འཛིན་འབད་འོང་ག་ཟེར། ཨ་ནི་བཟུམ་མའི་གི་བློ་སྟོབས་དང་སེམས་ཤུགས་བཏགས་བཅུག་སྟེ་གིས་སྦེ་འཛུལ་བཅུགཔ་མས་ཟེར། ལངས་རྒྱུ་ཁར་ཁེབ་ས་ཅིག་ཐོབ་ནི་འདྲས་མནོ་སོང་པ། ད་རིས་འཛུལ་ཅི་ནངས་པ་གུ་རམ་ཅིག་འདི་ཐོབ་པས་ལོ་ལགས། འདི་ངངམ་སྦེ་བཟའ། ཞིམ་ཏོག་ཏོ་སྦེ་བཟའ་སྦེ་དེ་གིས་གནག་སེ་ཞི་སེ་ཅིག་ཁ་ལས་དེ་ལས་ཚོརཝ་མས་ཟེར་བའི་གི་ལོ་རྒྱུས་སླབ་མི་ལེ་ཤ་ཐོན་དོ་ཟེར། ཨ་ནི་འབདཝ་ད་ག་ར་གིས་དྲནམ་བཏོན་དྲནམ་ཉན་ས་བཏོན་ཏེ་ར་བཏོན་དགོ་ཟེར་ནཱ་ལས་རོགས་གསོལ་འདེབས་ཞུ་གནང་སྟེ་ང་གིས་འབད་རུང་འདི་ར་ཞུ་ནི་ཨིན་ལགས། གཅིག་འདི་ལོ་རྒྱུས་སེམས་འཁྲུལ་སི་སི་ཅིག་ཨིན་པས་ལགས། མི་ཤེསཔ་མཐོངམ་འདི་ཚུ་གིས་ར་འགོ་འདྲེན་འཐབ་སྟེ་གིས་སྦེ་འདི་ནང་འཛུལ་བཅུག་དོ་ཟེརཝ་ད་འདི་རྒྱལ་ཁབ་ཀྱི་ཉེན་སྲུང་ལུ་ཉེན་ཁ་ཡོདཔ་འདྲཝ་ཅིག་རྒྱལ་ཁབ་ཀྱི་དཔལ་འབྱོར་ལུ་འདི་གིས་ཐོ་ཕོགཔ་འདྲཝ་ཅིག་འབད་བ་ཅིན་མི་ཤེསཔ་མཐོངམ་ཚུ་གིས་འདི་ཚུ་ནང་ཏེ་ར་མཁྱེན་དོ་འོང་ཟེར། ཨ་ནི་འབདཝ་ད་ཤེསཔ་མཐོངམ་ར་འབད་རུང་ཡང་འབྲུག་པའི་མི་ཁུངས་ཅིག་གི་འགན་ཁུར་དང་འགན་འཁྲི་འདི་བསྣམ་དགོཔ་འོང་ཟེར་ལགས། ཨ་ནི་འབདཝ་ད་ལུ་རང་ཤེསཔ་མཐོང་མི་གི་དབང་ལུ་ཐལ་རང་ཁེབ་ས་བཟོ་ཚུགས་པས་མནོ་སྟེ་གིས་སྦེ་མི་སེར་ཉམ་ཆུང་བརྡབ་གསིག་རྐྱབ་མི་རེ་རེ་གཉིས་གཉིས་ཡོདཔ་འདྲཝ་ཅིག་འབད་བ་ཅིན་དེ་འཛེམ་ནི་ལས་འཛེམ་དགོ་ནི་མས་ཟེར་ད་རིས་གསོལ་འདེབས་སྦེ་ཞུ་ཡི་ལགས། ང་བཅས་ཁ་ཐུག་ལས་ཚོགས་བརྡ་སྦེ་མེན། ང་བཅས་ཁ་ཐུག་ལས་སྐྱོན་བརྗོད་སྦེ་མེན་ཟེར་གསོལ་འདེབས་སྦེ་ཞུ་དོ། ག་ར་གིས་དེ་བཟུམ་མའི་གི་ལས་རིམ་ནང་འཛུལ་ནི་ལས་ག་དེ་དྲག་དྲག་འཛེམ་ཚུགས་པའི་གི་རེ་བ་དང་གཅིག་ཁར་ད་རིས་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཌི་ཇི་ཊལ་ཨོ་ཌིའོ་རེ་ཀོར་ཌིང་ཌི་ཝའིསི་དང་རི་ཅཱརཇ་ཨེ་བཱལ་པེན་སིལ་བེ་ཊི་རི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་2པའི་སྤྱི་ཚེས་18དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ཐིམ་ཕུག་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་མཁོ་སྒྲུབ་སྡེ་ཚན་ནང་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་སྤྲོ་བ་ཡོད་མི་ཚུ་གིས་རྒྱང་མཐོང་དངོས་མཐོང་སྤྲོ་བ་གི་ལས་རིམ་འགོ་འདྲེན་འཐབ་ནི་གི་དང་འདོད་ཡི་གུ་ཚུ་བཙུགས་གནང་ཟེར་ཨིན་མས། དང་འདོད་ཡི་གུ་ཚུ་འབྲུག་རྒྱང་བསྒྲགས་ལས་འཛིན་གྱི་བཀོད་ཁྱབ་གཙོ་འཛིན་འགོ་དཔོན་ལུ་ཡིག་ཚང་གི་དུས་ཚོད་ཁར་ལུ་སྤྱི་ཟླ་2པའི་གི་སྤྱི་ཚེས་17གྱི་ནང་འཁོད་ལུ་བཙུགས་དགོཔ་ད་ཡི་གུ་ནང་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོད་པའི་ཁ་ཚིག་གྱེན་ལན་གུ་གནས་དགོ་ཟེར་ཨིན་མས། སྐུ་གཟུགས་བཟང་པོ་ལགས། ད་རིས་ཀྱི་ཟླཝ་ནང་ང་བཅས་རའི་མི་དབང་མངའ་བདག་རིན་པོ་ཆེ་མཆོག་དགུང་ལོ་45བཞེས་པའི་གི་ཉིནམ་དང་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་དབང་ཕྱུག་མཆོག་དགུང་ལོ་9བཞེས་པའི་འཁྲུངས་སྐར་དེ་ལས་ལོ་གསར་གྱི་ཉིནམ་དང་འབྲེལ་ཏེ་དམིགས་བསལ་གྱི་ལས་རིམ་ཚུ་ཕུལ་ནི་ཨིན་ལགས། དེ་ཡང་Crash Course Art History གི་ལས་རིམ་ནང་AIགིས་བཟོ་ཡོད་པའི་གི་སྒྱུ་རྩལ་དང་དེ་གི་ཁག་ཆེ་ཧིང་དེ་ལས་འཚོ་བཅུད་ཀྱི་འབྱུང་ཁུངས་ཚུ་གི་སྐོར་ལས་མཁྱེན་ཚུགས། སྤྱི་ཟླ་2པའི་སྤྱི་ཚེས་5ཨ་རྟག་ར་རེས་གཟའ་མིག་དམར་ལས་སྤེནམ་ཚུན་ཕྱི་རུ་ཆུ་ཚོད་5ལུ་གཟིགས་ཚུགས། མེ་ལོ་ཌི་ཤིབ་ཟེར་བའི་གི་ལས་རིམ་The Secret History of Moon ནང་ཟླཝ་གི་འབྱུང་ཁུངས་དང་གསང་བ་ཚུ་གི་སྐོར་ལས་མཁྱེན་ཚུགས། སྤྱི་ཟླ་2པའི་སྤྱི་ཚེས་24ཕྱི་རུ་ཆུ་ཚོད་7ལུ་གཟིགས་ཚུགས། ཟླ་མཇུག་ར་Sustainable Finance for Tiger Landscapes Conference གི་ལེའུ་མཐའ་མ་ནང་ཀྲོང་གསར་རྫོང་ཁག་འོག་གི་ནུབ་བལ་རྒེད་འོག་གི་རྒཔོ་ཨམ་པདྨ་ལྷ་མོ་གིས་སྒོ་འབྱེད་ཀྱི་གསལ་བཤད་འདི་ཕུལ་ནི་ཨིན། འདི་ནང་ལུང་ཕྱོགས་ནང་སྟག་དང་གཅིག་ཁར་སྡོད་པའི་སྐབས་གཞན་དང་མ་འདྲ་བའི་གདོང་ལེན་དང་རི་དྭགས་སེམས་ཅན་དང་མི་སྡེ་གཉིས་ཆ་ར་ལུ་སྐྱེ་ལྡན་རིང་ལུགས་འདྲ་མཉམ་བཟོ་ནི་གི་དོན་ལུ་འཕྲོ་མཐུད་དེ་ར་བརྩོན་ཤུགས་བསྐྱེད་དེ་འབད་ཡོད་མི་ཚུ་གཟིགས་ཚུགས། སྤྱི་ཟླ་2པའི་སྤྱི་ཚེས་28ཕྱི་རུ་ཆུ་ཚོད་8ལུ་གཟིགས་གནང་། ལས་རིམ་ཚུ་གི་སྐོར་ལས་ཁ་གསལ་སྦེ་མཁྱེན་ནི་གི་དོན་ལུ་རྒྱང་མཐོང་གསུམ་པའི་མི་སྡེ་བརྡ་བརྒྱུད་Facebook, Instagram དེ་ལས་YouTube ནང་གཟིགས་གནང་། རྒྱང་མཐོང་གསུམ་པའི་ཐོག་ལས་ཡོན་ཏན་གསརཔ་སྦྱང་བརྩོན་འབད་གནང་། ནཱ་བུ་ཚུ་གིས་མནོ་མི་ཐབ་ཚང་གི་བཟོ་བཀོད་འདི་བྷུ་ཊཱན་བོཌ་གིས་བཟོ་ཚུགས། བྷུ་ཊཱན་བོཌ་ཀྱི་ཤིང་ལེབ་ཚུ་སྟུག་པག་པ་ཡོད་ནི་དེ་གིས་མེ་གིས་འཚིག་མ་ཚུགས་པའི་ཁར་ཆུ་ནང་ན་སིམ་མ་ཚུགས་ནི་དེ་གིས་ཤིང་ལེབ་ཚུ་ཚེ་རིངམོ་སྦེ་ཐུབ་ཨིན། ཐབ་ཚང་གི་བཟོ་བཀོད་ར་འབད་རུང་ནཱ་བུ་ཚུ་གིས་མ་དངུལ་དང་ས་གོ་གི་རྒྱ་ཚད་དང་བསྟུན་ཏེ་བཟོ་ཚུགསཔ་ཨིན། ནཱ་བུ་ཚུ་གིས་མནོ་མི་ཐབ་ཚང་གི་བཟོ་བཀོད་འདི་ང་བཅས་ཀྱིས་ཉིན་གྲངས་30གི་ནང་འཁོད་ནང་བཟོ་ཚུགས། བཟོ་བཀོད་འབད་ནིའི་དོན་ལུ་མཁོ་ཆེ་བའི་རྒྱུ་ཆ་ཚུ་ཡང་ནང་འདྲེན་འབད་འབདཝ་མེད་པའི་ཁར་ང་བཅས་དང་གཅིག་ཁར་རྩིས་ཀྱི་ཐད་ཁར་ལས་འབད་རུང་སྟབས་མ་བདེཝ་ག་ནི་ཡང་མེད། ང་བཅས་ཀྱིས་བཟོ་བཀོད་འབད་མི་དང་གཞན་མི་རིགས་འདྲ་བའི་ལཱ་འབད་མི་ཚུ་ཡང་ཁྱད་ཆོས་ཡོད་མི་དང་ཉམས་མྱོང་ཅན་ཙང་ཙ་ར་ཡོདཔ་ཨིན། ནང་འདྲེན་འབད་ཡོད་པའི་རྒྱུ་ཆ་དང་ཕྱདཔ་ད་གོང་ཚད་ཀྱི་ཁྱད་པར་སྦོམ་སྦེ་ཡོདཔ་ལས་བརྟེན་རྩིས་ཁྲ་སྦེ་སྟོན་པ་ཅིན་བརྒྱ་ཆ་40དེ་ཅིག་གི་ཁྱད་པར་ཡོདཔ་ཨིན། དེ་མ་ཚད་རང་གི་རྒྱལ་ཁབ་ནང་བཟོ་ཡོད་པའི་ཅ་ལ་ཚུ་ ཡར་དྲག་གཏང་ནི་གི་དོན་ལུ་ག་དེ་དྲག་དྲག་རྒྱབ་སྐྱོར་མཛད་གནང་། ང་བཅས་ཀྱི་རྒྱུ་ཆ་གི་སྤུས་ཚད་དེ་ལས་བཟོ་བཀོད་མཛེས་མི་མཛེས་ག་དེ་སྦེ་ཡོདཔ་ཨིན་ན་གཟིགས་ནི་གི་དོན་ལུ་བ་བི་ས་ལུ་ཡོད་པའི་ང་བཅས་ཀྱི་འགྲེམས་སྟོན་ཁང་ནང་བྱོན་གནང་། Kuzuzangpo, welcome to BBS News. I'm Sonam Pem with the English news updates. Let's begin with the headlines. Dorji Lopen appoints Lampe and Jala Umze of Zhung Dratsa and three new Lams. Gyalsung for Gyalsung National Service Duty launches in five Gyalsung academies to commemorate Gyalsey Jigme Namgyal's ninth birthday. And Bhutanese veteran archers to promote archery tradition by participating in མི་དབང་རྒྱལ་སྲས་རང་ལུགས་མདའ་རྩེད་འགྲན་བསྡུར། And now the details. The Dorji Lopen of the Central Monastic Body appointed Lampe and Jala Umze of the Zhung Dratsa and three Lams of various monastic centers in the country. They were conferred Dar at the Punakha Dzong today. Kencho Dorji from Rubesa in Wangdue Phodrang has been conferred Dar as the new Lampe of Zhung Dratsa. He received oral transmission and teachings from various religious masters, including His Holiness the Je Khenpo, His Holiness the late 68th Je Khenpo, Drubwang Karma Jurmi, and the current Dorji Lopen. He had completed his 3-year retreat from Pang Karpo Drupde in Punakha. Similarly, 40-year-old Rinchen from Tsento in Paro is the new Jala Umze of Zhung Dratsa. Prior to his present post, he served as a Lampe in Zhung Dratsa. He joined the monastic school at the age of 7 and studied at Dechaphoda Monastic School. He also received teachings from various religious masters, including His Holiness the Je Khenpo and the Dorji Lopen, Drubwang Karma Jurmi, and the late Dralop Kinley Gyaltsuen. He had completed his 3-year retreat from Pang Karpo Drupde. The new Lam of Chagi Yangchen Gatsal Buddhist School in Wangdue Phodrang is 40-year-old Kinzang Dorji from Kaji in Wangdue Phodrang. He had joined the monkhood at the age of 7 in Dechaphoda Monastic School and graduated from Dorden Tashithang Buddhist University. He also completed his 3-year retreat from Tsamra Goenpa. Likewise, 36-year-old Ugyen Tshering is the new Lam of Chamgang Samden Choling Lhakhang in Thimphu. He is from Rubesa in Wangdue Phodrang. He had joined the monk body at the age of 11 in the central monastic body and graduated from Dorden Tashithang Buddhist University. He also received teachings from several religious masters, including His Holiness the Je Khenpo and His Holiness the late 68th Je Khenpo. 46-year-old Thago Dorji from Togar in Paro will now serve as the Lam of Jabar Yuchi Goenpa in Paro. He had joined the central monastic body at the age of 5 and graduated from Dorden Tashithang Buddhist University. He had also completed 3-year retreat from Chari Drupde in Thimphu and served as a teacher in Dorden Tashithang Buddhist University. For Changa Dorji in Punakha, Tshering Zam, BBS News. Six students were awarded the HRH Gyalsey Math Award in the capital today. More than 3,800 students studying in middle and higher secondary schools competed for the award. They sat for an online test on the 1st of November last year. Damcho Tenzin from Karma Academy in Paro bagged the first prize in the higher secondary school category. Karma Yoden from Samtega Higher Secondary School in Wangdue Phodrang stood second, and Pema Yogel from Depsi High School came in the third position. I'm honored to receive this award, and I look forward to participating in similar activities in the future. I will continue to deepen my understanding of mathematics. In the middle secondary school category, Phuentsholing Higher Secondary School's Sujana Dutraj secured the top position, followed by Tshering Gyaltsuen of Jishong Higher Secondary School in Gasa. Kinzang Chodron from Jomo Tsangkha Middle Secondary School in Samdrup Jongkhar came in the third position. I am grateful for this award and will continue to expand my knowledge in mathematics. The prize amount for first position holders is 150,000 ngultrum. The second and third position holders are given 100,000 and 75,000 ngultrum respectively. According to officials, this year saw the highest number of students competing for the award compared to the previous years. The annual HRH Gyalsey Math Award was instituted in 2022 to promote mathematics in the education system and also to encourage students to take an interest in mathematics. Deki Lhazom for BBS News. Commemorating the ninth birthday of His Royal Highness Gyalsey Jigme Namgyel Wangchuck, Gyalsub for Gyalsung program was launched across five Gyalsung academies today. Marking the beginning of the first national service duty, the first cohort of Gyalsubs will engage in the ongoing construction and maintenance of Gyalsung academies for 3 months as part of the program. More than 350 Gyalsubs are undertaking the national service duty as part of the Gyalsub for Gyalsung program across five Gyalsung academies. Gyalsung Academy at Tarethang in Sarpang has the highest number of participants with 154 Gyalsubs, of which 75 are male and 79 are female. The Gyalsub for Gyalsung program intends to enhance the capabilities of the Gyalsubs by providing skilling opportunities in the field of construction through hands-on training. Over the next 3 months, they will acquire skills in masonry, tiling, painting, welding, plumbing, electrical, and woodworks from experienced industry professionals from Bhutan and abroad. Meanwhile, Gyalsung Infra has trained and engaged nearly 6,770 Desuups at the five Gyalsung Academy sites in all aspects of construction, including specialization in construction and maintenance of sports facilities such as artificial turfs and synthetic tracks since 2022. For Karma Wangdi in Sarpang, this is Sonam Yuden for BBS News. A Bhutanese delegation led by the Minister of Agriculture and Livestock is participating in the 8th Bengal Global Business Summit 2025, a premier investment and trade forum. The two-day event held in Kolkata is a key platform for fostering economic partnerships and showcasing West Bengal's business potential to global and domestic investors. During the summit's inaugural session, the Agriculture and Livestock Minister spoke about the opportunities the Gelephu Mindfulness City project presents. Tomorrow, the minister and the Bhutanese delegates will participate in a country session where the minister will deliver a keynote address. 18 engineers and lecturers from various agencies and engineering colleges will specialize in earthwork, concrete work, steel work, and quality and safety standards. They will attend the specialization training in Japan. It is part of the 5-year project led by the Department of Surface Transport with support from JICA to train professionals to boost the construction sector's growth. The project, titled Establishment of Human Resource Development System in Construction Sector, launched last year, intends to enhance Bhutan's construction workforce to improve the country's construction quality and reduce reliance on foreign labor. As core trainers, they will be sent in two batches, with the first batch expected to leave within 6 months. Each group will undergo training for about 10 days. After having trained in Japan, they will come back and work closely with our JICA experts in the development of training manuals, then TOT guidelines and various other documents which will be necessary for training further down the line, training of engineers and technicians in the country. Starting this year, the government, through BICMA, will fully fund and organize the National Film Awards in collaboration with the Film Association of Bhutan. The initiative aims to nurture and support the Bhutanese film industry. Marking the occasion, a new logo and trophy were unveiled today, coinciding with the birthday of His Royal Highness Gyalsey Jigme Namgyel. The Bhutan Film Awards 2024 marks a milestone as the first ever government-initiated National Film Awards. Since 2001, the Film Association of Bhutan has organized the Bhutan National Film Awards. However, in recent years, funding shortage has affected its continuity and credibility. ད་ང་བཅས་རྐྱངམ་གཅིག་གིས་མེན་པར་ཞིནམ་ད་ཏེ་གཞུང་གིས་སྦེ་འགོ་འདྲེན With the government's financial support, the quality of Bhutanese films would be enhanced. Moreover, it will inspire filmmakers to give in their best. ནང་འདི་གི་ཡོད་ཟེར་ལགས། ད་མོ To ensure a fair and just recognition of the awards, experts from both within and outside the country were involved with measures in place to prevent conflicts of interest. The whole film fraternity is involved in this, and we as a government agency is simply facilitating in terms of technical input and as well as financial budgetary supports. This government initiative aims to recognize and nurture cinematic talent, inspire future filmmakers, and elevate Bhutanese cinema to greater heights. The National Film Awards will be held on 21st February, coinciding with His Majesty the King's birthday. For Jamyang Lodey, Namgay Dem, BBS News. To promote Bhutanese archery traditions and educate younger generations on the sport's values and etiquette, Team Thimphu Age, a group of 13 archers all over 60, is participating in the Miwang Gyalsey Ranglu Datsü Drendur. The tournament began today at Changlimithang in Thimphu in celebration of the ninth birthday of His Royal Highness Gyalsey Jigme Namgyel Wangchuck. 18 teams from across the country are participating, with the finals set for next month. 75-year-old Gem Dorji from Paro is the oldest member of the team. He has been playing the sport for over three decades. He said he is not participating to win, but to pass on the knowledge and cultural heritage of Bhutanese archery to younger players. ད་ཅི་རྒན་ཤོས་ཚུ་གིས་ཏེ་བཅའ་མར་གཏོགས་ཏེ་གིས་སྦེ་ཁོང་གཞོན་སྐྱེས་ཚུ་ལུ་མདའ་འཆམ་རྐྱབ་ནི། We elders are participating in this archery tournament to teach younger generations about the archery traditions, including the dances and songs performed when hitting targets and scoring the final point. ག་དེ་སྦེ་རྐྱབ་དགོཔ་ཨིན་ན་ཌཱནསི་ག་ཡང་ང་བཅས་ཀྱིས་ཏེ་ཁོང་གཞོན་སྐྱེས་ཚུ་ལུ་སྟོན་ནི་གི་དོན་ལས་ཏེ་ཨ་ནཱ་བཅའ་མར་གཏོགས་ཏེ་ཨིན་ཟེར་ཞུ་ནི་ལགས། Likewise, 71-year-old Sangay from Paro says his passion for archery was inspired by his father, who played the sport until the age of 95. མདའ་རྩེད་ཀྱི་འགྲན་བསྡུར་འབད་དགོ་མི་ནི་ཏེ་ང་རའི་གི་ཕ་མའི་སྐབས་ལས་ར་ལགས། ཏེ་གཞུང་མདའ་རྐྱབ་མི། The main reason behind participating in this archery tournament is because my father had been dancing Shungdra and playing archery with the royal families. I became interested in this sport because of his involvement. Moreover, it is all thanks to their majesties that our culture is well preserved. So we are participating to contribute a little in preserving it. ཏེ་ང་བཅས་ཀྱིས་ཏེ་ཨ་ནི་ཉམས་མ་སོང་ཅིག་སྦེ་ཏེ་སྤྲོ་བ་བཏོན་ཏེ་གིས་ལགས་ཏེ་རྐྱབ་ཨིན་ལགས། Since its formation in 2016, the team's mission has been to preserve and share Bhutan's archery traditions with future generations. ཨ་རྒས་འདི་ཚུ་བཅའ་མར་གཏོགས་དགོ་མི་འདི་ར་དམིགས་ཡུལ་འདི་ར་ཏེ་དམ་དམ་ང་བཅས་ར་ཏེ་ད་མ་འོངས་པ། We are participating in this tournament primarily to celebrate the birthday of His Royal Highness the Gyalsey. Our goal is not to win the tournament, but to share aspects of our culture and traditions with the younger generations, even if only in a small way. ལམ་ལུགས་ཅིག་ཟེར་ང་བཅས་ཨ་ནི་སྦེ་བཅའ་མར་གཏོགས་མི་འདི་ཨ་ནི་ཟེར་ཞུ་དོ་ལགས། The top teams from Pool A and B will compete for the championship title. The winners will receive a cash prize of 195,000 ngultrum, while the runners-up will get 169,000 ngultrum. Established in 2017 to commemorate the birthday of His Royal Highness Gyalsey Jigme Namgyel, the tournament continues to be a tribute to the Gyalsey, uniting teams from across the country in the spirit of sportsmanship and camaraderie. For Namgay Wangdi, Deki Lhazom for BBS News. After a 5-year gap, tennis is making a comeback in Samtse. The Bhutan Tennis Federation, in collaboration with the Samtse District Sports Association, has resumed the mini tennis program, allowing young enthusiasts to reconnect with the sport. Nearly 50 children are taking part in the program, rekindling hopes for the growth of tennis in the region. This tennis court at the Royal Bhutan Army compound in Samtse has become a hub of excitement as nearly 50 young players take part in the revival of mini tennis program. Once an annual event, it had not been conducted for 5 years due to the pandemic and lack of facilities. Now it is finally back, much to the delight of tennis enthusiasts. མ་ཕན་ཅིག་ཐོགས་པས་ལགས་ཨ་ནི་བཟུམ་འབདཝ་ད། Such programs are very beneficial for young players like us. We could not learn anything during the 5-year gap, but now that the program is back, we are hopeful we'll improve in tennis. ཏེ་ད་ལྟོ་འོངམ་སྦེ་ད་རིས་འདི་ཨ་ཙི་ལྷབ་ཚུགས་ཡི་ལགས། Participants say one of the biggest challenges to tennis development in Samtse is the lack of dedicated courts and proper coaching facilities. ཊེ་ནིས་འདི་ང་ཧེ་མ་སྤྲོ་བ་ཡོད་ལགས། I'm very interested in tennis, but we don't have places where we can learn. This program is helping us, and I'm happy that I can finally play. My dream is to become a national player. བཅའ་མར་གཏོགས་ནི་ག་ནི་ལགས། The Bhutan Tennis Federation said that the lack of trained coaches is another factor slowing the sport's growth in Bhutan. Currently, the federation has only four coaches, all based in Thimphu and Phuentsholing. Suraj Gurung, the General Secretary for Tennis Sports in Samtse, stated that the district previously had two tennis courts, one at SMCL and another at Samtse College, but both have been dismantled and repurposed. He mentioned that despite repeated requests to the Bhutan Tennis Federation for a new court, budget constraints have prevented its construction. Meanwhile, the District Sports Association is actively seeking potential donors to fund the development of a tennis court in Samtse. The mini tennis program in Samtse will conclude this Friday. Promising young players will be considered for advanced training and future national representation. While challenges remain, the initiative has reignited hope for tennis in Samtse. For Pasang Dorji in Samtse, Tshering Zam, BBS News. Bhutan's RTC FC has been eliminated from the ongoing Buddha Subba Gold Cup following a heavy 7-0 defeat to Nepal's Church Boys United in Nepal. The semi-final was played at the Dharan Stadium earlier today. Church Boys United secured their place in the final with a hat-trick. They will face the winner of Pool B on Saturday. The Buddha Subba Gold Cup is an annual international club-level knockout football tournament established in 1999. A recap of the headlines. Dorji Lopen appoints Lampe and Jala Umze of Zhung Dratsa and three new Lams. Gyalsub for Gyalsung National Service Duty launches in five Gyalsung academies to commemorate Gyalsey Jigme Namgyal's ninth birthday. And Bhutanese veteran archers to promote archery tradition by participating in Miwang Gyalsey Ranglu Datse Drendur. In the weather forecast from the NCHM, partly to mostly cloudy weather is expected across the country, with gusty wind likely over the northern, western and central parts of the country during the next 3 days. As the nation celebrates the ninth birthday of His Royal Highness Gyalsey Jigme Namgyel Wangchuck, the entire BBS team extends our heartfelt wishes for a very happy birthday to His Royal Highness. To mark this special occasion, we leave you with a compilation of celebration footage from all 20 districts. མཛེས་པའི་སློབ་ཕྲུག་མི་སེར་ཡོངས་ལས་བཀྲ་ཤིས་བདེ་ལེགས་ཞུ། སངས་རྒྱས་ཨོ་རྒྱན་གུ་རུ་འཁྲུངས་པའི་སྤྲེལ་གྱི་ལོ་དང་ཞབས་དྲུང་འབྲུག་ལུ་ཕེབས་ཏེ་ལོ་ངོ་400་འཁོར་དང་ཕུན་སུམ་ཚོགས་པའི་དུས་ལུ་རྒྱལ་སྲས་འཁྲུངས་པ་བཟང་སོང་། ཨ་ཧ་ཧ། སྐུ་ཚེ་ཞབས་པད་བརྟན་ནོ། ཨ་ཧ་ཧ། བཀྲ་ཤིས་ལེགས་དར་བའི་དོ། ཆོས་སྐྱོང་སྲུང་མའི་མཐུ་སྟོབས་དང་། མངའ་འབངས་སེར་རྣམས་སྤྱི་དོན་ལས། ལྷ་གཅིག་ཨོ་རྒྱན་གུ་རུ་དང་། མཐུ་ཆེན་ཟུང་དུ་འཇུག་པའི་སྲས། དབང་ཕྱུག་སྤྲུལ་པའི་རྒྱལ་གཅིག་མཆོག། སྐྱབས་མགོན་མཛད་པ་བྱོན་པ་ལེགས། ཨ་ཧ་ཧ། སྐུ་ཚེ་ཞབས་པད་བརྟན་ནོ། ཨ་ཧ་ཧ། སྐུ་ཚེ་ཞབས་པད་བརྟན་ནོ། In pursuance of sections 577 and 579 of the Election Act of the Kingdom of Bhutan 2008, the Election Commission of Bhutan thereby calls by-election for the position of Gup of Chapcha Gewog under Chhukha Dzongkhag due to demise of the incumbent. The poll day for this by-election is scheduled on 5th of March 2025. For further details, the interested candidates and eligible voters of the aforementioned Gewog are advised to contact Dzongkhag Electoral Officer of Chhukha Dzongkhag, who is being appointed as returning officer to facilitate in conducting the by-election. The Bhutan Broadcasting Service is pleased to re-invite sealed quotations from eligible firms for the supply of digital audio recording device and rechargeable pencil battery. The complete set of bidding documents can be purchased from the procurement section during office hours. The bids must be submitted to the procurement section, BBS head office in Thimphu within 18th of February 2025 before 10:30 AM, and it will be open on the same day at 11 AM. For further clarifications, please contact the procurement section at 02-322 600 during office hours, or you may log on to www.bbs.bt. The Office of the Program Management, Commercial Agriculture and Resilient Livelihoods Enhancement Program, MOAL, Wengkhar, Mongar invites sealed quotation from eligible firms having valid trade license for the supply and installation of complete sets of mini power tiller. The complete sets of bidding documents can be downloaded from www.carlep.gov.bt. The bid must be delivered to OPM, CARLEP, MOAL, Wengkhar, Mongar within 25th of February 2025 before 2 PM, and it will be open on the same day at 2:30 PM. An electronic bid shall not be accepted and late submission will be rejected. For further information, please contact the Component Manager, OPM, CARLEP at 04641646 or 17546756 during office hours. The Bhutan Broadcasting Service is pleased to re-announce an open auction of obsolete equipment through an open auction on 7th of February 2025 from 10 a.m. onwards. Interested bidders are requested to register and deposit the earnest money deposit before 10 a.m. on the day of auction. For inspection and further details, please call 17697562 or 02322600. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at The Bhutan Broadcasting Service would like to seek expression of interest from interested eligible production houses to organize reality shows during weekdays. The proposal should conform to TOR on our website, www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 17th of February 2025 during office hours. Internet is a cool place to be in with many things to watch and do, right? But it can also be dangerous. Huh? We should always lock our devices with a strong password. It should be hard for others to guess, but easy for you to remember. This will protect others from stealing your personal information. Oh, I have received a friend request, but I don't know who this is. Good call. Just like there are bad people in the real world, there are also bad people online who might try to use your personal information to hurt you. Oh, it's my photo. I wonder who posted this. Did you not give your permission? No. Make sure others always get your permission before posting something about you online. And we must also do the same. Wait, we shouldn't open these links or pop-ups that we get through chats, messages, or while playing games. Clicking on these may take us to inappropriate contents and viruses. If you see images or videos that make you uncomfortable, let an adult know right away. With all these risks, how do we stay safe online? Remember, there are people who can help you. I always get help from my parents or a trusted adult to use the internet, be it for downloading any app or games or setting my online profile to private. I also don't share my personal information online. I never allow an app to have access to my location and only chat and play with people I know. If someone online asks me to meet up with them, I tell a trusted adult straight away. Do not trust strangers asking for money in exchange for gaming points or unlimited game downloads. Also, think carefully before posting or saying something online. We cannot erase the internet's memory. So friends, be smart, be safe. Kuzuzangpo and a very warm welcome to this BBS program. I'm Kinzang Lhaden. Bhutan loses thousands of acres of land to forest fires annually, particularly during the dry season between October and March. In January this year, the country has already experienced around 19 forest fires, causing widespread destruction to ecosystems, wildlife, and human settlements. These fires often occur due to a combination of dry weather, strong winds, and mostly due to human activities. This discussion will explore the causes, impacts, and strategies for preventing and managing forest fires, emphasizing the need for collective action to protect our forests and communities. Joining the discussion now is Karma Choten Dendup, a senior forestry officer at the Department of Forest and Park Services la. Welcome to our program la. Thank you. Now, the country has been seeing an increasing number of forest fire incidents for the past 5 years, and last year the country saw 87 cases, while in 2025 January this year, around 19 forest fires occurred la. And what is the primary cause of these fire incidents la? Well, determining the exact cause of forest fire is very challenging. However, based on the data collected over the years, so most of the forest fire occur because of the escape of fire from the agriculture debris burning. And in second, we have other causes such as discarded cigarette butts that people or drivers recklessly throw from their cars. And the second cause, the other causes are the discarded cigarette butts that people relentlessly throw near the forested areas, and people burning waste during improper times. And we have also incidences because of the electric short circuits. Now, as you have mentioned about burning of agricultural debris that causes fire, that leads to forest fires la, apart from this burning of agricultural debris, are there any indigenous practices that contribute to forest fires la? Well, we don't have that documented case of people practicing indigenous practice today. However, usually in the east, most of the forest fire, it occurs because people, they burn from lemon grass, and because they get income, people see lemon grass as more beneficial when compared to the forested areas la. As you have mentioned that people burn, there are, like, incidents where people burn forest for the growth of lemongrass to make it grow well la. So to monitor that, what is the department doing la? So, well, we don't have a particular monitoring scheme to monitor that aspect. However, we have made sure to convey or relay the message in every community level where we have made them actually convinced about the negative impacts associated with the forest fire, and creating awareness to them has actually led to reducing the forest fires from the lemongrass harvesting. And because of that, most of the causes from the lemongrass harvesting has not been reported for quite a few years la. Then when talking about forests, around 69% of our land, the country's land, is covered by forest la. So how does Bhutan's forest density and the landscape contribute to the occurrence and spread of forest fires la? Well, given that Bhutan is a mountainous country, the rugged terrain actually imposes a challenge for all the firefighters around to provide effective suppression during an event of forest fire. The mountainous terrain, aided by unpredictable wind patterns and weather events, actually escalate the rate of forest fires, or it amplifies the incidence of forest fire annually la. We have talked about how forest fires are increasing annually la, for the past 5 years, and also this year, in just 1 month, we have seen 19 forest fires. And in a recent news report covered by the BBS, we saw that your department, the Department of Forest and Park Services, said that 99% of the forest fires are caused by human negligence la. Yes. So, regarding that, and in another news report, what we saw is that the cases while investigating forest fires, the number of people or anyone who's responsible for causing forest fires, apprehended cases are very low compared to the forest fire incidents. Like, what is the reason behind it? On that case, I think that, so most of the cases, most of the forest fire cases, as I said earlier, it occurs beyond our line of sight. And unless a third party or a witness report to the concerned authority, it is very difficult for us to actually ascertain the cause. And in relation to that, the department currently is doing its best to actually ascertain the cause by developing the technical capacity of our forest officials in forest fire management. And despite all of this effort, we are currently experiencing increased number of forest incidences. And for that, I think to mitigate this impact or to ascertain the cause, the department now aims to actually improve the investigative skills of the foresters, particularly in ascertaining the cause. When people are caught for starting a forest fire and according to the forest and nature conservation rules and regulations, there are certain penalties that are imposed on them. Like, could you mention some of that? Yes, the Forest and Nature Conservation Rules and Regulation clearly states that forest fire is an offense, and if anyone caught, then they will be imposed with a fine of ngultrum 200 per acres, and the restoration cost of ngultrum 100 per tree will be realized. Talking about penalties according to these rules, does the department feel it is enough or more needs to be done to, or make changes in policies to address forest fires? Well, the Forest and Nature Conservation Rules and Regulation 2023 was recently being produced upon serious deliberation and consultation with the field offices and then public. And with regarding to the penalties, I think that it is very convenient and it was framed as per the discussion with our field offices and then public. Then now let's talk about preventive measures. Like, how prepared is our country to respond to forest fire emergencies? Could you say on this? Well, department in the year 2017 instituted Interagency Forest Fire Coordinating Group. It started from Thimphu as a piloting, and then now it has been replicated to 13 fire-prone districts. In gist, Interagency Forest Firefighting Group, in short known as IFFCG, actually plays a very crucial role in providing effective suppression effort. So IFFCG is actually a group of agencies, relevant agencies coming together to mitigate the impact of forest fire. So we have Department of Forest and Park Services as a lead. We have DLDGM, we have Royal Bhutan Police, we have Royal Bhutan Army, we have Desuups, and other relevant agencies that plays a crucial role in actually fighting forest fire. And in addition to that, we have also instituted community-based forest fire management groups since year 2013, and we have currently 22 community-based forest fire management groups all across the country. And this actually shows how a community plays its vital role in mitigating the adverse impact associated with the forest fire. So since forest fire, the number of forest fires are increasing in the country now, people have voiced out concerns about firefighters' safety la. And you mentioned about the IFFCG, Interagency Forest Fire Coordinating Group. So in the SOP that is meant for this group, it mentions it prioritizes firefighters' safety. So they have mentioned in that SOP, they have mentioned about firefighting equipment, personal protective equipment. So, but in ground reality, people have voiced out their concerns by saying there aren't enough PPEs for the firefighters and also firefighting tools la. What do you have to say on this? The department has actually supplied both protective personal equipment and firefighting tools to all the stakeholders, especially for the IFFCG la. We have incidences where the department has explored funding and then through different projects. Example, last year through WWF, we procured 200 water backpack pumps that were supplied not only to the foresters but to Desuups, Royal Bhutan Army and Royal Bhutan Police. So the department is trying its best to actually explore funds and then procure those personal protective equipments and firefighting tools to be supplied across all the country, particularly in the fire-prone districts. However, given that most of these protective personal equipments and firefighting tools are expensive and needs to be imported from the foreign country, it actually imposes a challenge for the department to manage funding in that regard. So, however, I must say that the department is trying its best to give our best and supply all the equipments required for the forest fire fighting. Whenever we speak about anything, one of the main challenges is budget constraint, as you have also said right now. But people have also shared their views on social media that why can't Bhutan have helicopters to combat forest fires? So what do you think about this? On that regard, I think that buying a helicopter could be an option to suppress forest fire or to minimize the damage incurred. However, given the mountainous terrain and, as said, the unpredictable weather pattern, I think that buying a helicopter would also impose a challenge la. And buying them alone would not suffice la. It should work and then suppress the fire during an event when the forest fire is reported. And if it cannot be flown during that times because of the weather events, then it would remain vestigial. But as said, having a helicopter services would really aid in the aerial suppression of the fire, thereby supporting the ground fire crew la. Forest fires can occur anytime la. Then when it comes to early detection, so far we have seen people reporting about it la. But with being in the AI era, how is the department using technologies for early detection of forest fires la? The department currently don't have that robust early detection and monitoring system. However, currently we are exploring on opportunities where we can integrate with the expertise from the outside country to integrate the system in our country. Last year, during November, we actually collaborated with an Australian company known as GeoNeon, and we also had DLDGM in the scene there. So along with them, we instituted a AI-driven forest fire severity and exposure index. The forest fire severity index actually shows how much a particular forest stand is prone or is exposed to the fire intensity, the risks of fire intensity. And coming to the exposure index, we have the exposure of buildings to the risks of forest fire. So we actually built as a preliminary phase, and we actually aim to develop this system to actually further elevate our forest fire management effort. And in 2023, we also collaborated with ICIMOD and established a email alert system where when the forest fire incidents is being reported, the forest fire managers actually gets the email alert. So this kind of early detection system had been actually instituted, but they are not as effective. So in order to have an effective early detection and monitoring system, I think that we should be seeking technical assistance from those developed nations to adopt here. Talking about forest fires, could you tell us some of the environmental impacts of forest fires with regard to country's status and commitment of being carbon negative country? Well, forest fire has a very profound impact, profound negative impact on the environment. So the environmental impact are needless to mention here. The first impact that we experience is the loss of our resources, the forest resources, the timber that we lose to fire, right? And the smoke that is generated from the forest fire, it actually aids in climate change. And the conflict doesn't end there. The loss of vegetation actually causes the soil to lose its properties, so thereby facilitating soil erosion, deterring the water quality and overall soil health, and then impacting the biodiversity, which includes flora and faunal diversity of the whole ecosystem ལགས། Could you highlight some more challenges that are being faced by the department? Well, to highlight on some of the challenges the department is currently facing ལགས, given the brunt of climate change, we are experiencing increased number of forest fires, and one of the most certain challenge is to actually ascertain the cause of the fire ལགས. The most of the causes of the forest fires are unknown, and for that, department actually intends to improve the investigative skills of our foresters. And the second challenge is fighting the fire ལགས. As said earlier, given our mountainous, rugged terrain, aided by unpredictable weather events and wind patterns, it actually imposes challenge to provide effective suppression ལགས. Raising awareness about fire prevention plays a vital role in addressing forest fires ལགས. So how and what is the department doing to raise awareness in communities? The department, on the national level, we actually collaborate with the BBS to broadcast forest fire prevention video on annual basis ལགས, especially during the dry season ལགས. So on a national level, we try to create awareness through our national channel ལགས. And in the community level, we have field offices distributed all over our country. So we ensure to relay the message in the community level through these respective field offices ལགས, especially during the dry season ལགས. We conduct awareness program and then campaigns in the community level to raise awareness on the negative impacts of the forest fire ལགས. How is the department's effort to combat forest fire going so far, and are there any future plans to enhance the efforts ལགས? The department, in order to elevate its forest fire management, is currently planning to propose the development of a full-scale early detection and monitoring system ལགས. System that can be capable of detecting and reporting forest fire to the relevant authorities in a very short time scale. And in addition to that, this system will be also capable of predicting the on-spread of the forest fire. So when a forest fire is reported, this system can actually use modeling and AI to show how a forest fire would behave in the particular ecosystem. And in addition to that, the department actually aspire to increase the community-based forest fire management group so that the community can play a active role in actually mitigating the forest fire in the grassroots level. So these are the two primary plans, and then we are actually also planning to propose an intervention measure where we will be protecting important infrastructures and monuments, where we will be constructing fire lines across these important monuments, especially the lhakhangs and monasteries that are located in the far-flung forested areas. And we also aim to apply mitigation measures, particularly in the wildland-urban interface, a place between the forested and the urban settlement. This is where most of the forest fire escapes from. So we actually aim to clear the vegetation and the forested and conduct thinning exercises there to minimize the escape of fires. So these are some of the plans that we have. However, the department is looking forward to actually bringing these plans into life. Regarding the thinning exercise, people have been saying that they are not allowed to use forest resources, but the department is cutting off trees and saying it is thinning exercise. So could you clarify on that ལགས? Well, the thinning exercise doesn't necessarily mean to extract all the forested areas. It doesn't mean deforestation ལགས. Thinning is actually a selective cutting of trees ལགས. So we cut trees that are not healthy ལགས. So on that regard, so most of the forest fire, it actually starts from wildland urban interface, and thinning in the wildland urban interface will really mitigate or reduce the impact, because we are removing those dry, worn out trees la, old trees la, not the young primary shoots la. Now, would you like to make any last comment la? With the onset of the dry season, I'd like to request all public to be very wary with the fire la. And it is not only the responsibility of the Department of Forest or other relevant authorities, it is the collective responsibility of all the people in our country. And if you observe anything, if you observe or see a forest fire happening, please ensure to report to the relevant authorities la. And lastly, let's prevent forest fire. Thank you so much for providing us with insights on forest fires la. And to all our viewers, let us recognize our shared responsibility in protecting our forests. Preventing forest fires is not just the duty of authorities, but a collective effort that requires awareness, caution, and proactive measures. Together, we can safeguard our environment for future generations. Thank you for watching. In pursuance of Sections 577 and 579 of the Election Act of the Kingdom of Bhutan 2008, the Election Commission of Bhutan thereby calls by-election for the position of Gup of Chapcha Gewog under Chhukha Dzongkhag due to demise of the incumbent. The poll day for this by-election is scheduled on 5th of March 2025. For further details, the interested candidates and eligible voters of the aforementioned Gewog are advised to contact Dzongkhag Electoral Officer of Chhukha Dzongkhag, who is being appointed as Returning Officer to facilitate in conducting the by-election. The Bhutan Broadcasting Service is pleased to re-invite sealed quotations from eligible firms for the supply of digital audio recording device and rechargeable pencil battery. The complete set of bidding documents can be purchased from the procurement section during office hours. The bids must be submitted to the procurement section, BBS head office in Thimphu within 18th of February 2025 before 10:30 AM, and it will be open on the same day at 11 AM. For further clarifications, please contact the procurement section at 02 322 600 during office hours, or you may log on to www.bbs.bt. The Office of the Program Management, Commercial Agriculture and Resilient Livelihoods Enhancement Program, MOAL, Wengkhar, Mongar invites sealed quotation from eligible firms having valid trade license for the supply and installation of complete sets of mini power tiller. The complete sets of bidding documents can be downloaded from www.carlep.gov.bt. The bid must be delivered to OPM, CARLEP, MOAL, Wengkhar, Mongar within 25th of February 2025 before 2 PM, and it will be open on the same day at 2:30 PM. An electronic bid shall not be accepted and late submission will be rejected. For further information, please contact the component manager, OPM, CARLEP at 04641646 or 17546756 during office hours. The Bhutan Broadcasting Service is pleased to re-announce an open auction of obsolete equipment through an open auction on 7th of February 2025 from 10 AM onwards. Interested bidders are requested to register and deposit the earnest money deposit before 10 AM on the day of auction. For inspection and further details, please call 17697562 or 02322600. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at The Bhutan Broadcasting Service would like to seek expression of interest from interested eligible production houses to organize reality shows during weekdays. The proposal should confirm to TOR on our website www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 17th of February 2025 during office hours. Internet is a cool place to be in with many things to watch and do, right? But it can also be dangerous. Huh? We should always lock our devices with a strong password. It should be hard for others to guess, but easy for you to remember. This will protect others from stealing your personal information. Oh, I have received a friend request, but I don't know who this is. Good call. Just like there are bad people in the real world, there are also bad people online who might try to use your personal information to hurt you. Oh, it's my photo. I wonder who posted this. Did you not give your permission? No! Make sure others always get your permission before posting something about you online. And we must also do the same. Wait! We shouldn't open these links or pop-ups that we get through chats, messages, or while playing games. Clicking on these may take us to inappropriate contents and viruses. If you see images or videos that make you uncomfortable, let an adult know right away. With all these risks, how do we stay safe online? Remember, there are people who can help you. I always get help from my parents or a trusted adult to use the internet, be it for downloading any app or games or setting my online profile to private. I also don't share my personal information online. I never allow an app to have access to my location and only chat and play with people I know. If someone online asks me to meet up with them, I tell a trusted adult straight away. Do not trust strangers asking for money in exchange for gaming points or unlimited game downloads. Also, think carefully before posting or saying something online. We cannot erase the internet's memory. So friends, be smart, be safe. Here are a few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though these may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being. Kuzuzangpo, welcome to BBS News. I'm Sonam Pem with the English news updates. Let's begin with the headlines. Dorji Lopen appoints Lampe and Jala Umze of Zhung Dratsa and three new Lams. Soup for Gyalsung National Service Duty launches in five Gyalsung academies to commemorate Gyalsey Jigme Namgyal's ninth birthday. And Bhutanese veteran archers to promote archery tradition by participating in Miwang Gyalsey Ranglu Datsi Drendur. And now the details. The Dorji Lopen of the Central Monastic Body appointed Lampe and Jala Umze of the Zhung Dratsa and three Lams of various monastic centers in the country. They were conferred Dar at the Punakha Dzong today. Kencho Dorji from Rubesa in Wangdue Phodrang has been conferred Dar as the new Lampe of Zhung Dratsa. He received oral transmission and teachings from various religious masters, including His Holiness the Je Khenpo, His Holiness the late 68th Je Khenpo, Drubwang Karma Jurmi, and the current Dorji Lopen. He had completed his 3-year retreat from Pang Karpo Drupde in Punakha. Similarly, 40-year-old Rinchen from Tsento in Paro is the new Jala Umze of Zhung Dratsa. Prior to his present post, he served as a Lampe in Zhung Dratsa. He joined the monastic school at the age of 7 and studied at Dechapoda Monastic School. He also received teachings from various religious masters, including His Holiness the Je Khenpo and the Dorji Lopen, Drubwang Karma Jurmi, and the late Dralop Kinley Gyaltsuen. He had completed his 3-year retreat from Pang Karpo Drupde. The new Lam of Chaghi Yangchen Gatsal Buddhist School in Wangdue Phodrang is 40-year-old Kinzang Dorji from Kaji in Wangdue Phodrang. He had joined the monkhood at the age of 7 in Dechapoda Monastic School and graduated from Dorden Tashithang Buddhist University. He also completed his 3-year retreat from Tsamra Gyomba. Likewise, 36-year-old Ugyen Tshering is the new Lam of Chamgang Samden Choling Lhaga in Thimphu. He is from Rubesa in Wangdue Phodrang. He had joined the monk body at the age of 11 in the Central Monastic Body and graduated from Dorden Tashithang Buddhist University. He also received teachings from several religious masters, including His Holiness the Je Khenpo and His Holiness the late 68th Je Khenpo. 46-year-old Dago Dorji from Dogar in Paro will now serve as the Lam of Jabar Yuchi Gyomba in Paro. He had joined the Central Monastic Body at the age of 5 and graduated from Dorden Tashithang Buddhist University. He had also completed 3-year retreat from Chari Drupde in Thimphu and served as a teacher in Dorden Tashithang Buddhist University. For Changa Dorji in Punakha, Tshering Zam, BBS News. Six students were awarded the HRH Gyalsey Math Award in the capital today. More than 3,800 students studying in middle and higher secondary schools competed for the award. They sat for an online test on the 1st of November last year. Damcho Tenzin from Karma Academy in Paro bagged the first prize in the higher secondary school category. Karma Yoden from Samtega Higher Secondary School in Wangdue Phodrang stood second and Pema Yogyal from Debsi High School came in the third position. I'm honored to receive this award and I look forward to participating in similar activities in the future. I will continue to deepen my understanding of mathematics. In the middle secondary school category, Phuentsholing Higher Secondary School's Sujana Dutraj secured the top position, followed by Tshering Gyaltshen of Jishong Higher Secondary School in Gasa. Kinzang Chodron from Jomotsangkha Middle Secondary School in Samdrup Jongkhar came in the third position. I am grateful for this award and will continue to expand my knowledge in mathematics. The prize amount for first position holders is 150,000 ngultrum. The second and third position holders are given 100,000 and 75,000 ngultrum respectively. According to officials, this year saw the highest number of students competing for the award compared to the previous years. The annual HRH Gyalsey Math Award was instituted in 2022 to promote mathematics in the education system and also to encourage students to take an interest in mathematics. Deki Lhazom for BBS News. Commemorating the ninth birthday of His Royal Highness Gyalsey Jigme Namgyel Wangchuck, Gyalsup for Gyalsung program was launched across five Gyalsung academies today. Marking the beginning of the first national service duty, the first cohort of Gyalsups will engage in the ongoing construction and maintenance of Gyalsung academies for 3 months as part of the program. More than 350 Gyalsups are undertaking the national service duty as part of the Gyalsup for Gyalsung program across five Gyalsung academies. Gyalsung Academy at Tarethang in Sarpang has the highest number of participants with 154 Gyalsups, of which 75 are male and 79 are female. The Gyalsup for Gyalsung program intends to enhance the capabilities of the Gyalsups by providing skilling opportunities in the field of construction through hands-on training. Over the next 3 months, they will acquire skills in masonry, tiling, painting, welding, plumbing, electrical, and woodworks from experienced industry professionals from Bhutan and abroad. Meanwhile, Gyalsung Infra has trained and engaged nearly 6,770 Desuups at the five Gyalsung Academy sites in all aspects of construction, including specialization in construction and maintenance of sports facilities such as artificial turfs and synthetic tracks since 2022. For Karma Wangdi in Sarpang, this is Sonam Yuden for BBS News. A Bhutanese delegation led by the Minister of Agriculture and Livestock is participating in the 8th Bengal Global Business Summit 2025, a premier investment and trade forum. The two-day event held in Kolkata is a key platform for fostering economic partnerships and showcasing West Bengal's business potential to global and domestic investors. During the summit's inaugural session, the Agriculture and Livestock Minister spoke about the opportunities the Gelephu Mindfulness City project presents. Tomorrow, the minister and the Bhutanese delegates will participate in a country session where the minister will deliver a keynote address. 18 engineers and lecturers from various agencies and engineering colleges will specialize in earthwork, concrete work, steel work, and quality and safety standards. They will attend the specialization training in Japan. It is part of the 5-year project led by the Department of Surface Transport with support from JICA to train professionals to boost the construction sector's growth. The project, titled Establishment of Human Resource Development System in Construction Sector, launched last year, intends to enhance Bhutan's construction workforce to improve the country's construction quality and reduce reliance on foreign labor. As core trainers, they will be sent in two batches, with the first batch expected to leave within 6 months. Each group will undergo training for about 10 days. After having trained in Japan, they will come back and work closely with our JICA experts in the development of training manuals, then TOT guidelines and various other documents which will be necessary for training further down the line training of engineers and technicians in the country. Starting this year, the government, through BICMA, will fully fund and organize the National Film Awards in collaboration with the Film Association of Bhutan. The initiative aims to nurture and support the Bhutanese film industry. Marking the occasion, a new logo and trophy were unveiled today, coinciding with the birthday of His Royal Highness Gyalsey Jigme Namgyel. The Bhutan Film Awards 2024 marks a milestone as the first ever government-initiated National Film Awards. Since 2001, the Film Association of Bhutan has organized the Bhutan National Film Awards. However, in recent years, funding shortage has affected its continuity and credibility. ད་ང་བཅས་རྐྱངམ་གཅིག་གིས་མེན་པར་ཞིནམ་ད་ཏེ་གཞུང་གིས་སྦེ་འགོ་འདྲེན་ With the government's financial support, the quality of Bhutanese films would be enhanced. Moreover, it will inspire filmmakers to give in their best. ནང་འདི་གི་ཡོད་ཟེར་ལགས་ད་མོ། To ensure a fair and just recognition of the awards, experts from both within and outside the country were involved with measures in place to prevent conflicts of interest. The whole film fraternity is involved in this, and we as a government agency is simply facilitating in terms of technical input and as well as financial budgetary supports. This government initiative aims to recognize and nurture cinematic talent, inspire future filmmakers, and elevate Bhutanese cinema to greater heights. The National Film Awards will be held on 21st February, coinciding with His Majesty the King's birthday. For Jamyang Lodey, Namgay Dem, BBS News. To promote Bhutanese archery traditions and educate younger generations on the sport's values and etiquette, Team Thimphu Age, a group of 13 archers all over 60, is participating in the མི་དབང་རྒྱལ་སྲས་རང་ལུགས་མདའ་རྩེད་འགྲན་བསྡུར། The tournament began today at Changlimithang in Thimphu in celebration of the ninth birthday of His Royal Highness Gyalsey Jigme Namgyel Wangchuck. 18 teams from across the country are participating, with the finals set for next month. 75-year-old Gem Dorji from Paro is the oldest member of the team. He has been playing the sport for over three decades. He said he is not participating to win, but to pass on the knowledge and cultural heritage of Bhutanese archery to younger players. ད་ཅི་རྒན་ཤོས་ཚུ་གིས་ཏེ་བཅའ་མར་གཏོགས་ཏེ་གིས་སྦེ་ཁོང་གཞོན་སྐྱེས་ཚུ་ལུ་མདའ་འཆམ་རྐྱབ་ནི། We elders are participating in this archery tournament to teach younger generations about the archery traditions, including the dances and songs performed when hitting targets and scoring the final point. ག་དེ་སྦེ་རྐྱབ་དགོཔ་ཨིན་ན་ཌཱནསི་ག་ཡང་ང་བཅས་ཀྱིས་ཏེ་ཁོང་གཞོན་སྐྱེས་ཚུ་ལུ་སྟོན་ནི་གི་དོན་ལས་ཏེ་ཨ་ནཱ་བཅའ་མར་གཏོགས་ཏེ་ཨིན་ཟེར་ཞུ་ནི་ལགས། Likewise, 71-year-old Sangay from Paro says his passion for archery was inspired by his father, who played the sport until the age of 95. མདའ་རྩེད་ཀྱི་འགྲན་བསྡུར་འབད་དགོ་མི་ནི་ཏེ་ང་རའི་གི་ཕ་མའི་སྐབས་ལས་ར་ལགས། ཏེ་གཞུང་མདའ་རྐྱབ་མི། The main reason behind participating in this archery tournament is because my father had been dancing Shungdra and playing archery with the royal families. I became interested in the sport because of his involvement. Moreover, it is all thanks to their majesties that our culture is well preserved. So we are participating to contribute a little in preserving it. ཏེ་ང་བཅས་ཀྱིས་ཏེ་ཨ་ནི་ཉམས་མ་སོང་ཅིག་སྦེ་ཏེ་སྤྲོ་བ་བསྟན་ཏེ་གིས་ལགས་ཏེ་རྐྱབ་ཨིན་ལགས། Since its formation in 2016, the team's mission has been to preserve and share Bhutan's archery traditions with future generations. We are participating in this tournament primarily to celebrate the birthday of His Royal Highness the Gyalsey. Our goal is not to win the tournament, but to share aspects of our culture and traditions with the younger generations, even if only in a small way. ལམ་ལུགས་ཅིག་ཟེར་ང་བཅས་ཨ་ནི་སྦེ་བཅའ་མར་གཏོགས་མི་ད་ཨ་ནི་ཟེར་ཞུ་དོ་ལགས། The top teams from Pool A and B will compete for the championship title. The winners will receive a cash prize of 195,000 ngultrum, while the runners-up will get 169,000 ngultrum. Established in 2017 to commemorate the birthday of His Royal Highness Gyalsey Jigme Namgyel, the tournament continues to be a tribute to the Gyalsey, uniting teams from across the country in the spirit of sportsmanship and camaraderie. For Namgay Wangdi, Deki Lhazom for BBS News. After a 5-year gap, tennis is making a comeback in Samtse. The Bhutan Tennis Federation, in collaboration with the Samtse District Sports Association, has resumed the mini tennis program, allowing young enthusiasts to reconnect with the sport. Nearly 50 children are taking part in the program, rekindling hopes for the growth of tennis in the region. This tennis court at the Royal Bhutan Army compound in Samtse has become a hub of excitement as nearly 50 young players take part in the revival of mini tennis program. Once an annual event, it had not been conducted for 5 years due to the pandemic and lack of facilities. Now it is finally back, much to the delight of tennis enthusiasts. མ་ཕན་ཅིག་ཐོགས་པས་ལགས་ཨ་ནི་བཟུམ་འབདཝ་ད། Such programs are very beneficial for young players like us. We could not learn anything during the 5-year gap, but now that the program is back, we are hopeful we'll improve in tennis. ཏེ་ད་ལྟོ་འོངམ་འབདཝ་ད་འདི་ཨ་ཙི་ལྷབ་ཚུགས་ལགས། Participants say one of the biggest challenges to tennis development in Samtse is the lack of dedicated courts and proper coaching facilities. ཊེ་ནིས་འདི་ང་ཧེ་མ་སྤྲོ་བ་ཡོད་ལགས། I'm very interested in tennis, but we don't have places where we can learn. This program is helping us, and I'm happy that I can finally play. My dream is to become a national player. བཅའ་མར་གཏོགས་ནི་ག་ནི་ལགས། The Bhutan Tennis Federation said that the lack of trained coaches is another factor slowing the sport's growth in Bhutan. Currently, the federation has only four coaches, all based in Thimphu and Phuentsholing. Suraj Gurung, the General Secretary for Tennis Sports in Samtse, stated that the district previously had two tennis courts, one at SMCL and another at Samtse College, but both have been dismantled and repurposed. He mentioned that despite repeated requests to the Bhutan Tennis Federation for a new court, budget constraints have prevented its construction. Meanwhile, the District Sports Association is actively seeking potential donors to fund the development of a tennis court in Samtse. The mini tennis program in Samtse will conclude this Friday. Promising young players will be considered for advanced training and future national representation. While challenges remain, the initiative has reignited hope for tennis in Samtse. For Pasang Dorji in Samtse, Tshering Zam, BBS News. Bhutan's RTC FC has been eliminated from the ongoing Buddha Subba Gold Cup following a heavy 7-0 defeat to Nepal's Church Boys United in Nepal. The semi-final was played at the Dharan Stadium earlier today. Church Boys United secured their place in the final with a hat-trick. They will face the winner of Pool B on Saturday. The Buddha Subba Gold Cup is an annual international club-level knockout football tournament established in 1999. A recap of the headlines. Dorji Lopen appoints Lampe and Jala Umze of Zhung Dratsa and three new Lams. Gyalsub for Gyalsung National Service Duty launches in five Gyalsung academies to commemorate Gyalsey Jigme Namgyal's ninth birthday. And Bhutanese veteran archers to promote archery tradition by participating in Miwang Gyalsey Ranglu Datse Drendur. In the weather forecast from the NCHM, partly to mostly cloudy weather is expected across the country, with gusty wind likely over the northern, western and central parts of the country during the next 3 days. As the nation celebrates the ninth birthday of His Royal Highness Gyalsey Jigme Namgyel Wangchuck, the entire BBS team extends our heartfelt wishes for a very happy birthday to His Royal Highness. To mark this special occasion, we leave you with a compilation of celebration footage from all 20 districts. བཟང་། རྒྱལ་སྲས་ཞལ་ལུང་བྱོན་པ་བཟང་། གྲུབ་པའི་གདུང་རྒྱུད་འཁྲུངས་པ་བཟང་། འཕགས་པའི་དགེ་འདུན་གྲྭ་ཁག་གསུམ་དང་ལས་བྱེད་སློབ་ཕྲུག་མི་སེར་ཡོངས་ལས་བཀྲ་ཤིས་བདེ་ལེགས་ཞུ། སངས་རྒྱས་ཨོ་རྒྱན་གུ་རུ་འཁྲུངས་པའི་སྤྲེལ་གྱི་ལོ་དང་ཞབས་དྲུང་འབྲུག་ལུ་ཕེབས་ཏེ་ལོ་ངོ་400་འཁོར་དང་ཕུན་སུམ་ཚོགས་པའི་དུས་ལུ་རྒྱལ་སྲས་འཁྲུངས་པ་བཟང་སོ། ཨ་ཧ་ཧ། སྐུ་ཚེ་ཞབས་པད་བརྟན་ནོ། ཨ་ཧ་ཧ། བཀྲ་ཤིས་ལེགས་ལྟར་འཕེལ་ནོ། ཆོས་སྐྱོང་སྲུང་མའི་མཐུ་སྟོབས་དང་མངའ་འབངས་སེར་རྣམས་སྤྱི་མཐུན་ལས། ལྷ་གཅིག་ཨོ་རྒྱན་གུ་རུ་དང་མཐུ་ཆེན་ཟུང་དུ་འཇུག་པའི་སྲས། དབང་ཕྱུག་སྤྲུལ་པའི་རྒྱལ་གྱི་མཆོག་སྐྱབས་མགོན་མཛད་པ་བྱོན་པ་ལེགས། ཨ་ཧ་ཧ། སྐུ་ཚེ་ཞབས་པད་བརྟན་ནོ། ཨ་ཧ་ཧ། སྐུ་ཚེ་ཞབས་པད་བརྟན་ནོ། In pursuance of sections 577 and 579 of the Election Act of the Kingdom of Bhutan 2008, the Election Commission of Bhutan thereby calls by-election for the position of Gup of Chapcha Gewog under Chhukha Dzongkhag due to demise of the incumbent. The poll day for this by-election is scheduled on 5th of March 2025. For further details, the interested candidates and eligible voters of the aforementioned Gewog are advised to contact Dzongkhag Electoral Officer of Chhukha Dzongkhag, who is being appointed as returning officer to facilitate in conducting the by-election. The Bhutan Broadcasting Service is pleased to re-invite sealed quotations from eligible firms for the supply of digital audio recording device and rechargeable pencil battery. The complete set of bidding documents can be purchased from the procurement section during office hours. The bids must be submitted to the procurement section, BBS head office in Thimphu within 18th of February 2025 before 10:30 a.m., and it will be open on the same day at 11 a.m. For further clarifications, please contact the procurement section at 02-322 600 during office hours, or you may log on to www.pbs.bt. The Office of the Program Management, Commercial Agriculture and Resilient Livelihoods Enhancement Program, MOAL, Wengkhar, Mongar invites sealed quotation from eligible firms having valid trade license for the supply and installation of complete sets of mini power tiller. The complete sets of bidding documents can be downloaded from www.carlep.gov.bt. The bid must be delivered to OPM, CARLEP, MOAL, Wengkhar, Mongar within 25th of February 2025 before 2 PM, and it will be open on the same day at 2:30 PM. An electronic bid shall not be accepted and late submission will be rejected. For further information, please contact the component manager, OPM, CARLEP at 04641646 or 17546756 during office hours. The Bhutan Broadcasting Service is pleased to re-announce an open auction of obsolete equipment through an open auction on 7th of February 2025 from 10 AM onwards. Interested bidders are requested to register and deposit the earnest money deposit before 10 AM on the day of auction. For inspection and further details, please call 17697562 or 02322600. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at The Bhutan Broadcasting Service would like to seek expression of interest from interested eligible production houses to organize reality shows during weekdays. The proposal should conform to TOR on our website, www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 17th of February 2025 during office hours. Internet is a cool place to be in with many things to watch and do, right? But it can also be dangerous. Huh? We should always lock our devices with a strong password. It should be hard for others to guess, but easy for you to remember. This will protect others from stealing your personal information. Oh, I have received a friend request, but I don't know who this is. Good call. Just like there are bad people in the real world, there are also bad people online who might try to use your personal information to hurt you. Oh, it's my photo. I wonder who posted this. Did you not give your permission? No. Make sure others always get your permission before posting something about you online. And we must also do the same. Wait, we shouldn't open these links or pop-ups that we get through chats, messages, or while playing games. Clicking on these may take us to inappropriate contents and viruses. If you see images or videos that make you uncomfortable, let an adult know right away. With all these risks, how do we stay safe online? Remember, there are people who can help you. I always get help from my parents or a trusted adult to use the internet, be it for downloading any app or games or setting my online profile to private. I also don't share my personal information online. I never allow an app to have access to my location and only chat and play with people I know. If someone online asks me to meet up with them, I tell a trusted adult straight away. Do not trust strangers asking for money in exchange for gaming points or unlimited game downloads. Also, think carefully before posting or saying something online. We cannot erase the internet's memory. So friends, be smart, be safe. Kuzuzangpo and a very warm welcome to this BBS program. I'm Kinzang Lhaden. Bhutan loses thousands of acres of land to forest fires annually, particularly during the dry season between October and March. In January this year, the country has already experienced around 19 forest fires, causing widespread destruction to ecosystems, wildlife, and human settlements. These fires often occur due to a combination of dry weather, strong winds, and mostly due to human activities. This discussion will explore the causes, impacts, and strategies for preventing and managing forest fires, emphasizing the need for collective action to protect our forests and communities. Joining the discussion now is Karma Choten Dendup, a senior forestry officer at the Department of Forest and Park Services la. Welcome to our program la. Thank you. Now, the country has been seeing an increasing number of forest fire incidents for the past 5 years, and last year the country saw 87 cases, while in 2025 January this year, around 19 forest fires occurred la. And what is the primary cause of these fire incidents la? Well, determining the exact cause of forest fire is very challenging. However, based on the data collected over the years, so most of the forest fire occur because of the escape of fire from the agriculture debris burning. And in second, we have other causes such as discarded cigarette butts that people or drivers recklessly throw from their cars. And the second cause, the other causes are the discarded cigarette butts that people relentlessly throw near the forested areas, and people burning waste during improper times. And we have also incidences because of the electric short circuits. Now, as you have mentioned about burning of agricultural debris that causes fire, that leads to forest fires la, apart from this burning of agricultural debris, are there any indigenous practices that contribute to forest fires la? Well, we don't have that documented case of people practicing indigenous practice today. However, usually in the east, most of the forest fire, it occurs because people, they burn from lemongrass, and because they get income, people see lemongrass as more beneficial when compared to the forested areas la. As you have mentioned that people burn, there are, like, incidents where people burn forest for the growth of lemongrass to make it grow well la. So to monitor that, what is the department doing la? So, well, we don't have a particular monitoring scheme to monitor that aspect. However, we have made sure to convey or relay the message in every community level where we have made them actually convinced about the negative impacts associated with the forest fire, and creating awareness to them has actually led to reducing the forest fires from the lemongrass harvesting. And because of that, most of the causes from the lemongrass harvesting has not been reported for quite a few years la. Then when talking about forests, around 69% of our land, the country's land, is covered by forest la. So how does Bhutan's forest density and the landscape contribute to the occurrence and spread of forest fires la? Well, given that Bhutan is a mountainous country, the rugged terrain actually imposes a challenge for all the firefighters around to provide effective suppression during an event of forest fire. The mountainous terrain, aided by unpredictable wind patterns and weather events, actually escalate the rate of forest fires, or it amplifies the incidence of forest fire annually la. We have talked about how forest fires are increasing annually la, for the past 5 years, and also this year, in just 1 month, we have seen 19 forest fires. And in a recent news report covered by the BBS, we saw that your department, the Department of Forest and Park Services, said that 99% of the forest fires are caused by human negligence la. Yes. So, regarding that, and in another news report, what we saw is that the cases while investigating forest fires, the number of people or anyone who's responsible for causing forest fires, apprehended cases are very low compared to the forest fire incidents. Like, what is the reason behind it? On that case, I think that, so most of the cases, most of the forest fire cases, as I said earlier, it occurs beyond our line of sight. And unless a third party or a witness report to the concerned authority, it is very difficult for us to actually ascertain the cause. And in relation to that, the department currently is doing its best to actually ascertain the cause by developing the technical capacity of our forestry officials in forest fire management. And despite all of this effort, we are currently experiencing increased number of forest incidences. And for that, I think to mitigate this impact or to ascertain the cause, the department now aims to actually improve the investigative skills of the foresters, particularly in ascertaining the cause. When people are caught for starting a forest fire and according to the forest and nature conservation rules and regulations, there are certain penalties that are imposed on them. Like, could you mention some of that? Yes, the Forest and Nature Conservation Rules and Regulation clearly states that forest fire is an offense, and if anyone caught, then they will be imposed with a fine of ngultrum 200 per acres, and the restoration cost of ngultrum 100 per tree will be realized. Talking about penalties according to these rules, does the department feel it is enough or more needs to be done to, or make changes in policies to address forest fires? Well, the Forest and Nature Conservation Rules and Regulation 2023 was recently being produced upon serious deliberation and consultation with the field offices and then public. And with regarding to the penalties, I think that it is very convenient and it was framed as per the discussion with our field offices and then public. Then now let's talk about preventive measures. Like, how prepared is our country to respond to forest fire emergencies? Could you say on this? Well, department in the year 2017 instituted Interagency Forest Fire Coordinating Group. It started from Thimphu as a piloting, and then now it has been replicated to 13 fire-prone districts. In gist, Interagency Forest Firefighting Group, in short known as IFFCG, actually plays a very crucial role in providing effective suppression effort. So IFFCG is actually a group of agencies, relevant agencies coming together to mitigate the impact of forest fire. So we have Department of Forest and Park Services as a lead. We have DLDGM, we have Royal Bhutan Police, we have Royal Bhutan Army, we have Desuups, and other relevant agencies that plays a crucial role in actually fighting forest fire. And in addition to that, we have also instituted community-based forest fire management groups since year 2013, and we have currently 22 community-based forest fire management groups all across the country, and this actually shows how a community plays its vital role in mitigating the adverse impact associated with the forest fire. So since forest fire, the number of forest fires are increasing in the country now, people have voiced out concerns about firefighters' safety la. And you mentioned about the IFFCG, Interagency Forest Fire Coordinating Group. So in the SOP that is meant for this group, it mentions it prioritizes firefighters' safety. So they have mentioned in that SOP, they have mentioned about firefighting equipment, personal protective equipment. So, but in ground reality, people said, people have voiced out their concerns by saying there aren't enough PPEs for the firefighters and also firefighting tools la. What do you have to say on this? The department has actually supplied both protective personal equipment and firefighting tools to all the stakeholders, especially for the IFFCG la. We have incidences where the department has explored funding and then through different projects. Example, last year through WWF, we procured 200 water backpack pumps that were supplied not only to the foresters but to Desuups, Royal Bhutan Army and Royal Bhutan Police. So the department is trying its best to actually explore funds and then procure those personal protective equipments and firefighting tools to be supplied across all the country, particularly in the fire-prone districts. However, given that most of these protective personal equipments and firefighting tools are expensive and needs to be imported from the foreign country, it actually imposes a challenge for the department to manage funding in that regard la. So, however, I must say that the department is trying its best to give our best and supply all the equipments required for the forest firefighting. Whenever we speak about anything, one of the main challenges is budget constraint la, as you have also said right now. But people have also shared their views on social media that why can't Bhutan have helicopters to combat forest fires? So what do you think about this? On that regard, I think that buying a helicopter could be an option to suppress forest fire or to minimize the damage incurred. However, given the mountainous terrain and, as said, the unpredictable weather pattern, I think that buying a helicopter would also impose a challenge la. And buying them alone would not suffice la. It should work and then suppress the fire during an event when the forest fire is reported. And if it cannot be flown during that times because of the weather events, then it would remain vestigial. But as said, having a helicopter services would really aid in the aerial suppression of the fire, thereby supporting the ground fire crew la. Forest fires can occur anytime la. Then when it comes to early detection, so far we have seen people reporting about it la. But with being in the AI era, how is the department using technologies for early detection of forest fires la? The department currently don't have that robust early detection and monitoring system. However, currently we are exploring on opportunities where we can integrate with the expertise from the outside country to integrate the system in our country. Last year, during November, we actually collaborated with an Australian company known as GeoNeon, and we also had DLDGM in the scene there. So along with them, we instituted a AI-driven forest fire severity and exposure index. The forest fire severity index actually shows how much a particular forest stand is prone or is exposed to the fire intensity, the risks of fire intensity. And coming to the exposure index, we have the exposure of buildings to the risks of forest fire. So we actually built as a preliminary phase, and we actually aim to develop this system to actually further elevate our forest fire management effort. And in 2023, we also collaborated with ICIMOD and established a email alert system where when the forest fire incidents is being reported, the forest fire managers actually gets the email alert. So this kind of early detection system had been actually instituted, but they are not as effective. So in order to have an effective early detection and monitoring system, I think that we should be seeking technical assistance from those developed nations to adopt here. Talking about forest fires, could you tell us some of the environmental impacts of forest fires with regard to country's status and commitment of being carbon negative country? Well, forest fire has a very profound impact, profound negative impact on the environment. So the environmental impact are needless to mention here. The first impact that we experience is the loss of our resources, the forest resources, the timber that we lose to fire, right? And the smoke that is generated from the forest fire, it actually aids in climate change. And the conflict doesn't end there. The loss of vegetation actually causes the soil to lose its properties, so thereby facilitating soil erosion, deterring the water quality and overall soil health, and then impacting the biodiversity, which includes flora and faunal diversity of the whole ecosystem. Could you highlight some more challenges that are being faced by the department? Well, to highlight on some of the challenges the department is currently facing, given the brunt of climate change, we are experiencing increased number of forest fires, and one of the most certain challenge is to actually ascertain the cause of the fire. The most of the causes of the forest fires are unknown, and for that, department actually intends to improve the investigative skills of our foresters. And the second challenge is fighting the fire. As said earlier, given our mountainous, rugged terrain, aided by unpredictable weather events and wind patterns, it actually imposes challenge to provide effective suppression. Raising awareness about fire prevention plays a vital role in addressing forest fires la. So how and what is the department doing to raise awareness in communities? The department, on the national level, we actually collaborate with the BBS to broadcast forest fire prevention video on annual basis la, especially during the dry season la. So on a national level, we try to create awareness through our national channel la. And in the community level, we have field offices distributed all over our country. So we ensure to relay the message in the community level through these respective field offices la, especially during the dry season la. We conduct awareness program and then campaigns in the community level to raise awareness on the negative impacts of the forest fire la. How is the department's effort to combat forest fire going so far, and are there any future plans to enhance the efforts la? The department, in order to elevate its forest fire management, is currently planning to propose the development of a full-scale early detection and monitoring system la, system that can be capable of detecting and reporting forest fire to the relevant authorities in a very short time scale. And in addition to that, this system will be also capable of predicting the on-spread of the forest fire. So when a forest fire is reported, this system can actually use modeling and AI to show how a forest fire would behave in the particular ecosystem. And in addition to that, the department actually aspire to increase the community-based forest fire management group so that the community can play a active role in actually mitigating the forest fire in the grassroots level. So these are the two primary plans, and then we are actually also planning to propose an intervention measure where we will be protecting important infrastructures and monuments la, where we will be constructing fire lines across these important monuments, especially the lhakhangs and monasteries that are located in the far-flung forested areas la. And we also aim to apply mitigation measures, particularly in the wildland-urban interface, a place between the forested and the urban settlement la. This is where most of the forest fire escapes from. So we actually aim to clear the vegetation and the forested and conduct thinning exercises there to minimize the escape of fires la. So these are some of the plans that we have. However, the department is looking forward to to actually bringing these plans into life ལགས། Regarding the thinning exercise, people have been saying that they are not allowed to use forest resources, but the department is cutting off trees and saying it is thinning exercise. So could you clarify on that ལགས? Well, the thinning exercise doesn't necessarily mean to extract all the forested areas. It doesn't mean deforestation ལགས. Thinning is actually a selective cutting of trees ལགས. So we cut trees that are not healthy ལགས. So on that regard, so most of the forest fire, it actually starts from wildland urban interface, and thinning in the wildland urban interface will really mitigate or reduce the impact, because we are removing those dry, worn out trees ལགས, old trees ལགས, not the young primary shoots ལགས. Now, would you like to make any last comment ལགས? With the onset of the dry season, I'd like to request all public to be very wary with the fire ལགས. And it is not only the responsibility of the Department of Forests or other relevant authorities, it is the collective responsibility of all the people in our country. And if you observe anything, if you observe or see a forest fire happening, please ensure to report to the relevant authorities ལགས. And lastly, let's prevent forest fire. Thank you so much for providing us with insights on forest fires ལགས. And to all our viewers, let us recognize our shared responsibility in protecting our forests. Preventing forest fires is not just the duty of authorities, but a collective effort that requires awareness, caution, and proactive measures. Together, we can safeguard our environment for future generations. Thank you for watching. In pursuance of sections 577 and 579 of the Election Act of the Kingdom of Bhutan 2008, the Election Commission of Bhutan thereby calls by-election for the position of Gup of Chapcha Gewog under Chhukha Dzongkhag due to demise of the incumbent. The poll day for this by-election is scheduled on 5th of March 2025. For further details, the interested candidates and eligible voters of the aforementioned Gewog are advised to contact Dzongkhag Electoral Officer of Chhukha Dzongkhag, who is being appointed as returning officer to facilitate in conducting the by-election. The Bhutan Broadcasting Service is pleased to re-invite sealed quotations from eligible firms for the supply of digital audio recording device and rechargeable pencil battery. The complete set of bidding documents can be purchased from the procurement section during office hours. The bids must be submitted to the procurement section, BBS head office in Thimphu within 18th of February 2025 before 10:30 a.m., and it will be open on the same day at 11 a.m. For further clarifications, please contact the procurement section at 02 322 600 during office hours, or you may log on to www.bbs.bt. The Office of the Program Management, Commercial Agriculture and Resilient Livelihoods Enhancement Program, MOAL, Wengkhar, Mongar invites sealed quotation from eligible firms having valid trade license for the supply and installation of complete sets of mini power tiller. The complete sets of bidding documents can be downloaded from www.carlep.gov.bt. The bid must be delivered to OPM, CARLEP, MOAL, Wengkhar, Mongar within 25th of February 2025 before 2 p.m., and it will be open on the same day at 2:30 p.m. An electronic bid shall not be accepted and late submission will be rejected. For further information, please contact the component manager, OPM, CARLEP at 04641646 or 17546756 during office hours. The Bhutan Broadcasting Service is pleased to re-announce an open auction of obsolete equipment through an open auction on 7th of February 2025 from 10 a.m. onwards. Interested bidders are requested to register and deposit the earnest money deposit before 10 a.m. on the day of auction. For inspection and further details, please call 17697562 or 02322600. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at The Bhutan Broadcasting Service would like to seek expression of interest from interested eligible production houses to organize reality shows during weekdays. The proposal should confirm to TOR on our website, www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 17th of February 2025 during office hours. Internet is a cool place to be in with many things to watch and do, right? But it can also be dangerous. We should always lock our devices with a strong password. It should be hard for others to guess, but easy for you to remember. This will protect others from stealing your personal information. Oh, I have received a friend request, but I don't know who this is. Good call. Just like there are bad people in the real world, there are also bad people online who might try to use your personal information to hurt you. Oh, it's my photo. I wonder who posted this. Did you not give your permission? No. Make sure others always get your permission before posting something about you online. And we must also do the same. Wait, we shouldn't open these links or pop-ups that we get through chats, messages, or while playing games. Clicking on these may take us to inappropriate contents and viruses. If you see images or videos that make you uncomfortable, let an adult know right away. With all these risks, how do we stay safe online? Remember, there are people who can help you. I always get help from my parents or a trusted adult to use the internet, be it for downloading any app or games or setting my online profile to private. I also don't share my personal information online. I never allow an app to have access to my location and only chat and play with people I know. If someone online asks me to meet up with them, I tell a trusted adult straight away. Do not trust strangers asking for money in exchange for gaming points or unlimited game downloads. Also, think carefully before posting or saying something online. We cannot erase the internet's memory. So friends, be smart, be safe. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. བཟུམ་ཅིག། ད་ལྟོ་ཁྱོད་ཀྱིས་སླབ་དོ་བཟུམ་འབད་བ་ཅིན་ཏེ་ཁོ་གནམ་མེད་ས་མེད་སྡིག་ཅན་ཅིག། གནམ་མེད་ས་མེད་སྡིག་པའི་ལཱ་འབད་ཤི་རནམ་ད་ལུ་ཕྲང་ཕྲང་ས་ར་དམྱལ་བ་འགྱོ་ནི་གི་དོན་དག་གི་ལཱ་འདི་བྱེལ་དང་ཕུད་དང་གི་བྱེལ་ཏེ་གི་སྦེ་ཨ་ནི་སྦེ་བསགས་མི་ཅིག་ཨིན་པས་ཟེར། ས་མེད་འཇིགས་སྐྲག་སྟོན་འོ་སི་སི་སྦེ་རོགས་འགྱོ་ནི་མེད་པའི་རྐངམ་རིམ་ཉེས་པ་མེད་མི་ལུ་ཆདཔ་བཀལ། ཟས་མེད་ལུ་ཟས་འདི་བཅད། ཨ་ནི་སྦེ་དོན་དག་མེད་པའི་གི་རོགས་མི་བཟུང་ཟ། ཨ་ནི་སྦེ་སྡོད་མི་མི་ཅིག་ཨིན་པས་ཟེར་ང་གིས་གོ་ཡི་ཟེར། མ་པ་ཁོ་འདྲོག་དགོཔ་ཅིག་མིན་འདུག་མེན་ན། ཁོ་བཟུམ་འདི་ཁོ་བཟུམ་གྱི་མི་འདི་ཏེ་གང་མི་གོ་མི་ཅིག་ཨིན་པས། ཁོ་